རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརབ་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀི་ལ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་དང་དེ་གི་ཤུལ་ལུ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་དེ་ལས་མི་མང་གསལ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། ཆེ་མཐོ་ཁྲིམས་ཀྱི་འདུན་ས་གིས་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་ཆ་གནས་མཛད་དེ་ཡུལ་སྤ་རོ་ལས་ཨིན་མི་ཕོ་རྒས་བཞི་ལུ་ཏེ་གསེར་ནག་ཚོང་འཐབ་མི་ནང་ལུ་འབྲེལ་བ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་5་ལས་9་གི་བར་ན་བཀལ་ནུག། ཏེ་ཁོང་ཕོ་རྒས་བཞི་ལུ་གསེར་ནག་ཚོང་དང་ལོག་འདྲེན་འབད་མི་ཏེ་ནག་བསུབ་བྱིན་མི་དང་ལེན་མི་དེ་ལས་ལོག་སྤྱོད་ཀྱི་བྱ་སྒོ་ཕྱི་བཤོལ་འབད་བའི་གི་ཉེས་འཛུགས་ཕོག་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་གཟའ་ཧེ་མའི་གི་བདུན་ཕྲག་ནང་ལུ་གནང་ཡོདཔ་ཨིན་པས། ཁོང་ཕོ་རྒས་ཆ་ཁྱབ་ཡང་གསེར་ཀེ་ཇི་31་ནག་ཚོང་འཐབ་ནི་ནང་གྲལ་ཁར་གཏོགས་ཏེ་ཡོད་མི་ལུ་བརྟེན་བཟུང་ཡོདཔ་ཨིན་མས། ཁྲིམས་ཀྱི་འདུན་ས་ལས་ཡུལ་སྤ་རོ་ལས་སྐྱེས་ལོ་40་ལང་མི་རིན་ཆེན་ཚེ་རིང་ལུ་ནག་ཚོང་དང་ལོག་འདྲེན་འབད་བའི་ཉེས་པ་ལུ་བཙོན་ཁྲིམས་ལོ་5་བཀལ་གནང་ནུག། ཏེ་ནག་ཚོང་གི་ལཱ་འགོ་བརྩམ་མི་དེ་ར་རིན་ཆེན་ཚེ་རིང་ཨིན་མས། ཞིབ་དཔྱད་ཀྱི་སྐབས་རིན་ཆེན་ཚེ་རིང་གིས་ཉེས་འཛུགས་ཅན་གཞན་མི་ཚུ་ལས་མི་སྦེ་འཚོལ་ཞིནམ་ལས་ས་མཚམས་ཁར་གསེར་ལེན་པར་བཏང་ནུག་ཟེར་ཨིན་མས། ཁྲིམས་ཀྱི་འདུན་ས་ལས་མགོནམ་རྡོ་རྗེ་དང་ལྷབ་རྒྱལ་མཚན་ལུ་ཡང་ནག་ཚོང་དང་ནག་བསུབ་བྱིན་པའི་ཉེས་འཛུགས་བཀལ་ནུག། འཁྲུན་ཆོད་དང་འཁྲིལཝ་ད་ཁོང་གཉིས་ཀྱིས་བསྟན་སྲུང་དམག་མི་ཅིག་ཨིན་མི་བཙན་སྐྱོགས་ཚེ་རིང་ལུ་ཁོང་ཆ་ཁྱབ་བཟུང་པའི་སྐབས་ནག་བསུབ་བྱིན་ནུག་ཟེར་ཨིན་མས། དེ་ཁར་བཙན་སྐྱོགས་ཚེ་རིང་འདི་དམག་སྡེའི་འགོ་དཔོན་ཚུ་དང་གཅིག་ཁར་ས་མཚམས་ཁར་ཡོདཔ་ཨིན་མས། ཉེས་འཛུགས་ཅན་ཚུ་གིས་གསེར་ཀེ་ཇི་3་བརྐོ་བཏང་ཞིནམ་ལས་ཁོང་ཆ་ཁྱབ་བཏང་ནི་གི་དོན་ལུ་གསེར་ཀེ་ཇི་5་འདི་བཙན་སྐྱོགས་ཚེ་རིང་ལུ་བྱིན་ཡོདཔ་ཨིན་མས། དེ་ལས་ཉེས་འཛུགས་ཅན་ཚུ་གིས་གསེར་གཞན་མི་ཚུ་འབག་སྟེ་འགྱོ་ཡར་སོཔ་ཨིན་མས། ཏེ་ལྷབ་རྒྱལ་མཚན་ལུ་བཙོན་ཁྲིམས་ལོ་9་བཀལ་ཡོདཔ་ད་མགོནམ་རྡོ་རྗེ་གིས་ཞིབ་དཔྱད་འབད་མི་སྡེ་ཚན་ལུ་མཉམ་འབྲེལ་འབད་དེ་ཡོདཔ་ལས་བཙོན་ཁྲིམས་མར་ཕབ་འབད་དེ་ལོ་5་བཀལ་ནུག། དེ་དང་གཅིག་ཁར་བཙན་སྐྱོགས་ཚེ་རིང་ལུ་ནག་བསུབ་ལེན་མི་དང་ལོག་སྤྱོད་ཀྱི་བྱ་སྒོ་ཕྱི་བཤོལ་འབད་བའི་ཉེས་འཛུགས་ཕོག་ནུག། ཏེ་ཉེས་འཛུགས་ཅན་ཚུ་ལས་ནག་བསུབ་སྦེ་གསེར་ཀེ་ཇི་5་ལེན་པའི་ཤུལ་ཁོ་གིས་ཀེ་ཇི་2་ཡིབ་བཞག་ཞིནམ་ལས་ཀེ་ཇི་3་རྐྱངམ་ཅིག་དམག་མི་སྡེ་ཚན་ལུ་སྤྲོད་ཡོདཔ་ཨིན་མས། ད་རུང་ཁོ་གིས་ནག་བསུབ་ལེན་པའི་ཤུལ་ཉེས་འཛུགས་ཅན་ཚུ་འགྱོ་བཅུག་སྟེ་ཡོདཔ་ཨིན་མས། དེ་ལུ་ཁྲིམས་ཀྱི་འདུན་ས་ལས་བཙན་སྐྱོགས་ཚེ་རིང་ལུ་བཙོན་ཁྲིམས་ལོ་9་བཀལ་གནང་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་འཛུགས་ཅན་ཚུ་ལུ་ཁོང་ཆ་ཁྱབ་ཀྱིས་བཙོང་ཚར་ཏེ་ཡོད་པའི་གསེར་གྱི་རིན་ཐང་དང་བསྟུན་པའི་མ་དངུལ་གཞུང་ལུ་བཏབ་དགོ་པའི་བཀའ་རྒྱ་གནང་ནུག། ཁོང་ཉེས་འཛུགས་ཅན་ཚུ་གིས་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་ལུ་སློབ་ཕྲུག་ཨ་ལུ་ཚུ་དཔེ་ཆ་ལྟ་བའི་གི་སྐབས་ལུ་ངལ་འཚོ་སྡོད་ནི་གི་ཏེ་ཐབས་ལམ་ཚུ་གི་སྐོར་ལས་ཞིབ་འཇུག་དེ་ཅིག་ར་འབད་དེ་མེདཔ་ཨིན་པས། ཨིན་རུང་རྒྱལ་སྤྱིའི་ཞིབ་འཇུག་ཚུ་དང་འཁྲིལ་བ་ཅིན་ཏེ་སློབ་ཕྲུག་ཚུ་ལུ་ངལ་འཚོ་ནི་གི་ཐབས་ལམ་སྟོན་མི་དེ་གིས་ཁོང་གི་ཏེ་དྲན་པ་ཐོབ་བཏོན་ཚུགསཔ་མ་ཚད་ཏེ་དཔེ་ཆ་ལུ་ཡང་ལེགས་ཤོམ་སྦེ་ར་ཏེ་ལྷབ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། དེ་བཟུམ་གྱི་ཏེ་ཐབས་ལམ་དེ་ད་རེས་བསམ་རྩེ་བུ་སྐྱེས་སློབ་གྲྭ་གི་ནང་ལུ་འགོ་བཙུགས་ཏེ་འབད་དོ། དེ་ཡང་ཏེ་སློབ་ཕྲུག་ཚུ་ཉི་མའི་གི་ལྟོ་ཟ་བའི་གི་ཤུལ་ལུ་ཏེ་སློབ་ཁང་གི་ནང་ལུ་གཉིད་ལོག་དོ་ཡོདཔ་ལས་ཏེ་དེ་གི་དཀའ་ངལ་སེལ་ཐབས་ལུ་ཨ་ལུ་ཆུང་ཀུ་ཚུ་ཏེ་དུས་ཡུན་སྐར་མ་40་གི་རིང་ལུ་གཉིད་ལོག་ནི་དང་ཏེ་ཡང་ངལ་འཚོ་སྟེ་བཞགཔ་ཨིན་པས། ཏེ་སློབ་དཔོན་ཚུ་གིས་སླབ་མི་ནང་ཨ་ལུ་ཚུ་ངལ་འཚོ་བཞག་པའི་གི་ཤུལ་ལུ་སློབ་ཁང་ནང་ལུ་ཏེ་དཔེ་ཆ་སྟོན་པའི་གི་སྒང་ལས་དཔེ་ཆ་ལྷབ་ནི་ལུ་ཏེ་ཧེང་སྐལ་ར་སྤྲོ་བ་བསྐྱེད་དོ་ཡོདཔ་ལས་གྲུབ་འབྲས་ཡང་ཏེ་ལེགས་ཤོམ་ཐོབ་མས་ཟེར་བཤད་ཅི། དེ་བཟུམ་སྦེ་ཏེ་ཕམ་ཚུ་གིས་ཡང་ཐབས་ལམ་དེ་ལེགས་ཤོམ་འདུག་ཟེར་ཨིནམ་ད་ལམ་ལུགས་དེ་གིས་སྦེ་ཏེ་ཨ་ལུ་ཚུ་སློབ་ཁང་གི་ནང་ལུ་གཉིད་དུ་མ་བཞག་པར་ཧུ་རི་རི་སྦེ་སྡོད་ཚུགས་པས་ཟེར་ཨིན་པས། དེ་མ་ཚད་ཏེ་ཕྱི་རུ་ཁྱིམ་ནང་ལུ་ཡང་དཔེ་ཆ་ལྷབ་ནི་དང་ཁྱིམ་ལཱ་བྲིས་ཏེ་སྦེ་ཕྱི་སུ་སྦེ་ཏེ་སྡོད་ཚུགས་པས་ཟེར་བཤད་ཅི། ཏེ་ད་རེས་ངལ་འཚོ་ནི་གི་ཐབས་ལམ་དེ་ཏེ་སློབ་གསར་སློབ་རིམ་དང་ཏེ་སློབ་རིམ་དང་པའི་གི་སློབ་ཕྲུག་20་ལུ་འགོ་བཙུགས་ཏེ་ཡོད་རུང་གཞན་མི་སློབ་ཕྲུག་ཚུ་ལུ་ཡང་ཏེ་ཐབས་ལམ་དེ་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་འདུག། ཏེ་བུ་སྐྱེས་སློབ་གྲྭ་དེ་སྤྱི་ལོ་2012་ལུ་བསམ་རྩེ་ལས་སྒོམ་གྲུ་ཁ་ཐུག་ལུ་ཀི་ལོ་མི་ཊར་11་དེ་ཅིག་གི་ས་ཁར་ལུ་གཞི་བཙུགས་འབད་དེ་ཡོདཔ་ཨིན་པས། ཁ་ཙ་ཐིམ་ཕུག་ལུ་ཨམ་སྲུ་ཚུ་གིས་ཏེ་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ཏེ་མཐའ་དཔྱད་འགྲན་བསྡུར་གྱི་ནང་ལས་གིརིན་ཏཱ་ར་ཨམ་སྲུའི་སྡེ་ཚན་གྱིས་ཡུ་ནའི་ཊེཌ་ལེ་ཌིསི་སྡེ་ཚན་དེ་ལས་རྒྱལ་ཁ་ཐོབ་ནུག། དེ་ཡང་གིརིན་ཏཱ་ར་གིས་ཏེ་བར་མཚམས་མ་ལེན་པའི་གི་ཧེ་མ་གོལ་གཉིས་དང་ཏེ་བར་མཚམས་ཀྱི་ཤུལ་ལས་གོལ་གཉིས་བཙུགས་ཏེ་ཡུ་ནའི་ཊེཌ་ལེ་ཌིསི་ལས་འཇམ་ཏོང་ཏོ་སྦེ་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་གིརིན་ཏཱ་ར་ཨམ་སྲུའི་སྡེ་ཚན་དེ་ལོ་18་ཀྱི་ཧེ་མ་ཏེ་ཁོང་ར་ཆ་རོགས་ཚུ་གི་བར་ན་ལུ་ཏེ་རྩེད་འགྲན་ཅིག་འབད་བའི་གི་ཤུལ་ལུ་གཞི་བཙུགས་འབད་ནུག། དེ་བཟུམ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ནང་ལུ་ཡང་ཏེ་རྩེད་འགྲན་པ་ཚུ་མང་ཤོས་ཅིག་ར་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་ནང་ལུ་ཏེ་དཔེ་ཆ་གཅིག་ཁར་ལྷབ་མི་དང་ཆ་རོགས་ཚུ་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱིས་ལྷོད་མི་གི་ཟླཝ་ནང་ལུ་བོ་ལི་བོལ་གྱི་འགྲན་བསྡུར་ཅིག་ནང་ལུ་ཡང་བཅའ་མར་གཏོགས་པའི་གི་ཤུལ་ལུ་རྐང་རྩེད་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་སྦེ་ཐག་བཅད་དེ་འདུག། ཨིན་རུང་ཏེ་ཁོང་གིས་མཐའ་དཔྱད་འགྲན་བསྡུར་གྱི་ནང་ལུ་ལྷོད་ཚུགས་པའི་གི་ཏེ་རེ་བ་བསྐྱེད་ར་མ་བསྐྱེད་ཟེར་བཤད་ཅི། ཏེ་ཀེལ་མི་ཟེར་མི་གི་ཨམ་སྲུའི་རྒྱལ་ཡོངས་རྐང་རྩེད་འགྲན་བསྡུར་ཅིག་ཏེ་རན་དོ་ཡོད་མི་དང་བསྟུན་ཏེ་སྦེ་ཏེ་ད་རེས་ཀྱི་རྩེད་འགྲན་འདི་གི་སྡེ་ཚན་ཚུ་གྲ་སྒྲིག་འབད་ནི་དང་ཨམ་སྲུ་ལེ་ཤ་ར་ཏེ་རྐང་རྩེད་ཀྱི་ནང་ལུ་གྲལ་ཁར་གཏོགས་པའི་གི་རེ་བ་འདུག། ད་འཕྲོ་མཐུད་དེ་སྦེ་ཏེ་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཚུ་ནང་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་ལྷོ་ཕྱོགས་ཁ་ཐུག་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་གནམ་གང་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་དྲུག་པའི་ཚེས་1ཏེ་གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་སྐོར་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་གཤིས་གནས་སྟངས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གི་གསལ་བསྒྲགས་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ཟླ་དྲུག་པའི་ཚེས་7དང་8ལུའམ་སྤྱི་ཟླ་8པའི་སྤྱི་ཚེས་4དང་5ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ཚོགས་ཐེངས་འདི་ནང་འཆར་གཞི་12པའི་འཆར་ལོ་2022དང་2023པའི་འཆར་གཞིའི་ལས་སྣ་དང་འཆར་དངུལ་ཚུ་གནང་བ་ཞུ་ནི། འཆར་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་4དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུ་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་སྡེའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་སི་པ་ལས་ཁུངས་ནང་ས་སྟོང་གཉིས་དང་ཕྲོནཊ་ཨོ་ཕིསི་ལས་ཁུངས་ནང་གསུམ། Food and Beverage Service ལས་ཁུངས་ནང་ལྔ། Food and Beverage Production ལས་ཁུངས་ནང་བཞི། དེ་ལས་ཧའུསི་ཀི་པིང་ལས་ཁུངས་ནང་བདུན་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་མགྲོན་པོ་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡོག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་ཨ་མོན་ཀོ་རའི་ཞུ་ཡིག་འབྲི་ཤོག་བཅས་སྤྱི་ཟླ་8པའི་སྤྱི་ཚེས་8ཀྱི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་233133 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་གཅིག་གིས་ལྟ་བཤལ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་7པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་དེ་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་གཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་གཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་7པའི་སྤྱི་ཚེས་26ལས་31གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་བཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2300 དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2400 གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་གསལ་བསྒྲགས་འབད་མི་ནང་སོ་ནམ་ཐོན་སྐྱེད་ཕྱིར་ཚོང་གི་དུས་ཚོད་འགོ་བཙུགསཔ་དང་འབྲེལ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སོ་ནམ་ཐོན་སྐྱེད་ཚུ་ནང་འདྲེན་འཐབ་མི་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་གཟུགས་བཞག་ནད་རྟགས་ཀྱི་ཧོན་དུམ་སོན་དང་ས་གཞན་མི་སྔོ་ཤིང་གི་ར་རོ་མེདཔ་ཞིབ་དཔྱད་མཐིལ་ཕྱིན་འབད་བའི་ཤུལ་ལུ་རྩི་ཤིང་གཙང་སྦྲའི་ལག་ཁྱེར་ཕི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་འདི་བྱིན་ནི་ཟེར་ཨིན་མས། མི་སེར་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་གིས་ཞིབ་དཔྱད་ཀྱི་ཞབས་ཏོག་ལག་ལེན་འཐབ་ནིའི་དོན་ལུ་རང་སོའི་ས་གནས་ཀྱི་རྫོང་ཁག་ཁྱད་ཆོས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ཡིག་ཚང་ནང་བདུན་ཕྲག་གཅིག་གི་ཧེ་མ་ལས་ཞུ་ཡིག་བཙུགས་ཏེ་རྒྱབ་སྐྱོར་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་དང་གཅིག་ཁར་སྤྱི་འཐུས་དགོངས་ཡངས་ཨང་1555གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་གྲལ་ཟ་ཁང་བཙུགས་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་6ལས་ཆུ་མཛོད་བཤལ་བཏང་ནི་ཨིནམ་ལས་དེའི་སྐབས་ལུ་མི་དང་རང་སོའི་སྒོ་ནོར་སེམས་ཅན་ཚུ་ལུ་གནོད་ཉེན་མི་འབྱུང་ནིའི་དོན་ལུ་མང་སྡེ་ཆུའི་ཆུ་བྱ་ས་གོ་དང་དེའི་ཉེ་འདབས་ལས་ཕར་འབྱོན་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་སྤྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1600གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་ད་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁྱུང་ལ་འབྲུག་སྒར་དང་གཅིག་ཁར་77412004གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་སྲུང་སྐྱོབ་དང་བསྟར་སྤྱོད་སྡེ་ཚན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཤེལ་ཏི་ཁ་རི་ལུ་ཨེ་ཀར་22.24འབད་མི་ནང་ལུ་ས་ཐོག་བསྡུ་ལེན་དང་འཁྲུ་བཤམ་གྱི་རྒྱུ་ཆ་ཚུ་ཕྱིར་ཚོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གོང་འཁོད་རྒྱུ་ཆ་ཚུ་སྤྱི་ཟླ་8པའི་སྤྱི་ཚེས་4ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་སྦེ་མི་མང་རིན་བསྡུར་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཡང་ན་སོ་ནམ་དང་ནགས་ཚལ་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཡོངས་འབྲེལ་ཞབས་ཏོག་ཚུ་སྤུས་ཚད་ཅན་སྦེ་བཟོ་ཐབས་ལུ་སྣུམ་འཁོར་ཐོ་བཀོད་རིམ་ལུགས་འདི་2.0ལུ་ཡར་སེང་བཏང་ནི་ཨིན་ཟེར་ཨིནམ་ད་ཞབས་ཏོག་འདི་ཡང་སྤྱི་ཟླ་8པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་5ལས་སྤྱི་ཚེས་31ནུབ་མོ་ཆུ་ཚོད་9ཚུན་རིམ་ལུགས་ལྟ་ཞིབ་འབད་ནི་ཨིནམ་ལས་དེ་གི་སྐབས་སྣུམ་འཁོར་ཐོ་བཀོད་དང་ཡོངས་འབྲེལ་གྱི་ཐོག་དངུལ་སྤྲོད་ལེན་གྱི་ཞབས་ཏོག་ཚུ་མི་འོང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཧོངས་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་ཟླ་རྩིས་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་དེ་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་21གི་ཟླ་རྩིསཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ་ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ་ཨང་གསུམ་པ་ལུ་LED་TV དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་བདག་འཛིན་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱལ་པོའི་རྒུད་གསོ་སྐྱིད་སྡུག་གིས་གསལ་བསྒྲགས་འབད་མི་ནང་ང་བཅས་རའི་རྒྱལ་ཁབ་ནང་ནད་རིམས་ཀོ་བིཌ་19འདི་ཐོན་པའི་ཉིནམ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ཟླཝ་27གྱི་རིང་ནད་ཡམས་ཀྱི་ཐོ་ཕོག་སྟེ་ཡོད་མི་མི་ངོམ་བསྡོམས་58667ལུ་ཟླ་རིམ་འོང་འབབ་རྒྱབ་སྐྱོར་གྱི་སྐྱིད་སྡུག་གནང་སྟེ་ཡོད་མི་འདི་མཇུག་བསྡུ་སྟེ་ཡོད་ཟེར་ཨིན་མས། ཨིན་རུང་ལྟ་བཤལ་དང་འབྲེལ་བའི་ལས་སྡེ་ཚུ་དུས་ཅི་སྤྱི་ཟླ་དགུ་པ་ལས་རྐྱངམ་ཅིག་འགོ་བཙུགས་ཚུགས་ནི་ཨིནམ་ལས་ལྟ་བཤལ་དང་འབྲེལ་བའི་ལས་སྡེ་དང་ཧེ་མ་སྒྲ་དབྱངས་ནང་ལཱ་འབད་མི་ལཱ་སོར་བའི་མི་ངོམ་དང་གཞན་ཡང་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་མི་མི་ངོམ་དག་པ་ཅིག་ལུ་སྤྱི་ཟླ་བདུན་པ་ལས་དགུ་པ་ཚུན་ཟླཝ་གསུམ་གྱི་རིང་ལུ་སྐྱིད་སྡུག་འཕྲོ་མཐུད་དེ་ར་གནང་ནི་ཨིནམ་ལས་སྐྱིད་སྡུག་གི་ཞུ་ཡིག་ལོགས་སུ་སྦེ་ཕུལ་མི་དགོ་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་ཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་བདུན་པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་འདི་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་ཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་རྒྱས་ཀྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་ཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་26ལས་31གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་བཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་རྫོང་ཁག་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1001428ཅན་མ་འཆང་མི་ཨེམ་ཨེསི་ནོརབུ་སྒང་ཚོང་ཁང་དང་ཆོག་ཐམ་ཨང་R1004984ཅན་མ་འཆང་མི་ཨེམ་ཨེསི་སེལ་ཛོན་གཉིསཔོ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་དེ་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་དོགས་སེལ་གྱི་ལས་རིམ་འདི་ཏེ་ང་བཅས་ར་རྒྱལ་ཡོངས་ཚོགས་ཁང་ནང་ལུ་སྤྱི་ཚོགས་ལྷན་ཚོགས་ཀྱི་ནང་ལུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་ཅིག་གསུང་གྲོས་རྒྱས་ཤིང་རྒྱས་པ་ར་ཏེ་དེ་སྦེ་གནང་ས་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ཏེ་གནད་དོན་དེ་གུ་ལུ་གཞི་བཞག་སྟེ་སྦེ་ཏེ་ད་དོགས་སེལ་ཕུལ་ནི། ད་མ་པ་དེ་ནང་ལུ་ད་དོན་ཚན་གསུང་གྲོས་ལེ་ཤ་ར་གནང་ས་མཇལ་ཡི། ནང་ལས་ཁག་ཆེ་ཤོས་ཅིག་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་སྤྲོད་ནི་གི་ཏེ་དོན་ཚན་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་དབྱེ་ཞིབ་དང་ཞིབ་དཔྱད་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་རྩོད་བཤེར་འབད་ནི་གི་ཏེ་ད་དེ་ཚུ་གི་གནད་དོན་གྱི་ཐོག་ལུ་གསུང་གྲོས་དེ་ཚུ་རྒྱས་ཤིང་རྒྱས་པ་ར་གནང་སྟེ། དེ་ལས་དེ་དང་འབྲེལ་ཏེ་སྦེ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་མི་སྟོབས་དང་གཞན་མི་གི་ཏེ་གནད་དོན་གྱི་སྐོར་ལས་གསུང་གྲོས་བྱུང་སྦེ་འབདཝ་ད་ལུ་ཨ་ནཱ་ལུ་གསུང་གྲོས་བྱུང་ཐངས་ཀྱི་རིམ་པ་དེ་ཚུ་ཨ་ཙི་རེ་ཏེ་ད་ལོ་རྒྱུས་འདྲཝ་མ་འདྲཝ་སྦེ་ཏེ་ད་མཇལ་སྦེ་འབདཝ་ད་ལུ་དུས་ཅི་ག་དེ་སྦེ་འགྱོ་དོ་ཡོད་ན་དུས་ཅི་ག་དེ་སྦེ་འགྱོ་འགྱོཝ་ཨིན་ན་མནོ་བའི་དོགས་པ་སེལ་ནིའི་དོན་ལུ་སྦེ་ཏེ་ད་རེས་ནཱ་ལས་མར་ལུ་ཏེ་ད་ལས་རིམ་ཅིག་བརྩམས་ཞིནམ་སྦེ་ཕུལ་ནི་འབད་དོ། དེ་གི་དོན་ལུ་ང་བཅས་ར་གི་ཏེ་ད་རེས་ང་བཅས་ར་ཚོགས་ཆུང་གི་ནང་ལས་ཏེ་ཁྲི་འཛིན་ཆེ་བསྟོད་ཅན་གྱི་འཐུས་མི་སྒྲ་མི་རྩེ་ལྔ་ཚང་གི་འཐུས་མི་ལགས། ཏེ་ད་ཨོ་རྒྱན་དབང་འདུས་ཁོ་ར་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་ཚོགས་ཆུང་གི་འཐུས་མི་ཟེར་ཞུ་རུང་འདྲ་རྒྱལ་ཡོངས་ཚོགས་སྡེ་གི་ནང་ལས་ཆེ་བསྟོད་ཅན་གྱི་འཐུས་མི་ཅིག་ཏེ་ཉི་མ་ཁོ་ར་མས། ཁོང་གཉིས་ནཱ་ལུ་ཞུ་ཞིནམ་སྦེ་ཏེ་གནད་དོན་ད་ཅི་གོང་ལུ་ཞུ་མི་གི་གནད་དོན་འདི་ཚར་གསལ་ཏེ་སྦེ་ཕུལ་གེ་མནོ་ཞིནམ་སྦེ་ཏེ་ཕུལ་ནི་འབད་དོ་ཞུ་གེ། དང་པ་ར་ང་ནཱ་ཁྲི་འཛིན་ལས་སྦེ་འགོ་བཙུགས་ད་དགོ་ནི་མས་ལགས། ད་ཨ་ནི་གི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་ད་རེས་ཀྱི་གྲོས་འདེབས་དང་གནད་དོན་འདི་ནམ་རྒྱུན་གྱི་ ཏེ་ད་ན་ཧིང་ཟེར་ཞུ་རུང་ཏེ་སྨོ་ཤིག་ལགས། ཨ་ནི་གི་ཚོགས་བཞུགས་ཀྱི་སྐབས་ལུ་གསུང་གྲོས་བྱུང་ཞིནམ་ལས་ད་རེས་ཀྱི་ཚོགས་བཞུགས་འདི་ནང་ལོག་ཚུད་དགོ་པའི་གནད་དོན་འདི་མ་པ་ཕར་གསུང་གྲོས་གནང་ས་འདི་མཇལ་ཡི། ཨིན་ད་ར་འབད་ཞུ་རུང་ང་བཅས་ར་ལས་རིམ་གཟིགས་མི་ཚུ་གིས་འགོ་བཙུགསཔ་ད་ར་ཨ་ནི་གུ་ལས་སྦེ་འགོ་བཙུགས་འབདཝ་འདྲཝ་ཅིག་འབད་བ་ཅིན་ར་ཁུངས་ཅིག་ཧིང་སངས་ས་སྦེ་གོ་ནི་གི་ཏེ་གོ་སྐབས་ཅིག་ཐོབ་ཚུགས་ནི་མས་པ་ལགས། བཞེས་ཚུགས་ནི་མས། ཨ་ནི་འབདཝ་ལས་བརྟེན་ཞིནམ་ལས་ན་ཧིང་གནམ་དགུན་གྱི་ཚོགས་བཞུགས་ནང་ལུ་ཚར་གཅིག་གསུང་གྲོས་གནང་། དོ་རུང་ད་རེས་གནམ་བྱཱར་གྱི་ད་ཚོགས་བཞུགས་འདི་ནང་དམིགས་བསལ་གྱི་ཚོགས་ཆུང་བཟོ་སྟེ་སྦེ་གསུང་གྲོས་གནང་དགོ་པའི་གི་གནད་དོན་ཅིག་ག་ཅི་ལས་བརྟེན་ཏེ་ཐོན་སོངམ་ཨིན་ན་ཅིག་དང་པ་ར་ཨ་ནི་ངོ་སྤྲོད་བཟུམ་སྦེ་གསུང་གནང་སོང་ཞིག། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་རྒྱང་མཐོང་གཟིགས་མི་དང་གསན་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་རེས་ཀྱི་ངན་ལྷད་བཀག་སྡོམ་ཅིག་འཕྲི་སྣོན་གྱི་སྐོར་ལས་ཏེ་མདོར་བསྡུས་ཅིག་རྒྱབ་ཁུངས་ཅིག་ཞུ་བ་ཅིན་ལགས། 2014གི་ལོ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཁྲིམས་འདི་མང་ར་མང་དྲགས། ཏེ་ཁྲིམས་གཅིག་གིས་གཅིག་ནང་ལུ་ཏེ་མཐུན་འབྲེལ་མེདཔ་ཏེ་ལེ་ཤ་ར་ཡོདཔ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་སྦེ་ཏེ་རྒྱལ་ཡོངས་ཁྲིམས་ཞིབ་ཚོགས་ཆུང་ཟེར་ཏེ་ཚོགས་ཆུང་ཅིག་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་མཐའ་མཇུག་ལུ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཅིག་ཏེ་ངན་ལྷད་བཀག་སྡོམ་གྱི་བཅའ་ཁྲིམས་ཀྱི་དོན་ཚན་61པ་གི་ཏེ་དང་པའི་གི་ནང་ལུ་ཏེ་ངན་ལྷད་ཀྱི་ཉེས་འགེལ་གྱི་གྲངས་སུ་ཁྲལ་མ་བཏབ་རུང་ར་དེ་གི་གྲངས་སུ་ཨིན་ཟེར་ཚུད་དེ་འདུག་ལགས། དོན་ཚན་གཅིག། དེ་རུང་ཁྲིམས་ཞིབ་ཚོགས་ཆུང་གིས་འབད་བ་ཅིན་ཏེ་ཁྲལ་གྱི་རིགས་འདི་ཁྲལ་གྱི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར། ཏེ་ངན་ལྷད་བཀག་སྡོམ་བཅའ་ཁྲིམས་ནང་ལུ་ཚུད་དགོཔ་མིན་འདུག། ཏེ་འཕྲི་སྣོན་འབད་དགོ་པས་ཟེར། ཏེ་ཁོང་ར་ཁ་ཐུག་ལས་གྲོས་འདེབས་ཅིག་ཡོདཔ་འབད་ནི་དེ་གིས་ཏེ་ང་བཅས་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་ལྔ་པ་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི་ལགས། དེ་སྒང་གསུང་གྲོས་གནང་བའི་སྒང་ལུ་ཏེ་གནད་དོན་གཅིག་མེན་པར་ཏེ་52དེ་ཅིག་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་འཕྲི་སྣོན་འབད་དགོ་པའི་གི་ཏེ་ཞུ་བ་ལྷོད་ཞིནམ་ལས་ཏེ་ང་བཅས་ཀྱིས་གསུང་གྲོས་གནང་། ཏེ་རྒྱལ་ཡོངས་ཚོགས་འདུ་ལུ་ཚོགས་སྡེ་ལུ་ཕུལ། ཏེ་ཚོགས་སྡེ་ཁ་ཐུག་ལས་ན་ཧིང་ཚོགས་ཐེངས་28པ་ནང་ལུ་ཏེ་གསུང་གྲོས་གནང་། ཏེ་ཁས་མ་འཆམ་མི་འདི་ང་བཅས་ལོག་སྟེ་ཚོགས་འདུ་ནང་ལྷོད། ཏེ་བསྐྱར་གྲོས་ཀྱི་གསུང་གྲོས་གནང་འབདཝ་ད་ལུ་ཏེ་34དེ་ཅིག་དོན་ཚན་ཏེ་ཁས་འཆམ་མ་བྱུང་ཐོན། དེ་ལས་མཉམ་འབྲེལ་ཚོགས་ཆུང་ཚོགས། ཏེ་མཉམ་འབྲེལ་ཚོགས་ཆུང་གིས་སྦེ་ཏེ་ད་རེས་གྲོས་གཞི་གྲོས་འདེབས་འདི་ཕུལ་ཡོད་པས། ཏེ་ད་རེས་གསུང་གྲོས་གནང་སྟེ་མཐའ་མཇུག་ལུ་ཏེ་ཆ་འཇོག་གྲུབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ཆེ་བཙུན་གྱི་འཐུས་མི་ཉི་མ་ལུ་ཞུ་དགོ་མས། ད་རྒྱབ་ཁུངས་གསལ་གསལ་འབདཝ་ད་ལུ་དོན་ཚན་ཁག་34དེ་ཅིག་ཞལ་འཆམ་བྱུང་མ་ཚུགས་པར་འབདཝ་ད་ལུ་ཏེ་ད་རེས་ཆ་འཇོག་གྲུབ་ཅི་ཟེརཝ་ད་ལུ་ཏེ་དོ་རུང་གོ་བ་ཕྱི་ཕྱི་སྦེ་འགྱོ་ནི་ཉེན་ཁ་འདུག་ལགས། ད་ཆ་འཇོག་གྲུབ་ཅི་ཟེརཝ་ད་མི་སྟོབས་ཀྱི་རང་དབང་སྤྲོད་ནི་གི་ཆ་འཇོག་འདི་གྲུབ་སོངམ་བཟུམ་སྦེ་ག་ཟེར་བ་ཅིན་གྲོས་འབུལ་ངོ་མ་ཅིག་འདི་མེན་པ་སྨོ་ཤིག་ལགས། ཏེ་མི་སྟོབས་ཀྱི་རང་དབང་འདི་མི་སྤྲོད་ནི་སྦེ་ཆ་འཇོག་གྲུབ་བཟུམ་མའི་གི་ཚོར་སྣང་ཅིག་ང་བཅས་ར་བྱུང་སྲིད་པས། འབདཝ་ད་ལུ་ད་དོན་ཚན་34འདི་ག་ར་ཨ་ནི་བཟུམ་གྱི་ཏེ་ད་ཚོགས་ཆུང་བཟོ་ཞིནམ་ལས་ཡོད་མི་གི་དོན་ཚན་34འདི་ག་ར་མི་སྟོབས་ཀྱི་རང་དབང་མ་སྤྲོད་པའི་གི་ཏེ་ད་དོན་ཚན་བཟུམ་སྦེ་ར་ཆ་འཇོག་ཅོག་ར་འཐདཔ་ར་གྲུབ་སྟེ་ཡོདཔ་ཨིན་ན། ཡང་ན་སོ་སོ་སྦེ་གཞན་མི་འདི་ཚུ་ཆ་འཇོག་གྲུབ་ཞིནམ་ལས་ཨ་ནི་མི་སྟོབས་ཀྱི་རང་དབང་དང་འདི་ཚུ་གི་ཐད་ཁར་འབདཝ་ད་ལུ་ཆ་འཇོག་མ་གྲུབ་པའི་གྲངས་སུ་ཚུད་དེ་ཡོདཔ་ཨིན་ན་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་འཆི་མེད། དང་པ་ར་ཏེ་ད་ང་བཅས་མི་མང་ལུ་ཏེ་ཚོགས་ཁང་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་ད་ག་དེ་སྦེ་ཡར་སོངམ་ཨིན་ན་འདི་གི་ཁ་ཐུག་ལས་ར་སེལ་དོགས་སེལ་འབད་ནི་གི་གོ་སྐབས་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་སློབ་དཔོན་འཆི་མེད་ཁྱོད་ར་གི་ནང་ལུ་དྲི་བ་བཀོད་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱིས་ཡར་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་ཚོགས་ཆུང་གི་ཁ་ཐུག་ལས་34ཁས་མ་འཆམ་མི་འདི་ང་བཅས་ར་གི་ཚོགས་ཆུང་གིས་གྲོས་འདེབས་འདི་ཚུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། གྲོས་འདེབས་ཕུལ་མི་ཚུ་གི་གྲས་ཁ་ལས་དང་པ་ར་དོན་ཚན་གསུམ་འདི་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་དོན་ཚན་གསུམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ཅི་སློབ་དཔོན་ཁྱོད་ར་གི་ནང་ལུ་ཞུ་དོ་བཟུམ་སྦེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཉེས་བཤེར་རྩོད་བཤེར་འདི་ཁོང་ར་གིས་འབད་ཆོག་པའི་གི་ད་འདི་གི་སྐོར་ལས་དོན་ཚན་གཅིག་ཡོད་ཞུ་ནི་སྦེ་ཨིན་ལགས། ཏེ་འདི་མེན་པའི་གི་དོན་ཚན་གཞན་མི་འདི་ཚུ་འདི་ཏེ་ད་ལེགས་བཅོས་དང་དག་བཅོས་ཀྱི་ད་དཔེ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བཀོད་དེ་ཡོད་པའི་གི་དོན་ཚན་འདི་ཚུ་དཔེ་འབད་བ་ཅིན་ཉེས་བྱ་བཀལ་ཐངས་དང་འདི་ཚུ་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་མི་ཚུ་ཏེ་ད་ཡར་ལས་འདི་ཉེས་འགེལ་ཁྲིམས་དེབ་ཟེར་ཨིན་ཅི་མིན་ཅི་འདི་ནང་ལུ་ཚུད་དགོཔ་མིན་འདུག་ཟེར། ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་འགྱོ་དགོ་ཟེར། འབདཝ་ད་ལུ་ཏེ་ད་རོགས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་འདི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འགྱོ་དགོ་ཟེར་འདི་ནང་མ་ཚུད་དེ་གི་ར་འབད་རུང་འདི་མི་གིས་ཧ་གོ་ཟེར། ཉེས་འགེལ་ཁྲིམས་དེབ་ལས་བརྒལ་ཏེ་གི་གཞན་དང་འཁྲིལ་དགོཔ་ག་ནི་ཡང་མེད་ཟེར། ཏེ་ཨ་ནི་བཟུམ་སྦེ་རྒྱབ་ཁུངས་བཀལ་ཐོན་པ་ལས་བརྟེན་ཞིནམ་ལས་ཏེ་ང་བཅས་ཀྱི་ཆ་འཇོག་ལན་འཇོག་ལུ་ཏེ་ཆ་འཇོག་གྲུབ་པའི་གི་ནམ་དུས་ལུ་དོན་ཚན་གསུམ་མི་སྟོབས་ཀྱི་རང་དབང་དང་འབྲེལ་བ་ཡོད་པའི་གི་མི་སྟོབས་ཀྱི་རང་དབང་འདི་བྱིན་དགོ་ཟེར་ཏེ་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་ཏེ་གི་ར་འབད་རུང་འདི་ལུ་རྒྱབ་སྐྱོར་མ་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་རིགས་བསྒྲེས་ཏེ་གི་སྦེ་གཞན་མི་ཏེ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡར་སོ་ཡི། ཏེ་ཉེས་བཤེར་དང་འདི་གི་ཐད་ཁར་ལྷོདཔ་ད་ཡང་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལོག་སྟེ་ར་ང་ད་ཆེ་བཙུན་གྱི་འཐུས་མི་ཨོ་རྒྱན་དབང་འདུས་ལུ་ཞུ་དགོ་ནི་མས། ད་དུས་ཅི་ ད་གནད་དོན་ཆེ་ཤོས་འདི་ར་ཁག་ཆེ་ཤོས་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཏེ་ང་ར་གི་སྙན་ཞུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་རུང་ངན་ལྷད་བཀག་སྡོམ་ལྷན་ཚོགས་ཁོང་རའི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་འདི་དགོ་པའི་གི་ཏེ་ད་ཞུ་བ་ཅིག་ད་ཁོང་གི་ཁ་ཐུག་ལས་རྒྱབ་ཁུངས་ཅིག་དེ་སྦེ་ཞུ། ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱི་དབང་ལུ་བཏངམ་འདྲ་འདི་འབད་རུང་ཏེ་རྒྱལ་གཞུང་ཤེལ་སྒོ་ལྷན་ཚོགས་ཀྱིས་རུང་མི་སྟོབས་ཀྱི་རང་དབང་སྤྲོད་ད་རུང་མ་བཏུབ་མེདཔ་ཅིག་མ་སྤྲོད་རུང་ཏེ་གནམ་མེད་ས་མེད་ཏེ་ད་དེ་ནང་ལུ་རུང་ལོ་རྒྱུས་འདྲཝ་མ་འདྲཝ་མ་ཤེས་པར་ཞིནམ་ལས་སྤྲོད་ད་རུང་བཏུབ་ཟེར་ག་ལས་ཏེ་འདི་ཏེ་ད་རྒྱལ་གཞུང་ཤེལ་སྒོ་ལྷན་ཚོགས་ཁ་ཐུག་ལས་རྒྱབ་སྐྱོར་ཡོད་པའི་གི་གྲངས་སུ་བཟུམ་ཅིག་སྦེ་འགྱོ་ནི་མས། ཨིན་དེ་ར་འབད་ཞིནམ་ལས་རྒྱལ་ཡོངས་ཚོགས་འདུ་ནང་ལྷོད་པའི་སྒང་ལས་ཏེ་དེ་ཅིག་ཏེ་ཆ་འཇོག་ག་ཅི་ལོ་རྒྱབ་སྐྱོར་མེད་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ཐོན་དོ་ཨིན་ན་ཟེར་བའི་གི་དོགས་པ་སེལ་གནང་ནི་ག་ཅི་ཟེར་ལཱ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས་སྨོ་ལགས། མི་སྟོབས་འཛིན་སྐྱོང་འཐབ་མི་འདི་རྒྱལ་གཞུང་ཤེལ་སྒོ་ལྷན་ཚོགས་མས། ཁོང་གཉིས་ལུ་ར་ཏེ་ལཱ་འབད་མི་ཁ་ཐུག་ལས་དགོཔ་སྦེ་འཛིན་སྐྱོང་འཐབ་མི་ཁ་ཐུག་ལས་སྟབས་མ་བདེཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ལུ་འདི་སྟབས་མ་བདེཝ་སྦོམ་ཅིག་ཐོན་ཐོནམ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ་ལགས། ལགས་སོ། ཏེ་མ་པ་ང་བཅས་ར་ད་ཅི་ནཱ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ཚོགས་ཆུང་གི་ནང་ལུ་ང་བཅས་ག་ར་ཁས་འཆམ་བྱུང་སྦེ་ཏེ་མི་སྟོབས་ཀྱི་རང་དབང་ཡང་སྤྲོད་ནི་གཞན་མི་འདི་ཚུ་ཡང་ག་ར་ཁས་འཆམ་བྱུང་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་མ་པ་ཚོགས་ཆུང་གི་ཁས་འཆམ་བྱུང་མི་འདི་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱི་ཁས་མ་འཆམ་མི་གི་དོན་ཚན་འདི་ཚུ་ཚོགས་ཆུང་གིས་སྦེ་ཁས་འཆམ་ཞིནམ་ལས་ཚོགས་ཁང་ནང་ལུ་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་བཏུབ་སྦེ་ག་ར་ཏེ་ཁས་མ་འཆམ་ཅིག་ཡང་མེདཔ་སྦེ་ཏེ་གྲོས་འདེབས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་མར་ཚོགས་ཁང་ནང་ལྷོདཔ་ད་ཏེ་ཚོགས་མང་གི་ཁ་ཐུག་ལས་ཏེ་མ་པ་ང་བཅས་ཀྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ཚོགས་ཆུང་ནང་ལུ་ཡང་གསུང་གྲོས་གནང་སྟེ་ལོག་སྟེ་ཚོགས་མང་ལུ་ཡང་ཧེ་མ་ལས་ཡང་སྙན་ཞུ་རེ་འབད་ཡོད་ལགས། ཏེ་ཨིནམ་ད་ལུ་ཏེ་ང་བཅས་ར་ཡང་ཚོགས་འདུ་གི་ནང་ལུ་ཏེ་སྲིད་ཚོགས་ཀྱི་གཉིས་སྦེ་དེ་ནང་ལས་གཞུང་སྐྱོང་ལྡོག་ཕྱོགས་ཟེར་ཏེ་འཐུས་མི་ཆ་ཁྱབ་ཀྱིས་སོ་སོ་གི་བསམ་འཆར་རེ་ཐུགས་འཆར་རེ་བཀོད་འབདཝ་ད་ལུ་ཏེ་མཐའ་མཇུག་ལུ་ང་བཅས་ཀྱིས་གྲོས་འདེབས་ཕུལ་མི་འདི་གུ་ཡང་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་མ་ཐོབ་མི་འདི་ཏེ་མ་གཞི་གཞུང་སྐྱོང་དང་ཏེ་ལྡོག་ཕྱོགས་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ངན་ལྷད་གདོང་ལེན་ནང་ལུ་རྒྱབ་སྐྱོར་མེད་པ་ཞིནམ་མེད་པ་མེན་པ་ཞིནམ་ཏེ་ད་རེས་སྐབས་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་འགྱུར་བ་ལེ་ཤ་ཅིག་ར་མཛདཔ་མས་ཟེར་ཞུ་ནི་ལགས། ཏེ་མཛད་པའི་གི་ནང་དོན་ནང་ལས་ཏེ་ང་བཅས་ར་གི་ཞི་གཡོག་གི་ཏེ་ལས་སྡེ་ལྷན་ཁག་ལྷན་ཚོགས་ཡོད་རེ་ས་ནང་ལས་ཕར་ད་རེས་ཏེ་འགྱུར་བ་མཛད་པའི་གི་ནམ་དུས་མས་ལགས། ཏེ་ལ་ལུ་ཏེ་ཡིག་ཚང་ཏེ་ནམ་དེབ་འབད་ནི་གི་ཏེ་འཆར་གཞི་ཡང་ཡོདཔ་མས། ཏེ་ལ་ལུ་མི་སྟོབས་ཐེབས་བཙུགས་ནི་གི་ཡོདཔ་མས། ལ་ལུ་མར་ཕབ་ནི་གི་ཡང་ཡོདཔ་མས་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ང་བཅས་ཁ་ཐུག་ལས་ཏེ་རུང་ངན་ལྷད་བཀག་སྡོམ་གྱི་ལྷན་ཚོགས་ཁ་ཐུག་ལས་ཏེ་དུས་ཨ་རྟག་ར་ཞུ་ཞུ་ས་ར་ཨིན། ཏེ་ང་ར་གིས་ཚོགས་ཁང་ནང་ལུ་ཡང་ཞུ་ཡི། རོགས་འདི་ལོ་རྒྱུས་ཧེ་མ་ལས་ཐོན་ཐོན་ས་ཨིན། ཏེ་ལྷག་པར་དུ་ང་བཅས་2011ནང་ལུ་ངན་ལྷད་བཀག་སྡོམ་གྱི་བཅའ་ཁྲིམས་འཕྲི་སྣོན་མཛད་པའི་སྐབས་ལས་ར་ཏེ་རང་དབང་འདི་དགོ་པས་ཟེར་མི་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། འདི་གི་ཤུལ་ལས་ལོ་ལྟར་བཞིན་དུ་སྙན་ཞུ་ནང་ལུ་ཡང་བཀོད་དེ་ར་ཡོད་ལགས། ཏེ་ཨིན་རུང་ཏེ་གཞུང་གི་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏུབ་དང་མ་བཏུབ་ག་ནི་ཡང་མེད་དེ་འབད་རུང་ར་ཏེ་མཐའ་མཇུག་ལུ་ངན་ལྷད་བཀག་སྡོམ་ཟེར་མི་འདི་ང་བཅས་ར་རྒྱལ་ཁམས་ཀྱི་ཏེ་ཡིག་ཚང་ཅིག་ར་བཙུགས་ཏེ་ཅིག་ར་ཨིན་མས། ཏེ་ག་དེམ་ཅིག་སྦེ་ཞི་གཡོག་ལྷན་ཚོགས་ནང་ལས་ཐ་དད་སྦེ་ཡར་སོང་སྟེ་ངན་ལྷད་བཀག་སྡོམ་ནང་ལུ་མི་སྟོབས་མ་ལང་སྟེ་སྟབས་མ་བདེཝ་རེ་ཐོནམ་འབད་བ་ཅིན་ཏེ་མཐའ་མཇུག་ལུ་གཞུང་གིས་ར་ཏེ་དཀའ་ངལ་འདི་སེལ་དགོ་པའི་གི་ཏེ་གདོང་ཁ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་རུང་ཏེ་ད་རེས་ང་བཅས་ར་འཐུས་མི་དང་གཞུང་གི་ཁ་ཐུག་ལས་འབད་དེ་འབད་རུང་ད་རེས་སྐབས་ཅིག་ཏེ་ལེགས་བཅོས་འོང་མི་གི་ནམ་དུས་ཨིན་མས། ཏེ་ནཱ་ལས་ཕར་འདི་ནམ་ར་ནམ་འབད་རུང་ར་ཏེ་རང་དབང་སྤྲོད་ནི་གི་དུས་ཚོད་ཡང་འདུག་ཟེར། ད་ཨ་ནི་འབད་ནི་འདི་གིས་ད་རེས་སྐབས་ཅིག་ཏེ་ལེགས་བཅོས་ཀྱི་མཇུག་མ་བསྡུ་ཚུན་ཚོད་ཏེ་ང་བཅས་ཁ་ཐུག་ལས་བཀག་སྟེ་བཞག་ད་པ་ཅིན་ག་དེ་སྦེ་འཚམ་ག་ཟེར། ཏེ་གཅིག་འདི་མས་ལགས། ཏེ་གཉིས་པ་ཟེརཝ་ད་ཏེ་ངན་ལྷད་བཀག་སྡོམ་གྱི་ཏེ་ནང་ལུ་ཏེ་ང་བཅས་ར་གིས་རང་དབང་ཕུལ་ཏེ་འབད་རུང་ར་ད་ཅི་ཞུ་བཟུམ་སྦེ་ཏེ་མི་སྟོབས་ཏེ་སྟབས་མ་བདེཝ་རེ་ཐོན་ཡར་སོང་པ་ཅིན་ཏེ་སྟབས་མ་བདེཝ་ཏེ་ཐོན་ནི་གི་ཏེ་ཉེན་ཁ་ཅིག་ཡོད། ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ད་རེས་ཏེ་ཧྲིལ་བུ་སྦེ་ཕུལ་མི་ཚུགས་པས་ཟེར་མི་གི་ཏེ་ཁོང་ར་ཁ་ཐུག་ལས་ཏེ་མང་ཤོས་ཅིག་རུང་གཞུང་གི་ཏེ་ཐུགས་འཆར་ལས་འབད་བ་བརྟེན་ཏེ་རུང་བློན་ཆེན་གྱི་ཁ་ཐུག་ལས་འགོ་ཐོག་ནང་ལུ་ར་ཏེ་ཚོགས་ཁང་ནང་ལུ་ཏེ་དུས་ཅི་དུམ་གྲ་ཅིག་སྟབས་མི་བདེ་ནི་མས་ཟེར། ཏེ་གཞི་འདི་ཏེ་ད་རེས་ཀྱི་དཔེ་འདི་ག་ཏེ་ལས་ཏེ་བཞགཔ་མས་ཟེར་བ་ཅིན་ཏེ་བཙག་འཐུ་ལྷན་ཚོགས་འདི་ཧེ་མ་ལས་ར་རོགས་ཏེ་སོ་སོ་སྦེ་ཏེ་ཐ་དད་སྦེ་ཡར་སོང་། ཏེ་དེ་འབདཝ་ད་ད་རེས་བཙག་འཐུ་ལྷན་ཚོགས་ནང་ལུ་ང་བཅས་ར་གིས་སྙན་སེང་རེ་མཛད་སྦེ་འབདཝ་ད་ཏེ་སྟབས་མ་བདེཝ་ལེ་ཤ་ཅིག་ར་དང་པ་མི་སྟོབས་ཡོད་དེ་འབད་རུང་ར་འདི་ནང་ཡོད་མི་འདི་ཚུ་གིས་ཏེ་གོ་གནས་ཡར་སེང་དང་ཏེ་ཕར་དང་ཚུར་འགྱོ་ནི་གི་གོ་སྐབས་མེད། ཏེ་སྦྱོང་བརྡར་གྱི་ནང་ལས་རོགས་ཞི་གཡོག་ལྷན་ཚོགས་ཀྱི་ནང་ལས་ཐོབ་ཐང་ཅིག་མེད། ཏེ་ཨ་ནི་སྦེ་འབདཝ་ད་ཏེ་རོགས་ཁོང་ར་གི་ཞི་གཡོག་གི་གནས་རིམ་ཁར་ལུ་ཏེ་ལོ་ཧ་ལམ་ཅིག་འདི་ནང་ར་ཏེ་བཞུགས་དགོ་པའི་གི་གནས་སྟངས་རེ་ཤར་འབདཝ་ད་སྟབས་མ་བདེཝ་ལེ་ཤ་ཡོད་ནི་འདི་གིས་ཏེ་ད་རེས་སྐབས་ཅིག་ཏེ་རོགས་གཞུང་གི་ལེགས་བཅོས་ཏེ་ཞི་གཡོག་ལྷན་ཚོགས་ཁ་ཐུག་ལས་འབད་རུང་ཏེ་ལེགས་བཅོས་ཀྱི་ཏེ་འཆར་གཞི་ཚུ་བརྩམས་ད་རེས་ཕྱག་ལཱ་གནང་མི་གང་ཨིན་མས། ཏེ་ཨ་ནི་འབད་ནི་འདི་གིས་ད་རེས་སྐབས་ཐེངས་ཅིག་ཏེ་རྒྱབ་སྐྱོར་ཅིག་ད་མ་ཕུལ་བ་མེན་པར་ཞིནམ་ད་རེས་ཏེ་འཕྲི་སྣོན་མཛད་པའི་སྐབས་ལུ་འདི་མ་འབད་བར་ བཞག་པ་ཅིན་ཟེར་ཏེ་ཐུགས་འཆར་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་ང་ཚོགས་ཆུང་གི་ཁྲི་འཛིན་ཅིག་ཨིན། ཏེ་ཨ་ནི་འབད་ནི་འདི་གིས་ཕར་ལུ་ཏེ་རྒྱབ་སྐྱོར་འདི་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ཏེ་ང་བཅས་ར་གསུམ་ཆ་གཉིས་དགོ་པས། ཏེ་གསུམ་ཆ་གཉིས་མ་ཐོབ་པའི་སྒང་ལས་ཏེ་ཁྲིམས་ཀྱི་ཁྲིམས་བཟོ་གི་ལམ་ལུགས་ནང་དེ་སྦེ་ར་ཨིན་མས་ལགས། ཏེ་ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་ལྡོག་ཕྱོགས་ནང་འབད་རུང་ཏེ་གཅིག་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་གཞུང་ཕྱོགས་ནང་འབད་རུང་རེས་སྐབས་གཅིག་སྦེ་འགྱོ་མི་བཏུབ་པས། ཏེ་ད་ཚོགས་སྡེ་འབད་རུང་ར་ཏེ་ཁོང་ག་ར་གི་ཁ་ཐུག་ལས་ཕྲང་ཞུ་བ་ཅིན་ཏེ་གཅིག་སྦེ་མི་འགྱོ་བས་ཟེར་ཞུ་ནི་ལགས། ཏེ་ལ་ལུ་ཚོགས་ཆུང་གི་འཐུས་མི་འབད་རུང་ར་རེས་སྐབས་ཏེ་ཚོགས་ཆུང་གི་འཐུས་མི་གིས་ཡང་ཏེ་རྒྱབ་སྐྱོར་མེདཔ་སྦེ་འགྱོཝ་མས་ལགས། ཏེ་འགྱོ་དགོ་མི་འདི་ཏེ་ནང་ན་ལྷོད་པའི་སྒང་ལས་རང་དབང་ཅིག་འདུག། ཏེ་རང་གིས་མནོ་བསམ་བཏང་མི་ཅིག་ཏེ་འདི་ནང་ལུ་ཐོན་འབདཝ་ད་ཏེ་ད་རེས་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་ངན་ལྷད་བཀག་སྡོམ་ལུ་རྒྱབ་སྐྱོར་མེདཔ་མེན་པར་ཞིན་ན་ཏེ་ནཱ་ལས་ཕར་ཧེང་སྐལ་ར་ང་བཅས་ཀྱིས་ཏེ་མི་སྟོབས་ཀྱི་རང་དབང་མ་བྱིན་ཏེ་འབད་རུང་ཐབས་ལམ་གཞན་མི་ཐོག་ལས་ཏེ་རྒྱབ་སྐྱོར་ཕུལ་དགོཔ་འདི་ཏེ་གཞུང་གི་ཁ་ཐུག་ལས་འབད་རུང་ཐུགས་བཞེད་འདི་དེ་སྦེ་ར་བཞེས་ཏེ་ར་འདུག་ཟེར་ཞུ་ནི། ལགས། ཆེད་འཛིན་གྱི་འཐུས་མི་ཉི་མ་ལུ་ཞུ་དགོ་མས་ལགས། ད་ཅི་ད་གཞུང་གི་ཁ་ཐུག་ལས་འབད་རུང་ད་ཏེ་མ་པ་མི་རྗེ་བློན་ཆེན་གྱི་ཁ་ཐུག་ལས་གསལ་ཞུ་ཕུལ་མི་དང་གཞན་མི་གི་འཐུས་མི་ཚུ་གི་ཁ་ཐུག་ལས་ཞུ་ས་ཡང་ང་ར་གིས་ཏེ་ཚོགས་བཞུགས་འདི་ཚུ་མཇལ་སྦེ་འབདཝ་ད་ལུ་ད་ཨ་ནི་བཟུམ་གྱི་སྟབས་མ་བདེཝ་འདུག་ཟེར། དཔེར་ན་ཡིག་ཚང་འདི་ཏེ་རང་དབང་གིས་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་ཆེད་འཛིན་གྱི་འཐུས་མི་ཨོ་རྒྱན་དབང་འདུས་ཀྱིས་ཞུ་དོ་བཟུམ་སྦེ་ཞིནམ་ལས་ཏེ་ད་གོ་གནས་ཡར་སེང་འབད་རུང་ད་མི་སེར་ཅིག་ར་ཡིག་ཚང་འདི་ནང་ལུ་སྡོདཔ་ད་ལུ་སྟབས་མ་བདེཝ་ཐོནམ་མས་ཟེར་བའི་གི་རྒྱབ་ཁུངས་ལེ་ཤ་ར་གསལ་ཏེ་སྦེ་ཞུ་ས་དེ་སྦེ་ཅིག། ཨ་ནི་འབདཝ་ད་ལུ་རྒྱལ་ཡོངས་ད་རེས་ང་བཅས་ར་གིས་མོས་མཐུན་མ་བྱུང་མི་འདི་རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་སྤྲོད་དགོ་པས། རྒྱལ་ཡོངས་ཚོགས་སྡེ་ཁ་ཐུག་ལས་འབད་བ་ཅིན་མི་སྟོབས་ཀྱི་རང་དབང་འདི་རྒྱབ་ཁུངས་ད་ཞུ་མི་ཚུ་ལུ་གཞི་བཞག་ཞིནམ་ལས་ཏེ་ད་སྤྲོད་མ་ཚུགས་པའི་གི་ཏེ་རྒྱབ་ཁུངས་གསལ་སྦེ་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྤྲོད་དགོ་པའི་ཨུ་ཚུགས་བསྐྱེད་དགོ་པའི་གི་ཏེ་རྒྱབ་ཁུངས་འདི་ག་ཅི་གུ་གཞི་བཞག་སྟེ་ནཱ་ཅིག་མི་སེར་གྱིས་མཁྱེན་དགོ་མས་པ་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་ར་ད་དོགས་སེལ་འབད་དགོཔ་འདི་ཨ་ནི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གསུང་གྲོས་གནང་བའི་གི་ནམ་དུས་ལུ་ཏེ་ང་བཅས་ཀྱིས་བློ་སྤོ་མོ་རྩ་བ་ལས་འཐུ་ཞིནམ་ལས་འདི་ནང་ལུ་མནོ་བསམ་ག་ནི་ཡང་མ་བཏང་། ཞིབ་དཔྱད་ག་ནི་ཡང་མ་འབད། ཞིབ་འཚོལ་ཡང་ག་ནི་ཡང་མ་འབད་བར་ཐག་བཅད་བཅདཔ་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ད་སྤྱིར་བཏང་གི་མཁྱེན་ཡང་མཁྱེན་དོ། མ་མཁྱེན་པ་ཅིན་ཏེ་ང་བཅས་ཡང་སྤྱི་ཚོགས་ནང་ལུ་ང་བཅས་ཀྱིས་ཚོགས་ཆུང་ཅིག་ལུ་ལས་འགུལ་འདི་བཀྲམ་ཚར་བའི་གི་ཤུལ་ལུ་ཚོགས་ཆུང་འདི་གིས་གྲ་དག་སྤུས་དག་སྦེ་ཞིབ་འཚོལ་འབད་ཞིནམ་ལས་ཁོང་ར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ག་ར་གཅིག་གཅིག་ཁར་གསུང་གྲོས་གནང་ཞིནམ་ལས་ཏེ་ང་བཅས་ཀྱིས་འདི་ནང་ལུ་ཏེ་ད་གནས་ཚུལ་ག་ར་བསྡུ་ལེན་འབད་ཞིནམ་ལས་ཀྱི་ཐག་བཅད་ནི་མེད་ཞུ་ནི་སྦེ་ཨིན་ལགས། ད་ཨ་ནི་ཐག་བཅད་པའི་གི་ནམ་དུས་ལུ་ང་བཅས་ཀྱི་གཙུག་སྡེ་དཔེ་འབདཝ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་དང་གཅིག་ཁར་ཏེ་སྡོད་ར་མས་ལགས། དེ་མེན་པའི་གི་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་། ཏེ་དེ་མེན་པའི་གི་ཞི་གཡོག་ལྷན་ཚོགས་ཀྱི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དེ་གི་ཡིག་ཚང་། ཏེ་འབྲེལ་བ་ཡོད་པའི་ཡིག་ཚང་ཚུ་དང་གཅིག་ཁར་ང་བཅས་ཀྱིས་གྲོས་བསྟུན་ལེགས་ཤོམ་སྦེ་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབད་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་གི་ཁ་ཐུག་ལས་འབད་དེ་གིས་ར་འབད་རུང་ཁོང་ར་མི་སྟོབས་ཀྱི་རང་དབང་དགོ་པས་ཟེར་མི་འདི་ད་ཅི་ཏེ་ད་ཚོགས་ཆུང་གི་ཁྲི་འཛིན་གྱིས་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ལོ་ལྟར་བཞིན་དུ་ཁོང་ར་གིས་སྙན་ཞུ་འདི་ཕུལ་བའི་གི་སྐབས་ལུ་ཏེ་མི་སྟོབས་ཀྱི་རང་དབང་འདི་དགོ་པས་ཟེར། མི་སྟོབས་ཀྱི་རང་དབང་མེད་ནི་འདི་གིས་ཁོང་ཕྱག་ལཱ་གནངམ་ད་ལུ་སྟབས་མི་བདེ་ཟེར་མི་འདི་ལོ་ལྟར་བཞིན་དུ་ཡོད་ལགས། ཏེ་ཨིན་དེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་ཏེ་ལོ་ལྟར་སྙན་ཞུ་འདི་གསུང་གྲོས་གནང་བའི་གི་ནམ་དུས་ལུ་ང་བཅས་ཀྱིས་འདི་ནང་ལུ་གྲོས་འདེབས་བཀོད་རེ་བཀོད་ཚེ་ཏེ་མི་སྟོབས་ཀྱི་རང་དབང་ཐད་ཀར་དུ་བྱིན་དགོ་པའི་གི་གྲོས་འདེབས་དང་འདི་ཚུ་མེན་པར་འབད་ཞིནམ་ལས་ནཱ་ལས་ཕར་ད་རྒྱབ་སྐྱོར་ག་དེ་འབད་ཚུགས་ག་ལེགས་སྐྱོར་ག་དེ་འབད་ཚུགས་ག་འདི་ཚུ་གི་ཁ་ཐུག་ལས་གྲོས་འདེབས་ཕུལ་ཕུལ་ས་ཡོད་ལགས། ཏེ་ཨིན་དེ་གིས་ར་འབད་རུང་ད་རེས་བཅའ་ཁྲིམས་འདི་འཕྲི་སྣོན་འབད་བའི་གི་སྐབས་ལུ་མི་སྟོབས་ཀྱི་རང་དབང་འདི་སྤྲོད་པ་ཅིན་ད་རེས་དུས་ཚོད་ཅིག་ཨིན་པས་སྨ་རེ་ཟེར། ཏེ་ཁོང་ར་གི་ཁ་ཐུག་ལས་ཡང་དེ་སྦེ་ཐུགས་བཞེད་གནང་ནུག། ཏེ་ང་བཅས་ཀྱི་ད་ཚོགས་སྡེ་གི་ཁ་ཐུག་ལས་ཡང་ད་སྤྲོད་ནི་ད་རེས་ཨིན་པས། མ་སྤྲོད་པ་ཅིན་ཏེ་བཅའ་ཁྲིམས་འདི་ཤུལ་ལས་འཕྲི་སྣོན་ནམ་མཛད་འོང་ག་ཟེར་ཏེ་ང་བཅས་ཀྱིས་མི་ཤེས་པས། ད་ཨ་ནི་འབད་ནི་འདི་གིས་གནམ་ཁ་ལས་མོ་འདི་ས་ཁ་ལས་མ་མཐོང་ནི་འདི་གིས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་སྤྲོད་ཚུགས་པ་ཅིན་སྤྲོདཔ་ཨིན་པས། དེ་མེན་པ་ཅིན་ཏེ་ནམ་འབད་ན་ང་བཅས་ཀྱིས་ཏེ་ད་རྩ་དང་སྤུ་ལས་ར་ཏེ་ཕོ་ཚོད་མི་མཐོང་མས་ཟེར་འབད་ནི་འདི་གིས་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་དགོ་པས་ཟེར། ད་རྒྱབ་སྐྱོར་ཕུལ་དགོ་མི་གནད་དོན་འདི་ཡང་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་ལུ་མི་སྟོབས་རང་དབང་དགོ་ཟེར་མི་ཁོང་ར་གི་ཁ་ཐུག་ལས་མ་གཏོགས་ཅིག་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་འདི་ལུ་ཏེ་གནམ་མེད་ས་མེད་ཏེ་ཁེ་ཕན་ལྟག་སྤྲོད་ཡོདཔ་ད་འདི་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཁེ་ཕན་སྦོམ་སྦེ་ཡོདཔ་བཟུམ་ཅིག་འདི་རྩ་ལས་ར་མེན་ལགས། ང་བཅས་ཀྱིས་ཕར་ཤིང་མནོ་བསམ་བཏང་སྟེ་སྦེ་ལཱ་འབད་བའི་གི་ལཱ་འགོ་རྩ་ལས་ར་མེན་པ་ལགས། ང་བཅས་ཀྱིས་རོགས་ང་དང་རྡོ་གུ་ཕོག་མི་འདི་ངན་ལྷད་བཀག་སྡོམ་ལྷན་ཚོགས་ཁོང་ར་འབད་ནི་འདི་གིས་འདྲོག་འདི་ཁོང་ར་གིས་ཚོར་ནི་འདི་གིས་མི་སྟོབས་ཀྱི་རང་དབང་དགོ་པས་ཟེར་ལོག་ཅི་ལོག་ཅི་ཁོང་ར་གི་ཁ་ཐུག་ལས་ཞུ་བ་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཡང་དུས་ཚོད་ད་རེས་ཨ་ནེམ་ཅིག་ཁར་ལུ་རྒྱབ་སྐྱོར་མ་འབད་ནམ་འབད་ནི་ཟེར་མནོ་བསམ་བཏང་ཞིནམ་ལས་ཏེ་ཁོང་དང་གཅིག་ཁར་གྲོས་བསྟུན་འབདཝ་ད་ཡང་ང་བཅས་ཀྱི་ཁ་ཐུག་ལས་ཁོང་གིས་ནཱ་ལས་ཕར་ད་གི་མི་སྟོབས་ཀྱི་འཆར་གཞི་འདི་ཚུ་ག་དེ་སྦེ་ཡོདཔ་ཨིན་ན། ཁོང་ར་གི་བཙུགས་ཏེ་གི་ཞུ་སྐུལ་འདི་ཚུ་ག་དེ་སྦེ་བཟོ་སྟེ་ཡོདཔ་ཨིན་ན། འདི་ཚུ་སྒྲིང་སྒྲིང་འདུག་ག་མིན་འདུག་ག་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། ཏེ་གསུང་གྲོས་གནང་བའི་གི་ཤུལ་ལུ་ང་བཅས་ཚོགས་སྡེ་ནང་ལུ་ཡོད་མི་གི་ཏེ་ད་འཐུས་མི་འདི་ཚུ་མར་གསུང་གྲོས་གནང་བའི་གི་ནམ་དུས་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞུ་བ་འབད་མི་འདི་ལུ་ཡིད་ཆེས་འདྲོངས་ཞིནམ་ལས་ཏེ་ང་བཅས་ཀྱི་ཚོགས་སྡེ་ཁ་ཐུག་ལས་མི་སྟོབས་ཀྱི་རང་དབང་སྤྲོད་དགོ་པས་ཟེར་རྒྱབ་སྐྱོར་ཕུལ་ཕུལཝ་ཨིན་ལགས། ཏེ་ཨ་ནི་ཕུལཝ་ད་ལུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་རོགས་ཁོང་མི་སྟོབས་ཀྱི་རང་དབང་སྤྲོད་ཟེར་ཁོང་གི་ཁ་ཐུག་ལས་ཞུ་མི་ཚུགས། མ་སྤྲོད་ཟེར་ཁོང་གི་ཁ་ཐུག་ལས་ཞུ་མི་ཚུགས་ཟེར། ཏེ་ཨིན་ཏེ་གི་ར་འབད་རུང་ཐུགས་ཐག་བཅད་ནི་འདི་སྤྱི་ཚོགས་དང་ངན་ལྷད་ལ་བཀག་སྡོམ་ལྷན་ཚོགས་ཁོང་ར་གཉིས་ཀྱི་བར་ན་གསུང་གྲོས་གནང་ཞིནམ་ལས་ཐུགས་ཐག་བཅད་པ་ལུ་ཏེ་ང་བཅས་ལུ་ཞུ་ནི་མེད་ཟེར། དེ་འབདཝ་ད་ད་ལྟོ་ཕར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ལཱ་གནང་མི་འདི་ཚུ་ག་ར་ཞི་གཡོགཔ་ཨིན་ཟེར། ལྷན་འཛིན་དང་ཏེ་ད་ཁྲི་འཛིན་མ་བརྩི་བར། འདི་ཚུ་གལ་སྲིད་ག་དེམ་ཅིག་སྦེ་ངན་ལྷད་བཀག་སྡོམ་ལྷན་ཚོགས་འདི་ལུ་ཏེ་མི་སྟོབས་ཀྱི་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་འདི་ཚུ་རོགས་ཁོང་ར་གི་གདམ་ཁ་འབད་བ་ཅིན་ཞི་གཡོག་ལྷན་ཚོགས་ནང་ར་ལོག་ང་བཅས་ད་བཅའ་མར་གཏོགས་ནི་ང་བཅས་ཕར་མི་སྡོད་ཟེར་སླབ་ཡར་སོང་པ་ཅིན་ཏེ་ཁོང་ལུ་ཡང་གདམ་ཁ་ཅིག་འདི་ང་བཅས་ཀྱི་ཁ་ཐུག་ལས་ཕུལ་དགོ་ཟེར་ཁོང་གིས་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་ནམ་དུས་ལས་ཡང་ད་རེས་བཟུམ་ཅིག་མི་སྟོབས་ཀྱི་རང་དབང་སྤྲོད། ཁྲིམས་ཆ་འཇོག་གྲུབ། མི་དབང་མངའ་བདག་རིན་པོ་ཆེ་གིས་ཏེ་བསྟར་སྤྱོད་ཀྱི་བཀའ་འཁྲོལ་གནང་འབད་ཚར་བའི་གི་ཤུལ་ལུ་ད་རེས་ར་ག་ར་རང་དབང་གིས་བཙུགས་ཏེ་འབད་ཞིནམ་ལས་མི་ད་ཞི་གཡོག་གི་འོག་ལུ་མ་སྡོད་མི་འདི་ཚུ་ག་ར་ཕར་ཞི་གཡོག་གི་འོག་ལུ་མེན་པར་ངན་ལྷད་བཀག་སྡོམ་ལྷན་ཚོགས་འོག་ལུ་བཙུགས། ཏེ་ཞི་གཡོག་ནང་ལོག་འགྱོ་ནི་འབད་མི་ཚུ་ག་ར་ཞི་གཡོག་གི་འོག་ལུ་བཏང་སྦེ་ཏེ་འབད་ནི་གི་འདི་མེན་ཟེར། ལོ་ཏེ་ལྔ་དེ་ཅིག་གི་བར་ན་གོ་རེ་སྦེ་གོ་ལེ་སྦེ་ཏེ་ད་གྲོས་ཀྱིས་སྦེ་ཏེ་ད་དུས་དང་བསྟུན་ཏེ་གི་ལཱ་འབད་དེ་གི་འགྱོ་ནི་གི་ལཱ་འགོ་ཅིག་ཨིན་ཟེར་ཁོང་རའི་ཁ་ཐུག་ལས་ང་བཅས་ཞུ་བ་དེ་སྦེ་འབད་ནི་འདི་གིས་ང་བཅས་ཁ་ཐུག་ལས་འདི་མི་སྟོབས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ལགས། ཆེ་བཙུན་གྱི་འཐུས་མི་ཨོ་རྒྱན་དབང་འདུས་ལུ་ཞུ་དགོ་པས། ད་ཅི་ནཱ་གིས་གསུངས་མི་འདི་ལུ་གཞི་བཞག་སྟེ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ལོ་ལྟར་བཞིན་དུ་ར་ང་ར་གིས་མཇལ་དོ་ལགས། ལོ་ལྟར་བཞིན་དུ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་གནད་དོན་དང་འབྲེལ་བའི་གི་ལས་རིམ་འདི་ཚུ་མང་ཤོས་ཅིག་ང་ར་གིས་ར་འགོ་འདྲེན་འཐབ་སྟེ་སྦེ་འབདཝ་ད་ལུ་སྙན་ཞུ་འདི་མཇལ་རེ་མཇལ་ཚད་ཅིག་ར་མི་སྟོབས་མ་ལང་མི་དཀའ་ངལ་ཡོད་པས་ལོ། ཏེ་མ་དངུལ་ལ་འབྲེལ་བའི་སྟབས་མ་བདེཝ་ཡོད་པས་ཟེར་སྦེ་ལོ་ལྟར་བཞིན་དུ་ར་མཇལ་ཏེ་ཡོད། ཏེ་ནཱ་གིས་གསུངས་ཏེ་2011ལས་འགོ་བཙུགས་ཏེ་ར་དེ་བཟུམ་གྱི་ཏེ་ཁོང་གི་ཁ་ཐུག་ལས་སྙན་ཞུ་ནང་ལུ་དེ་སྦེ་མཇལ་ཡི། ད་2011ལས་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཡོདཔ་ཅིག་ཏེ་ད་མི་ལོ་ལེ་ཤ་ཡར་སོང་ནུག་ལགས། ད་རེས་ཞི་གཡོག་གཅིག་གྱུར་གྱི་ཞི་གཡོག་གི་ཏེ་ད་འགྱུར་བ་གི་ལེགས་སྒྱུར་གྱི་ལས་རིམ་འདི་ལུ་ཧིང་ཕི་སུ་ཅིག་སྦེ་ཏེ་ལེགས་སྒྱུར་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་མི་སྟོབས་བྱིན་མི་ཚུགས་པས་ཟེར་བའི་གི་ཧིང་ཕི་སུ་ཅིག་འཚོལཝ་མེན་ན་ཟེར་བའི་གི་དོགས་པ་ཟ་མི་རེ་ཐོན་ནི་མས། ག་ཅི་ཟེར་ལོ་ལེ་ཤ་ཡར་སོང་འདུག་པ་ལགས། མི་སྟོབས་ཀྱི་རང་དབང་དགོ་པས་ལོ། མི་སྟོབས་མི་ལང་མས་ལོ་ཟེར་བའི་གི་ལོ་ལྟར་བཞིན་གྱི་ཏེ་གསོལ་མཆོད་བཟུམ་སྦེ་ཞིནམ་ལས་ཨ་རྟག་ར་ཏེ་ལོ་རྒྱུས་ཐོན་ཏེ་ར་སྡོད་མི་རྒྱལ་ཡོངས་ཚོགས་སྡེ་གི་སྤྱི་ཚོགས་འདི་ནང་ལུ་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་འགྱུར་བ་ག་ནི་ཡང་མེད་པར་ཞིནམ་ལས་ད་རེས་ལེགས་སྒྱུར་འདི་ལུ་རྐྱངམ་ཅིག་ཧིང་ཕུལ་ཏེ་སྦེ་བཞག་སྦེ་འབདཝ་ད་ལུ་ཨ་ཙི་ཉིན་ངོ་མ་འདི་ཁ་ཁ་གི་ལོ་རྒྱུས་རེ་འགྱོ་ནི་བཟུམ་གྱི་ཏེ་ད་ཚོར་སྣང་རེ་བྱུང་ཟེར་ནི་མས། དེ་ཅིག་གསལ་གནང་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་མཁྱེན་དགོཔ་ཅིག་འདི་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་མི་སྟོབས་ཀྱི་རང་དབང་འདི་མེདཔ་ད་ལུ་ཏེ་ཕྱག་ལཱ་འདི་གནང་མི་ཚུགས་ནི་ཅིག་དང་ཏེ་རང་དབང་འདི་སྤྲོད་པ་ཅིན་ཏེ་ཕྱག་ལཱ་འདི་མ་འདྲཝ་ཅིག་སྦེ་གནང་ནི་བཟུམ་ཅིག་སྦེ་འདི་ཚོར་སྣང་དེ་སྦེ་འདི་མི་འབྱུང་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ར་གི་ལམ་ལུགས་དང་འཁྲིལཝ་ད་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་དུམ་གྲ་ཅིག་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་གི་ཁྲིམས་ལུགས་དང་ལམ་ལུགས་གུ་བཀལ་ཏེ་གིས་སྦེ་ཏེ་མི་10དགོ་ས་ལུ་ཏེ་ལྔ་ལས་མི་ཐོབ་པས་ཟེར་བའི་སྒང་ལས་ཏེ་ལྔ་ལས་ག་ད་རེས་མ་གནང་སྦེ་འབདཝ་ད་ལུ་ཏེ་དུམ་གྲ་རེ་མ་ལང་མི་གི་གནས་སྟངས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། གཅིག་འདི་ཨ་ནི་ཨིན་མས་ལགས། ཏེ་གཉིས་པ་ཟེརཝ་ད་ངན་ལྷད་བཀག་སྡོམ་ནང་ལུ་ཏེ་ལཱ་འདི་ག་དྲག་སྦེ་འབད་ཏེ་ཉེན་ཁ་ཅན་ཅིག་སྦེ་འབད་བའི་སྒང་ལས་ཏེ་སྤྲོ་བ་ཡོད་དེ་འབད་རུང་ཕར་ལུ་འགྱོ་མི་འདི་ཆེམ་ཆེམ་མ་ཐོན། ཏེ་ཕར་གྱི་གནས་སྟངས་འདི་འཁྲིལ་ཏེ་གིས་ལགས། ད་ཨ་ནི་སྦེ་འབདཝ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཕར་ལུ་ཏེ་མི་བཏང་ནི་གི་ག་དེམ་ཅིག་ཕར་བཅམ་སྟེ་འབད་རུང་ར་ཏེ་སྤྲོ་བ་ཡོད་མི་གིས་མ་ཐོནམ་ལས་བརྟེན་ཏེ་སྦེ་ཏེ་ཁོང་གིས་ཡར་ལས་ཞུ་བ་ཕུལ་དོ་བཟུམ་སྦེ་ཕུལ་མ་ཚུགས་མི་འདི་ཅིག་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ར་ཁ་ཐུག་ལས་བལྟ་བ་ཅིན་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ངན་ལྷད་བཀག་ནི་འདི་ཏེ་ཞི་གཡོག་ལྷན་ཚོགས་ང་བཅས་ར་སྤྱི་ཚོགས་མི་མང་ག་ར་འབད་རུང་ང་བཅས་ར་ག་ར་གི་འགན་འཁྲི་འདི་ཏེ་འགན་ཁུར་འདི་འདྲན་འདྲ་སྦེ་ཕོག་ལགས། ངན་ལྷད་བཀག་སྡོམ་རྐྱངམ་ཅིག་མེན་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་རྒྱབ་སྐྱོར་ཕུལ་དགོ་པས་ལགས། ཏེ་ངན་ལྷད་བཀག་སྡོམ་ལཱ་ཁག་རྐྱབ་མས་ཟེར་ག་གིས་ར་མཁྱེན་མས་ལགས། ལྷག་པར་དུ་ཞི་གཡོག་ལྷན་ཚོགས་ཀྱིས་མཁྱེན་ར་མཁྱེན་ཟེར་ཞུ་ནི་ལགས། ཏེ་གཞན་ཐབས་ལམ་འདི་མེདཔ་མིན་འདུག་པ་ལགས། ངན་ལྷད་བཀག་སྡོམ་གྱི་མི་ཏེ་མ་པ་ཁོང་ར་གི་ཐབས་ཇུས་དང་འཁྲིལ་འབད་བ་ཅིན་ཏེ་ན་ཧིང་ཚུན་ཚོད་ངན་ལྷད་བཀག་སྡོམ་གྱི་མི་སྟོབས་གྱངས་ཁ་ལས་བཅད་པ་ཅིན་174དེ་ཅིག་དགོཔ་ཡོད་ཟེར་ཏེ་ཉིནམ་གཅིག་བཟོ་ནི་གི་དོན་ལས་སྦེ་ཁོང་གིས་ཞུ་བ་ཕུལ་ནུག་ལགས། ཏེ་དེ་འབདཝ་ད་ད་རེས་134ལས་བརྒལ་མ་ཐོབ་པས་ཟེར། ད་ཨ་ནི་འབདཝ་ད་ཏེ་མ་ལང་པར་ཧ་ལམ་ཅིག་འདུག་ལགས། ད་ཨ་ནེམ་ཡོད་མི་འདི་ཚུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཕར་དང་ཚུར་ལས་འཚོལ་ད་ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་བཀའ་གནང་སྟེ་ཡོད་ལགས། ཏེ་ཁྲིམས་ལུགས་ཀྱི་སྟབས་མི་བདེ་ལམ་ལུགས་ཀྱི་སྟབས་མི་བདེ་ཟེར་མི་འདི་ཏེ་ག་དེ་དྲག་དྲག་འགྱོ་འགྱོཝ་སྦེ་སེལ་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ། ཕར་གྱི་ཕྱག་ལཱ་གནང་ནི་གི་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་ཐབས་ལམ་འདི་ང་བཅས་ག་ར་སྒྲིག་དགོ་པས་ལགས། ཏེ་དེ་འབདཝ་ད་ད་ལྟོ་ནཱ་གི་ང་བཅས་ཀྱི་སྐབས་སུ་བབ་པ་གི་འདི་མི་སྟོབས་རང་དབང་སྤྲོད་པ་ཅིན་འདི་སེལ་ཚུགས་ནི་མས་ཟེར་བའི་གི་ཏེ་མ་པ་ཏེ་འཆར་སྣང་ཅིག་མས་པ་ལགས། ཏེ་འདི་ག་དེ་སྦེ་སེལ་ནི་ཨིན་ན་མ་པ་ངན་ལྷད་བཀག་སྡོམ་ཁ་ཐུག་ལས་འདུག་ལགས་རོགས། ཏེ་ཁོང་ར་ཁ་ཐུག་ལས་འབད་བ་ཅིན་ཏེ་ངན་ལྷད་བཀག་སྡོམ་ནང་ལུ་ཏེ་ལཱ་ག་དྲག་ཉེན་ཁ་ཅིག་འབད་ནི་འདི་གིས་ག་ར་སྤྲོ་བ་མེད་ནི་འདི་མེད་མི་ཁར་ལུ་ཏེ་དངུལ་ཕོགས་འདི་གཞན་མི་སྤྱིར་བཏང་གི་ཞི་གཡོག་གཅིག་མཚུངས་སྦེ་འབད་ལཱ་འདི་ཉེན་ཁ་ཅིག་སྦེ་འབད་ནི་འདི་གིས་ཏེ་སྤྲོ་བ་མ་ལེན་མི་འདི་འདི་ཨིན་མས་ཟེར། ད་ཨ་ནི་འབད་ནི་འདི་ཁོང་ར་གི་རང་དབང་འདི་ཐོབ་ཆེ་བ་ཅིན་ཏེ་གཞུང་ལས་མ་དངུལ་ཞུ་ཞིནམ་ལས་ཏེ་ཐོབ་ཐང་འདི་ཚུ་ཡང་རོགས་མ་བཏུབ་བཏུབ་སྦེ་སྤྲོད། ཏེ་ལཱ་ཡང་མ་བཏུབ་བཏུབ་སྦེ་བཀལ་འབད་བ་ཅིན་ཏེ་གྲུབ་འབྲས་ཅིག་ཐོན་ནི་མས་ཟེར་ཁོང་ར་ཁ་ཐུག་ལས་དེ་སྦེ་ཨིན་མས་ལགས། ཏེ་ཨིནམ་ད་ལུ་ཏེ་འདི་དེ་སྦེ་འགྱོ་བཏུབ་ག་མི་བཏུབ་ག་ཡང་མི་ཤེས་པས་ཟེར་ཞུ་ནི་ལགས། ལགས། ད་མ་དངུལ་འདི་འབོར་ཆེ་ཆེ་ཏོག་ཏོ་སྦེ་ཕུལ་དགོ་པ་ཅིན་ཏེ་བང་མཛོད་འདི་གཞུང་གི་ནང་ར་ཨིན་མས་ལགས། ཏེ་གཞུང་གི་བང་མཛོད་འདི་ད་རེས་གནས་སྟངས་དང་འཁྲིལ་འབདཝ་ད་ཏེ་ཧ་ལམ་ཅིག་སྐྱོན་སུ་ཙམ་ཅིག་སྦེ་འབདཝ་ད་ཏེ་མི་སྟོབས་འདི་ཏེ་བརྒྱ་ལས་བཅད་དེ་གིས་བཙུགས། ཏེ་འདི་ནང་ལུ་དངུལ་ཕོགས་འབུམ་ལས་བཅད་དེ་གིས་སྦེ་ཕུལ་ནི་ཟེར་ཏེ་འཆར་གཞི་བརྩམ་འོང་སྟེ་འབད་རུང་ར་ཏེ་གཞུང་ལུ་མེད་པ་ཅིན་ཏེ་ང་བཅས་ཀྱིས་མི་སྟོབས་ཀྱི་རང་དབང་སྤྲོད་ད་པས་ཟེར་ཏེ་དེ་འབདཝ་ད་ད་རེས་བཟུམ་སྦེ་ར་ཏེ་འཛོལ་མི་མེད་འབད་བ་ཅིན་འདི་གིས་དོན་དག་ཅིག་འདི་སྒྲུབ་ཚུགས་པ་ལུ་ལཱ་ཁག་འོང་ནི་མས་པ་ལགས། ཨིན་རུང་ར་ད་རེས་མ་པ་ཏེ་ང་བཅས་ཀྱིས་བཅའ་ཁྲིམས་འཕྲི་སྣོན་འབད་བའི་སྒང་ལུ་ཏེ་རྒྱབ་སྐྱོར་ཅིག་ཕུལ་མ་ཚུགས་ནི་འདི་གིས་ཏེ་ཁོང་ལུ་རྒྱབ་སྐྱོར་མེདཔ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ཅི་ཞུ་བཟུམ་སྦེ་ཨིན་ལགས། ཏེ་དེ་འབདཝ་ད་ངན་ལྷད་བཀག་ནི་གི་ངན་ལྷད་བཀག་སྡོམ་གྱི་ཕྱག་ལཱ་གནང་མི་ལུ་རྒྱབ་སྐྱོར་འདི་ཨིན་ཅི་མིན་ཅི་ཏེ་མི་སྟོབས་ཀྱི་རྒྱབ་སྐྱོར་ལས་བརྟེན་གྲུབ་འབྲས་སྦོམ་སྦེ་ར་ཐོན་ཚུགས་ག་ཟེར་བ་ཅིན་འདི་ཙམ་ཅིག་མེན་པས། ལགས། ཏེ་བཅའ་ཁྲིམས་ཀྱི་སྐུ་ར་བཀལ་ཏེ་མེན་པས་ཟེར་ཞུ་ནི་ལགས། ཞི་གཡོག་ལྷན་ཚོགས་ནང་བཅའ་ཡིག་འདུག། ལམ་ལུགས་འདུག་ལགས། ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་རོགས་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ཞི་གཡོག་ལྷན་ཚོགས་ལུ་ཏེ་ང་བཅས་ཀྱི་མི་སྟོབས་ཀྱི་རང་དབང་འདི་གནང་མ་ཚུགས། ཏེ་དེ་འབདཝ་ད་ལུ་མི་སྟོབས་ག་དེམ་ཅིག་དགོཔ་ཅིག་རོགས་ག་དེ་མགྱོགས་མགྱོགས་སྦེ་རྒྱབ་སྐྱོར་ཅིག་མཛད་ད་ཟེར་གཞུང་གི་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་ལུ་གསུང་གྲོས་ཅིག་གནང་། ཏེ་ཡར་ལས་ཏེ་བཀའ་སློབ་ཅིག་གནང་འབད་བ་ཅིན་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་འབད་རུང་ར་ཏེ་ངན་ལྷད་བཀག་སྡོམ་དང་གཅིག་ཁར་ཏེ་བྱང་ཆུབ་ལྡན་མས། ཏེ་ཁོང་ར་ཁ་ཐུག་ལས་ཕུལ་ཚུགསཔ་ཅིག་ཏེ་འོང་ཟེར་མནོཝ་མས་ལགས། ལགས། ད་ཨ་ནི་འབདཝ་ད་ངན་ལྷད་བཀག་ནི་གི་ཐབས་ལམ་འདི་ཏེ་ཨིན་ཅི་མིན་ཅི་ཏེ་བཅའ་ཁྲིམས་གུ་ཏེ་ཀ་བའི་གུ་ནང་བཀལ་ཏེ་ར་ཏེ་རྐྱངམ་ཅིག་མེན་པར་ཞིན་ན་ཐབས་ལམ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་རེས་འདི་གཙོ་བོ་ར་ཏེ་ང་བཅས་ར་ཁ་ཐུག་ལས་འཕྲི་སྣོན་ནང་ལུ་ཏེ་ཕུལ་མ་ཚུགས་མི་འདི་ད་ཅི་ཞུ་བཟུམ་སྦེ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་སྟབས་མ་བདེཝ་ཅིག་ཡོད་ཟེར་ཏེ་ཚོགས་ཁང་ནང་ལུ་ཞུ་སྟེ་ཏེ་ང་བཅས་ཚོགས་ཆུང་ཁ་ཐུག་ལས་འདི་ཕུལ་ལགས། ཏེ་ཨིན་རུང་རུང་ཏེ་ད་ཅི་ཞུ་བཟུམ་སྦེ་ཏེ་ང་བཅས་ར་ལྡོག་ཕྱོགས་ནང་འབད་དེ་འབད་རུང་ཏེ་ང་བཅས་ཀྱི་ལྡོག་ཕྱོགས་ཀྱི་སྲིད་བྱུས་ནང་ལུ་ཨིན་ཅི་མིན་ཅི་ཏེ་འགོ་ཁྲིདཔ་གིས་གསུང་མི་འདི་གུ་ཏེ་ང་བཅས་ར་ཐག་བཅད་དེ་གིས་འདི་ནང་ར་ཚོགས་རྒྱན་བཙུགས་དགོ་པའི་གི་ཏེ་རང་དབང་འདི་ཏེ་རང་རང་སོ་སོ་ལུ་ཡོད་ནི་འདི་གིས་ཏེ་སོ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 ་སྦེ་འགྱོ་དགོ་མི་འདི་ད་རེས་ཏེ་གསུམ་ཆ་གཉིས་མ་ཐོབ་པར་མི་སྟོབས་ཀྱི་རང་དབང་འདི་སྤྲོད་མ་ཚུགས་མི་འདི་གནས་སྟངས་འདི་ལས་བརྟེན་ཨིན་ཟེར་ཞུ་ནི། ལགས། ཆེ་ཆུང་འཐུས་མི་ཉི་མ་ལུ་ཞུ་དགོ་ནི་མས། ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་སྟོབས་མ་ལང་མི་དཀའ་ངལ་དང་མི་སྟོབས་རང་དབང་དགོ་པའི་གི་ཏེ་ད་ཐོབ་རྒྱུ་ཅིག་འདི་ག་ཅི་ལས་བརྟེན་ཏེ་སྦེ་བྱུང་ནུག་སྨོ་ཟེར་བ་ཅིན་ད་ནཱ་ཆེ་ཆུང་གི་འཐུས་མི་ཨོ་རྒྱན་དབང་འདུས་ཀྱིས་ཞུ་མི་ལུ་གཞི་བཞག་འགྱོ་བ་ཅིན་ཨིན་ན་ལུ་ལཱ་འདི་དཀའ་སུ་ཅིག་དེ་ལས་ཉེན་ཁ་འདི་ཆེ་སུ་ཅིག་འབདཝ་ད་ལུ་སྤྲོ་བ་སྐྱེ་མི་ཉུང་སུ་ཅིག་ཡོདཔ་ལས་བརྟེན་ཞིན་ན་སྦེ་ཏེ་ཨིན་ན་ལུ་མི་སྟོབས་མ་ལང་མི་དཀའ་ངལ་ཐོན་ཞིན་ན་སྦེ་དེ་ལས་ཁོང་གི་ཁ་ཐུག་ལས་ཏེ་རང་དབང་གི་ཏེ་ད་བཙུགས་ཏེ་ཅིག་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་ཏེ་སེལ་ཚུགས་ནི་མས་མནོ་བའི་དོགས་པ་ག་ཅི་ལོ་རེ་བ་རེ་སྐྱེ་དོ་གོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་རེས་རང་དབང་མེན་པར་ཞིན་ན་ལུ་གཞན་མི་ད་སྤྲོ་བ་མེད་པ་ཅིན་སྤྲོ་བ་སྐྱེ་བཅུག་ནི་ཉེན་ཁ་འདི་ཏེ་ད་ཉེན་ཁ་ཡོད་མི་འདི་མེདཔ་བཟོ་ཟེར་བ་ད་ལུ་ཏེ་ད་འགྱུར་བའི་ལོ་རྒྱུས་འདི་འབདཝ་ད་ལུ་ཉེན་ཁ་ཆེ་སུ་ཅིག་ཡོད་པ་ཅིན་ཏེ་ད་ཁྲིག་ཁྲི་སྦེ་གི་ཉེན་སྲུང་གི་ཐབས་ལམ་སྦེ་སྒྲིག་ནི་གི་ཏེ་ད་རྒྱབ་གཉེར་དང་འདི་ཚུ་ཕུལ་ཏེ་གི་སྦེ་ཐབས་ཤེས་གཞན་མི་བརྩམས་ཏེ་གི་སྦེ་ཕུལ་ནི་གི་འོས་འབབ་འདི་ཚུ་མ་མཇལ་བས་ན་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་འདི་ནང་ལུ་ཏེ་ང་བཅས་ར་སྦ་གསང་མེདཔ་སྦེ་ར་ཞུ་དགོ་པས་ལགས། ཏེ་ད་ཐབས་ལམ་གཞན་དང་གནས་སྐབས་གཞན་སྒྲིག་ནི་ཡོད་པ་ཅིན་ཏེ་ད་ད་རིས་ཨ་ནི་འཕྲི་སྣོན་ནང་ལུ་མི་སྟོབས་ཀྱི་རང་དབང་གི་སྐོར་ལས་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ལགས། དེ་སྒང་ལས་ར་རོགས་གསུང་གྲོས་གནང་ཞིན་ན་སྦེ་ང་བཅས་ཀྱི་ལོ་ལྟར་གྱི་སྙན་ཞུ་འདི་ཚུ་ཡང་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་ང་བཅས་སྤྱི་ཚོགས་ལྷན་ཚོགས་ཀྱི་ཐོག་ཁ་ལས་སྦེ་འདི་གསུང་གྲོས་གནང་ནི་མེད། ལོ་ལྟར་སྙན་ཞུ་འདི་ང་བཅས་ཀྱིས་མར་ལུ་རྒྱལ་ཡོངས་ཚོགས་སྡེ་དང་ཡར་ལུ་ཚོགས་འདུ་ནང་ལུ་ཏེ་རང་རང་སོ་སོ་གི་ཚོགས་ཁང་ཕན་ཚུན་གཉིས་ནང་སྦེ་སོ་སོ་སྦེ་གསུང་གྲོས་གནང་སྦེ་ཏེ་ཡར་ལས་གྲོས་འདེབས་ཏེ་ལོ་ལྟར་བཞིན་དུ་གནང་ནི་ཡོད་ལགས། ཏེ་ང་བཅས་མར་ལས་གྲོས་འདེབས་ལོ་ལྟར་བཞིན་དུ་སྦེ་ཕུལ་ནི་ཡོད་ལགས། རོགས་ངན་ལྷད་བཀག་སྡོམ་ལྷན་ཚོགས་ལུ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་གྲོས་འདེབས་འདི་ཚུ་འདི་ཏེ་ག་དེ་དྲག་དྲག་ངན་ལྷད་བཀག་སྡོམ་ལྷན་ཚོགས་ལུ་རྒྱབ་སྐྱོར་འབད་ནི་དང་ངན་ལྷད་བཀག་སྡོམ་ལྷན་ཚོགས་འདི་སྒྲིང་སྒྲིང་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་དོ་བ་ལགས། ཏེ་ཨིན་དེ་གིས་ར་འབད་རུང་འདི་ཚུ་གི་མི་སྟོབས་ཀྱི་སྟབས་བདེཝ་དང་མ་བདེཝ་འདི་ཚུ་སེལ་མ་ཚུགས་པ་ལས་བརྟེན་ཞིན་ན་སྦེ་ཏེ་ད་ཁོང་ར་གི་ཁ་ཐུག་ལས་ཏེ་རེ་བ་འདི་ག་དེ་སྦེ་བསྐྱེད་ནུག་ཟེར་བ་ཅིན་ད་རེས་བཅའ་ཁྲིམས་འདི་འཕྲི་སྣོན་འབད་བའི་གི་སྐབས་ལུ་མི་སྟོབས་ཀྱི་རང་དབང་འདི་ཐོབ་ཡར་སོང་པ་ཅིན་ཏེ་ང་བཅས་ཀྱི་ད་ཚུན་ཚོད་ཡོད་ཀྱི་སྟབས་མ་བདེཝ་འདི་ད་ཨ་ནཱ་ལས་སེལ་ཚུགས་ནི་མས་ཟེར་བའི་གི་ཁོང་ར་གི་རེ་བ། ལགས། འདི་དང་ཅོག་ར་འཐདཔ་སྦེ་ཁོང་ར་གིས་ཕོ་ཚོད་བསྐྱེད་དེ་གིས་སྦེ་ཁོང་ར་གིས་འཆར་གཞི་བཟོ་སྟེ་གིས་སྦེ་འདི་ནང་ལུ་ཏེ་ད་རང་དབང་འདི་སྤྲོདཔ་འདྲཝ་ཅིག་འབད་བ་ཅིན་ཁོང་གིས་ལཱ་ཨ་ནི་བཟུམ་ཅིག་འབད་ཚུགས་ནི་མས། མི་སྟོབས་ཨ་ནི་བཟུམ་ཅིག་ཐོབ་ཚུགས་ནི་མས་ཟེར་བའི་གི་ཏེ་ཁོང་ར་གིས་འཆར་གཞི་འདི་ཚུ་བཟོ་ཡོད་པ་ལས་བརྟེན་ཞིན་ན་སྦེ་ཏེ་ད་ཏེ་གཞན་གྱི་ཐབས་ལམ་གཞན་གྱིས་ལཱ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐབས་ལམ་སོ་སོ་ཅིག་སྟོན་དགོཔ་ཁག་ཆེ་བས་ལགས། ལགས། ཏེ་ཧེ་མ་གི་ཐབས་ལམ་འདི་ཚུ་གིས་ལཱ་མ་འབད་ཟེར་ཏེ་ད་རེས་ཐབས་ལམ་སོ་སོ་ག་ནི་ཡང་སྟོན་ནི་མེད་པའི་སྒང་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་འདི་ཏེ་ཡར་རྒྱས་འགྱོ་བ་ལུ་ཏེ་ག་དེ་སྦེ་འགྱོ་ནི་སྦེ་ལགས། ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་ད་རེས་ཚར་གཅིག་ཁོང་གི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་མི་སྟོབས་ཀྱི་རང་དབང་ཅིག་གནང་ད་ཏེ་ང་བཅས་ཀྱིས་ཕྱག་ལཱ་མ་འདྲཝ་ཅིག་སྦེ་འབད་གེ་ཟེར། གཙུག་སྡེ་གཞན་མི་དང་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འདི་མི་འདྲ་ཟེར། ང་བཅས་འདི་ངན་ལྷད་གདོང་ལེན་ནང་ལུ་ཏེ་ལཱ་འབདཝ་ད་ལུ་ཏེ་འདི་ནང་ལུ་ལཱ་གི་འབད་ཐངས་མ་འདྲཝ། འདི་ནང་ལུ་ཁོང་ར་གི་འགན་ཁུར་མ་འདྲཝ། དམིགས་གཏད་བསྐྱེད་ཐངས་མ་འདྲཝ་ཨ་ནི་སྦེ་ཡོད་ནི་འདི་གིས་ང་བཅས་ལུ་མི་སྟོབས་ཀྱི་རང་དབང་འདི་གནང་ད་ཟེར། མི་སྟོབས་ཀྱི་རང་དབང་འདི་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་ལཱ་འབད་ཡང་ཚར་གཅིག་མ་འདྲཝ་ཅིག་སྦེ་བལྟ་གེ་ཟེར་ཁོང་ར་གི་ཁ་ཐུག་ལས་དེ་སྦེ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་འབད་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ཡང་འདི་ནང་ལུ་ཞུ་གནངམ་ཨིན་པས། ཏེ་ཞུ་ཡོད་ཀྱི་ལེགས་སྒྱུར་གྱི་ལས་རིམ་འདི་ཚུ་ལེ་ཤ་ཅིག་ར་འོང་སྟེ་ཏེ་ཨ་ནི་འབདཝ་ད་ལུ་འདི་སེལ་ཡར་འོང་ཟེར་ཞུཝ་མས་ལགས། ཏེ་ཨིན་དེ་གིས་ར་འབད་རུང་འདི་ལུ་ཏེ་ཡིད་ཆེས་མ་འདྲོངས་ཟེར་ཞུ་ནི་ཨིན་ལགས། ཏེ་ལེགས་སྒྱུར་གྱི་ལས་རིམ་ནང་ལུ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་བའི་གི་སྐབས་ལུ་ཏེ་ཁོང་ར་གི་ཁ་ཐུག་ལས་ད་ང་བཅས་ལེགས་སྒྱུར་གྱི་ལས་རིམ་ནང་ལུ་ལེ་ཤ་ཅིག་ར་འོང་དོ། ཏེ་ད་ད་ལྟོ་ཁྱོད་སྐབས་ཅིག་ཏེ་ད་མི་སྟོབས་ཀྱི་རང་དབང་སྤྲོད་ནི་འདི་གསུང་གྲོས་མ་གནང་མཚམས་འཇོག་འབད་བཞག་ད་ཟེར་སླབ་སྟེ་གིས་ར་འབད་རུང་ཏེ་འདི་ང་བཅས་ལུ་འདི་ནང་ར་མཇུག་བསྡུ་ཡི་པ་ལགས། ཏེ་ང་བཅས་མདུན་གྱི་ར་ཞི་གཡོག་ལྷན་ཚོགས་དང་འདི་ཚུ་ལུ་གསུང་གྲོས་གནང་མི་འདི་ར་ཁོང་གི་ཁ་ཐུག་ལས་ལེགས་སྒྱུར་གྱི་ལས་རིམ་དང་འདི་ཚུ་ནང་ལུ་ག་དེ་སྦེ་འོང་ག་ཟེར་འབད་ནི་འདི་གིས་ར་ང་བཅས་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མ་འབད་བར་སྦེ་ཡར་ལས་གནང་བཏང་བའི་གི་སྐབས་ལུ་ཡང་ཁོང་ར་གི་ཁ་ཐུག་ལས་ཏེ་མི་སྟོབས་ཀྱི་རང་དབང་ལུ་རྒྱབ་སྐྱོར་མེན་པར་སྦེ་ཞིནམ་ལས་ཏེ་ཡར་ལུ་ཏེ་ལེགས་སྒྱུར་གྱི་ལས་རིམ་ནང་ལས་ཕར་བསྒྱུར་བཅོས་རེ་འོང་དོ་འོང་ཟེར་བའི་གི་ཏེ་ད་དོགས་པ་ལུ་སྦེ་ཡར་ལས་ཨ་ནི་སྦེ་ཆ་འཇོག་མ་གྲུབ་པས་དོ་པ་ལགས། ཏེ་ང་བཅས་ནཱ་འོང་བའི་སྐབས་ལས་ལེགས་སྒྱུར་ནང་ལུ་ག་ཅི་ར་ཡོདཔ་སྨོ་ཟེརཝ་ད་ལུ་ལེགས་སྒྱུར་ནང་འདི་དང་འདི་ཡོད་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ནམ་མཁའ་གི་མོ་འདི་ས་ཁ་ལས་མ་ཐོན་འདི་གིས་ར་ང་བཅས་ཀྱི་ཁ་ཐུག་ལས་ད་ལྟོ་རྒྱབ་སྐྱོར་འབད་ནི་ཕུལ་ནི་འདི་ཁག་ཆེ་ཟེར་ནི་འདི་གིས་ཏེ་ང་བཅས་རྒྱབ་སྐྱོར་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཆེ་བཙུན་གྱི་འཐུས་མི་གཉིས་ལུ་ད་ལྟོ་ང་བཅས་ཀྱི་དུས་ཚོད་ཨ་ནེམ་ཅིག་ཚང་སོང་ནུག། ཏེ་ད་ལྟོ་འཕྲོ་མཐུད་དེ་སྦེ་ཞུ་དགོ་པའི་གི་གནད་དོན་འདི་ད་མ་འཕྲོ་མཐུད་དེ་སྦེ་སེལ་ནི་གི་གོ་སྐབས་ཕུལ་གེ་ལགས། ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ངན་ལས་བཀག་དམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་ཅིག་ཞུ་ཞུཝ་བཟུམ་སྦེ་རྒྱལ་ཡོངས་ཚོགས་འདུ་གཅིག་ཁར་ལུ་གསུང་གྲོས་ར་མ་གནངམ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་ཆེ་བཙུན་གྱི་འཐུས་མི་ཉི་མ་གིས་ཞུ་མི་འདི་ལུ་གཞི་བཞག་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྒྱལ་ཡོངས་ངན་ལས་བཀག་དམ་ལྷན་ཚོགས་ཀྱི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་ད་མི་སྟོབས་ཀྱི་རྒྱབ་སྐྱོར་ཕྲན་བུ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འདི་མ་འདྲཝ་ཅིག་སྦེ་འབད་གེ་ཟེར་བའི་རྒྱབ་སྐྱོར་ཅིག་རྒྱལ་ཡོངས་ཚོགས་འདུ་ལས་ཞུ་ཞིནམ་ལས་རྒྱལ་ཡོངས་ཚོགས་འདུ་གཅིག་ཁར་ལུ་ཏེ་གྲོས་བསྟུན་ཡང་མ་འབདཝ་བཟུམ་གསུང་གྲོས་ཡང་མ་གནངམ་བཟུམ་སྦེ་ཞིནམ་ལས་འགྱོ་འགྱོཝ་གི་ཏེ་ཚོར་སྣང་བཟུམ་སྦེ་དོགས་པ་དེ་སྦེ་ཚུད་ད་ཡི་ལགས། ཨིན་ཏེ་ར་འབད་ཞུ་རུང་དུས་ཅི་ད་མ་ང་བཅས་ཀྱི་ལས་རིམ་གྱི་བར་མཚམས་འདི་བཞག་ཞིནམ་ལས་ཏེ་གྲོལ་ཤུལ་ལུ་གནད་དོན་འདི་གུ་ལས་འཕྲོ་མཐུད་དེ་སྦེ་སེལ་ནི་གོ་སྐབས་ཞུ་ནི། དེ་གུ་ལས་བརྟེན་ཏེ་སྦེ་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁྱུང་ལ་འབྲུག་སྒ་དང་གཅིག་ཁར་77412240གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་སྲུང་སྐྱོབ་དང་བསྟར་སྤྱོད་སྡེ་ཚན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཤེལ་ཏི་ཁ་རི་ལུ་ཨེ་ཀར་22.24འབད་མི་ནང་ལུ་ས་ཐོ་བསྡུ་ལེན་དང་འཁྲུ་བཤམ་གྱི་རྒྱུ་ཆ་ཚུ་ཕྱིར་ཚོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གོང་འཁོད་རྒྱུ་ཆ་ཚུ་སྤྱི་ཟླ་8པའི་སྤྱི་ཚེས་4ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་སྦེ་མི་མང་རིན་བསྡུར་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཡང་ན་སོ་ནམ་དང་ནགས་ཚལ་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཡོངས་འབྲེལ་ཞབས་ཏོག་ཚུ་སྤུས་ཚད་ཅན་སྦེ་བཟོ་ཐབས་ལུ་སྣུམ་འཁོར་ཐོ་བཀོད་རིམ་ལུགས་འདི་2.0ལུ་ཡར་སེང་བཏང་ནི་ཨིན་ཟེར་ཨིནམ་ད་ཞབས་ཏོག་འདི་ཡང་སྤྱི་ཟླ་8པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་5ལས་སྤྱི་ཚེས་31ནུབ་མོ་ཆུ་ཚོད་9ཚུན་རིམ་ལུགས་ལྟ་ཞིབ་འབད་ནི་ཨིནམ་ལས་འདི་གི་སྐབས་སྣུམ་འཁོར་ཐོ་བཀོད་དང་ཡོངས་འབྲེལ་གྱི་ཐོག་དངུལ་སྤྲོད་ལེན་གྱི་ཞབས་ཏོག་ཚུ་མི་འོང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཧོངས་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་ཟླ་རྩིས་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་ཟླ་རྩིསཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ་ཨང་གཉིས་པ་ལུ་ཧི་རོ་ཨེགས་ཊེན་གྱི་ཞུ་ཨང་གསུམ་པ་ལུ་LEDTVདང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་དོ་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་ཟླ་རྩིས་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱལ་པོའི་རྒུད་གསོ་སྐྱིད་སྡུག་གིས་གསལ་བསྒྲགས་འབད་མི་ནང་ང་བཅས་རའི་རྒྱལ་ཁབ་ནང་ནད་རིམས་ཀོ་བིཌ་19་འདི་ཐོན་པའི་ཉིནམ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ཟླཝ་27་གྱི་རིང་ནད་ཡམས་ཀྱི་ཐོ་ཕོག་སྟེ་ཡོད་མི་མི་ངོམ་བསྡོམས་58,667་ལུ་ད་རིས་འོང་འབབ་རྒྱབ་སྐྱོར་གྱི་སྐྱིད་སྡུག་གནང་སྟེ་ཡོད་མི་འདི་མཇུག་བསྡུ་སྟེ་ཡོད་ཟེར་ཨིན་མས། ཨིན་རུང་ལྟ་བཤལ་དང་འབྲེལ་བའི་ལས་སྡེ་ཚུ་དུས་ཅི་སྤྱི་ཟླ་དགུ་པ་ལས་རྐྱངམ་ཅིག་འགོ་བཙུགས་ཚུགས་ནི་ཨིནམ་ལས་ལྟ་བཤལ་དང་འབྲེལ་བའི་ལས་སྡེ་དང་ཧེ་མ་སྒྲ་དབྱངས་ནང་ལཱ་འབད་མི་ལཱ་སོར་བའི་མི་ངོམ་དང་གཞན་ཡང་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་མི་མི་ངོམ་དག་པ་ཅིག་ལུ་སྤྱི་ཟླ་བདུན་པ་ལས་དགུ་པ་ཚུན་ཟླཝ་གསུམ་གྱི་རིང་ལུ་སྐྱིད་སྡུག་འཕྲོ་མཐུད་དེ་ར་གནང་ནི་ཨིནམ་ལས་སྐྱིད་སྡུག་གི་ཞུ་ཡིག་ལོགས་སུ་སྦེ་ཕུལ་མི་དགོ་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་23་ལས་ལྟ་བཤལ་ལོག་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་ཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་བདུན་པའི་སྤྱི་ཚེས་27་ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་འདི་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་ཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་ཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་26་ལས་31་གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10་པའི་སྤྱི་ཚེས་15་ལུ་ཁྱབ་བསྒྲགས་ལོགས་སུ་སྦེ་ར་གཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000་དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000་ཀྱི་ཐོག་ལུ་དྲོ་པ་ཆུ་ཚོད་9་ལས་ནུབ་མོ་ཆུ་ཚོད་8་ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་24་པའི་དགོངས་དོན་དང་འཁྲིལ་ཐིམ་ཕུག་རྫོང་ཁག་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1001428་ཅན་མ་འཆང་མི་ཨེམ་ཨེསི་ནོརབུ་སྒང་ཚོང་ཁང་དང་ཆོག་ཐམ་ཨང་R1004984་ཅན་མ་འཆང་མི་ཨེམ་ཨེསི་སེལ་ཛོན་གཉིས་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་དེ་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་113་པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ཟླ་དྲུག་པའི་ཚེས་7་དང་8་ལུའམ་སྤྱི་ཟླ་བརྒྱད་པའི་སྤྱི་ཚེས་4་དང་5་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ཚོགས་ཐེངས་འདི་ནང་འཆར་གཞི་12་པའི་འཆར་ལོ་2022་དང་2023་པའི་འཆར་གཞིའི་ལས་སྣ་དང་འཆར་དངུལ་ཚུ་གནང་བ་ཞུ་ནི། འཆར་ལོ་2021་དང་2022་ལོའི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་4་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་སྡེའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་སི་པ་ལས་ཁུངས་ནང་ས་སྟོང་གཉིས་དང་ཕྲོནཊ་ཨོ་ཕིསི་ལས་ཁུངས་ནང་གསུམ། Food and Beverage Service ལས་ཁུངས་ནང་ལྔ། Food and Beverage Production ལས་ཁུངས་ནང་བཞི། དེ་ལས་ཧའུསི་ཀི་པིང་ལས་ཁུངས་ནང་བདུན་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྒྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡོག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་ཨ་མོན་ཀོ་རའི་ཞུ་ཡིག་འབྲི་ཤོག་བཅས་སྤྱི་ཟླ་བརྒྱད་པའི་སྤྱི་ཚེས་8་ཀྱི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་23་ལས་ལྟ་བཤལ་ལོག་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་གཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་བདུན་པའི་སྤྱི་ཚེས་27་ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་དེ་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་གཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་གཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་26་ལས་31་གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་དེ་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10་པའི་སྤྱི་ཚེས་15་ལུ་ཁྱབ་བསྒྲགས་ལོགས་སུ་སྦེ་ར་གཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་གླིང་ཁག་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་གསལ་བསྒྲགས་འབད་མི་ནང་སོ་ནམ་ཐོན་སྐྱེད་ཕྱིར་ཚོང་གི་དུས་ཚོད་འགོ་བཙུགསཔ་དང་འབྲེལ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སོ་ནམ་ཐོན་སྐྱེད་ཚུ་ནང་འདྲེན་འཐབ་མི་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་གཟུགས་བཞག་ནད་རྟགས་ཀྱི་ཧོན་དུམ་སོན་དང་ས་གཞན་མི་སྔོ་ཤིང་གི་ར་རོ་མེདཔ་ཞིབ་དཔྱད་མཐིལ་ཕྱིན་འབད་བའི་ཤུལ་ལུ་རྩི་ཤིང་གཙང་སྦྲའི་ལག་ཁྱེར་ཕི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་འདི་བྱིན་ནི་ཟེར་ཨིན་མས། མི་སེར་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་གིས་ཞིབ་དཔྱད་ཀྱི་ཞབས་ཏོག་ལག་ལེན་འཐབ་ནིའི་དོན་ལུ་རང་སོའི་ས་གནས་ཀྱི་རྫོང་ཁག་ཁལ་གཅིག་གི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ཡིག་ཚང་ནང་བདུན་ཕྲག་གཅིག་གི་ཧེ་མ་ལས་ཞུ་ཡིག་བཙུགས་ཏེ་རྒྱབ་སྐྱོར་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་དང་གཅིག་ཁར་སྤྱི་འཐུས་དགོངས་ཡངས་ཨང་1555གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་གྲལ་ཟ་ཁང་བཙུགས་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་8272263གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་7པའི་ཕྱི་ཚེས་28ཀྱི་དྲོ་པ་ཆུ་ཚོད་6ལས་ཆུ་མཛོད་བཤལ་བཏང་ནི་ཨིནམ་ལས་དེའི་སྐབས་ལུ་མི་དང་རང་སོའི་སྒོ་ནོར་སེམས་ཅན་ཚུ་ལུ་གནོད་ཉེན་མི་འབྱུང་ནིའི་དོན་ལུ་མང་སྡེ་ཆུའི་ཆུ་བྱ་ས་གོ་དང་དེའི་ཉེ་འདབས་ལས་ཕར་འབྱོན་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་ཕྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་མཐུད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་ཕྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་16000གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་ཨིན་མི་ཕོ་སྐྱེས་བཞི་གིས་སྲས་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་5ལས་9གི་བར་ན་བཀལ་ནུག། ཐིམ་ཕུག་ལུ་ཟླཝ་དྲུག་གི་ནང་འཁོད་མི་སྟོང་ཕྲག་ལྷགཔ་ཅིག་ལུ་ཏེ་རོ་ཁྱི་གིས་སོ་བཏབ་སྟེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཆེ་མཐོ་ཁྲིམས་ཀྱི་འདུན་ས་གིས་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ནང་མི་འཁྲུན་ཆོད་ལུ་ཆ་གནས་མཛད་དེ་ཡུལ་སྤ་རོ་ལས་ཨིན་མི་ཕོ་སྐྱེས་བཞི་ལུ་ཏེ་སྲས་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་5ལས་9གི་བར་ན་བཀལ་ཏེ་འདུག། ཏེ་ཁོང་ཕོ་སྐྱེས་བཞི་ལུ་ཏེ་སྲས་ནག་ཚོང་དང་ལོག་འདྲེན་འབད་མི་ཏེ་ནག་བསུབ་བྱིན་མི་དང་ལེན་མི་དེ་ལས་ལོག་སྤྱོད་ཀྱི་བྱ་སྒོ་ཆུ་བཤེར་འབད་བའི་གི་ཉེས་འཛུགས་ཕོག་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ལྷོད་མི་གི་བདུན་ཕྲག་ནང་ལུ་གནང་ཡོདཔ་ཨིན་པས། ཁོང་ཕོ་སྐྱེས་ཆ་ཁྱབ་ཡང་སྲས་ཀེ་ཇི་31ནག་ཚོང་འཐབ་ནི་ནང་གྲལ་ཁར་གཏོགས་ཏེ་ཡོད་མི་ལུ་བརྟེན་བཟུང་ཡོདཔ་ཨིན་མས། ཁྲིམས་ཀྱི་འདུན་ས་ལས་ཡུལ་སྤ་རོ་ལས་སྐྱེས་ལོ་40ལང་མི་རིན་ཆེན་ཚེ་རིང་ལུ་ནག་ཚོང་དང་ལོག་འདྲེན་འབད་བའི་ཉེས་པ་ལུ་བཙོན་ཁྲིམས་ལོ་5བཀལ་གནང་ནུག། ཏེ་ནག་ཚོང་གི་ལཱ་འགོ་བརྩམས་མི་འདི་ར་རིན་ཆེན་ཚེ་རིང་ཨིན་མས། ཞིབ་དཔྱད་ཀྱི་སྐབས་རིན་ཆེན་ཚེ་རིང་གིས་ཉེས་འཛུགས་ཅན་གཞན་མི་ཚུ་ལས་མི་སྦེ་འཚོལ་ཞིནམ་ལས་ས་མཚམས་ཁར་གསེར་ལེན་པར་བཏང་ནུག་ཟེར་ཨིན་མས། ཁྲིམས་ཀྱི་འདུན་ས་ལས་མགོནམ་རྡོ་རྗེ་དང་ལྷབ་རྒྱལ་མཚན་ལུ་ཡང་ནག་ཚོང་དང་ནག་གསོག་བྱིན་པའི་ཉེས་འཛུགས་བཀལ་ནུག། འཁྲུན་ཆོད་དང་འཁྲིལཝ་ད་ཁོང་གཉིས་ཀྱིས་བསྟན་སྲུང་དམག་མི་ཅིག་ཨིན་མི་བཙན་སྐྱོགས་ཚེ་རིང་ལུ་ཁོང་ཆ་ཁྱབ་འཛོམས་པའི་སྐབས་ནག་གསོག་བྱིན་ནུག་ཟེར་ཨིན་མས། དེ་ཁར་བཙན་སྐྱོགས་ཚེ་རིང་འདི་དམག་སྡེའི་འགོ་དཔོན་ཚུ་དང་གཅིག་ཁར་ས་མཚམས་ཁར་ཡོདཔ་ཨིན་མས། ཉེས་འཛུགས་ཅན་ཚུ་གིས་གསེར་ཀེ་ཇི་3བརྐོ་བཏང་ཞིནམ་ལས་ཁོང་ཆ་ཁྱབ་བཏང་ནི་གི་དོན་ལུ་གསེར་ཀེ་ཇི་5འདི་བཙན་སྐྱོགས་ཚེ་རིང་ལུ་བྱིན་ཡོདཔ་ཨིན་མས། དེ་ལས་ཉེས་འཛུགས་ཅན་ཚུ་གིས་གསེར་གཞན་མི་ཚུ་འབག་སྟེ་འགྱོ་ཡར་སོཔ་ཨིན་མས། ཏེ་ལྷབ་རྒྱལ་མཚན་ལུ་བཙོན་ཁྲིམས་ལོ་9བཀལ་ཡོདཔ་ད་མགོནམ་རྡོ་རྗེ་གིས་ཞིབ་དཔྱད་འབད་མི་སྡེ་ཚན་ལུ་མཉམ་འབྲེལ་འབད་དེ་ཡོདཔ་ལས་བཙོན་ཁྲིམས་མར་ཕབ་འབད་དེ་ལོ་5བཀལ་ནུག། དེ་དང་གཅིག་ཁར་བཙན་སྐྱོགས་ཚེ་རིང་ལུ་ནག་གསོག་ལེན་མི་དང་ལོག་སྤྱོད་ཀྱི་བྱ་སྒོའི་ཕྱི་བཤོལ་འབད་བའི་ཉེས་འཛུགས་ཕོག་ནུག། ཏེ་ཉེས་འཛུགས་ཅན་ཚུ་ལས་ནག་གསོག་སྦེ་གསེར་ཀེ་ཇི་5ལེན་པའི་ཤུལ་ཁོ་གིས་ཀེ་ཇི་2ཡིབ་བཞག་ཞིནམ་ལས་ཀེ་ཇི་3རྐྱངམ་ཅིག་དམག་མི་སྡེ་ཚན་ལུ་སྤྲོད་ཡོདཔ་ཨིན་མས། ད་རུང་ཁོ་གིས་ནག་གསོག་ལེན་པའི་ཤུལ་ཉེས་འཛུགས་ཅན་ཚུ་འགྱོ་བཅུག་སྟེ་ཡོདཔ་ཨིན་མས། དེ་ལུ་ཁྲིམས་ཀྱི་འདུན་ས་ལས་བཙན་སྐྱོགས་ཚེ་རིང་ལུ་བཙོན་ཁྲིམས་ལོ་9བཀལ་གནང་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་འཛུགས་ཅན་ཚུ་ལུ་ཁོང་ཆ་ཁྱབ་ཀྱིས་བཙོང་ཚར་ཏེ་ཡོད་པའི་གསེར་གྱི་རིན་ཐང་དང་བསྟུན་པའི་མ་དངུལ་གཞུང་ལུ་བཏབ་དགོ་པའི་བཀའ་རྒྱ་གནང་ནུག། ཁོང་ཉེས་འཛུགས་ཅན་ཚུ་གིས་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། འབྲུག་ལུ་སློབ་ཕྲུག་ཨ་ལུ་ཚུ་དཔེ་ཆ་ལྟ་བའི་གི་སྐབས་ལུ་ངལ་འཚོ་སྡོད་ནི་གི་ཏེ་ཐབས་ལམ་ཚུ་གི་སྐོར་ལས་ཞིབ་འཇུག་དེ་ཅིག་ར་འབད་དེ་མེདཔ་ཨིན་པས། ཨིན་རུང་ཏེ་རྒྱལ་སྤྱིའི་ཞིབ་འཇུག་ཚུ་དང་འཁྲིལ་བ་ཅིན་སློབ་ཕྲུག་ཚུ་ལུ་ཏེ་ངལ་འཚོ་ནི་གི་ཐབས་ལམ་སྟོན་མི་དེ་གིས་ཁོང་གི་ཏེ་དྲན་པ་ཐེབས་བརྟན་ཚུགས་དོ་ཡོདཔ་མ་ཚད་ཏེ་དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་དེ་བཟུམ་གྱི་ཐབས་ལམ་འདི་ཏེ་གནས་སྐབས་གསརཔ་ཅིག་འབདཝ་ལས་ཏེ་སློབ་གྲྭ་མང་ཤོས་ཅིག་ནང་ལུ་ལག་ལེན་འཐབ་སྟེ་མེད་རུང་ད་རེས་ཏེ་བསམ་རྩེ་བུ་ཁའི་སློབ་གྲྭ་ཆུང་བའི་གི་ནང་ལུ་ཐབས་ལམ་འདི་འགོ་བཙུགས་ཏེ་འདུག། བུ་ཁའི་སློབ་གྲྭ་ཆུང་བའི་སློབ་ཕྲུག་ཚུ་ཉི་མའི་ལྟོ་ཡི་དུས་ཚོད་ཨིནམ་ད་ཁོང་ཆ་ཁྱབ་ཉི་མའི་ལྟོ་ཟ་བར་འགྱོཝ་ཨིན་མས། ཏེ་ཁོང་སློབ་ཕྲུག་ཚུ་ཉི་མའི་ལྟོ་སློབ་གྲྭ་ནང་ལས་ཐོབ་ནི་དེ་གིས་ཨ་རྟག་བཟུམ་སྦེ་ཁྱིམ་ནང་ལས་ལཱ་ཁག་སྦེ་ལྟོ་ཅིག་འབག་འོང་དགོཔ་མིན་འདུག། ཉི་མའི་ལྟོ་ཟ་ཚར་བའི་ཤུལ་ལོག་སློབ་ཁང་ནང་ལུ་དཔེ་ཆ་འཕྲོ་མཐུད་དེ་ལྷབ་དོ་ཡོད་རུང་ཨ་ལུ་མང་ཤོས་ཅིག་ར་ཚདཔ་དང་ཨོམ་ཉལ་ནི་དེ་གིས་དཔེ་ཆ་ལྷབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་བུ་ཁའི་སློབ་གྲྭ་ཆུང་བའི་ནང་དེ་བཟུམ་གྱི་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་བཏོན་ཏེ་ཡོདཔ་ད་དེ་ཡང་ཨ་ལུ་ཆུང་ཀུ་ཚུ་ཞག་ཉལ་སའི་ས་གོ་སྦེ་བཟོ་ཡོད་མི་དཔེ་མཛོད་ཁང་ནང་ལུ་དུས་ཡུན་སྐར་མ་40གི་རིང་ལུ་ངལ་འཚོ་བཞགཔ་ཨིན་མས། ཁོང་འུ་སྡུག་ཐང་ཆད་དེ་ཁོང་ཨ་ནི་སྦེ་རེ་རེ་གཉིས་གཉིས་ཏེ་ཨ་ནི་སྦེ་ར་གཉིད་ཐལ་འོང་མས་པ་ལགས། ཏེ་ཨ་ནཱ་ལྟ་སྦེ་ཏེ་འབདན་ང་བཅས་མནོ་བསམ་ཅིག་བཏང་ཡི། ད་ཉལ་བཅུག་པ་ཅིན་ཨ་ལུ་འདི་ཚུ་ལུ་ཕན་ཐབས་ལེ་ཤ་འདུག་ཟེར། ད་སློབ་གྲྭ་ནང་ལུ་རྩེདམོ་གི་རིགས་མ་འདྲཝ་ག་ཅི་ཡང་རྩེ་དགོ་པས། ཕར་ཚུར་རྒྱུག། ཏེ་ཨ་ལུ་ཆུང་ཀུ་འབད་ནི་དེ་གིས་ཚར་གཅིག་གུ་ར་འུ་སྡུག་མས་པ་ལགས། ཨ་ནི་འབད་ནི་དེ་གིས་ཏེ་ལྟོ་ཟ་ཚར་སྦེ་ཁོང་སྐར་མ་40དེ་ཅིག་ཏེ་ཨ་ནི་སྦེ་ཉལ་བཅུགཔ་ད་ལུ་ཏེ་ངལ་གསོ་བཅུགཔ་ད་ལུ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཨ་ལུ་ཚུ་ངལ་འཚོ་བའི་ཤུལ་ཁ་ལག་འཁྱུ་སྟེ་དེ་ལས་སློབ་ཁང་ནང་ལུ་ལོག་སྟེ་ར་དཔེ་ཆ་ལྷབ་པར་འགྱོཝ་ཨིན་མས། ཏེ་སློབ་དཔོན་ཚུ་གིས་སླབ་མིའི་ནང་ཐབས་ལམ་གསརཔ་འདི་ལེགས་ཤོམ་འདུག་ཟེར་ཨིནམ་ད་དེ་ཡང་སློབ་ཕྲུག་ཚུ་ངལ་འཚོ་བཞག་པའི་ཤུལ་དཔེ་ཆ་ལྷབ་ནི་ནང་ཧེང་སྐལ་ར་སྤྲོ་བ་སྐྱེ་དོ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོནམ་མས་ཟེར་བཤད་ཅི། ཧེ་མ་འབད་བ་ཅིན་ད་སློབ་ཕྲུག་ཨ་ལོ་ཚུ་ཁོང་ཆུང་ཀུ་སྦེ་ད་འུ་སྡུག་ཐང་ཆད་སྦེ་ད་ང་བཅས་སློབ་གྲྭ་གི་དུས་ཚོད་ཚངམ་ད་ལུ་ད་ལྷབ་ནི་གི་འདི་ཨ་ནི་དུས་ཚོད་འདི་ནང་ལུ་ཁོ་ལྷབ་ནི་དུས་ཚོད་འགོ་བཙུགསཔ་ཅིག་ཉལ་ནི་འགོ་བཙུགས་པས་ཟེར་ཞུ་ནི་ལགས། ད་ད་ལྟོ་འདི་འབད་བ་ཅིན་ཁོ་ལྷབ་ནི་ལུ་ད་ཅི་ཞུ་དོ་བཟུམ་སྦེ་ད་ཁོ་ལྷབ་ནི་ལུ་གནམ་མེད་ས་མེད་སྤྲོ་བ་སྐྱེ། ཧུ་རི་རི་སྦེ་ར་དྲོ་པ་ད་ག་དེ་སྦེ་འོང་དོ་ད་ཕྱི་རུ་ནཱ་ལས་སློབ་གྲྭ་དུས་ཚོད་ཚངམ་སྦེ་མ་འགྱོ་ཚུན་ཚོད་ད་ཨ་ནི་སྦེ་ར་སྡོད་ནི་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཕམ་ཚུ་གི་ཁ་ཐུག་ལས་ཡང་ཐབས་ལམ་འདི་འགྲུལ་གྱི་སྦེ་ལེགས་ཤོམ་སོང་ཡི་ཟེར་ཨིན་མས། पहिला अब निकै हिँडेर आउँदाखेरि རང་ཨ་ལུའི་ཕམ་ཅིག་འབད་བའི་སྒང་ལས་སློབ་དཔོན་ཚུ་གིས་ཨ་ལུ་ཚུ་ཨ་རྟག་ར་གཉིད་དུ་རྐྱབ་རྐྱབ་ས་སྡོདཔ་མས་ཟེར་སླབ་ནི་ཡོད། ཨིན་རུང་ངལ་འཚོ་ནི་གི་ལམ་ལུགས་འདི་འགོ་བཙུགས་པའི་གི་ཤུལ་ལུ་ཨ་ལུ་ཚུ་སློབ་ཁང་ནང་ཕྱི་རུ་ཁམས་ཡང་གཉིད་དུ་མ་རྐྱབ་པར་ཧུ་རི་རི་སྦེ་སྡོད་ཚུགས་པས། དེ་མ་ཚད་ཕྱི་རུ་ཡང་དཔེ་ཆ་ལྷབ་ནི་དང་ཁྱིམ་ལཱ་བྲིས་ཏེ་ཕྱིས་སུ་སྦེ་སྡོད་ཚུགས་པས། 10सम्म पढेर होमवर्कहरू गर्छ। དོ་རུང་ཐབས་ལམ་འདི་གིས་སློབ་ཕྲུག་ཨ་ལུ་ཚུ་ཉིནམ་གཅིག་ར་གཟུགས་དང་སེམས་ཁམས་གཉིས་ཆ་ར་སྒྲིང་སྒྲིང་སྦེ་བཞག་ཚུགས་པའི་རེ་བ་འདུག། དེ་གིས་སྦེ་ཞག་ཁྱིམ་ནང་སྡོད་དེ་སློབ་གྲྭ་ནང་འགྱོ་དགོ་མི་སློབ་ཕྲུག་མང་ཤོས་ཅིག་ར་སློབ་གྲྭ་ནང་རོང་ཆུ་ལེ་ཤ་ཅིག་ར་བརྒལ་དགོ་དོ་ཡོདཔ་མ་ཚད་ད་རེས་དུས་ཚོད་ཨ་ནེམ་ཅིག་ཁར་རོང་ཆུ་ཚུ་འཕྲལ་འཕྲལ་ར་བྲལ་དོ་ཡོད་རུང་སློབ་ཕྲུག་ཚུ་དྲན་པ་བསྟེན་ནི་ནང་ལྷན་ཐབས་བྱུང་དོ་ཡོདཔ་ཨིན་མས། ཏེ་ད་རེས་ངལ་འཚོ་ནི་གི་ཐབས་ལམ་འདི་བློ་གསར་སློབ་རིམ་དང་སློབ་རིམ་དང་པའི་སློབ་ཕྲུག་21ལུ་འགོ་བཙུགས་ཏེ་ཡོད་རུང་གཞན་མི་སློབ་ཕྲུག་ཚུ་ལུ་ཡང་ཐབས་ལམ་འདི་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་འདུག། བུ་སྐྱེས་སློབ་གྲྭ་འདི་སྤྱི་ལོ་2012ལུ་བསམ་རྩེ་ལས་སྒོམ་གྲུང་ཁ་ཐུག་ཀི་ལོ་མི་ཊར་11དེ་ཅིག་གི་ས་ཁར་གཞི་བཙུགས་འབད་དེ་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་མི་ཚུ་རོ་ཁྱི་གིས་སོ་བཏབ་མི་འདི་ཚ་གྱང་ལང་དགོ་པའི་གི་གནད་དོན་ཅིག་སྦེ་ར་ཡོདཔ་ཨིན། དེ་ནང་ལས་ཡང་ཏེ་རྒྱལ་ས་ལུ་རོ་ཁྱི་གིས་སོ་བཏབ་མི་མང་སུ་སྦེ་ཐོན་དོ་ཡོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་ཐོ་བཀོད་དང་འཁྲིལ་བ་ཅིན་འདས་པའི་ཟླཝ་དྲུག་གི་ནང་ལུ་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་ཚུ་གིས་སོ་བཏབ་སྟེ་ཡོདཔ་ཨིན་པས། ཏེ་འདི་ཚུ་ཡང་མང་ཤོས་ཅིག་ར་སྤྱང་ཁྱི་ཚུ་གིས་སོ་བཏབ་སྟེ་ཡོདཔ་ཨིན་པས། དེ་འབདཝ་ལས་མི་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་དཀའ་ངལ་འདི་ག་དེ་མགྱོགས་མགྱོགས་སྦེ་ཏེ་སེལ་དགོཔ་འདུག་ཟེར་བཤད་ཅི། ཐིམ་ཕུག་གི་ས་གནས་ལ་ལུ་ཅིག་ནང་རོ་ཁྱི་ཚུ་རུ་ཁག་སྦེ་སྣུམ་འཁོར་དང་མི་ཚུ་བདའ་རྐྱབ་ས་མཐོང་ཚུགསཔ་ཨིན། དེ་ཡང་མང་སུ་ཅིག་དྲོ་པ་དང་ཕྱི་རུ་ཁམས་འབྱུང་དོ་ཡོདཔ་ཨིན་མས། ཁྱི་འདི་ཚུ་གིས་འདི་གཅིག་གིས་ཧབ་ཞིནམ་ལས་དེ་ལས་ག་ར་གིས་སྟབས་གཅིག་གུ་རུབ་སྟེ་གིས་འབདཝ་ད་ལུ་མི་མ་ཧེ་ཟེབ་ཅིག་སོ་བཏབ་ཚར་ཡི་ཟེར་ཞུ་ནི་ལགས། ཏེ་སྒེམ་ནང་ཁྱིམ་ནང་འབོ་འབདཝ་ད་ད་རོ་ཁྱི་གིས་སོ་བཏབ་འོང་མནོ་སྟེ་ད་ང་བཅས་ནཱ་ཕྱི་ཁར་འོང་སྒུག་སྟེ་དེ་ལས་ལོག་འགྱོཝ་ད་སྐད་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་འདི་ཨ་རྟག་ར་ཨ་ནི་ནམ་ནི་འོང་མི་ཏེ་དང་ཞག་ཚར་གཅིག་ནཱ་ལས་འོངམ་ད་ལུ་རོ་ཁྱི་ཅིག་གིས་ཨ་རྒས་ཅིག་སོ་བཏབ་ས་མཐོང་ཡི་ལགས། དེ་ལས་ང་བཅས་མི་སྦོམ་ཚུ་ལས་ཨ་ནི་སྦེ་སོ་བཏབ་ནི་འོང་མས་ལགས། ཨ་ལུ་ཆུང་ཀུ་འདི་ཚུ་ལུ་འདི་ཧེང་སྐལ་སོ་བཏབ་ནི་བཟུམ་སྦེ་མས་ལགས། ནཱ་ལུ་རོ་ཁྱི་ལེ་ཤ་འདུག། རོ་ཁྱི་ལ་ལུ་གིས་སོ་ཡང་བཏབ་ནི་འདུག། ང་བཅས་འདི་ཚུ་ནཱ་སློབ་གྲྭ་ནང་འགྱོ་དགོ་པའི་ལམ་ཨ་ནཱ་ལས་ཨིན། ཨ་ནཱ་ལས་འགྱོཝ་ད་ལུ་རོ་ཁྱི་འདི་ཚུ་གིས་སོ་བཏབ་ནི་གི་ཉེན་ཁ་ལེ་ཤ་འདུག་ལགས། སྤྱི་ཟླ་4པའི་ནང་ཐིམ་ཕུག་ལུ་རོ་ཁྱི་གིས་སོ་བཏབ་པའི་གནད་དོན་300ལྷགཔ་ཅིག་ཐོན་མི་འདི་ཧེ་མའི་ཟླཝ་དྲུག་ནང་མཐོ་ཤོས་ཅིག་ཨིན་མས། དེ་ལས་ད་རེས་ཀྱི་ཟླཝ་ནང་ར་སོ་བཏབ་པའི་གནད་དོན་170དེ་ཅིག་ཐོན་མི་ནང་ལས་130དེ་ཅིག་སྤྱང་ཁྱི་ཚུ་གིས་སོ་བཏབ་ནུག། ཨིན་རུང་ད་རེས་སྒོ་ཁྱི་ཚུ་གུ་ཁྲག་ཞགཔ་བཙུགས་ནི་དང་སྤྱང་ཁྱི་ཚུ་ཤ་བཏོག་ནིའི་ལས་རིམ་འགོ་འདྲེན་འཐབ་པའི་བསྒང་ཡོད་མི་འདི་མཇུག་བསྡུ་ཞིནམ་ལས་རོ་ཁྱི་གིས་སོ་བཏབ་མི་གི་གྱངས་ཁ་འདི་མར་ཕབ་འགྱོ་བའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལུ་སྤྱང་ཁྱི་སྟོང་ཕྲག་གསུམ་དེ་ཅིག་ཤ་བཏོག་ཡོདཔ་ད་སྒོ་ཁྱི་སྟོང་ཕྲག་དྲུག་དང་700ལྷགཔ་ཅིག་ལུ་ཁྲག་ཞགཔ་བཙུགས་ཚར་ནུག། If you look into the context, I think ཨ་ནེ་སྦེ་བལྟཝ་ད་མིའི་བྱ་སྤྱོད་ལུ་བརྟེན་ཏེ་མེན་ན་ཟེར་མནོཝ་མས། འཕྲལ་འཕྲལ་སྐབས་སློབ་ཕྲུག་ཨ་ལུ་ཚུ་གིས་རོ་ཁྱི་ཚུ་དང་གཅིག་ཁར་རྩེདམོ་རྩེཝ་མས། དེའི་སྒང་རོ་ཁྱི་ཚུ་ཚལ་ཁ་ཁར་ཐལ་ཏེ་རྩེདམོ་ལང་དོ་འོང་ནི་མས། ཏེ་ང་བཅས་ཀྱིས་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འབད་རུང་རོ་ཁྱི་གིས་སོ་བཏབ་མི་འདི་ཡར་སེང་འགྱོ་ཡི་ར་སྡོད་མི་གི་གནད་དོན་ཅིག་ཨ་ནི་ལས་བརྟེན་འོང་ནི་མས་ཟེར་མནོ་དོ། ང་བཅས་ཀྱིས་སྤྱང་ཁྱི་བརྒྱ་ཆ་95དེ་ཅིག་ཤ་བཏོག་ཚར་ཡི། ད་ལས་ཕར་ལོ་བདུན་དང་བརྒྱད་དེ་ཅིག་གི་རྒྱབ་ལས་འབྲུག་ལུ་སྤྱང་ཁྱི་ཡང་མི་ཐོན་སྨོ། I think you see increasing number of dog bite cases. གསོ་བའི་ལོ་བསྟར་དུས་དེབ་དང་འཁྲིལཝ་ད་སྤྱི་ལོ་2020དང་2021ལུ་རྒྱལ་ཁབ་ནང་རོ་ཁྱི་གིས་སོ་བཏབ་པའི་གནད་དོན་སྟོང་ཕྲག་དྲུག་ལྷག་རེ་སྙན་ཞུ་འབད་ནུག། ད་ལས་ཕར་ཐབས་ཤེས་ཚུ་བཏོན་ཏེ་ལཱ་ཚུ་མ་འབད་ཚུན་ཚོད་གྱངས་ཁ་འདི་མར་ཕབ་མི་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལས་ཁ་ཙ་མཐའ་དཔྱད་འགྲན་བསྡུར་གྱི་ནང་ལུ་གིརིན་ཏཱ་ར་ཨམ་སྲུའི་སྡེ་ཚན་གྱིས་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། དེ་ཡང་ཏེ་ཧེ་མ་རྒྱལ་ཡོངས་ཀྱི་རྐང་རྩེདཔ་ཆ་ཁྱབ་དང་ཁོང་གི་ཏེ་ཆ་རོགས་ཚུ་ཡོད་མི་གིརིན་ཏཱ་ར་གིས་གོལ་བཞི་བཙུགས་ཏེ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་འདི་ཕམ་བཏང་ནུག། འཛམ་གླིང་ནང་ལུ་རྐང་རྩེད་འགྲན་བསྡུར་འདི་ཡོངས་གྲགས་ཅན་ཅིག་ཨིན་པའི་ཁར་འབྲུག་ལུ་ཡང་ཡོངས་གྲགས་སོང་སྟེ་སྦེ་ཡོདཔ་ཨིན། ད་རུང་དེ་བཟུམ་གྱི་ལས་རིམ་འདི་གིས་ཧེ་མའི་ཆ་རོགས་དང་བཟའ་ཚང་ཚུ་དེ་ལས་རྩེད་འགྲན་ནང་དོ་འགྲན་འབད་མི་ཚུ་གཅིག་ཁར་འཛོམས་ཚུགས་པའི་ལས་རིམ་ཅིག་ཡང་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་འབད་བའི་སྐབས་གིརིན་ཏཱ་ར་གིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་གཉིས་བཙུགས་ཏེ་ཡུ་ནའི་ཊེཌ་ལེ་ཌིསི་ལས་འཇམ་ཏོང་ཏོ་སྦེ་རྒྱལ་ཁ་ཐོབ་ཅི། ས་གོ་སོ་སོ་སོ་ཡོདཔ་ལགས། རྫོང་ཁག་སོ་སོ་སོ་སྡོད་ས། དེ་ལས་ཁོང་འདི་ཚུ་ལུ་ཨ་ཙི་ཀོལ་ཅིག་རྐྱབ། ཏེ་ཁོང་གིས་ཡ་ག་དེ་འབད་ནི་སྨོ། རྩེད་ནི་ཨིན་ན་ངེའི་ཊིམ་ཅིག་ཕོརམ་འབད་ནི་ད་ཨོ་པཱན་ཊོར་ན་མེནཊ་འདུག། བི་ཨེཕ་ཨེཕ་གིས་ཨོར་ག་ནའིཛ་འབད་དེས་ཟེར་སླབ་ཅི། ཁོང་གིས་ཝའི་ལེགས་ཤོམ་ཨིན་མས་ཨ་ནི་བཟུམ་འདི་ཟེར་སླབ་སྦེ་དེ་ལས་ག་ར་གིས་བཏུབ་ཟེར་ཁ་བཟེད་པ། དེ་ལས་ཨ་ནི་འབད་ནི་འདི་གིས་ང་གིས་ཊིམ་ཅིག་ཕོརམ་འབད་ད་ཡི་ལགས། རྒྱལ་ནི་གི་འདི་རེ་བ་དེ་སྦེ་སླབ་ད་ལུ་ང་བཅས་ཀྱིས་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ལའིཀ་ཌི་ཕེན་སིབ་སྦེ་རྩེད་ནི་སྦེ་མནོ་ཡི་པ། སླབ་ད་ལུ་ད་ང་བཅས་ཕམ་ནི་གི་མནོ་བསམ་ར་མ་དེ་ལགས། སྡེ་ཚན་འདི་ལོ་18ཀྱི་ཧེ་མ་ཁོང་ཆ་ཁྱབ་ཆ་རོགས་ཚུ་གི་བར་ན་རྩེད་འགྲན་འབད་བའི་སྐབས་ལུ་གཞི་བཙུགས་འབད་ནུག། དེ་བཟུམ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ནང་ལུ་ཡང་རྩེད་འགྲན་པ་ཚུ་མང་ཤོས་ཅིག་ར་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་དཔེ་ཆ་གཅིག་ཁར་ལྟ་མི་དང་ཆ་རོགས་ཚུ་ཨིན་མས། ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་ནང་བོ་ལི་བོལ་གྱི་འགྲན་བསྡུར་ཅིག་ནང་བཅའ་མར་གཏོགས་པའི་ཤུལ་རྐང་རྩེད་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནི་སྦེ་ཐག་བཅད་ནུག། ཨིན་རུང་ཁོང་གིས་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཚུགས་པའི་རེ་བ་མ་བསྐྱེད་ཟེར་བཤད་ཅི། མཐའ་དཔྱད་འགྲན་བསྡུར་ནང་ལྷོད་ནི་འདི་གིས་ར་སེམས་དགའ་ཡི་ལགས། ང་བཅས་ཨ་ནཱ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ནི་གི་རེ་བ་ཡང་མ་བསྐྱེད་ལགས། ཨ་ནེམ་ཅིག་ང་བཅས་ཀྱི་ནང་ལུ་རྩེད་མི་རོགས་ཀ་ལབ་པི་ལེ་ཡརསི་འདུག་སྨོ་ལགས། ཧེ་མ་སོ་སོ་ནང་ལུ་ནེ་ཤ་ནཱལ་པི་ལེ་ཡརསི་འདུག། ང་བཅས་ནང་འདི་ག་ཡང་མེད་ལགས། ཀ་ལབ་པི་ལེ་ཡར་ཡང་མེད། ང་བཅས་ར་སྟག་རྩེ་ཀོ་ལེཇ་གི་ཕོར་མར་པི་ལེ་ཡར་རྐྱངམ་ཅིག་ལགས། ཧེ་མ་གི་རྩེད་མི་དེ་ལས་ལ་ལུ་ཅིག་ནང་ལུ་ངོ་ཤེས་མི་ཙང་ཙང་ལགས། དེ་ལས་ཨ་ནེམ་ཅིག་ཁོང་གིས་ད་རུང་ཁོང་གིས་འདི་རྩེད་ཤེས་མི་ག་ར་ཙང་ཙང་འབད་ནི་འདི་གིས་ཨ་ནི་བ་ལྷགཔ་སྦེ་གོལ་བཟོ་འོང་ཟེར་རེ་བ་འདི་ལགས། ཨིན་རུང་ང་བཅས་ཨ་ནི་སྦེ་གཞི་རྐྱངམ་ཅིག་ཟ་ནི་འདི་གིས་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཀལ་མི་ཟེར་མི་ཨམ་སྲུའི་རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་ཅིག་རན་དོ་ཡོད་མི་དང་བསྟུན་ད་རེས་ཀྱི་རྩེད་འགྲན་འདི་གིས་སྡེ་ཚན་ཚུ་གྲ་སྒྲིག་འབད་ནི་དང་ཨམ་སྲུ་ལེ་ཤ་ཅིག་ར་རྐང་རྩེད་ནང་གྲལ་ཁར་གཏོགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་ཨིན་མི་ཕོ་རྒས་བཞི་གིས་གསེར་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་5ལས་9གི་བར་ན་བཀལ་ནུག། ཐིམ་ཕུག་ལུ་ཟླཝ་དྲུག་གི་ནང་འཁོད་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་སྟེ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་གི་ནང་ལུ་ཏེ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་དུས་ཡུན་ཆུ་ཚོད་72ཀྱི་རིང་ལུ་ལྷོ་ཕྱོགས་ཁ་ཐུག་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་པས། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་གནམ་གང་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་1ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་དྲང་སྲོང་ཡོན་སྐོར་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་ཏེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་འཕྲལ་ཁམས་ཅིག་ཁར་ལུ་ཚོགས་ཡོད་མི་རྒྱལ་ཡོངས་ཚོགས་འདུ་གི་ནང་ལུ་དགོངསམ་མ་ཁྲེལ། ཏེ་ངན་ལྷད་བཀག་སྡོམ་དང་འབྲེལ་བའི་གི་གནད་དོན་སྐོར་ལུ་གསུང་གྲོས་མང་རབས་ཅིག་བྱུང་ཡོད་མི་གི་ཐོག་ལུ་ཏེ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ལུ་གྲོས་བསྡུར་གྱི་ལས་རིམ་ཅིག་ཚོགས་ཡོད་མི་དེ་གཟིགས་ཚུགས་ཞུ་ནི། བཀའ་དྲིན་ཆེ་ལགས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ཟླ་དྲུག་པའི་ཚེས་7དང་8ལུའམ་སྤྱི་ཟླ་8པའི་སྤྱི་ཚེས་4དང་5ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ཚོགས་ཐེངས་འདི་ནང་འཆར་གཞི་12པའི་འཆར་ལོ་2022དང་2023པའི་འཆར་གཞིའི་ལས་སྣ་དང་འཆར་དངུལ་ཚུ་གནང་བ་ཞུ་ནི། འཆར་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་4དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུ་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་སྡེའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་སི་པ་ལས་ཁུངས་ནང་ས་སྟོང་གཉིས་དང་ཕྲོནཊ་ཨོ་ཕིསི་ལས་ཁུངས་ནང་གསུམ། Food and Beverage Service ལས་ཁུངས་ནང་ལྔ། Food and Beverage Production ལས་ཁུངས་ནང་བཞི། དེ་ལས་ཧའུསི་ཀི་པིང་ལས་ཁུངས་ནང་བདུན་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་མགྲོན་པོ་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྒྲ་དང་གསོ་བའི་ལག་ཁྱེར་རྙོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུག་ནང་ཨིན་པ་ཅིན་རྙོག་མེད་ལག་ཁྱེར་དང་ཨ་མོན་ཀོ་རའི་ཞུ་ཡིག་འབྲི་ཤོག་བཅས་སྤྱི་ཟླ་8པའི་སྤྱི་ཚེས་8ཀྱི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23313333 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་གཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་7པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་འདི་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་གཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་གཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་7པའི་སྤྱི་ཚེས་26ལས་31གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་བཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2300 དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2400 གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་གླིང་ཁ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་གསལ་བསྒྲགས་འབད་མི་ནང་སོ་ནམ་ཐོན་སྐྱེད་ཕྱིར་ཚོང་གི་དུས་ཚོད་འགོ་བཙུགསཔ་དང་འབྲེལ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སོ་ནམ་ཐོན་སྐྱེད་ཚུ་ནང་འདྲེན་འཐབ་མི་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་གཟུགས་བཞག་ནད་རྟགས་ཀྱི་ཧོན་དུམ་སོན་དང་ས་གཞན་མི་སྔོ་ཤིང་གི་ར་རོ་མེདཔ་ཞིབ་དཔྱད་མཐིལ་ཕྱིན་འབད་བའི་ཤུལ་ལུ་རྩི་ཤིང་གཙང་སྦྲའི་ལག་ཁྱེར་ཕི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་འདི་བྱིན་ནི་ཟེར་ཨིན་མས། མི་སེར་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་གིས་ཞིབ་དཔྱད་ཀྱི་ཞབས་ཏོག་ལག་ལེན་འཐབ་ནིའི་དོན་ལུ་རང་སོའི་ས་གནས་ཀྱི་རྫོང་ཁག་20གི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ཡིག་ཚང་ནང་བདུན་ཕྲག་གཅིག་གི་ཧེ་མ་ལས་ཞུ་ཡིག་བཙུགས་ཏེ་རྒྱབ་སྐྱོར་མཛད་གནང་ཟེར་ཨིན་མས། ཁ་གསལ་དོན་ལུ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་དང་གཅིག་ཁར་སྤྱི་འཐུས་དགོངས་ཡངས་ཨང་1555གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་ཕྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་6ལས་ཆུ་མཛོད་བཤལ་བཏང་ནི་ཨིནམ་ལས་དེའི་སྐབས་ལུ་མི་དང་རང་སོའི་སྒོ་ནོར་སེམས་ཅན་ཚུ་ལུ་གནོད་ཉེན་མི་འབྱུང་ནིའི་དོན་ལུ་མང་སྡེ་ཆུའི་ཆུ་བྱ་ས་གོ་དང་དེའི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་ཕྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་ཕྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཐད་ཀར་ཨང་1600 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧོད་སྤོག་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ལོག་སྟེ་ར་ནཱ་ལས་མར་ང་བཅས་ཀྱིས་དོགས་སེལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་ཞུ་ནི་ལགས། མ་པ་ད་རིས་ཀྱི་དོན་ཚན་འདི་ཏེ་ད་ཅི་མ་པ་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འདྲཝ་ཅིག་འབད་བ་ཅིན་ག་ར་མཁྱེན་མཁྱེནམ་སྨོ། ང་བཅས་ར་ངན་ལྷད་བཀག་དམ་ལྷན་ཚོགས་ཀྱི་ཏེ་དཔྱད་ཡིག་དང་འབྲེལ་བའི་གི་ཏེ་གནད་དོན་གྱི་ཐོག་ལུ་སྦེ་ཏེ་ད་ཅི་གྲོས་བསྡུར་འབད་ཡི། དོ་རུང་ནཱ་ལས་མར་ལུ་འཕྲོ་མཐུད་དེ་ར་གནད་དོན་འདི་གུ་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་གསུང་གྲོས་བྱུང་སྟེ་ཡོདཔ་ལས་བརྟེན་ཞིན་ན་སྦེ་གནད་དོན་འདི་གུ་ལུ་གཞི་བཞག་ཞིན་ན་སྦེ་ར་ཏེ་ཞུ་ནི་འབད་དོ་ཞུ་གེ་ལགས། ད་ད་ཅི་ང་བཅས་ཀྱིས་བར་མཚམས་མ་ལེན་མི་ཧེ་མ་ལུ་ག་ཅི་གུ་ལས་མཇུག་བསྡུ་དགོ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་ཆེ་མཐོ་ཅན་གྱི་འཐུས་མི་ཉི་མའི་ཁ་ཐུག་ལས་འབད་བ་ཅིན་ང་བཅས་ར་ངན་ལྷད་བཀག་དམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་ལུ་མི་སྟོབས་ཀྱི་རང་དབང་འདི་བྱིན་དཔ་འདྲཝ་ཅིག་འབད་བ་ཅིན་ཁོང་གི་ལཱ་འདི་ཏེ་ཨ་ཙི་ཙི་ཏེ་ད་མ་འདྲཝ་ཅིག་སྦེ་ར་ཏེ་ལེགས་ཤོམ་ཅིག་སྦེ་ར་ཧེ་མ་ལས་ལྷག་སྟེ་གི་སྦེ་ཕྱག་ཞུ་ཚུགས་པའི་གི་ཏེ་རྒྱབ་སྐྱོར་ཅིག་དང་དེ་ལས་དེ་བཟུམ་སྦེ་ཞིན་ན་གཞན་མི་ཏེ་ད་ཞུ་བ་ལེ་ཤ་ར་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ངན་ལྷད་བཀག་དམ་ལྷན་ཚོགས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ཚོགས་སྡེ་ལས་རྐྱངམ་འཚོལ་ཞིན་ན་ལུ་རྒྱལ་ཡོངས་ཚོགས་སྡེ་ལུ་ཏེ་ག་ནི་མ་ཞུ་དེ་མནོ་བའི་གི་དོགས་པ་ཅིག་ཆགས་ཏེ་སྦེ་ཡོད་མི་འདི་སེལ་ནི་གི་དོན་ལུ་འཕྲོ་མཐུད་དེ་སྦེ་ང་ནཱ་ཆེ་མཐོ་ཅན་གྱི་འཐུས་མི་ཨོ་རྒྱན་དབང་འདུས་ལུ་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་ར་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་ལགས། རྒྱལ་ཡོངས་ཚོགས་འདུ་ནང་ལུ་ཡང་རུང་ཏེ་ང་བཅས་ར་ཚོགས་ཆུང་ནང་ལུ་སྦེ་གསུང་གྲོས་གནང་བའི་སྒང་ལུ་ཏེ་གྲོས་བསྟུན་འདི་ཏེ་ངན་ལྷད་བཀག་དམ་ལྷན་ཚོགས་དང་གཅིག་ཁར་ཐེངས་གཉིས་དེ་ཅིག་ར་ཚོགས་ཅི་ཟེར་ཞུ་ནི་ལགས། ད་ཨ་ནི་ག་ཁོང་ར་ཁ་ཐུག་ལས་འདི་རུང་ཏེ་རང་དབང་འདི་དགོཔ་སྦེ་ར་ཏེ་སྟབས་མ་བདེ་མི་འདི་ཏེ་སེལ་ནི་གི་དོན་ལས་རང་དབང་འདི་མི་སྟོབས་ཀྱི་རང་དབང་འདི་དགོཔ་སྦེ་ར་ཏེ་དགོ་མི་འདི་ཏེ་ད་ཅི་གོང་ལས་ཞུ་བཟུམ་སྦེ་ཏེ་མི་སྟོབས་མི་ལང་པས་ཟེར། ཏེ་ཞི་གཡོག་ལྷན་ཚོགས་དང་འཁྲིལ་ད་རེས་ཀྱི་བཅའ་ཁྲིམས་ཀྱི་དོན་ཚན་དང་འཁྲིལ་བ་ཅིན་མི་སྟོབས་ག་དེམ་ཅིག་བཙུགས་དགོ་དེ་འབད་རུང་ར་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལ་དགོ་ཟེར་ར་ཡོད་ལགས། ཏེ་ཡར་ལུ་ཡིག་ཚང་གི་ལེགས་བསྒྱུར་རེ་འབད་དགོ་དེ་འབད་རུང་ད་དཔྱེ་སྦེ་ཞུ་བ་ཅིན་ང་བཅས་ལུ་ལས་ཁུངས་རེ་བཟོ་དགོ་སྡེ་ཚན་རེ་བཟོ་དགོ་འབད་དེ་འབད་རུང་ར་ཏེ་ཞི་གཡོག་ལྷན་ཚོགས་དང་གྲོས་བསྟུན་གྱི་ཐོག་ལས་སྦེ་འབད་དགོ་ཟེར། ཏེ་རང་དབང་འདི་མེད། ཏེ་ཞི་གཡོག་ལྷན་ཚོགས་དང་སྦེ་འབདཝ་ད་ཏེ་སྟབས་མ་བདེ་མི་འདི་ར་ཏེ་ཁོང་ར་གིས་ལས་ཁུངས་ཅིག་བཟོ་མདོ་ཆེན་ཅིག་བཀལ་དགོ་དེ་འབད་རུང་ར་ཏེ་ལམ་ལུགས་དང་འཁྲིལ་བའི་སྒང་ལས་མ་ཐོབ། ཏེ་མི་ཐེབས་ཅིག་བཙུགས་དགོ་དེ་འབད་རུང་ར་མི་ཐོབ་པས་ཟེར། ཏེ་ཨ་ནི་འབད་ནི་འདི་གིས་མི་མ་ལངམ་ད་ར་ཏེ་དུས་ཚོད་ཁར་ལུ་ཞིབ་དཔྱད་རྐྱབ་ནི་གི་ཏེ་དུས་ཚོད་ཕར་འགྱངས་སྦེ་ཏེ་ཨ་ནི་འབད་བའི་སྒང་ལས་ཏེ་ལོ་ལས་ལོ་བཅད་དེ་གིས་སྦེ་འགོར་མི་འདི་འདི་ལས་བརྟེན་ཨིན་ཟེར་ཁོང་ར་ཁ་ཐུག་ལས་འདི་ཞུ་བ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་རུང་ཏེ་ན་ཧིང་ཚོགས་ཐེངས་བདུན་པ་ནང་ལུ་དྲུག་པ་ནང་ལུ་ང་བཅས་ར་གིས་གྲོས་ཆོད་ཅིག་ཡང་བཏོན་ཡི་ལགས། ཚོགས་ཁང་གི་ཏེ་གྲོས་ཆོད་འདི་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་། ཏེ་ཁོང་ར་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་གྱི་མི་སྟོབས་འདི་ཁོང་ལུ་སྤྲོད་མ་ཚུགས་པས། ཏེ་གནད་དོན་ག་ཅི་ལས་བརྟེན་ཨིན་ན་ཏེ་མ་དང་ཕུ་ལས་ར་སྤྲོད་མ་ཚུགསཔ་ཨིན་ན། ཏེ་ཁོང་གིས་ཏེ་མ་སྤྲོད་པར་བཞག་བཞགཔ་ཨིན་ན་ཏེ་ཚར་གཅིག་གྲོས་བསྟུན་ཅིག་འབད་སྦེ་ཏེ་ལོག་སྙན་ཞུ་འབད་དགོ་པས། ཏེ་ཨ་ནི་སྦེ་གྲོས་ཆོད་ཅིག་བཏོན་ཡི་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་དང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་གསུང་གྲོས་གནང་འབདཝ་ད་ཏེ་ཁོང་གི་ཁ་ཐུག་ལས་ཏེ་གཅིག་འདི་མ་པ་གནད་དོན་གཅིག་འདི་ཏེ་ཡར་ལུ་འགྱོ་མི་སྤྲོ་བ་མེད་མི་ཏེ་ཨ་ནི་བཟུམ་གྱི་ཏེ་གནད་དོན་འདི་ར་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ར་ཁོང་ར་ལམ་ལུགས་དང་འཁྲིལ་དགོ་ནི་འདི་གིས་ཏེ་ཨ་ནི་ར་ཨིན་མས། ཏེ་ཨ་ནི་འབད་ནི་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་ལམ་ལུགས་འདི་དུམ་གྲ་རེ་ཏེ་ལེགས་པའི་གི་ཕྱོགས་སུ་ཏེ་གྲུབ་འབྲས་ལེགས་ཤོམ་ཐོན་ནི་གི་ཕྱོགས་སུ་འབདཝ་ད་ལུ་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ར་ཏེ་ལམ་ལུགས་དང་བཅའ་ཡིག་འདི་ཚུ་འདི་དུམ་གྲ་རེ་ལྷོད་བཏང་སྟེ་གིས་སྦེ་གནང་པ་ཅིན་དེ་གིས་གནོད་པ་མེན་པར་ཕན་པ་ཨིན་པ་ཅིན་ཏེ་རྒྱབ་སྐྱོར་ཕུལ་དགོཔ་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ལགས། ཏེ་དེ་ནང་ར་བཀལ་ཏེ་འབད་བ་ཅིན་ཏེ་ནམ་ར་འབད་རུང་ཏེ་གཞུང་གི་ཟད་འགྲོ་ཅིག་བཏང་སྟེ་འབད་རུང་ར་ཏེ་དུམ་གྲ་རེ་ཕར་དང་ཚུར་ཏེ་ཐབས་ལམ་སྟོན་ཏེ་གིས་སྦེ་ཏེ་འབད་དགོཔ་འབདཝ་མས། ཏེ་འདི་ཚུ་ཏེ་རོགས་རྩིས་ཞིབ་དབང་འཛིན་གྱིས་འབད་དེ་འབད་རུང་ངོས་ལེན་འབད་ནི་ཡོད་པ་ལགས། ཏེ་ལེགས་ཤོམ་གྱི་དོན་ལས་རོགས་གྲུབ་འབྲས་ཐོན་ནི་གི་དོན་ལས་ཏེ་དུམ་གྲ་རེ་བསྒྱུར་བཅོས་རེ་འབད་འབད་འབད་རུང་ར་ཏེ་མ་བཏུབ་མེད་པ་ལགས། ཏེ་ཨ་ནི་བཟུམ་སྦེ་ཞི་གཡོག་ལྷན་ཚོགས་ཁ་ཐུག་ལས་གནང་ད་པ་ཅིན་ཏེ་མ་བཏུབ་ག་ནི་མིན་འདུག་ཟེར་ཞུ་ནི་ལགས། གཙོ་བོ་ར་ཏེ་ཁོང་གི་ཁ་ཐུག་ལས་ང་བཅས་ལུ་ཞུ་བ་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཨིན་རུང་ད་ཅི་ཞུ་བཟུམ་སྦེ་ཏེ་སྤྱི་ཚོགས་ནང་ལྷོད་པའི་སྒང་ལས་ཏེ་གཞུང་ང་བཅས་ཡར་ལུ་ཚོགས་སྡེ་ནང་ལུ་ཚོགས་འདུ་ནང་ལུ་ཏེ་གཞུང་སྐྱོང་དོ་ཤོ་ཏེ་སྤྱི་ཚོགས་འབད་བའི་སྒང་ལས་ཏེ་ཚོགས་སྡེ་ཟེར་བའི་སྒང་ལས་ཏེ་ཡོདཔ་ཅིག་བཙུགས་ཏེ་གསུམ་དེ་ཅིག་གཅིག་ཁར་འབད་འབད་བའི་སྒང་ལས་ཏེ་ཚོགས་བཟོ་མ་ཚུགས་མི་འདི་ཏེ་མ་གཞི་གིས་ཏེ་ག་ཡ་ར་རྒྱལ་ཁབ་ཀྱི་དོན་ལས་སྦེ་ཏེ་ཕྱག་ལཱ་གནངམ་མས། ཨིན་རུང་ར་ཏེ་ད་རེས་ཀྱི་རང་དབང་འདི་སྤྲོད་པའི་གི་ནམ་དུས་ལུ་ཏེ་སྤྲོད་ནི་ཟེརཝ་ད་ལུ་ང་བཅས་ཀྱི་ཚོགས་ཆུང་གི་གྲོས་འདེབས་འདི་གུ་ཏེ་རྒྱབ་སྐྱོར་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། མ་ཚུགས་མི་འདི་རོགས་གཞུང་གི་ཁ་ཐུག་ལས་ཐུགས་རྗེ་འདི་ལོགས་སུ་སྦེ་བཞེས་བཞེསཔ་འོང་ནི་མས། ཏེ་དུམ་གྲ་ཅིག་འདི་མ་སྤྲོད་དེ་འབད་རུང་ར་འདི་དཀའ་ངལ་འདི་སེལ་ཚུགས་ཟེར་བའི་གི་ཐུགས་རྗེ་ཅིག་བཞེས་བཞེསཔ་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཁ་ཐུག་ལས་འབད་རུང་ནཱ་ལས་ཕར་ཏེ་བཅའ་ཁྲིམས་དང་འཁྲིལ་ནི་འདི་ཆ་འཇོག་གྲུབ་མ་ཚུགས། ཏེ་ནཱ་ལས་ཕར་རོགས་དཀའ་ངལ་སེལ་ནི་གི་ཐབས་ལམ་འདི་གཞུང་དང་ཞི་གཡོག་ལྷན་ཚོགས་གཉིས་ཆ་རའི་ཁ་ཐུག་ལས་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་འབད་དགོ་པས་ཟེར་ཞུ་ནི་ལགས། ལགས། ང་ནཱ་ལུ་ར་འཕྲོ་མཐུད་དེ་ར་ཞུ་དོ་དགོ་ནི་མས། སྙན་ཞུ་འདི་ལོ་ལྟར་བཞིན་དུ་ར་མི་སྟོབས་མ་ལང་མི་དཀའ་ངལ་དང་སེལ་དགོ་པའི་གི་ཏེ་ད་དཀའ་ངལ་འདི་ཚུ་ཡོད་པའི་གི་ཏེ་ད་སྙན་ཞུ་དེ་སྦེ་ཕུལ་ཏེ་ཡོདཔ་འདྲཝ་ཅིག་འབད་བ་ཅིན། ཏེ་གཅིག་གི་གདོང་གཉིས་སྟོནམ་ཟེར་བའི་དཔེ་བཟུམ་སྦེ་ཞིནམ་ལས་ཨ་ནི་བཟུམ་སྦེ་འགྱོཝ་མེན་ན་མནོ་བའི་དོགས་པ་ཟ་མི་ལེ་ཤ་ར་ཐོན་ཏེ་ཡོད་པས་ལགས། ད་ཅིག་ནཱ་གིས་གསལ་གནང་ཞུ། ལགས་སོ་ལགས། ཏེ་དང་པ་ར་ཨ་ནི་ང་བཅས་ར་གི་བྱ་བའི་གི་གནད་གཅོད་དང་ཡར་གྱི་རིམ་པ་གི་ཐད་ཁར་ཡོདཔ་ད་མ་པ་ཏེ་ཁ་ཙ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཁ་ཐུག་ལས་འབད་རུང་ཏེ་དུམ་གྲ་ཅིག་དུས་ཨ་རྟག་བཟུམ་སྦེ་མ་འགྱོ་བའི་གི་ཏེ་དོགས་སེལ་བཟུམ་ཅིག་སྦེ་མར་ལས་སྦེ་ཞུ་དེས། ཏེ་འདི་མ་པ་ང་བཅས་ར་གི་སྤྱི་ཚོགས་ལྷན་བཞུགས་ཀྱི་ཏེ་བྱ་བའི་གི་ལས་དཔྱད་ཡིག་ཟེར་ཅིག་ཡོད་ལགས། ཏེ་འདི་ནང་ལུ་འདི་དང་འཁྲིལ་ཏེ་ར་ཨིན། ད་དཔྱད་ཡིག་འདི་ཚུ་གསུང་གྲོས་གནང་འབདཝ་ད་ལུ་ཏེ་ཐག་བཅད་ནི་གི་ནང་ཏེ་མ་པ་དོན་ཚན་རེ་རེ་བཞིན་དུ་ཨ་ནི་སྦེ་ཐག་བཅདཔ་ད་ལུ་དེ་སྦེ་བཅད་ནི་ཟེར་འདི་ཧིང་སངས་ས་མེད་ལགས། ཏེ་ཨིན་རུང་དཔྱད་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ལྷན་བཞུགས་ཀྱི་ནང་ལུ་ཏེ་ཚོགས་འདུ་དང་ཚོགས་སྡེ་གཉིས་ཡོད་པའི་གི་གྲས་ལས་ཡར་ཚོགས་ཁང་ནང་ལུ་ག་དེམ་ཅིག་འཐུས་མི་འདི་ཚུ་བཞུགས་ཏེ་ཡོད་ག་འདི་ཚུ་ཚོགས་རྒྱན་བཙུགས་པའི་གི་ནམ་དུས་ལུ་ད་ཨ་ནཱ་ལས་གསུམ་ཆ་གཉིས་དགོ་ཟེར་ཡོད་ལགས། ཏེ་གཞན་མི་གི་གནད་དོན་ད་ང་བཅས་ར་རྩིས་ཞིབ་དབང་འཛིན་གྱི་སྙན་ཞུ་བཟུམ་ཅིག་འབད་བ་ཅིན་ཏེ་དེ་སྦེ་མི་འགྱོ་ཟེར་ཞུ་ནི་ལགས། ཁྱད་མ་གི་ཐོག་ལས་འབད་རུང་བཏུབ་པས་ལགས། ཏེ་དཔྱད་ཡིག་གི་ཐད་ཁར་ཡོདཔ་ད་ཏེ་ཨིན་ཅི་མིན་ཅི་ཏེ་གསུམ་ཆ་གཉིས་དགོ་ཟེར་ཡོད་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱིས་མང་ཤོས་ཅིག་གིས་ར་ཏེ་དོན་ཚན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་ཏེ་དཔྱད་ཡིག་ཧྲིལ་བུ་སྦེ་ཏེ་ཚོགས་རྒྱན་བཙུགསཔ་ད་ལུ་ཏེ་ཚོགས་རྒྱན་གྱན་འགྱུར་འདི་ཏེ་འཕྲུལ་ཆས་ཀྱི་ཐོག་ལས་སྦེ་འབད་འབད་ནི་འདི་གིས་ཏེ་ད་རེས་ཏེ་འཕྲུལ་ཆས་ཀྱི་ཐོག་ལས་སྦེ་དོན་ཚན་གུ་ཡང་དེ་སྦེ་འབད་འབདཝ་ད་ལུ་ཏེ་ཧེ་མ་འབད་མ་ནུས་མི་འདི་གིས་ཏེ་ད་རེས་འཛོལ་འདྲས་མེན་ན་ཟེར་བའི་གི་དོགས་པ་ཅིག་ལེ་ཤ་ཅིག་ར་ཟ་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་འགྱོ་འོང་ག་ཡང་མི་ཤེས། མ་པ་ང་ར་གིས་ཏེ་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་བྱ་བའི་གནད་གཅོད་ནང་ལུ་ཡང་ང་བཅས་ར་སྤྱི་ཚོགས་ལྷན་བཞུགས་ཀྱི་ཚོགས་ཆུང་མཉམ་འབྲེལ་ཚོགས་ཆུང་གི་ཏེ་འདི་ནང་ལུ་འབད་རུང་ཏེ་ཨིན་ཅི་མིན་ཅི་དཔྱད་ཡིག་རྐྱངམ་ཅིག་ཚོགས་རྒྱན་གསང་བ་གི་ཐོག་ལས་སྦེ་འཕྲུལ་ཆས་ཀྱི་ཐོག་ལས་སྦེ་བཙུགས་དགོ། གནད་དོན་གུ་ལྷོདཔ་ད་ལུ་ཏེ་ཕྱག་ཡར་སེང་སྟེ་གིས་སྦེ་ཚོགས་རྒྱན་བཙུགས་མི་ཆོག་ཟེར་འདི་ཧིང་སངས་ས་མེད་ཟེར་ཞུ་ནི་ཕྲང་སྟེ་ར་ཞུ་དགོ། ད་ཨ་ནི་འབདཝ་ད་ཏེ་དོན་ཚན་རེ་རེ་ར་འབད་དེ་འབད་རུང་རུང་ཏེ་ཚོགས་རྒྱན་བཙུགས་ཏེ་འབད་རུང་ར་ཏེ་བཙུགས་མ་ཆོགཔ་ཟེར་འདི་མིན་འདུག་ཟེར་ཞུ་ནི་ལགས། ཏེ་ཅིག་འདི་ཨ་ནི་མས་ལགས། ཏེ་ཨ་ནི་འབད་ནི་འདི་གིས་ཁ་ཙ་ཚོགས་གཙོ་གི་ཁ་ཐུག་ལས་ཏེ་དེ་སྦེ་འགྱོ་དགོ་མི་འདི་དེ་སྦེ་མེན་ན་ཟེར། ཏེ་ད་ཅི་ནཱ་གི་དོགས་པ་ཅིག་འདི་ཏེ་ང་བཅས་ར་ཕྱག་ཡར་སེང་འབདཝ་ད་ཏེ་དུམ་གྲ་རེ་ཏེ་རང་གི་ཏེ་མནོ་མི་འདི་འགྱོ་མ་བཏུབ་པར་ཨ་ནི་སྦེ་འགྱོ་དོ་འདྲས་ཟེར་བའི་གི་ཏེ་ནཱ་གི་དོགས་པ་ཅིག་གསུངས་ཏེ། ཏེ་དུམ་གྲ་རེ་དེ་སྦེ་བདེན་ག་ཡང་མི་ཤེས་ཟེར་ཞུ་ནི་ལགས། ཏེ་འདི་བདེན་ག་ཡང་མི་ཤེས་ལགས། ཏེ་རུང་འགོ་དཔོན་ཅིག་གིས་ཚོགས་རྒྱན་འདི་ཨ་ནི་སྦེ་འགྱོ་དགོ་སྨ་རེ་ཟེར་བཀའ་ཅིག་གནང་བཞག། ཏེ་ཕར་ལྷོདཔ་ད་རང་གི་ཏེ་འདི་རང་དང་རང་གི་ཁེ་ཕན་ལུ་མེན་པར་རྒྱལ་ཁབ་ཀྱི་ཁེ་ཕན་ལུ་ཏེ་སྟབས་མི་བདེ་བས་ཟེར་བ་ཅིན་ཏེ་ཚོགས་རྒྱན་འདི་རང་གིས་སོ་སོ་སྦེ་བཙུགས་ནི་གི་དབང་ཚད་ཅིག་ཏེ་འདུག་པ་ལགས། ཏེ་ཨིན་རུང་ཏེ་ཕྱག་ཡར་སེང་འབད་འོང་ལས་ཏེ་ག་ཡ་ར་གིས་གཟིགས་འབད་འོང་ལས་ཏེ་ག་ཁོ་གིས་ང་གིས་སླབ་མི་འདི་གུ་མ་ཉན་པས་ཟེར་འོང་ལས་ཏེ་དུམ་གྲ་ཅིག་རང་འབད་རུང་དོགས་པ་ཟ་རོགས་འབད་རུང་དོགས་པ་ཟ་ནི་གི་ཉེན་ཁ་ཅིག་འདུག་ལགས། ད་ཨ་ནི་འབད་ནི་འདི་གིས་ཏེ་མ་གཞི་གིས་རབ་བྱུང་པ་ཅིན་ཏེ་རེ་རེ་བཞིན་དུ་ཏེ་གསང་བ་གི་ཐོག་ལས་འབད་བ་ཅིན་ཏེ་རབ་འདི་འདི་ར་ཨིན་མས་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབད་ནི་འདི་གིས་ཏེ་དུམ་གྲ་ཅིག་ཏེ་ཨ་ནི་སྦེ་མཐོང་སྣང་ལུ་ཨ་ནི་སྦེ་ཡར་སོང་འདུག་ཟེར་ཞུ་ནི་ལགས། ལགས་སོ། ཨིན་རུང་ཏེ་མ་པ་ཁ་ཙ་གཙོ་བོ་ར་ཨ་ནི་ང་བཅས་ར་གི་མི་སྟོབས་ཀྱི་རང་དབང་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཙོ་བོ་འདི་ར་ཨ་ནི་ཨིན་མས་པ་ལགས། ཏེ་དེ་རུང་གཞུང་གི་ཁ་ཐུག་ལས་ཏེ་ད་རེས་སྐབས་དེ་ཅིག་སྟབས་མི་བདེ་ཟེར། ཏེ་ང་བཅས་ར་ཚོགས་ཆུང་ཁ་ཐུག་ལས་འབད་བ་ཅིན་འདི་རང་དབང་འདི་ཕུལ་དགོ་པས་ཟེར་གྲོས་འདེབས་ཅིག་ཕུལ་འབད་ནི་འདི་གིས་ཏེ་རུང་གཞུང་གི་ཁ་ཐུག་ལས་སྟབས་མི་བདེ་ཟེར་བའི་སྒང་ལས་ཏེ་མང་ཤོས་ཅིག་ར་ཏེ་ད་ཁ་བཏངམ་ཡང་མེད། ཏེ་རུང་གཞུང་སྐྱོང་གི་འཐུས་མི་འདི་ཚུ་ཏེ་དུམ་གྲ་ཅིག་ཏེ་ཚོགས་གཙོ་གི་ཁ་ཐུག་ལས་ཐུགས་རྗེ་ག་ཅི་གནང་ཡི་ག་ང་ཞུ་ནི་མེད། ཏེ་ད་ཨ་ནི་གསང་བའི་ཐོག་ལས་སྦེ་ཚོགས་རྒྱན་བཙུགས་ཏེ་གིས་སྦེ་ར་འབད་དགོ་པས་ཟེར། ལགས། ཏེ་ཡར་ལས་བཀའ་གནང་ནི་འདི་དེ་སྦེ་ཡར་སོང་ཡི་ཟེར་ཞུ་ནི་ལགས། ལགས། ཆེ་ཆུང་གི་འཐུས་མི་ཉི་མ་ལུ་ཨ་ནི་གུ་ར་རིགས་བསྒྲེས་ཏེ་སྦེ་ཞུ་གེ་ལགས། མི་སྟོབས་ཀྱི་རང་དབང་དགོ་པའི་གི་ཞུ་བ་འབད་མི་འདི་ངན་ལྷད་བཀག་སྡོམ་ལྷན་ཚོགས་མས། རང་དབང་བྱིན་དགོ་པས་ཟེར་བའི་གི་དེ་རྒྱབ་སྣོན་ཕུལ་མི་འདི་ཏེ་ད་རྒྱལ་ཡོངས་ཚོགས་སྡེ་དང་དེ་ལས་དེ་བཟུམ་སྦེ་ཞིནམ་ལས་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་མས། ཏེ་རེ་བ་ག་དེ་སྦེ་བསྐྱེད་རུང་རྒྱབ་སྐྱོར་ག་དེ་སྦེ་ཕུལ་རུང་མཇུག་མཐའ་མཇུག་ཁར་ཚོགས་རྒྱན་བཙུགས་པའི་སྒང་ལས་མེདཔ་སྦེ་ཡར་སོང་སྨོ་ཤིག། ད་ཨ་ནི་འབདཝ་ད་ལུ་ད་མཉམ་འབྲེལ་ཚོགས་ཆུང་གིས་མཛད་མི་ཕྱག་ལཱ་འདི་ཏེ་ད་ཆུ་ནང་ཆུ་བཏང་མི་དྲི་མེད་མེདཔ་བཟུམ་ཅིག་སྨོ་ཤིག་ལགས། དགོ་པའི་གི་རེ་བ་བསྐྱེད་མི་འདི་ཚུ་གི་ཏེ་རེ་བ་འདི་སྟོང་ལོག་བཟུམ་ཅིག་འགྱོཝ་འབདཝ་ད་ལུ་ཐུགས་རྗེ་ག་དེ་སྦེ་གནང་དོ་ག་ལགས། ཚོགས་རྒྱན་བཙུགས་པའི་གི་དབང་དུ་བཏང་འགྱོ་ཞུ་བ་ཅིན། ལགས། བཀའ་དྲིན་ཆེ་ལགས། ཏེ་ད་འདི་ནང་ལུ་ད་འདི་ནང་སྦ་གསང་མེད་པར་ར་ཞུ་དགོ་པས་ལགས། ཏེ་ང་བཅས་མཉམ་འབྲེལ་ཚོགས་ཆུང་ནང་ལུ་ཏེ་ད་འཐུས་མི་ཡར་ལས་བདུན་མར་ལས་ལྔ། ཏེ་ང་བཅས་ལྔ་པོ་གིས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ར་གི་ཨ་རྟག་གི་ཚོགས་ཆུང་གི་ལཱ་འདི་ཚུ་ཕར་སྦེ་ར་བཞག་ད་ལགས། ཏེ་ང་བཅས་ཚོགས་ཆུང་གི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་དུས་ཚོད་ཐེབས་བཏོན་ཞིནམ་ལས་ཏེ་ང་བཅས་ཀྱིས་གྲོས་བསྡུར་འབད་དགོཔ་འདི་ཚུ་འབད། ག་ར་ཏེ་ད་གསུང་གྲོས་གནང་དགོཔ་འདི་ཚུ་གནང་འབད་ཞིནམ་ལས་ང་བཅས་ཀྱིས་གྲོས་འདེབས་ཏེ་ད་ང་བཅས་ར་གི་ཁ་ཐུག་ལས་མི་སྟོབས་ཀྱི་རང་དབང་ཕུལ་དགོ་པས་ཟེར་གྲོས་འདེབས་ཕུལ་ཡི་ལགས། ཏེ་ད་མཉམ་འབྲེལ་ཚོགས་ཆུང་གི་ནང་ལུ་ཅིག་ག་ཅི་ཡོད་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་ང་བཅས་ར་གི་ཁྲིམས་བཟོ་གི་བྱ་བའི་གནད་གཅོད་ཡོད་ལགས། ད་ཅི་མཉམ་རུབ་ཀྱི་ནང་ལུ་ཞུ་དོ་བཟུམ་སྦེ་ཨིན། ཁྲིམས་བཟོ་གི་བྱ་བའི་གནད་གཅོད་དང་འཁྲིལ་ཏེ་གིས་སྦེ་ད་བྱ་བའི་གནད་གཅོད་འདི་འགོ་དང་པ་2010ལུ་བཞེངས་བཞེངསམ་ཨིན་པས་ལགས། ཏེ་དེ་སྒང་བཞེངས་པའི་གི་ནམ་དུས་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དང་བཀའ་རྒྱ་ལྟར་དུ་སྦེ་ཏེ་འདི་ནང་ལུ་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་བཅའ་ཡིག་དང་འདི་ཚུ་ནང་ལུ་གསུང་གྲོས་གནང་བའི་གི་ནམ་དུས་ལུ་ཏེ་རེ་ཟེར་སྐབས་བཅའ་ཡིག་འདི་ཚུ་གནམ་མེད་ས་མེད་རྒྱལ་ཁབ་ལུ་ཁག་ཆེཝ་སྦེ་ཐོན་ཡར་སོང་། དེ་འབདཝ་ད་གསུང་གྲོས་གནང་སྟེ་གི་རིན་འབབ་དང་འདི་ཚུ་མཇལཝ་ད་ལུ་ཏེ་འདི་ནང་ལུ་ཏེ་གནམ་མེད་ས་མེད་བཅའ་ཡིག་འདི་ཚུ་དགོངས་རྫོགས་འགྱོ་ནི་གི་ཉེན་ཁ་འདི་ཐོན་ནི་འདི་གིས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཡར་ལས་བཀའ་རྒྱ་འདི་ཚོགས་སྡེ་དང་ཚོགས་སྡེ་གི་བར་ན་གསུང་གྲོས་གནང་ཞིནམ་ལས་འདི་ལེགས་ཤོམ་སྦེ་ཏེ་ད་འབད་བཟོ་དགོ་པའི་གི་བཀའ་རྒྱ་དང་འཁྲིལ་ཞིནམ་ལས་སྦེ་ཏེ་ཁྲིམས་བཟོ་གི་བྱ་བའི་སྣོད་བཅུད་འདི་བཞེངས་ནུག་ལགས། ཏེ་ཨ་ནི་བྱ་བའི་སྣོད་བཅུད་འདི་བཞེངས་པའི་ནང་ལུ་དོན་ཚན་རེ་རེ་བཞིན་དུ་ཡར་ལས་མར་མཇལ་བལྟཝ་འདྲ་འབད་བ་ཅིན་འདི་ནང་ལུ་གཅིག་ག་ཅི་སྨོ་ཟེར་བ་ཅིན་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ལེགས་ཤོམ་སྦེ་ཞིབ་འཚོལ་སྦེ་གྲོས་བསྟུན་འབད་དགོཔ་འདི་ཚུ་ག་ར་འབད་ཚར་བའི་གི་ཤུལ་ལུ་ག་དེ་དྲག་དྲག་མོས་མཐུན་གྱི་ཐོག་ལས་སྦེ་གསུང་གྲོས་གནང་ཞིནམ་ལས་སྦེ་སྤྱི་ཚོགས་ནང་ལུ་སྙན་ཞུ་ཕུལ་བའི་གི་སྐབས་ལུ་འདི་ནང་ལུ་གནམ་མེད་ས་མེད་ཏེ་ཡར་དང་མར་བསྒྱུར་བཅོས་འབད་ནི་གི་ས་གོ་མེད་ཟེར་ཅིག་ཡོད་པས་ལགས། ད་རེ་རེ་གཉིས་གཉིས་ཀྱིས་འབད་འབདཝ་འདྲ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་བསམ་མ་རྫོགས་པར་འབད་ཞིནམ་ལས་ཁོང་ར་གིས་ཐུགས་འཆར་སོ་སོ་སྦེ་ཕུལ་ནི་ཡོདཔ་འདྲ་ཅིག་འབད་བ་ཅིན་དང་པ་ར་འདི་ལུ་ཏེ་ད་གཅིག་དང་གཉིས་ཀྱིས་ཡར་ལུ་རྒྱབ་སྐྱོར་ཕུལ་དགོ་ལགས། རྒྱབ་སྣོན་ཕུལ་ཞིནམ་ལས་སྦེ་དེ་ལས་ཏེ་ད་འདི་ལུ་རྒྱབ་སྐྱོར་ཡོད་ག་མེད་ག་ཕྱག་ཡར་སེང་གི་ཐོག་ལས་སྦེ་ཏེ་ཆེས་མང་འདི་ནང་ལུ་ཐོབ་དགོ་ལགས། ཆེས་མང་ཐོབ་ཡར་སོངམ་འདྲ་ཅིག་འབད་བ་ཅིན་ཨ་ནི་གནད་དོན་འདི་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་འོང་ལགས། ཏེ་ལོག་སྟེ་ར་ང་བཅས་མཉམ་འབྲེལ་ཚོགས་ཆུང་ལུ་གནང་བའི་གི་སྐབས་ལུ་དེ་ལས་ང་བཅས་ཀྱི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་ཞིནམ་ལས་སྦེ་ཏེ་ད་གསོལ་ཇ་གི་བམ་བཟུམ་ཅིག་ནང་ལུ་ང་བཅས་ཀྱིས་གསུང་གྲོས་གནང་། ལོག་སྟེ་ཏེ་ད་ཚོགས་ཁང་ནང་ལུ་ལྷོད་པའི་གི་ནམ་དུས་ལུ་དེ་ལས་ང་བཅས་ཀྱི་མཉམ་འབྲེལ་ཚོགས་ཆུང་གིས་ཐག་བཅད་མི་འདི་གུ་ལོག་གསུང་གྲོས་གནང་ནི་མེད། དེ་ལས་ཏེ་གྲོས་ཆོད་ཀྱི་ཐོག་ལས་སྦེ་ཚོགས་རྒྱན་བཙུགས་དགོ་ཞུ་ནི་སྦེ་ཨིན་ལགས། ཏེ་གལ་སྲིད་ག་དེམ་ཅིག་སྦེ་དོན་ཚན་ང་བཅས་མཉམ་འབྲེལ་ཚོགས་ཆུང་དང་མ་འདྲ་མི་ཅིག་ཡར་ལུ་ཞུ་ཞིནམ་ལས་སྦེ་རྒྱབ་སྐྱོར་མ་ཐོབ་ཕྱག་ཡར་སེངམ་ད་ལུ་ཆེས་མང་མ་ཐོབ་འདྲ་ཅིག་འབད་བ་ཅིན་མཉམ་འབྲེལ་ཚོགས་ཆུང་གིས་ག་ཕུལ་མི་འདི་གུ་ཆ་བཞག་དགོ་ཞུ་ནི་སྦེ་ཨིན་ལགས། དེ་ཚེ་ཡར་ལུ་གསུང་གྲོས་གནང་བའི་སྐབས་ལུ་དེ་སྦེ་འགྱོ་མ་བཏུབ་ལགས་ང་བཅས། ཏེ་འདི་དང་ཅོག་ར་འཐདཔ་སྦེ་མ་གཞི་ང་ར་གིས་ད་ཚོགས་ཆུང་གི་ཁྲི་འཛིན་གྱི་ནང་ལུ་ཞུ་གནང་སྟེ་ད་ཁྲིམས་བཟོ་གི་བྱ་བའི་སྣོད་བཅུད་ནང་ལུ་དོན་ཚན་རེ་རེ་གུ་གསུང་གྲོས་གནང་ཞིནམ་ལས་སྦེ་ཕྱག་ཡར་སེང་གི་ཐོག་ལས་ཆ་འཇོག་གྲུབ་དགོ་ཟེར་མི་འདི་མེད་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་ཚོགས་ཁང་ཕན་ཚུན་གཉིས་ཀྱི་བྱ་བའི་སྣོད་བཅུད་དང་འདི་ཚུ་ནང་ལས་སྦེ་ཏེ་དེ་སྦེ་ཧིང་སངས་ས་མེད་ལགས། ཏེ་ཨིན་དེ་གིས་ར་འབད་རུང་ད་ལྟོ་ཚུན་ཚོད་གསུང་གྲོས་གནང་སྦེ་ཡར་ལས་འོངམ་ད་ལུ་ཚོགས་ཁང་ཕན་ཚུན་གཉིས་ནང་ཟེར་ནི་མེད། སྤྱི་ཚོགས་ལྷན་བཞུགས་ནང་ཟེར་ནི་མེད། བཅའ་ཡིག་དང་འདི་ཚུ་གསུང་གྲོས་གནང་བའི་གི་ནམ་དུས་ལུ་དོན་ཚན་རེ་རེ་སྦེ་ཧེ་མ་ཆ་འཇོག་གྲུབ་འགྱོ་ཡི་ལགས། དོན་ཚན་ཆ་འཇོག་གྲུབ་ད་ལུ་ང་བཅས་སྲོལ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཚུན་ཚོད་ཀྱི་བར་ན་དོན་ཚན་རེ་རེ་གུ་ཕྱག་ཡར་སེང་གི་ཐོག་ལས་སྦེ་ཆ་འཇོག་གྲུབ་འགྱོ་ནི་ཡོད་ལགས། དེ་ལས་ལས་མཇུག་ལུ་ལྷོདཔ་ད་ལུ་ཏེ་ཨ་ནི་ད་བཅའ་ཡིག་འདི་ཡོངས་རྫོགས་སྦེ་ཏེ་ད་ཆ་འཇོག་གྲུབ་པའི་གི་སྐབས་ལུ་འབདན་ཏེ་ཚོགས་རྒྱན་འདི་གྲོས་ཆོད་ཀྱི་ཐོག་ལས་བཙུགས་སྦེ་དེ་ནང་ལུ་གསུམ་ཆ་གཉིས་ཀྱི་ཐོག་ལས་སྦེ་ཆ་འཇོག་གྲུབ་པས་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ད་ང་བཅས་ག་ར་ཨ་ཙི་ཅིག་ད་མགུ་འཐོམ། འདི་དང་ཅོག་ར་འཐདཔ་སྦེ་ཏེ་གནམ་མེད་ས་མེད་ཧང་སྟོང་སྦེ་ཡར་སོང་མི་འདི་ཧེ་མ་འབད་འབདཝ་ཡོད་པའི་གི་སྲོལ་མེད་མི་ཅིག་ད་རེས་འགོ་བཙུགས་ད་ཡོདཔ་ལགས། ཏེ་འགོ་བཙུགས་པའི་སྒང་ལས་ང་བཅས་མི་རེ་ཁྲི་འཛིན་གྱི་ཁ་ཐུག་ལས་མར་ལུ་ཚར་གཉིས་གཉིས་དེ་རེ་ཏེ་ཚོགས་ཁང་ནང་ལུ་གསལ་ཞུ་ཡི་ལགས། ཏེ་ལམ་ལུགས་འདི་ཨ་ཙི་ཅིག་མ་འདྲཝ་ཡར་སོ་ཡི་ཟེར། ད་འདི་ནང་ལུ་འཛོལ་དགོཔ་བཅའ་དགོཔ་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་ན་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཕྲི་སྣོན་བཅའ་ཡིག་འདི་གསུང་གྲོས་མ་གནང་བའི་གི་ཉིནམ་གཉིས་དེ་ཅིག་གི་ཧེ་མ་རྐྱངམ་ཅིག་ང་བཅས་མི་སྡེ་ཞི་བའི་ལས་ཚོགས་ཀྱི་འཕྲི་སྣོན་བཅའ་ཡིག་འདི་གསུང་གྲོས་གནང་ཡི་པ་ལགས། འདི་གསུང་གྲོས་གནང་བའི་སྐབས་ལུ་དོན་ཚན་རེ་རེ་ཕྱག་ཡར་སེང་གི་ཐོག་ལས་ཆ་འཇོག་གྲུབ། ལགས། དེ་ལས་ཡོངས་རྫོགས་འདི་ཏེ་ད་ཚོགས་རྒྱན་གྲོས་ཆོད་ཀྱི་ཐོག་ལས་བཙུགས་ཏེ་གི་སྦེ་ཆ་འཇོག་གྲུབ་འབད་དོ་བ་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་མང་ཆེ་ཤོས་ཅིག་གིས་ང་བཅས་འདི་ནང་ལུ་བཅའ་ཡིག་འཕྲི་སྣོན་འདི་ལུ་རྒྱབ་སྐྱོར་ཕུལ་མ་ཚུགས་ལགས། རྒྱབ་སྐྱོར་མ་ཕུལ་མི་འདི་ཡང་ག་ཅི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཡིག་དང་བཅའ་ཡིག་འཕྲི་སྣོན་དང་འདི་གི་དོན་ཚན་དང་ངན་ལྷད་བཀག་སྡོམ་ལྷན་ཚོགས་ལུ་རྒྱབ་སྐྱོར་མེདཔ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ཨ་ནི་ལམ་ལུགས་འདི་ཧིང་སངས་ས་མ་འགྱོ་ནི་འདི་གིས་དེ་ལས་བརྟེན་ཞིནམ་ལས་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་བསམ་མ་རྫོགས་པར་བརྟེན་ཞིནམ་ལས་སྦེ་ལམ་ལུགས་ཧིང་སངས་ས་མེད་མི་ཅིག་གུ་ང་བཅས་རྒྱབ་སྐྱོར་མི་ཕུལ་ཟེར། ལགས། ད་མ་ལམ་ལུགས་ཧིང་སངས་ས་མེད་པའི་གི་ཁ་ཐུག་ལས་ཤུལ་ལས་ལོ་རྒྱུས་ཐོན་ཡར་སོངམ་འདྲཝ་ཅིག་མི་སྡེ་ནང་ལུ་ལོ་རྒྱུས་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་འདི་གྲལ་ཁར་མེད་སྨ་རེ་ཟེར། ཏེ་ཨ་ནི་ལས་འབད་བརྟེན་ཞིནམ་ལས་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་འདི་ནང་ལུ་ཏེ་ད་ཚོགས་རྒྱན་བཙུགས་པའི་གི་སྐབས་ལུ་ཏེ་དེ་ལུ་ཕྱི་མི་ཆ་ར་གིས་གཟིགས་ཡང་གཟིགས་ཟེར་སྨོ། འདི་ནང་ལུ་ཏེ་ད་མ་དགོ་མི་ད་ལྟོ་ཚུན་ཚོད་འདི་བཟུམ་ང་གིས་ད་སྤྱི་ཚོགས་ཐེངས་གཉིས་གཉིས་དེ་རེ་ནང་བཅའ་མར་གཏོགས་དོ་ལགས། བཅའ་མར་གཏོགས་སྦེ་མཉམ་འབྲེལ་ཚོགས་ཆུང་གི་ད་གསུང་གྲོས་ནང་ལས་ཕར་ཡང་བཅའ་མར་གཏོགས་ཡི་ལགས། དེ་དང་ཅོག་ར་འཐདཔ་སྦེ་གཞན་ཏེ་ད་དམངས་གཙོ་ཚོགས་ཆུང་དང་འདི་ཚུ་གི་སྙན་ཞུ་དང་འདི་ཚུ་གསུང་གྲོས་གནང་བའི་སྐབས་ལུ་ཡང་བཅའ་མར་གཏོགས་ཡི་ལགས། ཁ་ཙ་ཁ་ཉིནམ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཕྲི་སྣོན་བཅའ་ཡིག་ནང་ལུ་ཡང་ཚོགས་རྒྱན་གྱི་གྲུབ་འབྲས་ཐོན་དོ་བཟུམ་སྦེ་ད་ཚུན་ཚོད་ཚར་གཅིག་ར་མ་ཐོན་ཞུ་ནི་ཨིན། ཚོགས་རྒྱན་གཉིས་འཐུས་མི་གཉིས་ཀྱིས་འདི་ནང་ལུ་འཛེམ་ཞུ་དཔ་འདྲཝ་ཅིག་འབད་བ་ཅིན་བཅའ་ཡིག་འདི་དགོངས་རྫོགས་ཡར་སོ་ཡི་ལགས། འཕྲི་སྣོན་གྱི་བཅའ་ཡིག་འདི་ལགས། ཏེ་ཨ་ནི་བཟུམ་གྱི་གནས་སྟངས་ནང་ལུ་ལྷོདཔ་ད་ལུ་གནམ་མེད་ས་མེད་ཏེ་ང་བཅས་ར་གི་ཡར་གྱི་བྱ་བའི་རིམ་པ་དང་འཁྲིལ་ཞིནམ་ལས་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལང་ཅི་ཟེར་ཞུ་ནི་ཨིན། ང་ནཱ་ལུ་འཕྲོ་མཐུད་དེ་ར་ཞུ་དགོ་དོ་མས་ལགས། སྤྱི་ཚོགས་ གིས་གསུང་གྲོས་གནང་མི་སྐབས་སུ་ལུ་ཆ་འཇོག་གྲུབ་སྟེ་འབད་རུང་གསུང་གྲོས་གནང་སྟེ་འབད་རུང་བྱ་བའི་གནས་ཚུལ་དང་འཁྲིལ་དགོ་པས་སྨོ་ལགས། ཏེ་ད་རེས་ནཱ་གི་རྒྱལ་ཡོངས་ཚོགས་སྡེ་གི་ད་ལྟོ་ནཱ་འཐུས་མི་ཁྱོད་ར་གིས་གསུང་དོ་བཟུམ་འབད་བ་ཅིན་བྱ་བའི་གནས་ཚུལ་ལས་བརྒལ་སོངམ་བཟུམ་སྦེ་སྨོ་ཤིག་ལགས། བྱ་བའི་གནས་ཚུལ་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་གནམ་མེད་ས་མེད་ཅིག་དཀྲོག་ནི་མེདཔ་བཟུམ་ཅིག་སྦེ། ཏེ་ལོག་སྟེ་མོས་མཐུན་བྱུང་མ་ཚུགསཔ་འདྲཝ་ཅིག་འབད་བ་ཅིན་ལོག་སྟེ་ར་བཀའ་གནང་ཞིནམ་ལས་མཉམ་འབྲེལ་ཚོགས་ཆུང་གིས་གསུང་གྲོས་ལོག་གནང་ཞིནམ་ལས་ཏེ་གསུང་གྲོས་འདི་གུ་ལུ་ལོག་སྤྱི་ཚོགས་ནང་ལུ་གསུང་གྲོས་མ་གནང་ཞིནམ་ལས་ཚོགས་རྒྱན་བཙུགས་ཏེ་སྦེ་བཅའ་ཚུགས་གྲུབ་དགོཔ་བཟུམ་ཆ་འཇོག་གྲུབ་དགོཔ་བཟུམ་མའི་གི་ཏེ་བྱ་བའི་གནས་ཚུལ་ནང་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་མཉམ་འབྲེལ་ཚོགས་ཆུང་བཟོ་སྟེ་སྦེ་གསུང་གྲོས་གནང་དེས་ལགས། དེ་ལས་བྱ་བའི་གནས་ཚུལ་དང་འཁྲིལ་ཏེ་སྦེ་འབདཝ་ད་ལུ་གསུང་གྲོས་གནང་ཐངས་མི་ཤེས་ཟེར་མི་འདི་གསུང་གྲོས་གནང་སྟེ་ཡོདཔ་བཟུམ་སྦེ་ང་ར་གིས་མཇལ་ཡི་ལགས། ཚོགས་རྒྱན་བཙུགས་ནི་རྐྱངམ་ཅིག་ཏེ་དེ་ནང་ལུ་གསུང་གྲོས་གནང་ནི་མེད་ཟེརཝ་ད་ལུ་གསུང་གྲོས་འདི་རྒྱས་ཤིང་རྒྱས་པ་རེ་གནང་ས་མཇལ་སྦེ་འབདཝ་ད་ལུ་བྱ་བའི་གནས་ཚུལ་ལུ་ར་བརྒལ་སོངམ་བཟུམ་ཅིག་འབད་བ་ཅིན་ཏེ་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ད་འདི་ང་བཅས་འཛེམ་ཞུ་ཞུ་བ་རྐྱངམ་ཅིག་མི་བཏུབ་པས་ལགས། ཏེ་མ་བཏུབ་པ་ཅིན་ཏེ་ད་ཐུག་ས་ཅིག་དང་མ་བཏུབ་པ་ཅིན་ཏེ་ད་འཁྲིལ་ཏེ་སྦེ་གདོང་ལེན་དང་ཏེ་ནཱ་ལས་ཕར་གྱི་ལམ་སྟོན་ཅིག་ནཱ་ལས་ཕར་གྱི་གོམ་པ་ཅིག་སྤོ་དགོཔ་ཁག་ཆེ། འདི་ག་ཅི་སྤོ་ནི་སྨོ་ལགས། ད་ལགས། དང་པ་ར་ད་འདི་ནང་ལུ་སེལ་དགོཔ་འདི་ཁག་ཆེ་ལགས། སེལ་དགོཔ་འདི་ག་ཅི་སྨོ་ཟེར་བ་ཅིན་མ་པ་ལས་ར་མར་ད་རྒྱལ་ཡོངས་ད་ང་བཅས་ར་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་གསུང་གྲོས་མ་པ་ལས་ར་གནང་མ་བཏུབ་ཨིན་ན་ཟེར་བ་ཅིན་འདི་རྩ་ལས་ར་མེན་ཟེར་ཞུ་ནི་ཨིན། ད་ང་བཅས་ཀྱི་རེ་བ་འདི་མཉམ་འབྲེལ་ཚོགས་ཆུང་ནང་ལུ་གསུང་གྲོས་གནང་ཞིནམ་ལས་སྒྲ་དག་སྤུས་དག་ཧིང་སངས་ས་བཟོ་ཞིནམ་ལས་མགྲོན་དོན་ཕར་ཕུལ་བའི་གི་སྐབས་ལུ་ཏེ་མང་ཆེ་ཤོས་ཅིག་བསམ་རྫོགས་དགོ་པའི་གི་གནད་དོན་ཅིག་ལུ་འགྱུར་དགོ་ཟེར་ཨིན་པས་ལགས། དེ་འབདཝ་ད་འདི་མེན་པ་ཅིན་རེ་རེ་གཉིས་གཉིས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་མ་བཏུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དང་པ་ར་འདི་མ་བཏུབ་པའི་ཁུངས་བཀལ་རྒྱབ་སྐྱོར་ཕུལ་མི་གིས་ཕུལ། ཆེ་མང་གི་ཁ་ཐུག་ལས་ཕྱག་ཡར་སེང་གི་ཐོག་ལས་རྒྱབ་སྐྱོར་ཐོབ་པ་ཅིན་འདི་ཏེ་ད་མཉམ་འབྲེལ་ཚོགས་ཆུང་ལུ་ལོག་གནང་ཞིནམ་ལས་མཉམ་འབྲེལ་ཚོགས་ཆུང་གིས་འདི་སྒང་ལུ་འགྱོ་བའི་སྒང་ལས་བསྒྱུར་བཅོས་བཟོ་དགོ་རུང་བཟོ། ཧེ་མ་བཟུམ་སྦེ་བཞག་རུང་བཞག། འདི་ཏེ་ད་ལོག་སྟེ་ཚོགས་ཁང་ནང་ལུ་ཏེ་གསུང་གྲོས་གནང་བའི་གི་སྐབས་ལུ་དྲངམ་དྲང་ས་འདི་ནང་ལུ་གསུང་རྩོད་གནང་ནི་མིན་འདུག་ལགས། དྲངམ་དྲང་ས་ཏེ་གྲོས་གཞི་གི་ཐོག་ལས་སྦེ་ཚོགས་རྒྱན་བཙུགས་དགོ་ཟེར། འདི་མ་པ་ལས་ར་གསུང་གྲོས་གནང་མ་ཆོག། ཨིན་ཅི་མིན་ཅི་ཏེ་ད་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་ལུ་ར་བཞག་དགོ་ཟེར་མི་འདི་ཏེ་ད་ཨ་ཙི་ཅིག་གོ་བ་ཆུང་ཆུང་སྦེ་འགྱོ་ནི་གི་ཉེན་ཁ་ཅིག་འདུག་ལགས། ཏེ་མར་དུམ་གྲ་ཅིག་གསུང་གྲོས་གནང་ཐངས་ཀྱི་ཏེ་འདི་ཡོད་དེ་གི་ར་འབད་རུང་ཏེ་ད་འདི་ནང་ལུ་རྒྱབ་སྐྱོར་ཐོབ་དགོཔ་ད་འདི་ཚུ་གི་ཁ་ཐུག་ལས་ཏེ་ད་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་གཅིག་འདི་ད་ང་བཅས་ཀྱི་ཁ་ཐུག་ལས་ཨིན་ཅི་མིན་ཅི་ང་བཅས་མཉམ་འབྲེལ་ཚོགས་ཆུང་གིས་ཕུལ་མི་འདི་མི་སྟོབས་ཀྱི་རང་དབང་འདི་སྤྲོད་མ་ཚུགས་ནི་འདི་གིས་ང་བཅས་སེམས་ཕམ་ཞིནམ་ལས་ཏེ་ད་ཨ་ནེམ་འབད་འབདཝ་རྩ་ལས་ར་མེན་ཟེར་ཞུ་ནི་ལགས། འདི་ནང་ལུ་རོགས་མང་པོ་གིས་གྲོས་ཆོད་ར་ཆ་བཞག་དགོ་ལགས། ག་ཅི་སྨོ་ཟེར་ན་ཏེ་མང་གཙོ་གི་རིང་ལུགས་ཨིན་པས། ཏེ་ལམ་ལུགས་འདི་ཏེ་མང་པོ་གི་གྲོས་ཆོད་ཁོ་ར་འགྱོ་དགོ་ཟེར་ཡོད། ཏེ་འདི་ཏེ་ད་ག་དེ་སྦེ་འགྱོ་སྟེ་གི་ར་འབད་རུང་འདི་ཞུ་ནི་མེད་ལགས། ག་དེ་སྦེ་འགྱོ་རུང་འདི་ལུ་གུས་ཞབས་དང་བརྩི་བཀུར་བསྐྱེད་དགོ་ལགས། ཏེ་རང་མནོ་མི་འདི་ར་ཏེ་དོན་དག་སྒྲུབ་དགོ་ཟེར་མེད་པ་ལགས། ཏེ་རོགས་ཆེ་མང་མང་པོ་གི་ཐོག་ལས་གྲོས་ཆོད་གྲུབ་ཡར་སོང་པ་ཅིན་འདི་ལུ་གུས་ཞབས་དང་བརྩི་བཀུར་བསྐྱེད་ར་བསྐྱེད་དགོ་ལགས། ཨིན་རུང་ད་རེས་ལམ་ལུགས་འདི་ཨ་ཙི་ཅིག་ཏེ་ད་མ་འདྲཝ་ཅིག་སྦེ་ཡར་སོང་ནི་འདི་གིས་ད་ང་བཅས་ཀྱི་མི་རྗེ་ཁྲི་འཛིན་གྱི་ཁ་ཐུག་ལས་འདི་ནང་ལུ་ཏེ་ད་ལམ་ལུགས་འདི་ཨ་ཙི་ཅིག་མ་བཏུབ་ཟེར། འདི་ནང་ལུ་ང་བཅས་ར་ཨ་ཙི་ཅིག་ཐུགས་ཞིབ་གནང་དགོཔ་འདུག་ཟེར་མི་འདི་ཡར་ལུ་ཞུ་ཡི་ལགས། ཏེ་མི་རྗེ་ཁྲི་འཛིན་གྱི་རྒྱབ་སྐྱོར་སྦེ་ཏེ་ང་བཅས་ར་འཐུས་མི་དག་ཅིག་གིས་འདི་ནང་ལུ་རྒྱབ་སྐྱོར་ཕུལ་ནི་སྦེ་ཨ་ནེམ་སྦེ་ཏེ་ཨིན་དེ་གི་ར་འབད་རུང་གོ་སྐབས་མ་ཐོབ་ལགས། ཏེ་ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་ལུ་གཞི་བཞག་ཞིནམ་ལས་ང་བཅས་ར་ད་ཧིང་སངས་སངས་སྦེ་ང་བཅས་ར་གི་ཁྲིམས་བཟོ་གི་བྱ་བའི་གནད་སྤྱོད་ནང་ལུ་ཧིང་སངས་ས་བཟོ་དགོཔ་འདུག་ཟེར་མནོཝ་མས་ལགས། འདི་ནང་ལུ་ཧིང་སངས་ས་སྦེ་བཟོ་ཞིནམ་ལས་མ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་ཏེ་ད་ཚོགས་གཙོ་མཛད་མི་གི་ཁ་ཐུག་ལས་ཏེ་ད་ཐུགས་ཐག་བཅད་ཡི་ར་ཏེ་ད་ལམ་ལུགས་འདི་དང་འདི་ཨིན་ཟེར་མིན་འདུག་ཟེར་སླབ་སྦེ་ཏེ་ད་ག་ཐུགས་ཐག་བཅད་མི་འདི་གུ་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཡར་གྱི་ཐུགས་བཞེད་ག་དེ་ཡོདཔ་ཅིག་འདི་ཆ་འཇོག་གྲུབ་ནི་གི་ཏེ་དཔའ་བཅམ་ཡར་སོང་པ་ཅིན་ཏེ་ད་མ་འོངས་པ་ལུ་ཉེན་ཁ་ཅིག་ཡོད་མས་ལགས། ད་ཨ་ནི་འབད་ནི་འདི་ང་བཅས་སྦ་གསང་མེད་པར་ད་ལྟོ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ལགས། ད་ང་མཇུག་ར་ནཱ་ཆེ་ཆུང་གི་འཐུས་མི་ཨོ་རྒྱན་དབང་འདུས་ལུ་སྐར་མ་གཅིག་དེ་ཅིག་གི་གོ་སྐབས་ཕུལ་དགོ་དོ་མས། ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ད་རེས་ཀྱི་གཞུང་གི་སྐབས་ཟེར་ཞུ་ནི་མེད། ཧེ་མ་གི་ཏེ་ད་གཞུང་ཚར་ལན་ཐེངས་གཉིས་གཉིས་རེ་ཏེ་སོང་ས་ནུག་སྨོ་ལགས། དེ་ཚུ་གི་སྐབས་ཟེར་ཞུ་ནི་མེད། ཆ་འཇོག་གྲུབ་ནི་གི་གནད་དོན་གུ་ལྷོདཔ་ད་ལུ་གཞུང་སྐྱོང་གི་དབུ་ཁྲིདཔ་ཚུ་དང་དེ་ལས་ང་བཅས་ར་ཏེ་ད་ཚོགས་གཙོ་མཛད་མི་གི་ཏེ་ཚོགས་དཔོན་འབད་རུང་འདྲ་ཁྲི་འཛིན་འབད་རུང་འདྲ་དེ་ཚུ་གིས་ཏེ་ད་ཧེ་མ་རུ་འཐུས་མི་ཚུ་གིས་ཐུགས་བཞེད་ག་དེ་སྦེ་གནང་སྟེ་ཡོད་དེ་འབད་རུང་ཏེ་ད་མནོ་བསམ་ག་དེ་སྦེ་བཏང་སྟེ་ཡོད་དེ་འབད་ཞུ་རུང་མཇུག་ཆ་འཇོག་གྲུབ་ནི་གི་ཐད་ཁར་འདི་ལུ་ཨ་ནི་ད་ཞུ་དོ་བཟུམ་སྦེ་ཅིག་ལུ་གཞུང་སྐྱོང་གི་དབུ་ཁྲིད་བློན་ཆེན་འབད་རུང་འདྲ་དེ་ལས་ད་འབྲེལ་བ་ཡོད་པའི་བློན་པོ་འབད་རུང་འདྲ་ཚོགས་གཙོ་འབད་རུང་འདྲ་ཁོང་གི་ཁ་ཐུག་ལས་ཅིག་ཞུ་དཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་འདི་མང་ཤོས་ཅིག་ར་ཨ་ནི་གི་རྟིང་བདའ་སྟེ་སྦེ་འགྱོ་དོ་བཟུམ་མའི་གི་ཚོར་སྣང་ཅིག་བྱུང་སྟེ་ཟེར་དེ་སྦེ་ར་འདུག་ལགས། ད་ནཱ་གིས་ད་ལན་ཐེངས་གསུམ་གསུམ་རེ་ད་སྤྱི་ཚོགས་ནང་ལུ་ཞུ་ཨ་ནི་བཟུམ་གྱི་ཚོར་སྣང་ཅིག་སྦེ་གཟིགས་ཅི་གོ་ལགས། ལགས་སོ་ལགས། ཏེ་དེ་སྦེ་འགྱོ་སྲིད་ཟེར་ཞུ་ནི་ལགས། ཏེ་ང་ད་ཅི་ཏེ་དང་ད་ཅི་ཞུ་ཡི་ལགས། ཏེ་ཞུ་དགོ་མི་འདི་ཏེ་གཞུང་སྐྱོང་ཟེར་བའི་སྒང་ལས་ཏེ་འཐུས་མི་ཏེ་ད་ག་ར་གིས་ཏེ་གཞུང་འདི་ཏེ་བློན་པོ་བློན་ཆེན་དང་བློན་པོ་འདི་ཁོང་གི་གྲལ་ལས་སྦེ་ཐུག་སྟེ་འབད་བའི་སྒང་ལས་ཏེ་ཁོང་གིས་ཏེ་གཞུང་སྐྱོང་གི་གྲལ་ཁར་ཏེ་འཛིན་སྐྱོང་གི་གྲལ་ཁར་མེད་དེ་འབད་རུང་ར་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་འཛིན་སྐྱོང་གི་གྲལ་ཁར་ཨིནམ་བཟུམ་ཅིག་སྦེ་ཏེ་ཆ་བཞགཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་གཞུང་སྐྱོང་མི་གི་འདི་ ཁས་བླངས་ལྟར་དུ་སྦེ་གཞུང་གི་སྲིད་བྱུས་ལྟར་དུ་སྦེ་བཅའ་ཁྲིམས་ལྟར་དུ་སྦེ་ཏེ་གྲུབ་འབྲས་སྟོན་དགོ་པས་སྨོ་ཤིག་ལགས། ལགས། ཏེ་ལོ་ངོ་ལྔ་གི་ནང་ན་གྲུབ་འབྲས་སྟོན་དགོ་པས། ཏེ་གྲུབ་འབྲས་འདི་བློན་པོ་10་དང་བློན་ཆེན་གྱི་རྐྱངམ་ཅིག་མེན་པར་ག་ར་གིས་ཏེ་རྒྱབ་སྐྱོར་གྱི་ཐོག་ལས་སྦེ་སྟོན་དགོ་པས། ཏེ་ཨ་ནི་འབདཝ་ད་གཞུང་གི་ཁ་ཐུག་ལས་བཅའ་ཁྲིམས་ཁག་ཆེ་ཏོག་ཏོ་སྲིད་བྱུས་ཁག་ཆེ་ཏོག་ཏོ་ལམ་ལུགས་ཁག་ཆེ་ག་ཅི་ར་གསུང་གྲོས་གནང་སྟེ་ཡོད་རུང་ཏེ་རེ་རེ་གཉིས་གཉིས་ཀྱིས་ཏེ་རྒྱབ་སྐྱོར་མེད་མི་འདི་ཐོན་འོང་ཟེར་ཞུ་ནི་ལགས། ཏེ་གཞུང་སྐྱོང་གི་འབྲེལ་ལས་འབད་དེ་འབད་རུང་འདྲ། ཏེ་མི་མང་པོ་གི་སྦུག་ལས་རེ་རེ་གཉིས་གཉིས་འདི་ཏེ་མ་འདྲཝ་སྦེ་ཐོནམ་མས་ལགས། ད་ཨ་ནི་སྦེ་འབད་ནི་འདི་གིས་ར་ཏེ་འགོ་ཁྲིདཔ་གི་ཁ་ཐུག་ལས་ཏེ་ནང་ན་མ་འཛུལ་བའི་ཧེ་མ་ལས་ཡང་ཏེ་རོགས་ཏེ་གསལ་བཤད་སྦེ་གནང་དོ་ཡང་མི་ཤེས། ད་ཨ་ནི་འབདཝ་ད་ལམ་ལུགས་འདི་ད་ང་བཅས་ག་ར་གིས་གཞུང་ཟེར་མི་འདི་ཅིག་རྒྱལ་ཁབ་ཀྱི་དོན་ལས་ཨིན། རྒྱལ་ཁབ་ཀྱི་དོན་ལས་ད་དོན་དག་སྒྲུབ་ནི་གི་དོན་ལས་ག་ར་གིས་རྒྱབ་སྐྱོར་གནང་དགོ་ཟེར་མི་འདི་ཏེ་རོགས་བཀའ་སློབ་འདི་གནང་ར་གནང་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ཕར་ཡོདཔ་ད་རེ་རེ་གཉིས་གཉིས་ཀྱིས་ཏེ་དེ་སྦེ་འགྱོ་མི་བཏུབ་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་གཅིག་གིས་ཞུ་ད་པའི་སྒང་ལས་ཏེ་རང་གི་གྲུབ་འབྲས་སྟོན་ནི་གི་དོན་ལས་ཏེ་རྒྱལ་ཁབ་ཀྱི་དོན་ལས་སྦེ་སྟོན་ནི་ཨིན་པ་ཅིན་ཏེ་དེ་བ་དཀའཝ་ག་ནི་ཡང་མིན་འདུག་ལགས། ཏེ་རོགས་ཀྱིས་བཀའ་མ་གནང་སྟེ་འབད་རུང་ར་རྒྱལ་ཁབ་ཀྱི་དོན་ལས་འབད་བ་ཅིན་ཤ་ཚ་ཧིང་ཚའི་ཐོག་ལས་རང་གིས་འདི་ལུ་ར་ཏེ་གནང་དགོ་པས་སྨོ་ཤིག་ལགས། ཕུལ་དགོ་པས་ལགས། ཏེ་འདི་མེན་མི་གི་རིགས་འདི་ཏེ་རང་གིས་ཐག་བཅད་ནི་འོང་ཟེར་འདུག། ཨིན་རུང་ནཱ་ལས་ཐུགས་བཞེད་གནང་བཟུམ་སྦེ་ཏེ་དུམ་གྲ་རེ་འདི་དེ་སྦེ་འགྱོ་སྲིད་པས་ཟེར་ཞུ་ནི། ལགས། ཆེ་ཆུང་གི་འཐུས་མི་ཨོ་རྒྱན་དབང་འདུས་དང་ཏེ་དེ་བཟུམ་སྦེ་ར་ཆེ་ཆུང་གི་འཐུས་མི་ཉི་མ་ནཱ་གཉིས་ཁ་ཐུག་ལས་མ་པ་ཏེ་ད་མཉམ་འབྲེལ་གྱི་ཚོགས་ཆུང་བཙུགས་ཏེ་སྦེ་གསུང་གྲོས་རྒྱས་ཤིང་རྒྱས་པ་ར་ནཱ་ཕྱག་ལཱ་མང་ཡོད་ཟེར་ཏེ་སྦེ་ཞུ་རུང་ཏེ་ད་ཞུ་དོ་བཟུམ་སྦེ་མཇུག་བསྡུཝ་ད་ལུ་ཆ་འཇོག་གྲུབ་མ་ཚུགསཔ་ད་ལུ་ཏེ་ནཱ་བུ་ཐུགས་བཞེད་ག་དེ་སྦེ་བཞེས་དོ་ག་ང་བཅས་ཞུ་ནི་མེད། དེ་འབདཝ་ད་ལུ་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་རེ་བ་འདི་འགྲུབ་མ་ཚུགས་ཅི། མཉམ་འབྲེལ་ཚོགས་ཆུང་གི་ཏེ་ཕྱག་ལཱ་འདི་ཏེ་ད་འཕྲོ་བརླག་མ་འགྱོ་ག་ཟེར་ཡར་སོངམ་བཟུམ་ཅིག་གི་ཚོར་སྣང་ཅིག་བྱུང་ཟེར་ཅིག་ཨིན། དེ་ར་འབད་ཞུ་རུང་ད་རེས་མི་སྟོབས་ཀྱི་རང་དབང་ཐོབ་མ་ཚུགས་ཏེ་འབད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་སེམས་པ་མ་ཞུམ་པར་ཞིནམ་ལས་དོ་རུང་ནཱ་ལས་ཕར་ལུ་ཏེ་ཕྱག་ལཱ་མཛད་དགོཔ་བཅའ་དགོཔ་ཡོད་མི་ཚུ་ཏེ་དྭངས་གསལ་དང་འགན་འཁྲི་ཅན་ཅིག་སྦེ་ར་ཏེ་ཕྱག་ལཱ་མཛད་ནི་གི་ཏེ་ཐུགས་བཞེད་དེ་སྦེ་ར་གནང་དོ། ཏེ་ང་བཅས་ལས་རིམ་གཟིགས་མི་དང་དེ་ལས་དེ་ནང་ལུ་འབྲེལ་བ་ཡོད་མི་ག་རའི་ཁ་ཐུག་ལས་ཏེ་རྒྱབ་སྐྱོར་ཕྲན་བུ་སྦེ་ར་ཏེ་མཛད་ཞིནམ་ལས་ཕུལ་ཞིནམ་ལས་ངན་ལྷད་བཀག་ནི་གི་ཏེ་གྲོགས་རམ་མཛད་ནི་ག་རའི་འགན་ཁུར་ཨིན་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁྱུང་ལ་འབྲུག་སྒ་དང་གཅིག་ཁར་77412240གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་སྲུང་སྐྱོབ་དང་བསྟར་སྤྱོད་སྡེ་ཚན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཤེལ་ཏི་ཁ་རི་ལུ་ཨེ་ཀར་22.24འབད་མི་ནང་ལུ་ས་ཐོ་བསྡུ་ལེན་དང་འཕྲུལ་བཤམ་གྱི་རྒྱུ་ཆ་ཚུ་ཕྱིར་ཚོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གོང་འཁོད་རྒྱུ་ཆ་ཚུ་སྤྱི་ཟླ་8པའི་སྤྱི་ཚེས་4ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་སྦེ་མི་མང་རིན་བསྡུར་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཡང་ན་སོ་ནམ་དང་ནགས་ཚལ་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཡོངས་འབྲེལ་ཞབས་ཏོག་ཚུ་སྤུས་ཚད་ཅན་སྦེ་བཟོ་ཐབས་ལུ་སྣུམ་འཁོར་ཐོ་བཀོད་རིམ་ལུགས་འདི་2.0ལུ་ཡར་སེང་བཏང་ནི་ཨིན་ཟེར་ཨིནམ་ད་ཞབས་ཏོག་འདི་ཡང་སྤྱི་ཟླ་8པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་7པའི་སྤྱི་ཚེས་29ཕྱི་རུ་ཆུ་ཚོད་5ལས་སྤྱི་ཚེས་31ནུབ་མོ་ཆུ་ཚོད་9ཚུན་རིམ་ལུགས་ལྟ་ཞིབ་འབད་ནི་ཨིནམ་ལས་འདི་གི་སྐབས་སྣུམ་འཁོར་ཐོ་བཀོད་དང་ཡོངས་འབྲེལ་གྱི་ཐོག་དངུལ་སྤྲོད་ལེན་གྱི་ཞབས་ཏོག་ཚུ་མི་འོང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཧོངས་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་ཟླ་རྩིས་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་ཟླ་རྩིསཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགས་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་ཟླ་རྩིས་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱལ་པོའི་རྒུད་གསོ་སྐྱིད་སྡུག་གིས་གསལ་བསྒྲགས་འབད་མི་ནང་ང་བཅས་རའི་རྒྱལ་ཁབ་ནང་ནད་རིམས་ཀོ་བིཌ་19འདི་ཐོན་པའི་ཉིནམ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་6པ་ཚུན་ཚོད་ཟླཝ་27གྱི་རིང་ནད་ཡམས་ཀྱི་ཐོ་ཕོག་སྟེ་ཡོད་མི་མི་ངོམ་བསྡོམས་58,667ལུ་ཟླ་རིམ་འོང་འབབ་རྒྱབ་སྐྱོར་གྱི་སྐྱིད་སྡུག་གནང་སྟེ་ཡོད་མི་འདི་མཇུག་བསྡུ་སྟེ་ཡོད་ཟེར་ཨིན་མས། ཨིན་རུང་ལྟ་བཤལ་དང་འབྲེལ་བའི་ལས་སྡེ་ཚུ་དུས་ཅི་སྤྱི་ཟླ་དགུ་པ་ལས་རྐྱངམ་ཅིག་འགོ་བཙུགས་ཚུགས་ནི་ཨིནམ་ལས་ལྟ་བཤལ་དང་འབྲེལ་བའི་ལས་སྡེ་དང་ཧེ་མ་སྒྲ་དབྱངས་ནང་ལཱ་འབད་མི་ལཱ་སོར་བའི་མི་ངོམ་དང་གཞན་ཡང་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་མི་མི་ངོམ་དག་པ་ཅིག་ལུ་སྤྱི་ཟླ་བདུན་པ་ལས་དགུ་པ་ཚུན་ཟླཝ་གསུམ་གྱི་རིང་ལུ་སྐྱིད་སྡུག་འཕྲོ་མཐུད་དེ་ར་གནང་ནི་ཨིནམ་ལས་སྐྱིད་སྡུག་གི་ཞུ་ཡིག་ལོགས་སུ་སྦེ་ཕུལ་མི་དགོ་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་ཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་བདུན་པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་འདི་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་ཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་ཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་26ལས་31གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་གཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་རྫོང་ཁག་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1001428ཅན་མ་འཆང་མི་ཨེམ་ཨེསི་ནོར་བུ་སྒང་ཚོང་ཁང་དང་ཆོག་ཐམ་ཨང་R1004984ཅན་མ་འཆང་མི་ཨེམ་ཨེསི་སེལ་རྫོང་གཉིས་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་དེ་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོགས་སུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་ཨིན་མི་ཕོ་སྐྱེས་བཞི་གིས་གསེར་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་5ལས་9 གི་བར་ན་བཀལ་ནུག། ཐིམ་ཕུག་ལུ་ཟླཝ་དྲུག་གི་ནང་འཁོད་ལུ་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་སྟེ་ཡོདཔ་ཨིན་པས། བསམ་རྩེ་བུ་སྐྱེས་སློབ་གྲྭ་ཆུང་བའི་གི་ནང་ལུ་སློབ་ཕྲུག་ཨ་ལུ་ཚུ་ཏེ་ཉིན་མ་གི་ལྟོ་ཟ་ཞིནམ་ལས་གཉིད་དུ་མི་རྐྱབ་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འདུག། ད་གནས་ཚུལ་ཁ་གསལ། ཆེ་མཐོ་ཁྲིམས་ཀྱི་འདུན་ས་གིས་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་ཆ་གནས་མཛད་དེ་ཡུལ་སྤ་རོ་ལས་ཨིན་མི་ཕོ་སྐྱེས་བཞི་ལུ་ཏེ་གསེར་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་5་ལས་9་གི་བར་ན་བཀལ་ནུག། ཏེ་ཁོང་ཕོ་སྐྱེས་བཞི་ལུ་གསེར་ནག་ཚོང་དང་ལོག་འདྲེན་འབད་མི་ཏེ་ནང་གསུག་བྱིན་མི་དང་ལེན་མི་དེ་ལས་ལོག་སྤྱོད་ཀྱི་བྱ་སྒོ་ཆུ་བཤེར་འབད་བའི་གི་ཉེས་འཛུགས་ཕོག་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ལྷོད་མི་བདུན་ཕྲག་གི་ནང་ལུ་གནང་ཡོདཔ་ཨིན་པས། ཁོང་ཕོ་སྐྱེས་ཆ་ཁྱབ་ཡང་གསེར་ཀེ་ཇི་31་ནག་ཚོང་འཐབ་ནི་ནང་གྲལ་ཁར་གཏོགས་ཏེ་ཡོད་མི་ལུ་བརྟེན་བཟུང་ཡོདཔ་ཨིན་མས། ཁྲིམས་ཀྱི་འདུན་ས་ལས་ཡུལ་སྤ་རོ་ལས་སྐྱེས་ལོ་40་ལང་མི་རིན་ཆེན་ཚེ་རིང་ལུ་ནག་ཚོང་དང་ལོག་འདྲེན་འབད་བའི་ཉེས་པ་ལུ་བཙོན་ཁྲིམས་ལོ་5་བཀལ་གནང་ནུག། ཏེ་ནག་ཚོང་གི་ལཱ་འགོ་བརྩམ་མི་དེ་ར་རིན་ཆེན་ཚེ་རིང་ཨིན་མས། ཞིབ་དཔྱད་ཀྱི་སྐབས་རིན་ཆེན་ཚེ་རིང་གིས་ཉེས་འཛུགས་ཅན་གཞན་མི་ཚུ་ལས་མེད་པའི་ཚུལ་ཁྲིམས་ལས་ས་མཚམས་ཁར་གསེར་ལེན་པར་བཏང་ནུག་ཟེར་ཨིན་མས། ཁྲིམས་ཀྱི་འདུན་ས་ལས་མགོནམ་རྡོ་རྗེ་དང་ལྷབ་རྒྱལ་མཚན་ལུ་ཡང་ནག་ཚོང་དང་ནང་གསུག་བྱིན་པའི་ཉེས་འཛུགས་བཀལ་ནུག། འཁྲུན་ཆོད་དང་འཁྲིལཝ་ད་ཁོང་གཉིས་ཀྱིས་བསྟན་སྲུང་དམག་མི་ཅིག་ཨིན་མི་བཙན་སྐྱོགས་ཚེ་རིང་ལུ་ཁོང་ཆ་ཁྱབ་བཟུང་པའི་སྐབས་ནང་གསུག་བྱིན་ནུག་ཟེར་ཨིན་མས། དེ་ཁར་བཙན་སྐྱོགས་ཚེ་རིང་འདི་དམག་སྡེའི་འགོ་དཔོན་ཚུ་དང་གཅིག་ཁར་ས་མཚམས་ཁར་ཡོདཔ་ཨིན་མས། ཉེས་འཛུགས་ཅན་ཚུ་གིས་གསེར་ཀེ་ཇི་3་བཀོ་བཏང་ཞིནམ་ལས་ཁོང་ཆ་ཁྱབ་བཏང་ནི་གི་དོན་ལུ་གསེར་ཀེ་ཇི་5་འདི་བཙན་སྐྱོགས་ཚེ་རིང་ལུ་བྱིན་ཡོདཔ་ཨིན་མས། དེ་ལས་ཉེས་འཛུགས་ཅན་ཚུ་གིས་གསེར་གཞན་མི་ཚུ་འབག་སྟེ་འགྱོ་ཡར་སོཔ་ཨིན་མས། ཏེ་ལྷབ་རྒྱལ་མཚན་ལུ་བཙོན་ཁྲིམས་ལོ་9་བཀལ་ཡོདཔ་ད་མགོནམ་རྡོ་རྗེ་གིས་ཞིབ་དཔྱད་འབད་མི་སྡེ་ཚན་ལུ་མཉམ་འབྲེལ་འབད་དེ་ཡོདཔ་ལས་བཙོན་ཁྲིམས་མར་ཕབ་འབད་དེ་ལོ་5་བཀལ་ནུག། དེ་དང་གཅིག་ཁར་བཙན་སྐྱོགས་ཚེ་རིང་ལུ་ནང་གསུག་ལེན་མི་དང་ལོག་སྤྱོད་ཀྱི་བྱ་སྒོའི་ཆུ་བཤེར་འབད་བའི་ཉེས་འཛུགས་ཕོག་ནུག། ཏེ་ཉེས་འཛུགས་ཅན་ཚུ་ལས་ནང་གསུག་སྦེ་གསེར་ཀེ་ཇི་5་ལེན་པའི་ཤུལ་ཁོ་གིས་ཀེ་ཇི་2་ཡིབ་བཞག་ཞིནམ་ལས་ཀེ་ཇི་3་རྐྱངམ་ཅིག་དམག་མི་སྡེ་ཚན་ལུ་སྤྲོད་ཡོདཔ་ཨིན་མས། ད་རུང་ཁོ་གིས་ནང་གསུག་ལེན་པའི་ཤུལ་ཉེས་འཛུགས་ཅན་ཚུ་འགྱོ་བཅུག་སྟེ་ཡོདཔ་ཨིན་མས། དེ་ལུ་ཁྲིམས་ཀྱི་འདུན་ས་ལས་བཙན་སྐྱོགས་ཚེ་རིང་ལུ་བཙོན་ཁྲིམས་ལོ་9་བཀལ་གནང་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་འཛུགས་ཅན་ཚུ་ལུ་ཁོང་ཆ་ཁྱབ་ཀྱིས་བཙོང་ཚར་ཏེ་ཡོད་པའི་གསེར་གྱི་རིན་ཐང་དང་བསྟུན་པའི་མ་དངུལ་གཞུང་ལུ་བཏབ་དགོ་པའི་བཀའ་རྒྱ་གནང་ནུག། ཁོང་ཉེས་འཛུགས་ཅན་ཚུ་གིས་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་དང་བུམོ་དཀའ་སྡུག་ཕོག་ཡོད་མི་ཚུ་འཚོ་བ་མཐུན་རྐྱེན་དང་རིག་རྩལ་གོང་འཕེལ་གྱི་ལས་འགུལ་ཚུ་ནང་ལུ་རྒྱབ་སྐྱོར་འབདཝ་ཨིན་པས། ཏེ་ལས་སྡེ་འདི་གིས་དེ་སྦེ་རྒྱབ་སྐྱོར་འབད་ཚུགས་མི་དེ་ཨོསི་ཊེ་ལི་ཡ་གཞུང་གིས་དངུལ་ཀྲམ་ས་ཡ་32་ལྷགཔ་ཅིག་གྲོགས་རམ་འབད་མི་ལུ་བརྟེན་ཏེ་ཨིན་པས། ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་དང་བུམོ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ཐབས་ལུ་འཚོ་བའི་མཐུན་རྐྱེན་དང་རིག་རྩལ་གོང་འཕེལ་གྱི་ལས་རིམ་ཚུ་ལུ་དམིགས་ཏེ་བསྐྱེདཔ་ཨིན་མས། All these trainings are geared to དེ་བཟུམ་གྱི་ལས་རིམ་ག་ར་ཁོང་ཆ་ཁྱབ་ལྕོགས་གྲུབ་ཡོདཔ་བཟོ་ནི་ནང་གཙོ་བོ་བཏོན་དོ། ཏེ་ཨམ་སྲུ་མང་ཤོས་ཅིག་གིས་ར་དེ་བཟུམ་གྱི་རིག་རྩལ་སྦྱོང་བརྡར་འབད་འབདཝ་མིན་འདུག། ཨིན་རུང་སྦྱོང་བརྡར་ཚུ་འབད་ཚར་བའི་ཤུལ་ལས་ཁོང་ལུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་ཁོང་རའི་ཚོང་འབྲེལ་ཚུ་ག་དེ་སྦེ་བཙུགས་ནི་ཨིན་ན་ཧ་གོ་ཚུགས་པས། ད་རུང་ང་བཅས་ཀྱིས་ཁོང་ལུ་ཏི་རུ་བདག་འཛིན་འཐབ་ཐངས་དང་སྐྱིན་འགྲུལ་ལེན་ནི་ནང་ཡང་རྒྱབ་སྐྱོར་འབད་དོ། We also give them financial literacy. ཏེ་ད་རེས་སྦྱོང་བརྡར་ལས་རིམ་ཚུ་གི་ཁེ་ཕན་བྱུང་མི་170་དེ་ཅིག་ཡོདཔ་ད་དེ་ཚུ་གི་གྲས་ལས་གཅིག་སྐྱེས་ལོ་41་ལང་མི་བཟང་ལྡན་ཨིན་མས། མོ་གིས་སླབ་མི་ནང་མོ་ར་ད་རེས་ཚོང་ལཱ་འབད་ཚུགས་མི་དེ་ཡང་ཧེ་མ་རིག་རྩལ་སྦྱོང་བརྡར་ལེ་ཤ་ཅིག་ནང་ལུ་ར་གྲལ་ཁར་གཏོགས་མི་དེ་གིས་ཨིན་ཟེར་བཤད་ཅི། ཏེ་ད་རེས་མོ་གིས་བློ་ལྡན་གཞི་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལས་གོ་ལ་དྲ་དུམ་དང་ཕྱགས་སྙིགས་ལོག་ལག་ལེན་འཐབ་བཏུབ་མི་ཚུ་བསྡུ་ལེན་འབད་དེ་མཛེས་རྒྱན་དང་མེ་ཏོག་གི་ཚོང་ཁང་ཅིག་བཙུགས་ནུག། ཨིན་རུང་མོ་གི་ཚོང་དེ་འགོ་བཙུགས་པའི་སྐབས་ལུ་ལེགས་ཤོམ་ཅིག་སྦེ་འགྱོ་མ་བཏུབ་རུང་དུས་ཅི་སྤྱི་ཟླ་2་པའི་ནང་ལས་ཚོང་འབྲེལ་དེ་ལེགས་ཤོམ་འགྱོ་སྟེ་ཡོདཔ་ད་ཚོང་ཉོ་མི་ཡང་མང་ཤོས་ཅིག་ན་གཞོན་ཚུ་འོང་དོ་ཡོདཔ་ཨིན་མས། ཁོང་བློ་ལྡན་དང་ཡོན་ཌི་པི་རི་ནིའུ་གིས་འབད་སྦེ་ཨ་ནི་ང་བཅས་པེཇ་འདི་ཤེར་འབད་འབདཝ་ད་ལུ་ཨ་ནཱ་ལས་ཁོང་གིས་ཨ་ཙི་ཊརསཊ་འདི་མེད་པ་ལགས་མས། ཁོང་གིས་ཨ་ནི་ཨ་ཙི་ཨོ་ཕིསི་ཚུ་ཨ་ནི་འབདཝ་ད་ལུ་དུས་ཅི་ལས་འདི་མངམ་ཕོ་ལོ་ཝརསི་མངམ་འགྱོ། དེ་ལས་ཨོར་ཌར་ཡང་ཨ་ནི་བཟུམ་དང་ཨ་ནི་ཀ་པལསི་ཌེ་ཨ་ནི་ཝེ་ལེན་ཊིན་ཌེ་དང་ནིའུ་ཡར་ཨ་ནི་བཟུམ་ནང་འདི་ཨ་ཙི་ཨ་ནི་སྦེ་ད་ཟླཝ་སྦེ་བཞག་པ་ཅིན་30,000་ཨ་ནི་འགྱོཝ་མས་ལགས་མས། ད་རུང་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་སྐྱིད་སྡུག་ཕོག་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ཁྲིམས་སྲུང་དང་གསོ་བ་ས་གནས་གཞུང་གི་འགོ་ཁྲིདཔ་དང་སློབ་གྲྭ་ཁག་གི་སློབ་སྟོན་པ་དེ་ལས་ཨམ་སྲུ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ད་རེས་སློབ་ཕྲུག་700་དེ་ཅིག་མ་དངུལ་གྱི་རྒྱབ་སྐྱོར་ལེན་ཏེ་དཔེ་ཆ་འཕྲོ་མཐུད་དེ་ལྷབ་པའི་བསྒང་ར་འདུག། དེ་བཟུམ་གྱི་མི་སྡེའི་རྒྱབ་སྐྱོར་འབད་མི་ཅིག་ཨམ་སྲུའི་འགོ་ཁྲིདཔ་གི་མཐུན་འབྲེལ་འདི་ཨིནམ་ད་འཐུས་མི་དགུ་ཡོད་མི་སྡེ་ཚན་དེ་ཡང་སྤྱི་ལོ་2019་ལུ་འབྲུག་དང་ཨོསི་ཊྲེ་ལི་ཡ་གི་སློབ་ཕྲུག་བགྲེསཔ་དགུ་གིས་གཞི་བཙུགས་འབད་ནུག། ཁོང་བུམོ་12་ལུ་ཆ་རོགས་འབད་ཡི་ལགས། ཁོང་ལུ་ད་ལྟ་རྒྱ་མཐོང་རྒྱ་འདི་ཚུ་བསྟན། དེ་ལས་ཁོང་ལུ་ཏི་རུ་འདི་ཚུ་གི་རྒྱབ་སྐྱོར་འབད། དེ་ལས་ཁོང་ལུ་དཔེ་ཆ་འཕྲོ་མཐུད་ལྟ་དགོ་པའི་གི་སྐོར་ལས་སླབ། ན་ཧིང་ནད་ཡམས་ཨ་ནི་སྦེ་སྦོམ་སྦེ་ཐོན། ཨ་ལུ་འདི་ཚུ་ག་ར་བརྒྱུད་འཕྲིན་མོ་བཱའིལ་ནང་ལས་དཔེ་ཆ་ལྟ་དགོཔ་འབདཝ་ད་ང་བཅས་ཀྱིས་ཨོསི་ཊྲེ་ལི་ཡ་གི་གཞུང་ལུ་ཡི་གུ་བཙུགས་ཏེ་དེ་ལས་ཌོ་ལར་ སྟོང་ལྷགཔ་ཅིག་ཐོབ་ཅི་ལགས། ཏེ་འདི་གིས་ཁོང་ལུ་ཨ་ལུ་ཚུ་ལུ་ལེབ་ཊོབ་ཉོ་ཊེབ་ལེཊ་ཉོ་ཨ་ནི་སྦེ་བྱིན་ཡི་ལགས། ཨམ་སྲུ་ཚུ་ལུ་དབང་ཆ་གུ་དེ་བཟུམ་གྱི་རྒྱབ་སྐྱོར་ལས་རིམ་དེ་གིས་རྒྱལ་ཁབ་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ལྷ་སྒྲོན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་མི་ཚུ་རོ་ཁྱི་གིས་སོ་བཏབ་མི་དེ་ཚ་གྱང་ལང་དགོ་པའི་གི་གནད་དོན་ཅིག་སྦེ་ར་ཡོདཔ་ཨིན། དེ་གི་ནང་ལས་ཡང་ད་རྒྱལ་ས་ལུ་རོ་ཁྱི་གིས་སོ་བཏབ་མི་མང་སུ་ཐོན་དོ་ཡོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལ་བ་ཅིན་འདས་པའི་ཟླཝ་དྲུག་གི་ནང་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་སྟེ་ཡོདཔ་ཨིན་པས། ཏེ་འདི་ཚུ་ཡང་མང་ཤོས་ཅིག་ར་སྤྱང་ཁྱི་ཚུ་གིས་སོ་བཏབ་སྟེ་ཡོདཔ་ཨིན་པས། དེ་འབདཝ་ལས་མི་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་དཀའ་ངལ་དེ་ག་དེ་མགྱོགས་མགྱོགས་སེལ་དགོཔ་འདུག་ཟེར་བཤད་ཅི། ཐིམ་ཕུག་གི་ས་གནས་ལ་ལུ་ཅིག་ནང་རོ་ཁྱི་ཚུ་རུ་ཁག་སྦེ་སྣུམ་འཁོར་དང་མི་ཚུ་བདའ་རྐྱབ་ས་མཐོང་ཚུགསཔ་ཨིན། དེ་ཡང་མང་སུ་ཅིག་དྲོ་པ་དང་ཕྱི་རུ་ཁམས་བྱུང་དོ་ཡོདཔ་ཨིན་མས། ཁྱི་འདི་ཚུ་གིས་འདི་གཅིག་གིས་ཧབ་ཞིནམ་ལས་དེ་ལས་ག་ར་གིས་སྟབས་གཅིག་གུ་རུབ་སྟེ་གིས་འབདཝ་ད་ལུ་མི་མ་ཧེ་ཟེབ་ཅིག་སོ་བཏབ་ཚར་ཡི་ཟེར་ཞུ་ནི་ལགས། ཏེ་སྒེམ་ནང་ཁྱིམ་ནང་འབོ་འབདཝ་ད་ད་རོ་ཁྱི་གིས་སོ་བཏབ་འོང་མནོ་སྟེ་ད་ང་བཅས་ནཱ་ཕྱི་ཁར་འོང་སྒུག་སྟེ་དེ་ལས་ལོག་འགྱོཝ་ད་སྐད་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་འདི་ཨ་རྟག་ར་ཨ་ནི་ནང་མི་འོང་མི་ཏེ་དང་ཞག་ཚར་གཅིག་ནཱ་ལས་འོངམ་ད་ལུ་རོ་ཁྱི་ཅིག་གིས་ཨ་རྒས་ཅིག་སོ་བཏབ་ས་མཐོང་ཡི་ལགས། དེ་ལས་ང་བཅས་མི་སྦོམ་ཚུ་ལས་ཨ་ནི་སྦེ་སོ་བཏབ་ནི་འོང་མས་ལགས། ཨ་ལུ་ཆུང་ཀུ་འདི་ཚུ་ལུ་འདི་ཧེང་སྐལ་སོ་བཏབ་ནི་བཟུམ་སྦེ་མས་ལགས། ནཱ་ལུ་རོ་ཁྱི་ལེ་ཤ་འདུག། རོ་ཁྱི་ལ་ལུ་གིས་སོ་ཡང་བཏབ་ནི་འདུག། ང་བཅས་འདི་ཚུ་ནཱ་སློབ་གྲྭ་ནང་འགྱོ་དགོ་པའི་ལམ་ཨ་ནཱ་ལས་ཨིན། ཨ་ནཱ་ལས་འགྱོཝ་ད་ལུ་རོ་ཁྱི་འདི་ཚུ་གིས་སོ་བཏབ་ནི་གི་ཉེན་ཁ་ལེ་ཤ་འདུག་ལགས། སྤྱི་ཟླ་བཞི་པའི་ནང་ཐིམ་ཕུག་ལུ་རོ་ཁྱི་གིས་སོ་བཏབ་པའི་གནད་དོན་300ལྷགཔ་ཅིག་ཐོན་མི་འདི་ཧེ་མའི་ཟླཝ་དྲུག་ནང་མཐོ་ཤོས་ཅིག་ཨིན་མས། དེ་ལས་ད་རིས་ཀྱི་ཟླཝ་ནང་ར་སོ་བཏབ་པའི་གནད་དོན་170དེ་ཅིག་ཐོན་མི་ནང་ལས་130དེ་ཅིག་སྤྱང་ཁྱི་ཚུ་གིས་སོ་བཏབ་ནུག། ཨིན་རུང་ད་རིས་སྒོ་ཁྱི་ཚུ་གུ་ཁྲག་ཞགཔ་བཙུགས་ནི་དང་སྤྱང་ཁྱི་ཚུ་ཤ་བཏོག་ནིའི་ལས་རིམ་འགོ་འདྲེན་འཐབ་པའི་བསྒང་ཡོད་མི་འདི་མཇུག་བསྡུ་ཞིནམ་ལས་རོ་ཁྱི་གིས་སོ་བཏབ་མི་གི་གྱངས་ཁ་འདི་མར་ཕབ་འགྱོ་བའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལུ་སྤྱང་ཁྱི་སྟོང་ཕྲག་གསུམ་དེ་ཅིག་ཤ་བཏོག་ཡོདཔ་ད་སྒོ་ཁྱི་སྟོང་ཕྲག་དྲུག་དང་700ལྷགཔ་ཅིག་ལུ་ཁྲག་ཞགཔ་བཙུགས་ཚར་ནུག། If you look into the context, I think ཨ་ནེ་སྦེ་བལྟཝ་ད་མིའི་བྱ་སྤྱོད་ལུ་བརྟེན་ཏེ་མེན་ན་ཟེར་མནོཝ་མས། ཏེ་ཏེ་སྐབས་སློབ་ཕྲུག་ཨ་ལུ་ཚུ་གིས་རོ་ཁྱི་ཚུ་དང་གཅིག་ཁར་རྩེདམོ་རྩེཝ་མས། དེའི་སྒང་རོ་ཁྱི་ཚུ་ཚལ་ཁ་ཁར་ཐལ་ཏེ་རྩེདམོ་ལང་དོ་འོང་ནི་མས། ཏེ་ང་བཅས་ཀྱིས་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འབད་རུང་རོ་ཁྱི་གིས་སོ་བཏབ་མི་འདི་ཡར་སེང་འགྱོ་ཡི་ར་སྡོད་མི་གི་གནད་དོན་ཅིག་ཨ་ནི་ལས་བརྟེན་འོང་ནི་མས་ཟེར་མནོ་དོ། ང་བཅས་ཀྱིས་སྤྱང་ཁྱི་བརྒྱ་ཆ་95དེ་ཅིག་ཤ་བཏོག་ཚར་ཡི། ད་ལས་ཕར་ལོ་བདུན་དང་བརྒྱད་དེ་ཅིག་གི་རྒྱབ་ལས་འབྲུག་ལུ་སྤྱང་ཁྱི་ཡང་མི་ཐོན་སྨོ། I think you see increasing number of dog bite cases. གསོ་བའི་ལོ་ལྟར་དུས་དེབ་དང་འཁྲིལཝ་ད་སྤྱི་ལོ་2020དང་2021ལུ་རྒྱལ་ཁབ་ནང་རོ་ཁྱི་གིས་སོ་བཏབ་པའི་གནད་དོན་སྟོང་ཕྲག་དྲུག་ལྷག་རེ་སྙན་ཞུ་འབད་ནུག། ད་ལས་ཕར་ཐབས་ཤེས་ཚུ་བཏོན་ཏེ་ལཱ་ཚུ་མ་འབད་ཚུན་ཚོད་གྱངས་ཁ་འདི་མར་ཕབ་མི་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་ཁབ་ནང་ལུ་གནམ་གཤིས་སྐམ་དྲགས་སྦེ་ཡོད་པའི་གི་ཁར་ལུ་ཏེ་ཞིང་ཆུ་ལངམ་སྦེ་མེད་མི་ལུ་བརྟེན་ཏེ་སྦེ་ཞིང་ལཱ་འབད་མི་མང་ཤོས་ཅིག་ར་དུས་ཚོད་ཁར་ལུ་ཏེ་ལྕང་ལཱ་རྐྱབ་མ་ཚུགས་པར་ཚ་གྱང་ལང་དགོཔ་ཐོན་ཏེ་ཡོདཔ་ཨིན། ཨིན་རུང་ཏེ་གཞལམ་སྒང་དྭགས་པོ་གཡུས་ཚན་གྱི་མི་སེར་ཚུ་གི་དོན་ལུ་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཏེ་ཁོང་ཆ་ཁྱབ་ཞིང་ཆུ་ལངམ་སྦེ་ཐོབ་སྟེ་ཡོད་རུང་ཞིང་ཆུའི་གཡུར་བ་ཚུ་ལེགས་ཤོམ་མེད་མི་ལུ་བརྟེན་ཏེ་སྦེ་ཏེ་ཆུ་ལྷག་ཐོན་མི་འདི་གིས་ལྕང་ལཱ་རྐྱབ་སྟེ་ཡོད་པའི་གི་བྱ་གཞི་ཚུ་མེདཔ་མི་བཏང་ག་མནོ་བའི་གི་ཚ་གྱང་ཡོདཔ་ཨིན་པས། དྭགས་པོའི་གཡུས་ཚན་ནང་ལུ་ལྕང་ལཱ་རྐྱབ་པའི་སྒང་ར་ཡོདཔ་ད་ད་རིས་ཞིང་ཚུ་ག་ར་ཆུ་ལྟེམ་ལྟེ་སྦེ་ཡོདཔ་ལས་མི་སེར་ཚུ་ཡང་ལྕང་ལཱ་དུས་ཚོད་ཁར་ལུ་རྐྱབ་ཚུགས་ཏེ་བློ་བདེ་ཏོག་ཏོ་སྦེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ཆུ་ལངམ་སྦེ་ཡོད་པ་ཅིན་ལྕང་ལཱ་འདི་ཉིནམ་དག་པ་ཅིག་ནང་ལུ་རྐྱབ་ཚར་འོང་ཟེར་བཤད་ཅི། ཆུ་ཐེབས་སྦེ་འོང་ནི་དེ་གིས་ཨ་ཙི་རེ་བཅད་དགོ་པས་ཟེར་ཞུ་དོ། ཆུ་གི་ཐད་ཁར་འདི་ག་ནི་ཡང་མེད་ཟེར་ཞུ་དོ་ལགས། ཆུ་གི་འདི་དཀའ་ངལ་ག་ནི་ཡང་མེད་ཟེར་ཞུ་དོ་ལགས། དེ་འབདཝ་ད་ལུ་ཨ་ནི་ཆུ་གི་གཡུར་བ་ཟེར་ལེགས་ཤོམ་མེད་ནི་དེ་གིས་ཨ་ཙི་དཀའ་ངལ་ཐོནམ་མས་ལགས། ཆུ་འདི་ནཱ་ལངམ་མས་ལགས་ཆུ་འདི། ནཱ་ལུ་ཞིང་ཆུའི་དཀའ་ངལ་མེད། ཆུ་མ་ལངམ་ལངམ་སྦེ་བཀྲམ་ཚུགས་པའི་དགའ་སྐྱིད་ཡོད། ཨིན་རུང་ཞིང་ཆུའི་གཡུར་བ་ལེགས་ཤོམ་ཅིག་མེདཔ་ལས་མི་སེར་ཚུ་གིས་འབད་བ་ཅིན་ཆུ་ལྷག་ཐོན་མི་དེ་གིས་ལྕང་ལཱ་རྐྱབ་སྟེ་ཡོད་པའི་བྱ་གཞི་ཚུ་མེདཔ་བཏངམ་མས་ཟེར་ཨིན་མས། བྱ་འདི་ཆུ་ནང་ལེགས་ཤོམ་སྦེ་སྐྱེ་བཏུབ་ཨིན་རུང་ཆུའི་ཚད་མཐོ་དྲགས་སྦེ་ཞིང་ག་ར་ཆུའི་འོག་ལུ་ཐིམ་སོང་པ་ཅིན་བྱ་ཚུ་མེདཔ་ཐལ་དོ་ཡོདཔ་ཨིན། ཆརཔ་རྐྱབ་ད་ཆུ་འདྲེས་འོང་། ཏེ་ཆུ་གཡུར་བ་ཆག་པ་ཏེ་བྱེམ་འདི་ཚུ་ཨ་རི་ནང་ལས་སྐྱེས་འབདཝ་ད་ཨ་ནི་གནམ་མེད་ས་མེད་དཀའ་ངལ་ཡོད་ཟེར། གཡུར་བ་ལེགས་ཤོམ་ར་གཞུང་གི་ཁ་ཐུག་ལས་ཏེ་རོགས་རམ་གནང་པ་ཅིན་བཀའ་དྲིན་ཆེ་ནི་སྦེ་ཞུ་ནི་ཨིན་ལགས། མི་སེར་ཚུ་གི་ཁ་ཐུག་ལས་རྒེད་འོག་བདག་སྐྱོང་ལུ་ཞིང་ཆུའི་གཡུར་བ་ཅིག་གནང་དགོ་པའི་ཞུ་ནིའི་འཆར་གཞི་འདུག། ཏེ་གཡུས་འདི་ནང་ཁྱིམ་གུང་པ་17དེ་ཅིག་གིས་ས་ཆ་ཨེ་ཀར་20ལྷགཔ་ཅིག་ནང་ལུ་བྱཱ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལུ་སློབ་ཕྲུག་ཨ་ལུ་ཚུ་དཔེ་ཆ་ལྟ་བའི་གི་སྐབས་ལུ་ངལ་འཚོ་སྡོད་ནི་གི་ཏེ་ཐབས་ལམ་ཚུ་གི་སྐོར་ལས་ཞིབ་འཇུག་དེ་ཅིག་ར་འབད་དེ་མེདཔ་ཨིན་པས། ཨིན་རུང་ཏེ་རྒྱལ་སྤྱི་གི་ཞིབ་འཇུག་ཚུ་དང་འཁྲིལ་བ་ཅིན་སློབ་ཕྲུག་ཚུ་ལུ་ངལ་འཚོ་ནི་གི་ཐབས་ལམ་སྟོན་མི་དེ་གིས་ཏེ་ཁོང་གི་དྲན་པ་ཐེབས་བརྟན་ཚུགསཔ་མ་ཚད་དཔེ་ཆ་ཡང་ཏེ་ལེགས་ཤོམ་སྦེ་ལྷབ་ཚུགསཔ་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་དེ་བཟུམ་གྱི་ཐབས་ལམ་འདི་གནས་སྐབས་གསརཔ་ཅིག་འབདཝ་ལས་སློབ་གྲྭ་མང་ཤོས་ཅིག་ནང་ལུ་ལག་ལེན་འཐབ་སྟེ་མེད་རུང་ད་རེས་ཏེ་བསམ་རྩེ་བུ་སྐྱེས་སློབ་གྲྭ་ཆུང་བའི་གི་ནང་ལུ་ཐབས་ལམ་འདི་འགོ་བཙུགས་ཏེ་འདུག། བུ་སྐྱེས་སློབ་གྲྭ་ཆུང་བའི་སློབ་ཕྲུག་ཚུ་ཉི་མའི་ལྟོ་ཡི་དུས་ཚོད་ཨིནམ་ད་ཁོང་ཆ་ཁྱབ་ཉི་མའི་ལྟོ་ཟ་བར་འགྱོཝ་ཨིན་མས། ཏེ་ཁོང་སློབ་ཕྲུག་ཚུ་ཉི་མའི་ལྟོ་སློབ་གྲྭ་ནང་ལས་ཐོབ་ནི་དེ་གིས་ཨ་རྟག་བཟུམ་སྦེ་ཁྱིམ་ནང་ལས་ལཱ་ཁག་སྦེ་ལྟོ་ཅིག་འབག་འོང་དགོཔ་མིན་འདུག། ཉི་མའི་ལྟོ་ཟ་ཚར་བའི་ཤུལ་ལོག་སློབ་ཁང་ནང་ལུ་དཔེ་ཆ་འཕྲོ་མཐུད་དེ་ལྷབ་དོ་ཡོད་རུང་ཨ་ལུ་མང་ཤོས་ཅིག་ར་ཚདཔ་དང་ཨོམ་ཉལ་ནི་དེ་གིས་དཔེ་ཆ་ལྷབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་བུ་སྐྱེས་སློབ་གྲྭ་ཆུང་བའི་ནང་དེ་བཟུམ་གྱི་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་བཏོན་ཏེ་ཡོདཔ་ད་དེ་ཡང་ཨ་ལུ་ཆུང་ཀུ་ཚུ་ཞག་ཉལ་སའི་ས་གོ་སྦེ་བཟོ་ཡོད་མི་དཔེ་མཛོད་ཁང་ནང་ལུ་དུས་ཡུན་སྐར་མ་40གི་རིང་ལུ་ངལ་འཚོ་བཞགཔ་ཨིན་མས། ཁོང་འུ་སྡུག་ཐང་ཆད་དེ་ཁོང་ཨ་ནི་སྦེ་རེ་རེ་གཉིས་གཉིས་ཏེ་ཨ་ནི་སྦེ་ར་གཉིད་ཐལ་འོང་མས་པ་ལགས། ཏེ་ཨ་ནཱ་ལྟ་སྦེ་དེ་ལས་འབདན་ང་བཅས་མནོ་བསམ་ཅིག་བཏང་ཡི། ད་ཉལ་བཅུག་པ་ཅིན་ཨ་ལུ་འདི་ཚུ་ལུ་ཕན་ཐབས་ལེ་ཤ་འདུག་ཟེར། ད་སློབ་གྲྭ་ནང་ལུ་རྩེདམོ་གི་རིགས་མ་འདྲཝ་ག་ཅི་ཡང་རྩེ་དགོ་པས། ཕར་ཚུར་རྒྱུག། ཏེ་ཨ་ལུ་ཆུང་ཀུ་འབད་ནི་དེ་གིས་ཚར་གཅིག་གུ་ར་འུ་སྡུག་མས་པ་ལགས། ཨ་ནི་འབད་ནི་དེ་གིས་ཏེ་ལྟོ་ཟ་ཚར་སྦེ་ཁོང་སྐར་མ་40དེ་ཅིག་ཏེ་ཨ་ནི་སྦེ་ཉལ་བཅུགཔ་ད་ལུ་ཏེ་ངལ་གསོ་བཅུགཔ་ད་ལུ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཨ་ལུ་ཚུ་ངལ་འཚོ་བའི་ཤུལ་ཁ་ལག་འཁྱུ་སྟེ་དེ་ལས་སློབ་ཁང་ནང་ལུ་ལོག་སྟེ་ར་དཔེ་ཆ་ལྷབ་པར་འགྱོཝ་ཨིན་མས། ཏེ་སློབ་དཔོན་ཚུ་གིས་སླབ་མི་ནང་ཐབས་ལམ་གསརཔ་འདི་ལེགས་ཤོམ་འདུག་ཟེར་ཨིནམ་ད་དེ་ཡང་སློབ་ཕྲུག་ཚུ་ངལ་འཚོ་བཞག་པའི་ཤུལ་དཔེ་ཆ་ལྷབ་ནི་ནང་ཧེང་སྐལ་ར་སྤྲོ་བ་སྐྱེ་དོ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོནམ་མས་ཟེར་བཤད་ཅི། ཧེ་མ་འབད་བ་ཅིན་ད་སློབ་ཕྲུག་ཨ་ལོ་ཚུ་ཁོང་ཆུང་ཀུ་སྦེ་ད་འུ་སྡུག་ཐང་ཆད་སྦེ་ད་ང་བཅས་སློབ་གྲྭ་གི་དུས་ཚོད་ཚངམ་ད་ལུ་ད་ལྷབ་ནི་གི་འདི་ཨ་ནི་དུས་ཚོད་འདི་ནང་ལུ་ཁོ་ལྷབ་ནི་དུས་ཚོད་འགོ་བཙུགསཔ་ཅིག་ཉལ་ནི་འགོ་བཙུགས་པས་ཟེར་ཞུ་ནི་ལགས། ད་ད་ལྟོ་འདི་འབད་བ་ཅིན་ཁོ་ལྷབ་ནི་ལུ་ད་ཅི་ཞུ་དོ་བཟུམ་སྦེ་ད་ཁོ་ལྷབ་ནི་ལུ་གནམ་མེད་ས་མེད་སྤྲོ་བ་སྐྱེ་ཧུ་རི་རི་སྦེ་ར་དྲོ་པ་ད་ག་དེ་སྦེ་འོང་དོ་ད་ཕྱི་རུ་ནཱ་ལས་སློབ་གྲྭ་དུས་ཚོད་ཚངམ་སྦེ་མ་འགྱོ་ཚུན་ཚོད་ད་ཨ་ནི་སྦེ་ར་སྡོད་ནི་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཕམ་ཚུ་གི་ཁ་ཐུག་ལས་ཡང་ཐབས་ལམ་འདི་འགྲུལ་གྱི་སྦེ་ལེགས་ཤོམ་སོང་ཡི་ཟེར་ཨིན་མས། पहिला अब निकै हिँडेर आउँदाखेरि རང་ཨ་ལུའི་ཕམ་ཅིག་འབད་བའི་སྒང་ལས་སློབ་དཔོན་ཚུ་གིས་ཨ་ལུ་ཚུ་ཨ་རྟག་ར་གཉིད་དུ་རྐྱབ་རྐྱབ་ས་སྡོདཔ་མས་ཟེར་སླབ་ནི་ཡོད། ཨིན་རུང་ངལ་འཚོ་ནི་གི་ལམ་ལུགས་འདི་འགོ་བཙུགས་པའི་གི་ཤུལ་ལུ་ཨ་ལུ་ཚུ་སློབ་ཁང་ནང་ཕྱི་རུ་ཁམས་ཡང་གཉིད་དུ་མ་རྐྱབ་པར་ཧུ་རི་རི་སྦེ་སྡོད་ཚུགས་པས། དེ་མ་ཚད་ཕྱི་རུ་ཡང་དཔེ་ཆ་ལྷབ་ནི་དང་ཁྱིམ་ལཱ་བྲིས་ཏེ་ཕྱིས་སུ་སྦེ་སྡོད་ཚུགས་པས། 10सम्म पढेर होमवर्कहरू गर्छ। དོ་རུང་ཐབས་ལམ་འདི་གིས་སློབ་ཕྲུག་ཨ་ལུ་ཚུ་ཉིནམ་གཅིག་ར་གཟུགས་དང་སེམས་ཁམས་གཉིས་ཆ་ར་སྒྲིང་སྒྲིང་སྦེ་བཞག་ཚུགས་པའི་རེ་བ་འདུག། དེ་གིས་སྦེ་ཞག་ཁྱིམ་ནང་སྡོད་དེ་སློབ་གྲྭ་ནང་འགྱོ་དགོ་མི་སློབ་ཕྲུག་མང་ཤོས་ཅིག་ར་སློབ་གྲྭ་ནང་རོང་ཆུ་ལེ་ཤ་ཅིག་ར་བརྒལ་དགོ་དོ་ཡོདཔ་མ་ཚད་ད་རེས་དུས་ཚོད་ཨ་ནེམ་ཅིག་ཁར་རོང་ཆུ་ཚུ་འཕྲལ་འཕྲལ་ར་བྲལ་དོ་ཡོད་རུང་སློབ་ཕྲུག་ཚུ་དྲན་པ་བསྟེན་ནི་ནང་ལྷན་ཐབས་བྱུང་དོ་ཡོདཔ་ཨིན་མས། ཏེ་ད་རེས་ངལ་འཚོ་ནི་གི་ཐབས་ལམ་འདི་བློ་གསར་སློབ་རིམ་དང་སློབ་རིམ་དང་པའི་སློབ་ཕྲུག་21ལུ་འགོ་བཙུགས་ཏེ་ཡོད་རུང་གཞན་མི་སློབ་ཕྲུག་ཚུ་ལུ་ཡང་ཐབས་ལམ་འདི་མགྱོགས་སུ་ཅིག་སྦེ་འགོ་བཙུགས་ནི་གི་འཆར་གཞི་འདུག། བུ་སྐྱེས་སློབ་གྲྭ་འདི་སྤྱི་ལོ་2012ལུ་བསམ་རྩེ་ལས་སྒོམ་གྲུ་ཁ་ཐུག་ཀི་ལོ་མི་ཊར་11དེ་ཅིག་གི་ས་ཁར་གཞི་བཙུགས་འབད་དེ་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཨམ་སྲུའི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལས་ཁ་ཙ་མཐའ་དཔྱད་འགྲན་བསྡུར་གྱི་ནང་ལུ་གིརིན་ཏཱ་ར་ཨམ་སྲུའི་སྡེ་ཚན་གྱིས་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། དེ་ཡང་ཏེ་ཧེ་མའི་རྒྱལ་ཡོངས་ཀྱི་རྐང་རྩེདཔ་ཆ་ཁྱབ་དང་ཏེ་ཁོང་གི་ཆ་རོགས་ཡོད་མི་གིརིན་ཏཱ་ར་གིས་གོལ་བཞི་བཙུགས་ཏེ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་འདི་ཕམ་བཏང་ནུག། འཛམ་གླིང་ནང་ལུ་རྐང་རྩེད་འགྲན་བསྡུར་འདི་ཡོངས་གྲགས་ཅན་ཅིག་ཨིན་པའི་ཁར་འབྲུག་ལུ་ཡང་ཡོངས་གྲགས་སོང་སྟེ་སྦེ་ཡོདཔ་ཨིན། ད་རུང་དེ་བཟུམ་གྱི་ལས་རིམ་འདི་གིས་ཧེ་མའི་ཆ་རོགས་དང་བཟའ་ཚང་ཚུ་དེ་ལས་རྩེད་འགྲན་ནང་དོ་འགྲན་འབད་མི་ཚུ་གཅིག་ཁར་འཛོམས་ཚུགས་པའི་ལས་རིམ་ཅིག་ཡང་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་འབད་བའི་སྐབས་གིརིན་ཏཱ་ར་གིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་གཉིས་བཙུགས་ཏེ་ཡུ་ནའི་ཊེཌ་ལེ་ཌིསི་ལས་འཇམ་ཏོང་ཏོ་སྦེ་རྒྱལ་ཁ་ཐོབ་ཅི། ས་གོ་སོ་སོ་སོ་ཡོདཔ་ལགས། རྫོང་ཁག་སོ་སོ་སོ་དེ་ཚུ། དེ་ལས་ཁོང་འདི་ཚུ་ལུ་ ཀོལ་ཅིག་རྐྱབ། ཏེ་ཁོང་གིས་ཡ་ག་དེ་འབད་ནི་སྨོ་རྩེད་ནི་ཨིན་ན་ང་ཊིམ་ཅིག་ཕོརམ་འབད་ནི་ད་ཨོ་པཱན་ཊོར་ན་མེནཊ་འདུག་བི་ཨེཕ་ཨེཕ་གིས་ཨོར་ག་ནའིཛ་འབད་དེས་ཟེར་སླབ་ཅི། ཁོང་གིས་ཝའི་ལེགས་ཤོམ་ཨིན་མས་ཨ་ནི་བཟུམ་འདི་ཟེར་སླབ་སྦེ་དེ་ལས་ག་ར་གིས་བཏུབ་ཟེར་ཁ་བཟེད་པ། དེ་ལས་ཨ་ནི་འབད་ནི་འདི་གིས་ང་གིས་ཊིམ་ཅིག་ཕོརམ་འབད་ད་ཡི་ལགས། རྒྱལ་ནི་གི་འདི་རེ་བ་དེ་སྦེ་སླབ་ད་ལུ་ང་བཅས་ཀྱིས་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ལའིཀ་ཌི་ཕེན་སིབ་སྦེ་རྩེད་ནི་སྦེ་མནོ་ཡི་པ། སླབ་ད་ལུ་ད་ང་བཅས་ཕམ་ནི་གི་མནོ་བསམ་ར་མ་དེ་ལགས། སྡེ་ཚན་འདི་ལོ་18ཀྱི་ཧེ་མ་ཁོང་ཆ་ཁྱབ་ཆ་རོགས་ཚུ་གི་བར་ན་རྩེད་འགྲན་འབད་བའི་སྐབས་ལུ་གཞི་བཙུགས་འབད་ནུག། དེ་བཟུམ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ནང་ལུ་ཡང་རྩེད་འགྲན་པ་ཚུ་མང་ཤོས་ཅིག་ར་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་དཔེ་ཆ་གཅིག་ཁར་ལྟ་མི་དང་ཆ་རོགས་ཚུ་ཨིན་མས། ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་ནང་བོ་ལི་བོལ་གྱི་འགྲན་བསྡུར་ཅིག་ནང་བཅའ་མར་གཏོགས་པའི་ཤུལ་རྐང་རྩེད་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནི་སྦེ་ཐག་བཅད་ནུག། ཨིན་རུང་ཁོང་གིས་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཚུགས་པའི་རེ་བ་མ་བསྐྱེད་ཟེར་བཤད་ཅི། མཐའ་དཔྱད་འགྲན་བསྡུར་ནང་ལྷོད་ནི་འདི་གིས་ར་སེམས་དགའ་ཡི་ལགས། ང་བཅས་ཨ་ནཱ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ནི་གི་རེ་བ་ཡང་མ་བསྐྱེད་ལགས། ཨ་ནེམ་ཅིག་ང་བཅས་ཀྱི་ནང་ལུ་རྩེད་མི་རོགས་ཀ་ལབ་པི་ལེ་ཡརསི་འདུག་སྨོ་ལགས། ཧེ་མ་སོ་སོ་ནང་ལུ་ནེ་ཤ་ནཱལ་པི་ལེ་ཡརསི་འདུག། ང་བཅས་ནང་འདི་ག་ཡང་མེད་ལགས། ཀ་ལབ་པི་ལེ་ཡར་ཡང་མེད། ང་བཅས་ར་སྟག་རྩེ་ཀོ་ལེཇ་གི་ཕོར་མར་པི་ལེ་ཡར་རྐྱངམ་ཅིག་ལགས། ཧེ་མ་གི་རྩེད་མི་དེ་ལས་ལ་ལུ་ཅིག་ནང་ལུ་ངོ་ཤེས་མི་ཙང་ཙང་ལགས། དེ་ལས་ཨ་ནེམ་ཅིག་ཁོང་གིས་ད་རུང་ཁོང་གིས་འདི་རྩེད་ཤེས་མི་ག་ར་ཙང་ཙང་འབད་ནི་འདི་གིས་ཨ་ནི་བ་ལྷགཔ་སྦེ་གོལ་བཟོ་འོང་ཟེར་རེ་བ་འདི་ལགས། ཨིན་རུང་ང་བཅས་ཨ་ནི་བཞི་རྐྱངམ་ཅིག་ཟ་ནི་འདི་གིས་སེམས་དགའ་ཡི་ཟེར་ཞུ་ནི། ཏེ་ཀེལ་མི་ཟེར་མི་ཨམ་སྲུའི་རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་ཅིག་རན་དོ་ཡོད་མི་དང་བསྟུན་ད་རེས་ཀྱི་རྩེད་འགྲན་འདི་གིས་སྡེ་ཚན་ཚུ་གྲ་སྒྲིག་འབད་ནི་དང་ཨམ་སྲུ་ལེ་ཤ་ཅིག་ར་རྐང་རྩེད་ནང་གྲལ་ཁར་གཏོགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཚན་རིག་མཁས་པ་ཚུ་གིས་བཀོད་མི་ནང་ནད་ཡམས་ཀོ་བིཌ་19འདི་ཏེ་རྒྱ་ནག་ལུ་ཝུ་ཧན་མངའ་སྡེ་གི་ཧུ་ནན་ཁྲོམ་ཚོགས་ཀྱི་ནང་ལས་ཐོན་ཡོད་པའི་གི་སྒྲུབ་བྱེད་བདེན་འཛིན་རེ་ཏོག་ཏོ་སྦེ་ར་ཐོན་ཏེ་ཡོད་ཟེར་ཨིན་པས། དེ་ཡང་ཁ་ཙ་གསར་བཏོན་འབད་དེ་ཡོད་མི་གི་ཞིབ་འཇུག་ཁག་གཉིས་ཀྱི་ནང་ལུ་བཀོད་དེ་འདུག། ཏེ་ཞིབ་འཇུག་ཚུ་གིས་ཧེ་མ་རྒྱ་ནག་གི་ཁྲོམ་དེ་ཁ་ལས་ཏེ་ནད་ཡམས་འགོ་དང་པ་ཐོན་མི་གི་བརྡ་དོན་ཚུ་ལོག་སྟེ་དབྱེ་ཞིབ་འབདཝ་ཨིན་པས། ཞིབ་འཇུག་ཅིག་ནང་ལུ་ནད་ཡམས་འདི་འགོ་དང་པ་ར་ཧུ་ནན་ཁྲོམ་ཚོགས་ཀྱི་སྦོ་ལོགས་ཁ་ལས་ཕར་སྤེལ་ཡོདཔ་སྦེ་བཀོད་ནུག། ཏེ་ཞིབ་འཇུག་སོ་སོ་འདི་ནང་ལུ་རིག་ཚན་གྱི་བརྡ་དོན་ཚུ་ལག་ལེན་འཐབ་སྟེ་ནད་ཡམས་ཐོན་པའི་སྒང་གི་དུས་ཚོད་ཚུ་སྟོནམ་ཨིན་མས། ཞིབ་འཇུག་འདི་ནང་སྤྱི་ལོ་2019གི་སྤྱི་ཟླ་11པ་མཇུག་ཁམས་དང་སྤྱི་ཟླ་12པ་འགོ་བཙུགས་ཁམས་ལུ་མི་ཚུ་གི་གཟུགས་ཁར་ལུ་ནད་འབུབ་ཧམ་པ་གཉིས་ཐོན་ནུག་ཟེར་ཨིན་མས། བི་བི་སི་གི་སྙན་ཞུ་དང་འཁྲིལཝ་ད་ཞིབ་འཚོལ་པ་ཚུ་གིས་སྒྲུབ་བྱེད་འདི་ཚུ་ལུ་བལྟཝ་ད་ནད་འབུབ་ཀོ་རོ་ན་བཱའི་རཱསི་འདི་སྤྱི་ལོ་2019མཇུག་ཁམས་ལས་ཧུ་ནན་ཁྲོམ་ཁར་བཙོང་མི་སྲོག་ཆགས་ཀྱི་རིགས་ཚུ་ནང་ལུ་ཡོདཔ་སྦེ་མཐོང་ཅི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ས་གནས་དེ་ཁར་ལཱ་འབད་མི་དང་ཉོ་ཚོང་རྐྱབ་པར་འོང་མི་ཚུ་ལུ་ནད་འབུབ་འདི་སེམས་ཅན་ཚུ་ལས་འབུ་ནུག་ཟེར་བཤད་ཅི། ཚན་རིག་མཁས་པ་ཚུ་གིས་སླབ་མི་ནང་སྤྱི་ལོ་2019མཇུག་ཁམས་ལུ་ཁྲོམ་དེ་ཁར་ནད་འབུབ་ཀོ་རོ་ན་བཱའི་རཱསི་ཐོབ་ནི་གི་ཉེན་ཁ་ཡོད་མི་སེམས་ཅན་ཚུ་བཙོང་དོ་ཡོདཔ་ཨིནམ་ཧ་གོ་ཡི་ཟེར་ཨིན་མས། ཞིབ་འཚོལ་པ་ཚུ་གིས་སླབ་མི་ནང་ནད་འབུབ་འདི་དང་པ་ར་ཚོང་བཙོང་མི་ཚུ་ལུ་འབུ་ཞིནམ་ལས་དེ་ཁ་ལས་མི་སྡེ་ནང་ལུ་སྤེལ་སྤེལཝ་བཟུམ་ཅིག་འདུག་ཟེར་ཨིན་མས། ད་རུང་ཞིབ་འཚོལ་པ་ཅིག་གིས་སླབ་མི་ནང་ཞིབ་འཇུག་འདི་ཚུ་ལས་བརྟེན་ད་ལྟོ་ཚུན་ཚོད་ནད་འབུབ་འདི་ཝུ་ཧན་གྱི་བརྟག་དཔྱད་ཁང་ཅིག་ནང་ལས་ཐོན་ཡོདཔ་སྦེ་བཤད་མི་ཚུ་བཅོ་ཁ་རྐྱབ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གནས་ཚུལ་མཇུག་བསྡུཝ་ད་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཆེ་མཐོ་ཁྲིམས་ཀྱི་འདུན་ས་ལས་སྤ་རོ་ལས་ཨིན་མི་ཕོ་རྒས་བཞི་སིལ་ནག་ཚོང་འཐབ་མི་གི་ནང་ལུ་འབྲེལ་བ་ཡོད་པའི་གི་ཉེས་པ་ལུ་བརྟེན་བཙོན་ཁྲིམས་ལོ་5ལས་9གི་བར་ན་བཀལ་ནུག། ཐིམ་ཕུག་ལུ་ཟླཝ་དྲུག་གི་ནང་འཁོད་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་སྟེ་ཡོདཔ་ཨིན་པས། བསམ་རྩེ་བུ་གའི་སློབ་གྲྭ་ཆུང་བའི་གི་སློབ་ཕྲུག་ཨ་ལུ་ཚུ་ཉི་མ་གི་ལྟོ་ཟ་ཞིནམ་ལས་གཉིད་དུ་མི་འཇམ་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་འདུག། འཕྲོ་མཐུད་དེ་སྦེ་ཏེ་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཨིན་རུང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་ལྷོ་ཕྱོགས་ཁ་ཐུག་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་ཨིན་པས། ད་འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་གི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དྲུག་པའི་ཚེས་1ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ དྲང་སྲོང་ཡོན་སྐོར་ཡང་ཕོརཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གཟའ་སྐར་བཟང་ངན་ཏེ་ཉིནམ་གཉིས་ཉིནམ་གསུམ་གྱི་ཏེ་གནམ་གཤིས་གནས་སྟངས་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་མི་མང་གི་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། ཏེ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཆུང་ལ་འབྲུག་སྒ་དང་གཅིག་ཁར་774122*4གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་སྲུང་སྐྱོབ་དང་བསྟར་སྤྱོད་སྡེ་ཚན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཤེལ་ཏི་ཁ་རི་ལུ་ཨེ་ཀར་22.24འབད་མི་ནང་ལུ་ས་ཐོ་བསྡུ་ལེན་དང་འཁྲུ་བཤམ་གྱི་རྒྱུ་ཆ་ཚུ་ཕྱིར་ཚོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གོང་འཁོད་རྒྱུ་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་4ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་སྦེ་མི་མང་རིན་བསྡུར་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ཡང་ན་སོ་ནམ་དང་ནགས་ཚལ་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཡོངས་འབྲེལ་ཞབས་ཏོག་ཚུ་སྤུས་ཚད་ཅན་སྦེ་བཟོ་ཐབས་ལུ་སྣུམ་འཁོར་ཐོ་བཀོད་རིམ་ལུགས་འདི་2.0ལུ་ཡར་སེང་བཏང་ནི་ཨིན་ཟེར་ཨིནམ་ད་ཞབས་ཏོག་འདི་ཡང་སྤྱི་ཟླ་བརྒྱད་པའི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་29ཕྱི་རུ་ཆུ་ཚོད་5ལས་སྤྱི་ཚེས་31ནུབ་མོ་ཆུ་ཚོད་9ཚུན་རིམ་ལུགས་ལྟ་ཞིབ་འབད་ནི་ཨིནམ་ལས་འདི་གི་སྐབས་སྣུམ་འཁོར་ཐོ་བཀོད་དང་ཡོངས་འབྲེལ་གྱི་ཐོག་དངུལ་སྤྲོད་ལེན་གྱི་ཞབས་ཏོག་ཚུ་མི་འོང་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཧོངས་ལས་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ་ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ་ཨང་གསུམ་པ་ལུ་LEDਟི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་བརྒྱད་པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་བརྒྱད་པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱལ་པོའི་རྒུད་གསོ་སྐྱིད་སྡུག་གིས་གསལ་བསྒྲགས་འབད་མི་ནང་ང་བཅས་རའི་རྒྱལ་ཁབ་ནང་ནད་རིམས་ཀོ་བིཌ་19འདི་ཐོན་པའི་ཉིནམ་ལས་འགོ་བཙུགས་ཏེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ཟླཝ་27གྱི་རིང་ནད་ཡམས་ཀྱི་ཐོ་ཕོག་སྟེ་ཡོད་མི་མི་ངོམ་བསྡོམས་58,667ལུ་ད་རིས་འོང་འབབ་རྒྱབ་སྐྱོར་གྱི་སྐྱིད་སྡུག་གནང་སྟེ་ཡོད་མི་འདི་མཇུག་བསྡུ་སྟེ་ཡོད་ཟེར་ཨིན་མས། ཨིན་རུང་ལྟ་བཤལ་དང་འབྲེལ་བའི་ལས་སྡེ་ཚུ་དུས་ཅི་སྤྱི་ཟླ་དགུ་པ་ལས་རྐྱངམ་ཅིག་འགོ་བཙུགས་ཚུགས་ནི་ཨིནམ་ལས་ལྟ་བཤལ་དང་འབྲེལ་བའི་ལས་སྡེ་དང་ཧེ་མ་སྒྲ་དབྱངས་ནང་ལཱ་འབད་མི་ལཱ་གསོ་བའི་མི་ངོམ་དང་གཞན་ཡང་སྐྱིད་སྡུག་སྦོམ་སྦེ་ར་ཕོག་སྟེ་ཡོད་མི་མི་ངོམ་དག་པ་ཅིག་ལུ་སྤྱི་ཟླ་བདུན་པ་ལས་དགུ་པ་ཚུན་ཟླཝ་གསུམ་གྱི་རིང་ལུ་སྐྱིད་སྡུག་འཕྲོ་མཐུད་དེ་ར་གནང་ནི་ཨིནམ་ལས་སྐྱིད་སྡུག་གི་ཞུ་ཡིག་ལོགས་སུ་སྦེ་ཕུལ་མི་དགོ་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་ཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་བདུན་པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་དེ་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་ཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་ཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་26ལས་31གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་གཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000ཀྱི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་ཐིམ་ཕུག་རྫོང་ཁག་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1001428ཅན་མ་འཆང་མི་ཨེམ་ཨེསི་ནོར་བུ་སྒང་ཚོང་ཁང་དང་ཆོག་ཐམ་ཨང་R1004984ཅན་མ་འཆང་མི་ཨེམ་ཨེསི་སེལ་རྫོང་གཉིསཔོ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་དེ་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྨན་ལྗོངས་ཙན་དན་བཀོད་པའི་རྒྱལ་ཁབ་འདི་ཁོབ་ཚུད་པའི་རྒྱལ་ཁབ་ཆུང་ཀུ་ཅིག་ཨིན་པའི་ཁར་ཤར་ཕྱོགས་ཧི་མ་ལ་ཡའི་རི་རྒྱུད་གངས་རི་གིས་མཐའ་བསྐོར་བའི་རྒྱལ་ཁབ་ཅིག་ཨིནམ་མ་ཚད་ས་གི་རྒྱ་ཚད་ལས་འབད་རུང་སི་ཀོ་ཝེར་ཀི་ལོ་མི་ཊར་38,000དེ་ཅིག་ར་ཨིནམ་ལས་རང་བཞིན་གྱི་ཐོན་ཁུངས་དང་བཟའ་སྤྱོད་འབད་བཏུབ་པའི་གི་ས་གཞི་དེ་ཚད་ཅིག་ལས་མེདཔ་ཨིན། ཨིན་རུང་ང་བཅས་རའི་རྒྱལ་ཁབ་འདི་མ་འོངས་མངོན་གཟིགས་ཅན་གྱི་ཆོས་རྒྱལ་ཡབ་སྲས་ཚུ་གི་ཐུགས་ལས་འཁྲུངས་པའི་བླ་ན་མེད་པའི་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་གི་ཆ་རྐྱེན་འདི་ཚུ་ལུ་གཞི་བཟུང་མི་ཅིག་འབདཝ་ལས་འཕྲལ་དང་ཕུགས་ཀྱི་མི་རབས་རིམ་པ་ཚུ་གི་མཐའ་དོན་ལུ་བཟའ་སྤྱོད་འབད་བཏུབ་པའི་གི་ས་ཆ་དང་རང་བཞིན་གྱི་ཐོན་ཁུངས་ཚུ་ཁྲིམས་དང་འཁྲིལ་ཏེ་ཚད་འཛིན་དང་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་ཨིན། ཏེ་ད་རེས་དུས་ཀྱི་འཕོ་འགྱུར་དང་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་མི་ཚེ་འཚོ་སྐྱོང་གི་དོན་ལུ་ཕ་ལས་བུ་དང་བུ་ལས་ཚ་བརྒྱུད་དེ་གིས་སྦེ་མེད་ཐབས་མེད་པའི་རྡོག་ཐེ་ཅིག་འདི་རིན་ཆེན་ས་གཞི་འདི་ཨིནམ་ལས་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་མི་རློབས་ཡར་སེང་དང་མི་སྡེ་དཔལ་འབྱོར་གྱི་གནས་སྟངས་འདི་ཚུ་འགྱུར་བ་འགྱོ་མི་དང་བསྟུན་ཏེ་རང་གི་ས་གཞི་འདི་ཡང་མ་འོངས་པའི་གི་རྡོག་ཐེ་ངོ་མ་ཅིག་ལུ་འགྱུར་ཏེ་ཡོདཔ་ཨིནམ་ག་ར་གིས་མཁྱེན་གསལ་ཆེ། དེ་འབདཝ་ལས་སྤྱི་ལོ་1907གྱི་ལོ་ལུ་མི་དབང་འབྲུག་རྒྱལ་དང་པའི་སྐུ་ཐོག་ལས་ཚུར་ས་ཆ་བདག་སྐྱོང་གི་ལས་སྣ་འདི་ས་ཆ་གི་ཐོ་དེབ་དམར་ཁྲ་ཅནམ་ཟེར་མི་འདི་འགོ་བཙུགས་གནང་ནུག། འདི་ཡང་ས་ཆའི་བདག་སྐྱོང་དང་འཛིན་སྐྱོང་འདི་ཁྲལ་བསྡུ་ལེན་གྱི་དོན་ལུ་སྒེར་གྱི་དབང་བའི་ས་ཆ་གི་ཐོ་བཀོད་འབད་ནི་འགོ་བཙུགས་པའི་ནམ་དུས་ལས་གཞི་བཙུགས་འབད་ནུག། འབྲུག་རྒྱལ་དང་པ་གི་སྐབས་ལུ་ཏེ་དམར་ཁྲམ་ཆེན་མོ་ཟེར་མི་ཅིག་ལག་ལེན་འཐབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི་ལགས། ད་དམར་ཁྲམ་ཆེན་མོ་ནང་ལུ་ཏེ་དེ་ནང་ལུ་ཏེ་ད་ས་འཇལ་འཇལཝ་དང་ས་ཁྲ་བཟོ་བཟོཝ་འདི་ག་ནི་ཡང་མིན་འདུག་ལགས། ཏེ་དམར་ཁྲམ་ཆེན་མོ་ནང་ལུ་ཏེ་ས་གི་ད་རེས་ནངས་པ་འབད་བ་ཅིན་ཏེ་ད་ཨེ་ཀར་ལོ་ཌེ་སི་མཱལ་ལོ་སི་ཀོ་ཝེར་ཕིཊ་ལོ་ཟེར་ལེ་ཤ་སྦེ་འོང་ནི་མས། ཏེ་དམར་ཁྲམ་ཆེན་མོ་འཇལཝ་འདྲཝ་ཅིག་འབད་བ་ཅིན་དམར་ཁྲམ་ཆེན་མོ་ནང་ལུ་ཏེ་ས་གི་རྒྱ་ཚད་འདི་ལས་དཔྱད་སོང་པ་ཅིན་དེ་ནང་ལུ་སོན་འབྲས་ཟེར་གླང་དོར་ཟེར་མི་གཉིས་སྡོད་ནུག་ཟེར་དེ་སྦེ་ཞུ་ནི་ལགས། དང་པ་དང་པ་ར་ཏེ་དམར་ཁྲམ་ཆེན་མོ་འདི་ཨ་ནི་ཨིན་མས། ད་སོན་འབྲས་ཟེར་མི་འདི་ཏེ་དེ་ནང་ལུ་སོན་བཏབ་ད་ལུ་ཞིང་ཁ་ལུ་སོན་བཏབ་ད་ལུ་ཏེ་ད་སོན་ཏེ་ད་ག་ཅི་ར་ཨིན་དུ་ར་འབད་རུང་ཏེ་དེ་ནང་ལུ་འབྲས་གང་དེ་ཅིག་འབག་སྦེ་ཏེ་སོན་འདི་གཏོར་བ་ཅིན་དེ་གིས་ཏེ་འབྲས་གང་དེ་ཅིག་གིས་ས་གི་རྒྱ་ཚད་ག་དེམ་ཅིག་བདག་འཛིན་མི་ན་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཐོན་མི་གི་རྒྱ་ཚད་འདི་ལུ་སོན་འབྲས་ཟེར་དེ་སྦེ་ཏེ་སླབ་དོ་ཡོདཔ་འོང་ནི་མས། ཏེ་གླང་དོར་ཟེར་བ་ཅིན་ཏེ་ད་གླང་གཉིས་ཀྱིས་ཉིནམ་གཅིག་ལུ་ས་ག་དེམ་ཅིག་གླང་རྨོ་ཚརཝ་ཨིན་ན་དེ་ལས་བརྟེན་ཏེ་གིས་སྦེ་ཏེ་ཐོན་མི་གི་རྒྱ་ཚད་འདི་ལུ་གླང་དོར་ཟེར་སླབ་འོང་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་སོན་འབྲས་དང་གླང་དོར་འདི་ཧ་ལམ་ཅིག་ཏེ་ད་དེ་ནང་ལུ་ཏན་ཏན་ཅིག་མེདཔ་ཏེ་ག་ར་གིས་ད་མཐོང་ས་མས་ཟེར་ཞུ་ནི། ཏེ་དེ་སྒང་ཏེ་གནམ་ལོ་ཏེ་སྤྱི་ལོ་1907དེ་ཅིག་ཁར་ལུ་ང་བཅས་ཀྱི་ཁྲམ་ཟེར་མི་མིན་འདུག་པ་ལགས། དེ་སྒང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་བྱོན་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱི་ཁྲམ་ཟེར་མི་འདི་ད་དེ་སྒང་དམར་ཁྲམ་ཅན་ཟེར། དེ་སྒང་ལུ་ང་བཅས་ཀྱི་ད་ས་ཁྲལ་ལོ་བསྡུ་ནི་འདི་ཚུ་ཡང་མིན་འདུག་པ་ལགས། ཏེ་དེ་སྒང་ལུ་ང་བཅས་ཀྱི་སོན་འབྲས་དང་གླང་དོར་ཟེར་ཏེ་ཨ་ནི་གུ་ལུ་གཞི་བཞག་སྦེ་ཏེ་ལོ་ལྟར་བཞིན་དུ་ཨ་ནི་སྦེ་སོན་འབྲས་ལུ་ད་གླང་དོར་གྱིས་སྦེ་ཏེ་ཨ་ནི་བསྡུ་ནི་པ་ལགས་ས་ཁྲལ་ཡང་། ཨིན་རུང་སྤྱི་ལོ་1956ལུ་བསམ་རྩེ་རྫོང་ཁག་ནང་གཞུང་འབྲེལ་དུ་ས་ཆའི་འོང་འབབ་ས་འཇལ་ཡིག་ཚང་གཞི་བཙུགས་འབད་དེ་ཡིག་ཚང་དེ་ལུ་ལྕགས་ཐག་གིས་ས་འཇལ་ནི་གི་འགན་དབང་སྤྲོད་ནུག། དེ་གི་ཤུལ་ལས་སྤྱི་ལོ་1967གྱི་ལོ་ལུ་དངུལ་རྩིས་ལྷན་ཁག་གི་འོག་ལུ་ས་ཁྲམ་དང་གཞིས་ཆགས་ཡིག་ཚང་སྦེ་གཞི་བཙུགས་འབད་དེ་ཡོདཔ་ད་སྤྱི་ལོ་1972ལུ་ལཱ་འགན་གཙོ་བོ་དེ་ར་རྒྱ་འབྲུག་གི་ས་མཚམས་བཀོད་ནི་དང་གཞི་རྟེན་ས་ཁྲ་བཟོ་བཀོད་འབད་ནི་གི་དོན་ལས་ས་འཇལ་གཙོ་འཛིན་གྱི་ཡིག་ཚང་སྦེ་གཞི་བཙུགས་འབད་ནུག། དམར་ཁྲ་ཅན་མའི་གི་ནང་ལུ་ས་ཆ་གི་རྒྱ་ཚད་ཨེ་ཀར་དང་བྲིས་ས་ཆའི་ཨང་ཡིག་དེ་ཚུ་ག་ནི་ཡང་བཀོད་དེ་མེད་ནི་དེ་གིས་བྱ་ཐབས་མ་བདེཝ་དེ་ཚུ་ཐོན་དོ་ཡོདཔ་ལས་སྤྱི་ལོ་1959ལུ་རྒྱལ་ཡོངས་ཚོགས་འདུ་ཆེན་མོ་གི་ནང་ལས་ཁྲིམས་གཞུང་ཆེན་མོ་ཆ་འཇོག་གནང་མི་དང་བསྟུན་ཏེ་ཅེན་སར་ཝེ་ཟེར་ལྕགས་ཐག་གི་ཐོག་ལས་ས་འཇལ་ནི་སྦེ་གྲོས་ཆོད་བཏོན་གནང་མི་དང་འཁྲིལ་ཏེ་ཁྲིམས་གཞུང་ཆེན་མོ་གི་དགོངས་དོན་དང་འཁྲིལ་ཅེན་སར་ཝེ་ཟེར་མི་ས་འཇལ་འཛིན་སྐྱོང་དེ་ལྕགས་ཐག་གི་ཐོག་ལས་སྦེ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ད་དམར་ཁྲམ་ཆེན་མོ་འདི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ལེ་ཤ་ཐོན། དེ་ལས་ས་གི་རྒྱ་ཚད་འདི་ཚུ་ཡང་ཏན་ཏན་མེདཔ་ལས་བརྟེན་ཏེ་གིས་སྦེ་ཏེ་གནམ་ལོ་60ལས་དེ་ལས་ང་བཅས་ར་གི་ཏེ་ད་ལྕགས་ཐག་གི་ས་འཇལ་ནི་འདི་ཅེན་སར་ཝེ་ཟེར་ཏེ་ཞུཝ་ཨིན་མས། ཨ་ནི་འདི་འགོ་བཙུགས་ནུག་ཟེར་ཏེ་ཞུ་ནི་ལགས། ཏེ་དེ་སྦེ་ཏེ་འགོ་བཙུགས་མི་གི་རྒྱུ་མཚན་གཙོ་བོ་དེ་ར་གནམ་ལོ་སྤྱི་ལོ་1959ལུ་ཁྲིམས་གཞུང་ཆེན་མོ་ཟེར་མི་ཅིག་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། ཏེ་ཨ་ནི་ཁྲིམས་གཞུང་ཆེན་མོ་འདི་ཆ་འཇོག་གྲུབ་ད་ལུ་དེ་ལས་རོགས་ཡར་ཚོགས་ཁང་ནང་ལས་སྦེ་ར་ཏེ་ད་འདི་ད་དམར་ཁྲམ་ཆེན་མོ་འདི་ཏན་ཏན་མིན་འདུག། ཨ་ནི་འབད་ནི་འདི་གིས་ད་འཕྲུལ་ཆས་ཅིག་གུ་གཞི་བཞག་ཞིནམ་ལས་ས་འདི་འཇལ་ཞིནམ་ལས་ས་ཁྲམ་འདི་ཚུ་ཡང་ཏན་ཏན་བཟོ་དགོཔ་འདུག་ཟེར་ཡར་ལས་བཀའ་གནང་བཞིན་དུ་ཏེ་ད་གནམ་ལོ་60ལས་67ཚུན་ཚོད་རྒྱལ་ཁབ་མཐའ་དབུས་མེད་པར་ཏེ་ཨ་ནི་ལྕགས་ཐག་གིས་སྦེ་ས་འཇལ་ཞིནམ་ལས་དེ་ལས་འགོ་ཐོག་དང་པ་དང་པ་ར་དེ་ནང་ལས་ཏེ་ད་ས་ཁྲམ་ཐོན་པའི་སྒང་ལས་དེ་ནང་གི་ས་གི་རྒྱ་ཚད་འདི་ཚུ་ག་ར་ཏེ་ལྕགས་ཐག་གིས་འཇལ་འཇལ་བའི་གི་ཨ་ནི་འདི་གུ་གཞི་བཞག་ཞིནམ་ལས་ཏེ་དེ་ནང་ལུ་ཨེ་ཀར་ཐོན་ནུག་པ་ལགས། ཏེ་ཨེ་ཀར་ཟིན་བྲིས་ཟེར་ཁྲམ་ཐོན་མི་འདི་གི་མིང་འདི་ལུ་ཡང་ཨེ་ཀར་ཟིན་བྲིས་ཟེར་སླབ་པས་པས། ཏེ་ད་ཨ་ནི་འབདཝ་ད་ལུ་ཏེ་འགོ་ཐོག་དང་པ་འདི་ཧེ་མ་དམར་ཁྲམ་ཆེན་མོ་ནང་འབད་བ་ཅིན་སོན་འབྲུ་དང་གླང་དུ་ཨིན་མས། ཏེ་ད་ཨ་ནི་ལྕགས་ཐག་གིས་ས་འཇལ་ཞིནམ་ལས་ཁྲམ་ཐོན་མི་འདི་ལུ་ཨེ་ཀར་ཟིན་བྲིས། དེ་ནང་གི་ས་གི་རྒྱ་ཚད་འདི་ཡང་ཏེ་ད་ཨེ་རི་ཡ་ནང་སྦེ་ཐོན་ནི་ཨེ་ཀར་ནང་སྦེ་ཐོན་ནི་འདི་གིས་དེ་གི་ཏེ་ཁྲམ་གྱི་མིང་ལུ་ཨེ་ཀར་ཟིན་བྲིས་ཟེར་ཐོན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་གི་དམར་ཁྲམ་ཆེན་མོ་དང་ཕྱེ་བ་ཅིན་ཏེ་ད་ཨ་ནི་ལྕགས་ཐག་གིས་འཇལ་འཇལ་བའི་གི་དེ་ནང་གི་ཏེ་ཁྲམ་འདི་ལུ་ཏེ་ཨ་ཙི་ཅིག་སྤུས་ཚད་འབད་རུང་ཧེ་མ་དང་ཕྱེ་བ་ཅིན་ཏེ་ལོག་ལྟབ་ཀྱིས་དྲག་པའི་གི་ལོ་རྒྱུས་ཨིན་མས་ལགས། ཏེ་འདི་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་སྤྱི་ལོ་1955ལུ་ཏེ་ད་ང་བཅས་ཀྱི་ཏེ་ཅེན་སར་ཝེ་ཟེར་འདི་ཡང་ད་ང་བཅས་ཀྱི་ཏེ་ལྕགས་ཐག་གིས་ཨ་ནི་ས་འཇལ་ནི་གི་འགོ་བཙུགས་ནུག་པ་ལགས། ཏེ་ལྕགས་ཐག་གིས་ད་འཇལ་ནི་གི་འགོ་བཙུགས་ཞིནམ་ལས་ཏེ་གནམ་ལོ་65དེ་ཅིག་ཁར་ལུ་ད་ཕར་ང་བཅས་ཀྱི་ཤར་ཕྱོགས་འཁོར་ལོ་རྩིབས་བརྒྱད་ལུ་ཏེ་ཕར་ང་བཅས་ཤར་ཕྱོགས་རྫོང་ཁག་ཨིན་མས། ཏེ་ཨ་ནི་སྒང་ལུ་ཨ་ཤེ་བཀྲ་ཤིས་ཀྱི་ཁྲམ་ཟེར་ཡོད་པ་ལགས། ཏེ་ཨ་ཤེ་བཀྲ་ཤིས་ཀྱི་ཁྲམ་ཟེར་ཏེ་འདི་ཡང་ཕར་ལས་ཕར་ཨ་ནི་སྦེ་ཏེ་གསར་བཞེངས་འབད་ནི་གི་འགོ་བཙུགས་ནུག་ལགས། ཏེ་དེ་ལས་འགོ་བཙུགས་ཞིནམ་ལས་ཏེ་གནམ་ལོ་67ལུ་དེ་ལས་སྦེ་ང་བཅས་ཀྱི་དམར་ཁྲམ་ཅནམ་ལས་སྦེ་ཏེ་འབདན་ང་བཅས་ཀྱི་ཨེ་ཀར་ཟིན་བྲིས་ཀྱི་ཁྲམ་ཟེར་ཏེ་ང་བཅས་ཀྱི་རྫོང་ཁག་20ག་ར་ལུ་ཏེ་ང་བཅས་ཀྱི་ད་ཨེ་ཀར་ཟིན་བྲིས་གུ་ལུ་ཏེ་ང་བཅས་ཀྱིས་ཁྲམ་གསར་བཞེངས་འབད་ནུག་ལགས། ཏེ་ཨ་ནི་ཁྲམ་གསར་བཞེངས་འབད་ཚར་ཞིནམ་ལས་དེ་ལས་འབདན་ང་བཅས་ཀྱིས་ཏེ་ད་ས་ཁྲལ་འདི་ཚུ་བསྡུ་ནི་གི་ཡང་ཏེ་ང་བཅས་ཀྱིས་ཏེ་ཧེ་མ་བཟུམ་སྦེ་བླང་དོར་དང་སོན་འབྲུ་ལུ་མེན་པར་ཏེ་ང་བཅས་ཀྱིས་ཨེ་ཀར་འདི་ཚུ་སྦེ་ཏེ་ཏི་རུ་ལུ་ཕབ་སྦེ་ཏེ་ཨ་ནི་སྦེ་ང་བཅས་ཀྱིས་ས་ཁྲལ་བསྡུ་ལེན་ཡང་འདི་ཚུ་དེ་སྦེ་འབད་དེ་ནུག་ཟེར་ཞུ་ནི་ལགས། ཅེན་སར་ཝེ་རྐྱབ་པའི་སྐབས་ལུ་དེ་མ་པ་ས་ཁྲ་ཟེར་འདི་མིན་འདུག་པ་ལགས། ད་ཨ་ནི་ཨེ་ཀར་བཏོན་ནི་གི་དོན་ལས་རྐྱངམ་ཅིག་ཨེ་ཀར་རྐྱངམ་ཅིག་བཏོན་ནི་གི་དོན་ལས་ཨ་ནི་ལེངཐ་ཨེན་བི་རེཌཐ་བཏོན་མི་རྐྱངམ་ཨིན་མས་ལགས། དེ་ལས་ས་ཁྲ་སྦེ་བཏོན་ནི་མིག་གིས་མཐོང་ནི་གི་ཨ་ནི་ས་ཁྲ་འདི་མ་པ་ར་མེད། ང་བཅས་ཀྱིས་ཨིས་ཀེཆ་བཟུམ་ཅིག་བཟོ་སྦེ་དེ་ལས་ཨེ་ཀར་བཏོན་ནི་གི་དོན་ལས་རྐྱངམ་ཅིག་ཨིན་ཟེར་ཞུ་ནི་ལགས། སྤྱི་ལོ་1986ལུ་འབྲུག་གི་ས་འཇལ་ཡིག་ཚང་ཟེར་གཞི་བཙུགས་གནང་སྟེ་སྤྱི་ལོ་1999ལུ་ཡིག་ཚང་འདི་ས་འཇལ་དང་ས་ཁྲམ་ལས་ཁུངས་ཟེར་མིང་གནས་བསྒྱུར་བཅོས་གནང་ཞིནམ་ལས་ནང་སྲིད་ལྷན་ཁག་གི་འོག་ལུ་དང་སྤྱི་ལོ་2003ལུ་ལས་ཁུངས་འདི་སོ་ནམ་ལྷན་ཁག་གི་འོག་ལུ་སྦེ་འཛིན་སྐྱོང་འཐབ་སྟེ་སྡོད་ཡོདཔ་ཨིན་པས། དེ་གི་ཤུལ་ལས་རྒྱལ་ཡོངས་ཚོགས་འདུ་ཐེངས་87པའི་གི་ནང་ལུ་སའི་བཅའ་ཁྲིམས་1979ཅན་མ་འདི་བསྒྱུར་བཅོས་མཛད་དེ་འབྲུག་གི་སའི་བཅའ་ཁྲིམས་སྤྱི་ལོ་2007ཅན་མ་འདི་ཆ་འཇོག་གནང་བའི་གི་ཉིནམ་ལས་འགོ་བཙུགས་ཏེ་བཅའ་ཁྲིམས་འདི་གི་དགོངས་དོན་དང་འཁྲིལ་རྒྱལ་ཡོངས་ས་ཆ་ལྷན་ཚོགས་འདི་འཐུས་མི་11ཡོད་པའི་རང་སྐྱོང་ལས་སྡེ་སྦེ་གཞི་བཙུགས་འབད་དེ་ས་འཇལ་དང་ས་ཁྲམ་ལས་ཁུངས་དང་དེའི་འོག་གི་སྡེ་ཚན་ག་ར་རྒྱལ་ཡོངས་ས་ཆ་ལྷན་ཚོགས་ཡིག་ཚང་གི་འོག་ལུ་ཚུད་ཡོདཔ་ལས་བརྟེན་ལས་ཁུངས་འདི་སྤྱི་ལོ་2007སྤྱི་ཟླ་བརྒྱད་པའི་གི་སྤྱི་ཚེས་15ལུ་སོ་ནམ་ལྷན་ཁག་ལས་སོ་སོ་སྦེ་བཏོན་ཏེ་རྒྱལ་ཡོངས་ས་ཆ་ལྷན་ཚོགས་འདི་ལོགས་སུ་སྦེ་ར་གཞི་བཙུགས་གནང་སྟེ་ཡོདཔ་ཨིན། ཅེན་སར་ཝིསི་ཟེར་ལྕགས་ཐག་གི་ཐོག་ལས་ས་འཇལ་མི་དེ་གིས་ཆ་བཞག་ཁྲམ་བཟོ་ཚུགས་ཏེ་ར་འབད་རུང་སྲབ་ཕྲ་བཟོ་མ་ཚུགསཔ་མ་ཚད་ཚན་རིག་གི་འགྱུར་བ་དང་འཁྲིལ་ཏེ་འགྱོ་མ་ཚུགས་པའི་གི་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་གནད་དོན་དེ་ལུ་བརྟེན་ཏེ་གིས་སྦེ་སྤྱི་ལོ་1979གི་ལོ་ལུ་འབྲུག་གི་སའི་བཅའ་ཁྲིམས་གསར་བཞེངས་གནང་སྟེ་རྒྱལ་ཡོངས་ཚོགས་འདུ་ཆེན་མོ་གི་ནང་ལས་ཆ་འཇོག་གནང་མི་གི་ཤུལ་རྒྱལ་ཁབ་མཐའ་དབུས་མེད་པར་པི་ལེན་ཊེ་བཱལ་སར་ཝིསི་ཟེར་འཕྲུལ་ཆས་ཀྱི་ཐོག་ལས་ས་འཇལ་ནི་དེ་འགོ་བཙུགས་ཏེ་ཡོདཔ་ཨིན་པས། ཨོ་ཀེ། ཏེ་ད་ཨ་ནི་ཨར་ཀེ་ཝན་ཟེར་སླབ་ཨིན་ལགས། འདི་ཨ་ནི་མེ་ཤིན་འདི་གི་མིང་འདི་ཨར་ཀེ་ཝན་ཟེར་སླབ་ཨིན། ཏེ་ཁོ་འདི་ད་ག་ཅི་ལོ་ཐིག་ཤིང་དང་ཏེ་ང་བཅས་ཨ་ནི་ནེམ་འབད་མ་དགོ་པར་སྦེ་ད་ག་ར་ཁོ་གི་ནང་ན་འདུག་པ་ལགས། ད་ང་བཅས་ཀྱིས་ཨ་ནི་དཔག་ཚད་འདི་བཀལ། དཔག་ཚད་འདི་བཀལ་ཞིནམ་ད་དེ་ལས་ཕར་མི་ཊར་འདི་ཕར་ལས་སྟོནམ་ཅིག་ཏེ་ནཱ་ལས་ག་ཅི་ལོ་ད་དཔག་ཚད་ག་དེ་ཅིག་འདུག་ག་ཁོ་གིས་ཤེས་པས། ཏེ་ཤེས་བཞིན་དུ་ཏེ་ནཱ་ལས་ག་ཅི་ལོ་ས་འཇལ་མི་འདི་གིས་མར་སྲབ་ཕྲ་བཟོ་སྦེ་ཏེ་ད་ཨ་ནི་སྦེ་གོང་ནས་གོང་དུ་འཕེལ་ཏེ་གིས་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཚུར་ད་འདི་ད་ང་བཅས་ཀྱི་ཁྲམ་དང་འདི་ཚུ་ཡང་ཏེ་འདི་སྒང་ལས་ཏེ་ལེགས་ཤོམ་སྦེ་རྒྱུན་ཆད་ཏོག་ཏོ་སྦེ་ཏེ་ད་ནཱ་ལས་ཚུར་བཟོ་ཚུགས་ནུག་ཟེར་ཞུ་ནི་ལགས། ཏེ་ས་འཇལཝ་ད་ལུ་ག་དེ་སྦེ་འཇལ་ནུག་ག་ཟེར་བ་ཅིན་ད་ང་བཅས་ཀྱི་ད་ས་འཇལ་མི་འདི་གིས་ཕར་ཞིང་ཁ་ལུ་ར་ཏེ་ས་གི་སྦྱིན་བདག་འདི་གིས་ས་ག་ཁོ་གི་ས་གི་ས་མཚམས་འདི་སྟོན་བཞིན་དུ་ཁོ་གིས་ས་འཇལ། ཏེ་ས་འཇལ་ཚརཝ་ཅིག་ཏེ་ང་བཅས་ད་ལྟོ་ག་ཅི་ལོ་ཨིང་སྐད་ནང་ཞུ་བ་ཅིན་ཕིལ་ཁྲམ་ཟེར་ཞུཝ་མས། ཏེ་ཕིལ་ཁྲམ་འདི་ཁོ་གིས་ད་མི་འདི་གི་ས་གི་མིང་འདི་ཨིན་པས། ག་ཅི་ལོ་ས་གི་ཨང་འདི་འདི་ཨིན་ཟེར་ཁོ་གིས་བཙུགས་བཞག་སྦེ་ཏེ་ཕྱི་རུ་མར་ཁོ་ར་གི་ག་ནང་ལྷོད་ཀེམ་ནང་ལྷོད་འབད་ཞིནམ་ད་དེ་ལས་ཁོ་གིས་ཨ་ནི་ག་ནི་ལོ་ད་ཨ་ནི་ཨེ་ཀར་འདི་ག་དེ་ཅིག་འདུག་ག་ཏེ་མེ་ཤིན་འདི་ད་པི་ལ་ནི་མི་ཊར་ཟེར། ད་ཅི་འཇལ་མི་འདི་ད་ཉིན་མ་ལཱ་འབད་མི་འདི་གིས་ད་སྲབ་ཕྲ་འདི་ཚུ་ག་ར་ཕྱི་ཁར་བཏོན། དེ་ལས་ཁོ་གིས་ཨ་ནི་པི་ལ་ནི་མི་ཊར་ཟེར་མི་འདི་གིས་ད་ཞིང་གི་དབྱིབས་འདི་ད་ཅི་འཇལ་དེས་པ་སྨོ་ལགས། ད་ཨ་ནི་གི་སྐོར་ར་གི་འདི་གིས་སྦེ་ད་ཁོ་གིས་ཨ་ནི་སྦེ་སྦེ་ཏེ་ཨ་ནི་འདི་ས་གི་ཨེ་ཀར་ཌེ་སི་མཱལ་བཏོན་ནི་གི་མེ་ཤིན་ཨིན་མས་ལགས། ཏེ་ཨ་ནི་གིས་སྦེ་ཏེ་འདི་སྒང་ལུ་དེ་སྦེ་བཏོན་དོ་ཡོད་ཟེར་ཞུ་ནི། ད་ཨ་ནི་འབད་ཚརཝ་ཅིག་དེ་ལས་ད་ང་བཅས་ཀྱིས་ཕིལ་ཁྲམ་འདི་བཟོ་ཅི་ཨེ་རི་ཡ་བཏོན་ཚར་ཡི། ཏེ་ག་ར་འབད་ཚརཝ་ད་ལུ་ད་རྒེད་འོག་ཅིག་གི་ཌྲཕ་ཁྲམ་ཟེར་ཁྲམ་བཟོ་ནི་འདུག་པ་ལགས། ད་རྒེད་འོག་ཅིག་ནང་ལུ་ད་དཔེ་འབད་བ་ཅིན་ས་འཇལ་མི་10དེ་ཅིག་ཡོད་པ་ཅིན་10གིས་ག་ར་ག་བསྡུར་འབད། དེ་ལས་ཁོང་གིས་ཨ་ནི་ད་ཅི་ཕིལ་ཁྲམ་ཞུ་མི་འདི་ཏེ་ཕིལ་ཁྲམ་འདི་ག་ར་ནི་ག་ཅི་ལོ་གཅིག་ཁར་ལེན། དེ་ལས་ཨ་ནཱ་ལས་ཌྲཕ་ཁྲམ་ཟེར་མི་ཅིག་བཟོ་ནི་འདུག་ལགས། ཏེ་ཌྲཕ་ཁྲམ་གྱི་ཤུལ་ལས་འབདན་དེ་ལས་ང་བཅས་ཁྲམ་ངོ་མ་འདི་དེ་སྦེ་བཟོཝ་ཨིན་པས་ཟེར་ཞུ་ནི་ལགས། གནམ་ལོ་སྤྱི་ལོ་1979ལུ་ང་བཅས་ར་གི་ས་ཡི་གི་བཅའ་ཁྲིམས་དང་པམ་འདི་ཐོནམ་ད་ལུ་དེ་ནང་ལུ་ཆ་འཇོག་གྲུབ་པའི་གི་སྐབས་ལུ་ད་ཧེ་མ་གི་ཏེ་ད་ཨ་ནི་ལྕགས་ཐག་གིས་འཇལ་བའི་གི་ས་འདི་གི་ཏེ་སྤུས་ཚད་ཅིག་གནམ་མེད་ས་མེད་ཅིག་ལེགས་ཤོམ་ཅིག་མིན་འདུག། དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ས་གི་འཛིང་ལ་སོགས་པ་ལེ་ཤ་ཅིག་ཐོན་ནི་འདུག། ཨ་ནི་འབདཝ་ད་ལུ་ཏེ་ད་ད་རེས་ནངས་པ་འཕྲུལ་ཆས་གསརཔ་ག་ཅི་ཐོན་ཏེ་ཡོདཔ་ཨིན་ན་ཨ་ནི་འདི་ལག་ལེན་འཐབ་ཞིནམ་ལས་ད་རྒྱལ་ཁབ་མཐའ་དབུས་མེད་པར་ག་ར་ས་ཆ་ལུ་འཇལ་དགོ་པས། ད་རུང་ར་བཀའ་གནང་ཞིནམ་ལས་དེ་ལས་གནམ་ལོ་སྤྱི་ལོ་1090ལས་ཧ་ལམ་98ཚུན་ཚོད་ཀྱི་བར་ན་ལུ་ཏེ་དེ་སྒང་གི་འཕྲུལ་ཆས་འདི་ཡོདཔ་ཟེར་རུང་པི་ལེན་ཊེ་བཱལ་ཟེར་མི་ཅིག་ཐོན་ནུག་ལགས། ཏེ་ཡོངས་གྲགས་ལུ་ཊེ་བཱལ་གྱི་སར་ཝེ་ཟེར་གཡུས་ཁ་ལས་ཕར་འགྱོ་བ་ཅིན་ད་རེས་ནངས་པ་ཡང་ཏེ་རྒན་ཤོས་ཚུ་གིས་དེ་སྦེ་སླབ་ནི་འདུག། ད་ཨ་ནི་པི་ལེན་ཊེ་བཱལ་ཟེར་མི་འདི་ལག་ལེན་འཐབ་ཞིནམ་ལས་ཏེ་ད་ལོ་འབད་བ་ཅིན་ཧ་ལམ་ལོ་20དེ་ཅིག་གི་བར་ན་ལུ་ས་འཇལ་ཞིནམ་ལས་དེ་ལས་ཁྲམ་གསརཔ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་ཡོངས་གྲགས་ལུ་ནིའུ་ས་ཁྲམ་ཀམ་པ་ལེ་ཤཱན་གྱི་ཁྲམ་ལ་ལུ་གིས་བུ་ལུ་ཁྲམ་ཟེར་ཡང་ད་སླབ་ཨིན་མས། ཏེ་ཨ་ནི་ཅིག་ཐོན་ཡི་ཟེར་ཞུ་ནི། ད་ཨ་ནི་པི་ལེན་ཊེ་བཱལ་ལས་བརྟེན་ཏེ་གིས་སྦེ་ཐོན་མི་གི་ཁྲམ་འདི་ནང་ལུ་ཏེ་ཁྱད་ཆོས་ལེགས་ཤོམ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ད་ཁྲམ་དང་གཅིག་ཁར་ལུ་སྲབ་ཁྲ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་སྲབ་ཁྲ་ཐོན་པའི་སྒང་ལས་དེ་ལས་སྲབ་ཁྲ་གི་ཨང་དེ་ལས་ང་བཅས་ར་གི་པི་ལོཊ་གི་ཨང་འདི་ཚུ་ཐོན། དེ་ལས་ཨེ་རི་ཡ་འདི་ཚུ་ཡང་ཏེ་ག་ར་ད་ཨེ་ཀར་ནང་སྦེ་ཐོན། དེ་ལས་རང་རང་སོ་སོ་གི་ས་མཚམས་ག་ཏེ་ཨིན་ན་ཨ་ནི་གི་ཏེ་སྲབ་ཁྲ་འདི་འགོ་དང་པ་དེ་སྒང་ཐོན་ཡི་ཟེར་ཞུ་ནི་ལགས། དེ་ལས་ཚུར་ལྷན་ཚོགས་འདི་མཁས་རིག་དང་འཇོན་ཐང་དོན་སྨིན་ཅན་གྱི་བདག་སྐྱོང་ཅིག་གིས་འགོ་ཁྲིད་འབད་དེ་ས་ཡི་བཅའ་ཁྲིམས་དང་ལམ་སྟོན་བཅའ་ཡིག་དང་སྒྲིག་གཞི་འདི་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་ཞིནམ་ལས་ས་ཆ་དང་འབྲེལ་བའི་གི་གནད་དོན་ག་ཅི་ར་ཨིན་རུང་ལག་ལེན་དངོས་སུ་འཐབ་མི་རང་དབང་ཅན་གྱི་འཐུས་ཚོགས་མཐོ་ཤོས་ཅིག་ཨིནམ་ལས་ལྷན་ཚོགས་འདི་གིས་ས་ཆ་དང་འབྲེལ་བའི་མི་མང་གི་ཞབས་ཏོག་ག་ཅི་ར་ཨིན་རུང་དུས་ཚོད་ཀྱི་རིམ་པ་དང་བསྟུན་ཏེ་ཚན་རིག་དང་འཕྲུལ་རིག་གི་གོང་འཕེལ་ལུ་གཞི་བཟུང་བའི་ འཛིན་སྐྱོང་གིས་གཞི་བསྒྱུར་གནང་སྟེ་མི་མང་ལུ་ཞབས་ཏོག་འདི་ཚུ་ཕན་ནུས་ཅན་ཅིག་སྦེ་ཕུལ་ནི་གི་དམིགས་གཏད་བསྐྱེད་དེ་དུས་མཐུན་གྱི་འགྱུར་བ་ཚུ་ལུ་གཙོ་བོ་བཏོན་ཞིནམ་ལས་ཕྱག་ལཱ་ཚུ་མཛད་གནང་སྟེ་ཡོདཔ་ཨིན། སྤྱིར་གྱིས་འཛམ་གླིང་གི་འཕོ་འགྱུར་དང་གོང་འཕེལ་གྱི་འགྱུར་བ་ཚུ་དང་བསྟུན་ཏེ་སྤྱི་ལོ་2007ཅན་མའི་སའི་བཅའ་ཁྲིམས་ཆ་འཇོག་གནང་མི་གི་ཤུལ་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་དང་ལམ་སྟོན་གནང་མི་དང་འཁྲིལ་ཏེ་སྤྱི་ལོ་2008ལས་ཀྲོ་སར་ཝེ་གི་ཐོག་ལས་རྒྱལ་ཡོངས་ས་ཆ་བསྐྱར་དཔྱད་ཀྱི་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན། ད་ཨ་ནི་འདི་ང་བཅས་རའི་ས་བརྗེ་ནི་གི་འཕྲུལ་ཆས་ཅིག་ཨིན་ཟེར་ཞུ་ནི། ཏེ་འདི་གི་མིང་འདི་འབད་བ་ཅིན་ཊོ་ཊལ་རེ་ཇིས་ཊེ་ཤཱན་ཏེ། ང་བཅས་ར་གི་ས་འདི་ཧེ་མ་འཕྲུལ་ཆས་རྣམ་པ་མ་འདྲཝ་ལེ་ཤ་ཅིག་གིས་བརྗེ་ནི་འདི་གིས་ད་ཤུལ་ལས་འདི་ཏེ་ཨ་ནི་ས་འདི་ཚུ་སྟབས་བདེ་མ་བདེཝ་ལེ་ཤ་ཅིག་ཐོན་ནི་འདི་གིས་ད་ལེགས་ཤོམ་སྦེ་བརྗེ་ནི་གི་དོན་ལས་འཕྲུལ་ཆས་ལེགས་ཤོམ་ཅིག་ད་ཨ་ནི་ཊོ་ཊལ་རེ་ཇིས་ཊེ་ཤཱན་འདི་ལག་ལེན་འཐབ་ཅི་ཟེར་ཞུ་ནི། ཏེ་གནམ་ལོ་2006ལུ་ས་ཡི་བཅའ་ཁྲིམས་ད་ཨ་ནི་ལྟར་དུ་དེ་ལས་འཕྲུལ་ཆས་ལེགས་ཤོམ་ཅིག་ནོར་འདི་གིས་སྦེ་གནམ་ལོ་2008ལས་ང་བཅས་ར་གི་འབྲུག་རྒྱལ་ཁབ་རྫོང་ཁག་20གི་ནང་ལུ་ཏེ་དུས་ཡུན་ལོ་ལྔ་གི་རིང་ལུ་ཊོ་ཊལ་རེ་ཇིས་ཊེ་ཤཱན་གྱིས་སྦེ་ང་བཅས་ར་གི་ས་འཇལ་གྱི་ལས་འགུལ་སྦེ། ད་ཨ་ནི་གི་ས་འཇལ་བའི་སྐབས་ལུ་འདི་སྟབས་བདེཝ་དང་མ་བདེཝ་ལེ་ཤ་ཅིག་ར་ཡོད་ཟེར་ཞུ་ནི། ད་ས་འཇལཝ་དང་འཕྲུལ་ཆས་འདི་སྦེ་ཁོ་ར་གིས་སྦེ་ས་འཇལ་ནི་ནང་ལུ་འདི་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། ཏེ་སྟབས་མ་བདེཝ་འདི་ཕར་ཁོ་ས་ཨ་ནི་མེ་ལོང་དང་གཅིག་ཁར་སྦེ་དཔག་ནི་འདི་གིས་ཁོང་ཨ་ནི་མེ་ལོང་དང་མེ་ཤིན་ཨ་ནི་མེ་ཤིན་འཕྲུལ་ཆས་ཀྱི་བར་ན་ལུ་སྟབས་མ་བདེཝ་འདི་ཨ་ནི་ཡོདཔ་ད་ཏེ་ཨ་ནི་འདི་ཨ་ནི་ཚེར་མ་བསལ་དགོཔ་ཏེ་ཨ་ནི་བཟུམ་སྦེ་ཏེ་ལེ་ཤ་ར་ཐོན་ཡི་ཟེར་ཞུ་ནི། ཏེ་ཨ་ནི་འཕྲུལ་ཆས་ཀྱིས་སྦེ་ས་འཇལ་ག་ར་འབད་ཚརཝ་ད་འདི་ག་ར་ང་བཅས་ར་གི་རྫོང་ཁག་20ག་ར་ནང་ལུ་ཏེ་ཨ་ནི་ས་གི་དཀའ་ངལ་འདི་ཚུ་ལེགས་ཤོམ་སྦེ་ར་སེལ་ཚུགས་ཅི་ཟེར་ཞུ་ནི། རྒྱལ་ཡོངས་ས་ཆ་བསྐྱར་འཇལ་འདི་ལགས་ང་བཅས་ལྷན་རྩིས་ལས་སྦེ་2008ནང་ལུ་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འགོ་བཙུགས་མི་འདི་ཡང་ལགས་ས་གི་བྱ་ཐབས་མ་བདེཝ་ལེ་ཤ་ཨིན་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཡང་ས་ཐེབས་ཀྱི་དཀའ་ངལ་ཏེ་ས་ཐེབས་ཀྱི་དཀའ་ངལ་ས་ཟག་ལུས་ཀྱི་དཀའ་ངལ་ཨ་ནི་བཟུམ་སྦེ་བྱ་ཐབས་མ་བདེཝ་ལེ་ཤ་ཨིན་ནི་འདི་གིས་མི་དབང་མངའ་བདག་རིན་པོ་ཆེ་བཀའ་གནང་བཞིན་ཏེ་ང་བཅས་ཀྱིས་2007ས་ཡི་བཅའ་ཁྲིམས་དང་གཅིག་ཁར་འཁྲིལ་ཏེ་ར་འབད་རུང་ལགས་ས་འདི་ལོག་ག་ར་བརྗེ་དགོ་པས། ཏེ་ས་བརྗེཝ་ད་ལུ་ཡང་ས་མཚམས་ངོས་འཛིན་ཨང་འདི་ཚུ་ག་ར་བཙུགས་སྦེ་དེ་སྦེ་བརྗེ་དགོ་ནི་འདི་གིས་ལགས་ང་བཅས་རྒེད་འོག་205རྫོང་ཁག་20ནང་ལུ་བརྗེ་དགོ་པས། དེ་བཟུམ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་2008ཀྱི་ཧེ་མ་རོགས་ཁྲིམས་ཁང་ས་འདི་ཚུ་ག་ཅི་ར་སྤོ་སྟེ་ར་འབད་དགོ་རུང་ཁྲིམས་ཁང་ནང་ལས་སྤོ་དགོཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲིམས་ཁང་ནང་ལས་འགྲེལ་བཤད་འདི་ཚུ་མ་ཧེ་བཟུམ་ཅིག་གནང་སྟེ་ར་འབད་རུང་ལགས་ཁྲམ་འདི་ཚུ་སྤོ་མ་ཚུགས་པས་ཞུ་ནི་ལགས། ད་ཁྲམ་སྤོ་མ་ཚུགས་མི་འདི་ཏེ་ཁྲིམས་ཁང་གི་འཁྲུན་ཆོད་འདི་ཚུ་ངོས་ལེན་མ་འབད་བར་བཞག་བཞགཔ་བདག་མེད་བཏང་སྦེ་བཞག་བཞགཔ་དེ་བཟུམ་རྩ་དང་ཕུ་ལས་ར་མེན་པས་ལགས། ད་འདི་བཞག་དགོ་མི་གནད་དོན་འདི་ཁྲམ་ནང་ལུ་ས་ཨ་ཙི་ཙི་ལས་བརྒལ་མེད། ཏེ་མར་ས་གནས་ནང་ལུ་འབདཝ་ད་ལུ་ས་ཐེབས་ལེ་ཤ་ཡོད། ཏེ་ཁོང་མི་སེར་འདི་ཚུ་གིས་ས་རིན་འདི་ཚུ་བཏབ་མ་ཚུགས་ནི་འདི་གིས་ལགས་ཁྲམ་དང་འཁྲུན་ཆོད་ནང་ལུ་མ་འདྲཝ་སྦེ་ཡར་སོ་ནུག་ལགས། ཏེ་སྟབས་མ་བདེ་ནི་བྱ་ཐབས་མ་བདེ་དེ་བཟུམ་སྦེ་སྦོམ་ཐོན་ཏེ་ཀེ་སེསི་འབད་བ་ཅིན་15000དེ་ཅིག་པེན་ཌིང་ལུས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་ཡང་རྒྱལ་ཡོངས་ས་ཆ་བསྐྱར་འཇལ་འབད་བའི་གི་ནམ་དུས་ནང་ལུ་ག་ར་ཧིང་སངས་ས་སྦེ་སེལ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་ཡོངས་འབྲེལ་གྱི་ཐོག་ལས་སྦེ་མི་སེར་ལུ་ཞབས་ཏོག་ཕུལ་མི་གི་རིམ་ལུགས་ཅིག་ཐོན་ཏེ་ཡོད་ལགས། ཏེ་ད་ཨ་ནི་རིམ་ལུགས་དེ་རུང་རྒྱལ་ཡོངས་ས་ཆ་བསྐྱར་ཞིབ་ཀྱི་གྲུབ་འབྲས་བཟུམ་ཅིག་ཨིན་ལགས། ཏེ་ད་རེས་ནངས་པ་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་རིམ་ལུགས་ཀྱི་ཐོག་ལས་མི་སེར་ལུ་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་ཕུལཝ་ད་ལུ་ག་ཅི་ར་ཕུལ་དོ་ཟེར་བ་ཅིན་ང་བཅས་ཀྱི་ད་ཡོངས་འབྲེལ་གྱི་ང་བཅས་ཀྱི་མིང་འདི་འབད་བ་ཅིན་ནཱ་ལས་འབད་བ་ཅིན་ཨི་ས་སྐོར་ཟེར་སླབ་ཨིན་ལགས། ཏེ་འདི་གི་འོག་ལུ་ག་ཅི་ར་ཡོད་ཟེར་བ་ཅིན་དང་པ་གྲོང་གསེབ་ཀྱི་ས་ཁྲམ་ཕར་ཚུར་སྤོ་ནི་གི་ཞབས་ཏོག་རིམ་ལུགས་ཀྱི་ཐོག་ལས་སྦེ་ཕུལ་དོ། ཏེ་གཉིས་པ་འདི་ཁྲོམ་གྱི་ས་ཁྲམ་ས་གི་བདག་དབང་ཕར་ཚུར་སྤོ་ནི་གི་ང་བཅས་ཀྱིས་ཞབས་ཏོག་ཕུལ་དོ་ལགས། ཏེ་འདི་རྐྱངམ་ཅིག་མ་དོ་བར་ང་བཅས་ཀྱི་རྒྱལ་ཡོངས་ས་ཆ་ལྷན་ཚོགས་འདི་ས་ཆ་ལྷན་ཚོགས་ནང་ལུ་ས་དང་འབྲེལ་བའི་གི་གནད་དོན་འདི་བརྟན་ཏོག་ཏོ་ཡོད་ནི་འདི་གིས་ང་བཅས་འབད་བ་ཅིན་ང་བཅས་ནཱ་ངན་ལྷད་བཀག་དམ་ལྷན་ཚོགས་ཨིན་མས་སྨོ་ལགས། ACC། དེ་ལས་འདི་དང་འདྲཝ་སྦེ་གཞན་མི་ཁྲོམ་སྡེ་འདི་ཚུ་ཨིན་པས། ཏེ་ཁོང་གི་ནང་ལུ་ཡང་ད་ས་ཆ་དང་འབྲེལ་བའི་གི་ལཱ་ལེ་ཤ་འབདཝ་མས་པ་ལགས། ཏེ་ཨ་ནི་གནས་ཚུལ་འདི་ཚུ་ བལྟ་ནི་གི་དོན་ལས་ང་བཅས་ནཱ་ཨིན་ཅི་མིན་ཅི་འོང་མི་དགོ་ལགས། ཏེ་ང་བཅས་ཀྱིས་བློ་སླབ་སྦེ་སྦེ་ཏེ་ང་བཅས་ར་གཞུང་གིས་འབད་རུང་གོ་ཝར་མེནཊ་གི་ཌེ་ཊ་ཨེགསི་ཅེནཇ་པི་ལེཊ་ཕོམ་སླབ་མི་ཅིག་ཡོད་པས་ལགས། ད་ཨ་ནི་ནང་ལས་སྦེ་ཏེ་འདི་ག་ར་གིས་འཇམ་ཏོག་ཏོ་སྦེ་ཐོབ་ག་ཟེར་བ་ཅིན་མི་ཐོབ་ལགས། དང་པ་ར་རྒྱལ་ཡོངས་ས་ཆ་ལྷན་ཚོགས་ལས་གནང་བ་དགོ། གནང་བ་ཡོད་ཞིནམ་ལས་ཏེ་ང་བཅས་ཀྱིས་ཁོང་གིས་མར་ལས་ང་བཅས་ཀྱི་གནས་ཚུལ་འདི་ཚུ་བལྟཝ་ད་ལུ་ཡང་ཏེ་འདི་ནང་ལུ་མི་ག་ཐོབ་གུ་ཐོབ་ཀྱིས་དེ་སྦེ་བལྟ་མི་ཚུགས་ལགས། ཁོང་གིས་ཏེ་ད་ཨ་ནི་རོགས་གོ་ཝར་མེནཊ་གི་ཌེ་ཊ་ཨེགསི་ཅེནཇ་པི་ལེཊ་ཕོམ་འདི་ནང་འགྱོ་སྟེ་ཨེ་པོ་རོ་པི་རི་ཡེཊ་ཀི་རི་ཌེན་ཤལསི་འདི་ཚུ་ཡང་དགོ་ལགས། དེ་ལས་དང་ཞག་ཅིག་ཁར་ང་བཅས་ཀྱིས་ཏེ་ད་གོ་ཅི་རྟེན་འབྲེལ་ཏེ་འབད་མི་གི་འབྲུག་ཀོརསི་ནེཊ་ཟེར་མི་ཅིག་ཡོད་པས་ལགས། ད་ཨ་ནི་འདི་ཏེ་ང་བཅས་ར་གི་ས་བརྗེ་ནི་གི་དོན་ལུ་ཏེ་ད་ནེམ་ཨིན་ཕ་ར་སི་ཊག་ཅར་ཟེར་ཞུཝ་ཨིན་མས། ཏེ་ཨ་ནི་མཁོ་ཆས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཡོད་པས། ད་ལྟོ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་30་དེ་ཅིག་གཞི་བཙུགས་འབད་དེ་གི་སྦེ་ཡོད་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལས་ཕར་ད་ཚུ་ས་ག་ཅི་ར་བརྗེ་དགོ་དེ་ར་འབད་རུང་ས་ཁྲམ་སྤོ་ནི་གི་ས་ཨིན་དེ་ར་འབད་རུང་དེ་ལས་ང་བཅས་ར་གི་ཏེ་ད་ནེམ་ག་ཅི་ལོ་ས་གཏེར་གྱི་ལཱ་ཨིན་དེ་ར་འབད་རུང་དེ་ལས་ད་ལམ་བཟོ་ས་ལས་ཕར་ཟམ་རྐྱབ་ས་ལས་ཕར་ག་ཏེ་ར་ཨིན་དེ་ར་འབད་རུང་ས་བརྗེ་དགོ་པས། ས་མ་བརྗེ་བ་ཅིན་འདི་ཚུ་ཏེ་ད་ཌོ་ཡིང་ནང་ག་ཡོད་མི་འདི་ཌི་ཛའིན་ནང་ག་ཡོད་མི་འདི་མར་བཀལ་མི་ཚུགས་པས་པ། ཨ་ནི་འབདཝ་ད་ལུ་ས་ག་ཅི་གི་ཐད་ལས་བརྗེ་དགོ་དེ་ར་འབད་རུང་ཏེ་ད་ཨ་ནི་འདི་མེད་ཐབས་མེད་པའི་གི་མཁོ་ཆས་ཏེ་གནམ་མེད་ས་མེད་ཁྱད་དུ་འཕགས་པ་ཅིག་ཨིན་ཟེར་ཞུ་ནི་ཨིན། ཏེ་ད་རྒྱལ་ཡོངས་ས་ཆ་བསྐྱར་འཇལ་འདི་མཇུག་བསྡུ་ཞིནམ་ལས་ཏེ་ད་ལག་ཁྲམ་མི་སེར་ལུ་སྤྲོད་མི་ནང་ལུ་ཏེ་དེ་ནང་ལུ་ཁག་ཆེ་ཤོས་ཅིག་འདི་ཁྲམ་དང་གཅིག་ཁར་ལུ་སབ་ཁྲ་ཅིག་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་སབ་ཁྲ་ནང་ལུ་ཏེ་རང་རང་སོ་སོ་གི་པ་ལོཊ་གི་དབྱིབས་འདི་ཚུ་སབ་ཁྲ་འདི་ཚུ་ཡང་བཟོ། དེ་ནང་ལུ་ཁག་ཆེ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་དེ་ནང་ལུ་ཀོ་ཨོར་ཌི་ནེཊ་ཟེར་རང་རང་སོ་སོ་གི་ས་མཚམས་ཀྱི་ངོ་རྟགས་བཟུམ་ཅིག་མས། ཏེ་ས་མཚམས་འདི་ག་ཏེ་ཨིན་ན་ཏན་ཏན་མ་ཤེས་པ་ཅིན་ཨ་ནི་ཀོ་ཨོར་ཌི་ནེཊ་ཟེར་མི་འདི་མེ་ཤིན་ནང་བཙུགས་ཞིནམ་ལས་དེ་ལས་ཨ་ནི་འདི་ཏེ་མེ་ཤིན་འདི་གིས་མར་ས་གནས་ཁར་ལུ་བསྐྱལ་བའི་སྒང་ལས་ཏེ་ཨ་ནི་ས་མཚམས་འདི་ཏན་ཏན་འདི་ཨ་ནཱ་ལས་བདག་འཛིན་ཟེར་ཞུ་ནི། ཏེ་ཨ་ནི་རྒྱལ་ཡོངས་ས་ཆ་བསྐྱར་འཇལ་གྱི་ལག་ཁྲམ་གྱི་ཧེ་མ་གི་ལག་ཁྲམ་དང་ཏེ་ད་ཁྱད་པར་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན་ཨ་ནི་སབ་ཁྲ་ཡོདཔ་དང་མེདཔ་གི་ཁྱད་པར་ཅིག་ཨིན་ཟེར་ཞུ་ནི། ཏེ་ཧེ་མ་འགོ་ཐོག་གི་ས་ཆ་བསྐྱར་འཇལ་གྱི་ལག་ཁྲམ་འདི་ཚུ་ནང་འབད་བ་ཅིན་ཏེ་དེ་ནང་ལུ་ཁྲམ་གཅིག་གི་འོག་ལུ་སབ་ཁྲ་པ་ལོཊ་ག་དེམ་ཅིག་ཡོདཔ་ཨིན་ན་འདི་ཚུ་ག་ར་གཅིག་ཁར་སྦེ་ཏེ་ད་དེ་སྦེ་ཏེ་མི་སེར་ལུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་ཅིག་ག་ཅི་མཇལ་ཡི་ཟེར་བ་ཅིན་པ་ལོཊ་གཅིག་གཉིས་དེ་ཅིག་བལྟ་མ་ཚུགས་པ་ཅིན་ལག་ཁྲམ་ག་ར་ཡོད་ཚད་ཅིག་མར་དངུལ་ཁང་ནང་ལས་ཕར་བཙུགས་སྦེ་དེ་ལས་པ་ལོཊ་གཞན་ཚུ་ལཱ་མར་འབད་མ་བཏུབ་པས། ཨ་ནི་སྦེ་ལུསཔ་མས་པ་ལགས། ཨ་ནི་འབད་ནི་འདི་གིས་མི་སེར་ལུ་དཀའ་ངལ་འདུག་མནོ་སྟེ་གི་སྦེ་ཤུལ་ལས་ང་བཅས་ར་གི་པ་ལོཊ་རེ་རེ་ལུ་ལག་ཁྲམ་རེ་རེ་སྤྲོད་དགོ་མི་འདི་ཏེ་ལག་ཁྲམ་གཅིག་ཉོ་ཚོང་འཐབ་སྟེ་ར་འབད་རུང་གཞན་འདི་ཚུ་རང་དང་གཅིག་ཁར་བཞག་ནི་ཡོདཔ་ཅིག་འདུག། ཏེ་ལག་ཁྲམ་ལ་ལུ་ཅིག་མར་དངུལ་ཁང་ནང་ལས་མར་བལྟ་མ་ཚུགས་ཏེ་ར་འབད་རུང་གཞན་འདི་ཚུ་རང་དང་གཅིག་ཁར་བཞག་ནི་བཞག་ཞིནམ་ལས་ཏེ་ཕར་ད་ལཱ་ནེམ་བཀོད་བཏུབ་པས་ཟེར་དེ་སྦེ་ཞུ་ནི། དེ་ལས་ཤུལ་ལས་ཕུལ་མི་གི་ལག་ཁྲམ་འདི་ནང་ལུ་ཏེ་ང་བཅས་ར་གི་ཨ་ནི་ཀིའུ་ཨར་ཀོཌ་ཟེར་སླབ་ཨིན་མས། ད་ཨ་ནི་ཀིའུ་ཨར་ཀོཌ་ཅིག་ཡང་བཙུགས་ནེམ་སྦེ་སྦེ་ག་ཅི་སྨོ་ཟེར་བ་ཅིན་ཤོག་གུ་གཅིག་ནང་ལས་ཕུལ་བཏང་པའི་སྒང་ལས་གནས་ཚུལ་ག་ར་ཡོད་ཚད་ཅིག་འདི་ནང་ཚུད་མི་ཚུགས་པས། ཨ་ནི་སྦེ་ད་ད་རེས་ནངས་པ་མོ་བཱའིལ་སི་མཱརཊ་ཕོན་ལག་ལེན་མ་འཐབ་མི་ག་ཡང་མིན་འདུག། ཨ་ནི་ཚུ་ཕར་ཀིའུ་ཨར་ཀོཌ་ནང་ལས་ཕར་བཀལ་བའི་སྒང་ལས་ལག་ཁྲམ་གྱི་ཤོག་ལེབ་གཅིག་ནང་ལུ་ཐོན་མ་ཚུགས་པའི་གནས་ཚུལ་མང་ཧེང་སུ་ཅིག་ཕར་ལས་ཏེ་ད་མི་སེར་གྱིས་ལེན་ཚུགས་པས་པ་ལགས། ཨ་ནི་གི་དོན་ལུ་ཏེ་ང་བཅས་ཀྱིས་བསྒྱུར་བཅོས་འདི་ཨ་ནེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། རྒྱལ་ཡོངས་ས་ཆ་བསྐྱར་འཇལ་འབད་བའི་གི་སྐབས་ལུ་ཁྲོ་གསར་སྦས་འདི་དུས་དང་བསྟུན་ཏེ་ཚན་རིག་གི་གནས་ཚད་ཁར་ལྷོད་དེ་ཡོད་རུང་མི་སྟོབས་དང་འཕྲུལ་ཆས་ལེ་ཤ་དགོཔ་ལས་བརྟེན་ཏེ་སྤྱི་ཟླ་དྲུག་པའི་གི་ནང་ལས་འབྲུག་ཀོརསི་ནེཊ་ཟེར་མི་གཞི་བཙུགས་གནང་སྟེ་དུས་ཀྱི་འཕོ་འགྱུར་དང་བསྟུན་ཏེ་གནམ་སྟོང་པའི་ནང་གི་འཕྲུལ་ཆས་དང་རྒྱང་འཕྲིན་གྱི་ཐོག་ལས་ས་འཇལ་ནི་འགོ་བཙུགས་མི་དེ་གིས་མི་སྟོབས་ཀྱི་དཀའ་ངལ་སེལ་ནི་དང་རྒྱལ་ཁབ་དང་མི་སྡེ་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོདཔ་ཨིན། ད་ཨ་ནི་འཕྲུལ་ཆས་ཀྱི་ཁེ་ཕན་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་གི་ས་འཇལ་ནི་གི་འཕྲུལ་ཆས་ལེ་ཤ་ཐོན་མི་ནང་ཐོན་ཏེ་ཡོད་པ་ལགས། ཏེ་ཨ་ནི་འདི་ཚུ་ནང་ལུ་མི་སྟོབས་འབད་དེ་འབད་རུང་ཨ་ཙི་མངམ་དགོ་ལགས་ས་འཇལཝ་ད་ལུ། ཏེ་ཨ་ནི་འཕྲུལ་ཆས་འདི་གིས་འབད་བ་ཅིན་མི་གཅིག་གིས་འབད་ཚུགས་པའི་འབད་ཚུགས་ཟེར་ཞུ་ཡི་ལགས། ཏེ་ད་ཨ་ནི་འཕྲུལ་ཆས་འདི་གིས་ལཱ་ག་དེ་འབདཝ་སྨོ་ཟེར་བ་ཅིན་ད་ཨ་ནི་དང་གཅིག་ཁར་བེསི་ཟེར་མི་ཅིག་ཨ་ནི་འཕྲུལ་རིག་ཨམ་ཅིག་ང་བཅས་ཀྱིས་བཙུགས་ནི་ཡོད་པས་ལགས། འགོ་དང་པ་ལཱ་འགོ་མ་བཙུགས་པའི་ཧེ་མ། ཨ་ནི་དང་གཅིག་ཁར་ཨ་ནི་འདི་ཀོན་ཊོ་ལར་ཟེར་ཞུ་ཡི་ལགས། ཨ་ནི་ཀོན་ཊོ་ལར་འདི་གིས་སྦེ་དང་པ་ར་ཨ་ནི་བེསི་ཟེར་མི་འདི་དང་གཅིག་ཁར་ཀ་ནེཀཊ་འབད་མཐུད་འབྲེལ་འབད། ཏེ་ཨ་ནི་བེསི་ཟེར་སླབ་མི་འདི་གིས་ངོས་འཛིན་རྟགས་ཅིག་བཙུགས་དགོ་ལགས། ད་ཅི་ཞུ་དོ་བཟུམ་སྦེ་ཨ་ནི་ཀོ་ཨོར་ཌི་ནེཊ་ཟེར་མི་འདི་བཙུགས་དགོ་ལགས། ཏེ་ཨ་ནི་ཀོ་ཨོར་ཌི་ནེཊ་བཙུགས་ཚརཝ་ད་དེ་ལས་ང་བཅས་ཀྱིས་ངེས་གཏན་ཨིན་ན་མེན་ན་ཨ་ནི་ས་ཆ་ངོས་འཛིན་རྟགས་འདི་ཨིན་ན་མེན་ན་ལེགས་ཤོམ་སྦེ་དབྱེ་ཞིབ་འབད་སྦེ་བལྟ་ཞིནམ་ད་བཙུགས་ཞིནམ་ད་དེ་ལས་ཨ་ནི་འདི་རོ་ཝར་ཟེར་ཞུ་ཡི་ལགས། རོ་ཝར་ཟེར་ཞུ་ཡི། དེ་ལས་ཨ་ནི་ཀོན་ཊོ་ལར་གྱིས་ཨ་ནི་རོ་བོཊ་དེ་གཅིག་ཁར་མཐུད་འབྲེལ་འབད། དེ་ལས་ཕར་ས་བརྗེ་ནི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་རོ་བོཊ་འདི་ག་ཏེ་བཀལ་ས་འདི་ས་ཆ་གི་ངོ་རྟགས་འདི་ཐོནམ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལཝ་ད་ལུ་ཁེ་ཕན་ཅིག་ག་ཅི་ཡོད་ཟེར་བ་ཅིན་སྔོན་མ་དང་ཕྱདཔ་ད་ད་རེས་ནངས་པ་ཁྲམ་འདི་ཕར་ཚུར་སྤོ་སོར་འབད་ནི་འབད་བ་ཅིན་ང་བཅས་ཀྱི་གན་རྒྱ་འདྲཝ་ཡང་ན་ཨ་ནི་ས་ཁྲམ་སྤོ་བའི་གི་འབྲེལ་བ་ཡོད་པའི་གི་ཡིག་ཆ་བཟོ་འོང་པ་སྨོ་ལགས་མང་རབས་ཅིག། ཏེ་ཨ་ནི་ཡིག་ཆ་བཟོ་མི་ཚུ་ང་བཅས་ཀྱིས་ག་ར་སི་ཀེན་རྐྱབ་སྦེ་སྦེ་ག་ར་ཨ་ནི་ཡོངས་འབྲེལ་འདི་ནང་བཙུགས་དགོ་ལགས། ཏེ་ད་ཤུལ་མ་ཕྱག་ལཱ་གནང་མི་ཚུ་གིས་སྟབས་བདེཝ་མ་བདེཝ་ཐོན་འབད་བ་ཅིན་ཏ་རིག་ག་དེ་ཅིག་ནང་ལུ་ཁྲམ་འདི་སྤོ་སོར་འབད་ཡི་ག། ད་འདི་ནང་ལུ་ག་ཅི་ར་འབད་ཡི་ག་འདི་གི་འོག་ལུ། ཏེ་འདི་དང་འདྲཝ་སྦེ་གན་རྒྱ་འདི་ཚུ་བལྟ་དགོ་པ་ཅིན་ཏེ་ང་བཅས་ནཱ་སྔོན་མ་བཟུམ་སྦེ་ར་སྔོན་མ་བཟུམ་སྦེ་ཨ་ནི་ཤོག་ཀུ་འདི་ཚུ་སློང་སྡོད་མི་དགོ་ལགས། ཏེ་འདི་ནང་ལས་ར་འཇམ་ཏོང་ཏོ་སྦེ་མཐོང་ཚུགས་ཟེར་ཞུ་ནི་ལགས། རིཡལ་ཊའིམ་ཀའི་ནེ་མེ་ཊིཀ་འདི་ད་ལྟོ་ང་བཅས་ར་གི་འབྲུག་ཀོརས་ནེཊ་ཟེར་མི་འདི་གཞི་བཙུགས་འབད་ཞིནམ་ལས་རིཡལ་ཊའིམ་ཀའི་ནེ་མེ་ཊིཀ་ཧེ་མ་དང་པ་ཁོ་ར་NCRP རྒྱལ་ཡོངས་ས་ཆ་དཔྱད་འཇལ་གྱི་སྐབས་འབད་བ་ཅིན་འདི་ནང་ལུ་མི་ཤིན་གཉིས་དགོ་པས་ལགས། གཅིག་འདི་བེསི་སི་ཊེ་ཤཱན་ཟེར་སླབ། དེ་ལས་གཅིག་འདི་སོ་སོ་སྦེ་ཁོ་ར་ཕར་ག་ཏེ་རྩ་འཇལ་དགོ་མནོ་ས་ཅིག་རྗེས་སུ་ཨིན་རུང་འདི་གནམ་མེད་ས་མེད་བེསི་ནང་ལས་ཕྱི་ཁར་གནམ་མེད་ས་མེད་ཅིག་ཀི་ལོ་མི་ཊར་1-2 དེ་ཅིག་གནམ་མེད་ས་མེད་ཅིག་འགྱོ་མི་ཚུགས་ལགས། ཏེ་ད་ལྟོ་གི་འཕྲུལ་ཆས་འདི་འགོ་བཙུགས་ཞིནམ་ལས་ཏེ་ད་འཕྲུལ་ཆས་10 དེ་ཅིག་འགོ་བཙུགས་ཡི། འབྲུག་རྒྱལ་ཁབ་ནང་ལུ། ཏེ་དཔྱེ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ལུ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ནཱ་ཐིམ་ཕུག་གི་ད་ཨ་ནི་སི་ཊེ་ཤཱན་འདི་ནང་ལས་འབད་བ་ཅིན་ཀི་ལོ་མི་ཊར་40 དེ་ཅིག་འདི་ཏེ་ནཱ་ལས་ར་ཧ་ལམ་བདའ་ཟུན་ཟེར་ཞུ་ནི་ལགས། ཨ་ནི་འབད་བའི་སྒང་ལས་དབང་འདུས་སྤུ་ན་ཁ་སྤ་རོ་ཏེ་ཕར་ཧཱ་འདི་ཚུ་འདི་ནང་ལས་བདའ་ཟུན་མས། ཨ་ནི་འབདཝ་ད་ལུ་ཏེ་ད་ཧེ་མ་མི་ཤིན་གཉིས་དགོ་ས་ད་ལྟོ་མི་ཤིན་གཅིག་གིས་ལཱ་འབད་བཏུབ་ཟེར་ཞུ་ནི། དེ་ལས་ཏེ་ད་ཅི་ནཱ་ལས་གསུངས་དོ་བཟུམ་སྦེ་ཧེ་མ་གི་ཨ་ནི་ཊོ་ཊལ་སི་ཊེ་ཤཱན་ཟེར་བ་ཅིན་འདི་ཡང་མི་ཤིན་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཨིན་དེ་ར་འབད་རུང་འདི་ནང་ལུ་ས་འཇལ་མི་འདི་ཕར་མི་ཤིན་དང་གཅིག་ཁར་སྡོད། དེ་ལུ་མེ་ལོང་འབག་མི་འདི་ས་མཚམས་བདའ་སྟེ་གི་སྦེ་འགྱོ་དགོ་པས་ལགས། ཏེ་ད་རེས་ཀྱི་ཨ་ནི་འཕྲུལ་ཆས་RTK དང་དེ་ལས་ང་བཅས་ཀྱི་འབྲུག་ཀོརས་ནེཊ་གཉིས་ཨ་ནི་འདི་ཏེ་ད་གཅིག་ཁར་སྦེ་ལཱ་འབད་བའི་སྒང་ལས་དེ་ལས་ཆ་རོགས་འབད་མི་ཡང་ག་ཡང་མ་དགོ་པར་ས་འཇལ་མི་ཅིག་ཁོ་ར་ཏེ་མེ་ལོང་བཤེད་མི་ཟེར་ཡང་མེད་ལགས། ཏེ་ཁོ་ར་ཕར་འགྱོ་ནི་འབད་སྦེ་ཏེ་གནམ་མེད་ས་མེད་མགྱོགས་དྲགས་སྦེ་ས་འཇལ་ཚུགས་པས། དེ་ལས་ཏན་ཏན་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་འདི་གནམ་མེད་ས་མེད་ཏན་ཏན་ཡོདཔ་ཅིག་ད་སེན་ཊི་མི་ཊར་ནང་འབད་བ་ཅིན་ཏེ་སེན་ཊི་མི་ཊར་2-3 དེ་ཅིག་ནང་ར་དེ་གི་ཏེ་ད་སྤུས་ཚད་འདི་ཨ་ནེམ་ཅིག་ཡོདཔ་ཨིན། ད་ཨ་ནི་འབད་ནི་དེ་གིས་ཏེ་གནམ་མེད་ས་མེད་ཕན་ཐོགས་དྲགས་ཀྱི་འཕྲུལ་ཆས་ཅིག་འདི་ཨིན་མས་ཟེར་ཞུ་ནི། ད་རེས་འཛམ་གླིང་འདི་ཚན་རིག་དང་འཕྲུལ་རིག་གི་འགྱུར་བ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་དུས་རབས་21པའི་གི་གཞི་འགྱུར་དང་ལེགས་སྒྱུར་འདི་ཚུ་དུས་མཐུན་གྱི་ཐབས་ཤེས་བཏོན་ཏེ་གོམ་པ་མདུན་དུ་སྤོ་མི་དང་འབྲེལ་ཏེ་གོང་འཕེལ་གྱི་ལས་སྣ་ག་ཅི་ར་ཨིན་ཏེ་འབད་རུང་འཇོན་ཐང་དང་ནུས་ཤུགས་ཅན་གྱི་སྒོ་ལས་ལག་ལེན་འཐབ་པའི་གི་ནམ་དུས་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ས་ཆ་དང་འབྲེལ་བའི་མི་མང་གི་ཞབས་ཏོག་འདི་ཚུ་དུས་མཐུན་དང་འཇོན་ཐང་ཅན་སྦེ་བཟོ་གནང་མི་དེ་གིས་འབྲུག་མི་ཡོངས་ལུ་ས་འཇལ་དང་ས་ཁྲམ་གྱི་ཕྱག་ལཱ་ག་ཅི་ར་ཐོན་ཏེ་འབད་རུང་ཁེ་ཕན་སྦོམ་སྦེ་ར་འབྱུང་ཚུགས་ནི་ཨིན་པས་ཟེར་ཞུ་ནི། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ཟླ་6པའི་ཚེས་7དང་8ལུའམ་སྤྱི་ཟླ་8པའི་སྤྱི་ཚེས་4དང་5ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་ཚོགས་ཐེངས་འདི་ནང་འཆར་གཞི་12པའི་འཆར་ལོ་2022དང་2023པའི་འཆར་གཞིའི་ལས་སྣ་དང་འཆར་དངུལ་ཚུ་གནང་བ་ཞུ་ནི། འཆར་ལོ་2021དང་2022ལོའི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་4དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་སྡེའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་སི་པ་ལས་ཁུངས་ནང་ས་ཐོག་གཉིས་དང་ཕྲོནཊ་ཨོ་ཕིསི་ལས་ཁུངས་ནང་གསུམ། Food and Beverage Service ལས་ཁུངས་ནང་ལྔ། Food and Beverage Production ལས་ཁུངས་ནང་བཞི། དེ་ལས་ཧའུསི་ཀི་པིང་ལས་ཁུངས་ནང་བདུན་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྒྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་ཨ་མན་ཀོ་རའི་ཞུ་ཡིག་འབྲི་ཤོག་བཅས་སྤྱི་ཟླ་8པའི་སྤྱི་ཚེས་8ཀྱི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་འབྲུག་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་23ལས་ལྟ་བཤལ་ལུ་འགོ་བཙུགས་ནི་ཨིནམ་ལས་ལྟ་བཤལ་གྱི་ཞབས་ཏོག་བྱིན་མི་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་དེ་ཆོག་ཐམ་བྱིན་མི་ཚུ་རྐྱངམ་གཅིག་གིས་ལྟ་བཤལཔ་དང་ལྟ་བཤལ་ཚོང་ལས་འཐབ་ཆོག་ཟེར་ཨིན་མས། དེ་འབདཝ་ལས་སྤྱི་ཟླ་7པའི་སྤྱི་ཚེས་27ལས་ཟ་ཁང་དང་ལྟ་བཤལ་ལས་སྡེ་ཆ་འཇོག་འབད་ནི་དང་ཞུ་ཡིག་འབྲི་ཤོག་འདི་ཡོངས་འབྲེལ་འཆར་སྒོ་www.tourism.gov.bt ནང་ཡོདཔ་ད་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ལྟ་བཤལཔ་ཚུ་ཚོགས་སྡེ་གིས་ཆོག་ཐམ་སྤྲོད་ཡོད་པའི་ཟ་ཁང་ནང་རྐྱངམ་གཅིག་སྡོད་ཆོག་ནི་ཨིནམ་ལས་ཐི་རི་སི་ཊར་ཡར་ཅན་གྱི་ཟ་ཁང་ཚུ་དབྱེ་ཞིབ་འབད་ནི་ཟ་ཁང་དང་ལྟ་བཤལ་ལས་སྡེ་གཉིས་ཆ་རའི་དོན་ལུ་གོང་འཁོད་ཚེས་གྲངས་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་མི་ཚུ་རྐྱངམ་གཅིག་དབྱེ་ཞིབ་འབད་ནི་དེ་ལས་ཚོགས་སྡེ་གིས་ས་གོ་དབྱེ་ཞིབ་ཀྱི་དོན་ལུ་ལྟ་བཤལ་ལས་སྡེ་ཚུ་དང་འབྲེལ་བ་འཐབ་འོང་ཟེར་ཨིན་མས། དེ་ལས་ཧོམ་སི་ཊེ་གི་དོན་ལུ་སྤྱི་ཟླ་7པའི་སྤྱི་ཚེས་26ལས་31 གི་ནང་འཁོད་གྲ་སྒྲིག་ཡོད་མེད་དབྱེ་ཞིབ་དང་ས་གོ་ཞིབ་དཔྱད་ཀྱི་དོན་ལུ་འབྲེལ་བ་འཐབ་འོང་ཟེར་ཨིན་མས། ཞབས་ཏོག་སྤྲོད་མི་ཚུ་ལུ་དབྱེ་ཞིབ་འདི་འཕྲལ་འཕྲལ་ར་འབད་ནི་ཨིནམ་ལས་ཞབས་ཏོག་ཚུ་ག་དེ་དྲག་དྲག་ཡར་དྲག་གཏང་དགོཔ་དང་དེའི་དོན་ལུ་སྤྱི་ཟླ་10པའི་སྤྱི་ཚེས་15ལུ་ཁྱབ་བསྒྲགས་ལོགས་སུ་སྦེ་ར་གཏང་འོང་ཟེར་ཨིན་མས། ཁ་གསལ་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2300 དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2400 གི་ཐོག་ལུ་དྲོ་པ་ཆུ་ཚོད་9ལས་ནུབ་མོ་ཆུ་ཚོད་8ཀྱི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་གསལ་བསྒྲགས་འབད་མི་ནང་སོ་ནམ་ཐོན་སྐྱེད་ཕྱིར་ཚོང་གི་དུས་ཚོད་འགོ་བཙུགསཔ་དང་འབྲེལ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་སོ་ནམ་ཐོན་སྐྱེད་ཚུ་ནང་འདྲེན་འཐབ་མི་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་ཟུར་བཞག་ནད་རྟགས་ཀྱི་ཧོན་དུམ་སོན་དང་ས་གཞན་མི་སྔོ་ཤིང་གི་ར་རོ་མེདཔ་ཞིབ་དཔྱད་མཐིལ་ཕྱིན་འབད་བའི་ཤུལ་ལུ་རྩི་ཤིང་གཙང་སྦྲའི་ལག་ཁྱེར་ཕི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་འདི་བྱིན་ནི་ཟེར་ཨིན་མས། མི་སེར་ཞིང་ལཱ་འབད་མི་དང་ཚོང་འབྲེལ་བདུན་ཕྲག་གཅིག་གི་ཧེ་མ་ལས་ཞུ་ཡིག་བཙུགས་ཏེ་རྒྱབ་སྐྱོར་མཛད་གནང་ཟེར་ཨིན་མས། ཁ་གསལ་དོན་ལུ་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་དང་གཅིག་ཁར་སྤྱི་འཐུས་དགོངས་ཡངས་ཨང་1555 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་4གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་827263གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་6ལས་ཆུ་མཛོད་བཤལ་བཏང་ནི་ཨིནམ་ལས་དེའི་སྐབས་ལུ་མི་དང་རང་སོའི་སྒོ་ནོར་སེམས་ཅན་ཚུ་ལུ་གནོད་ཉེན་མི་འབྱུང་ནིའི་དོན་ལུ་མང་སྡེ་ཆུའི་ཆུ་བྱ་ས་གོ་དང་དེའི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་གོ་སྐབས་འདི་སྤྱི་ཟླ་9པའི་སྤྱི་ཚེས་1ལས་སྤྲོད་དེ་ཟེར་ཨིན་མས། ཚོང་འབྲེལ་ངོ་ཚབ་ཀྱི་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་དང་འབྲུག་བརྒྱུད་འཕྲིན་གྱི་འབྲེལ་ཐད་ཚུ་ནང་ལས་ཐོབ་ཚུགས་ཟེར་ཨིནམ་ད་འབྲི་ཤོག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཐད་ཀར་ཨང་1600གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Kuzuzangpo, welcome to BBS News. I'm Sonam Pem. These are the headlines. Four men sentenced for smuggling gold. Dog bite cases becoming rampant despite efforts to control population. And Buke Primary School introduces afternoon nap time to improve learning. Upholding the judgment passed by the Paro District Court, the High Court sentenced four men from Paro to prison terms ranging from 5 to 9 years. They were convicted of gold smuggling, solicitation, bribery, and abuse of function. The court passed the judgment last week. The smuggling racket was uncovered by the police in 2019. They were all arrested for their involvement in smuggling 31 kgs of gold. The High Court sentenced 40-year-old Rinchen Tsering to 5 years in prison for smuggling and solicitation. He was the mastermind who planned the racket. The investigation found out that he sent the other convicts to the border to bring in the gold. The court also convicted Gyem Dorji and Lhap Gyalson of smuggling and bribery. According to the judgment, they bribed Tsenjo Tsering of the Royal Bhutan Army when he intercepted them. Tsenjo Tsering was with the army officials at the border. The convicts threw away 3 kgs of gold and gave 5 kgs to Tsenjo to let them go. They took the rest and fled. While Lhap Gyalson was sentenced to 9 years in prison, Gyem Dorji will have to serve a reduced sentence of only 5 years for cooperating with the investigating team. Meanwhile, Tsenjo Tsering was sentenced to 9 years in prison for accepting the bribe and abuse of function. From the 5 kgs of gold he received from the convicts, he hid 2 kgs and handed over only 3 kgs to the army team. He also let the convicts go after receiving the bribe. The court also ordered the convicts to pay varying amounts to the government in accordance with the worth of gold they have already sold. They appealed to the High Court in January this year. Kinley Dem for BBS News. The Renew, a civil society organization, has been able to help women and girls under difficult circumstances through its livelihood and vocational skills development projects. Thanks to the Australian government, which is one of the key international donor partners of Renew, it provided more than 32 million ngultrum to the Renew to fund these projects. The Renew stands for Respect, Educate, Nurture and Empower Women. Echoing these words, the livelihood and vocational skills development programs focus on uplifting the livelihoods of women and girls. All these trainings are geared towards building their confidence, their self-esteem. Many of these women who have attended these trainings, they have never participated in such kind of trainings before. They have never even come to an office setting before. So the transformation is there in itself only. So by the end of the training, they're more confident. They know about how to set up businesses. We also give them financial literacy. Today, there are about 170 beneficiaries of these training programs, which were rolled out in August last year. One of them is 41-year-old Zangdin. She said this and the several vocational programs in the past sowed the seeds of entrepreneurship in her. Today, she has a floral business. The Loden Foundation and the UNDP provided the financial support. Zangdin makes artificial flowers using cloth pieces and recycled waste and turns them into handheld bouquets, hampers, and other decorative pieces. But her business was not rosy initially. It started progressing in February this year, with youth being her main customers. ལོ་ཌེན་དང་UNDP རི་ནིའུ་གིས་འབད་སྦེ་ཨ་ནི་ང་བཅས་པེཇ་འདི་ཤེར་འབད་འབདཝ་ད་ལུ་ཨ་ནཱ་ལས་ཁོང་གིས་ཨ་ཙི་ཊརསཊ་འདི་མེད་པ་ལགས་མས། ཁོང་གིས་ཨ་ནི་ཨ་ཙི་ཨོ་ཕིསི་ཚུ་ཨ་ནི་འབདཝ་ད་ལུ་དུས་ཅི་ལས་འདི་མངམ་ཕོ་ལོ་ཝརསི་མངམ་འགྱོ། དེ་ལས་ཨོར་ཌར་ཡང་ཨ་ནི་བཟུམ་དང་ཨ་ནི་ཀ་པལསི་འདི་ཨ་ནི་ཝེ་ལེན་ཊིན་ཌེ་དང་ནིའུ་ཡར་ཨ་ནི་བཟུམ་ནང་འདི་ཨ་ཙི་ཨ་ནི་སྦེ་ད་ཟླཝ་སྦེ་བཞག་པ་ཅིན་30,000ཨ་ནི་འགྱོཝ་མས་ལགས་མས། The Renew is also establishing networks between the service providers like police, health, local leaders and school counselors and women who are exposed to physical, emotional and sexual violence. Some 700 students also receive financial support to continue their education. Rendering a similar social help is the Women in Leadership Network, formed by nine members of the Bhutan Australia Alumni Association in 2019. When this improvised boat capsized, so nine men died, And so this, when I went to report on this incident in December 2014, I found out that these mothers, their mothers were struggling to raise the children and also to educate them. We crowdfunded and supported 12 beneficiaries. During the pandemic, we approached Australia Awards ki office here in Thimphu, and we availed a grant of more than 6,000 Australian dollar. So we bought gadgets. All these support programs on women's empowerment will supplement the country's efforts of achieving the fifth Sustainable Development Goal, and that is achieving gender equality and empowering all women and girls. Pema Lhaden, BBS News. Dog attacks on humans continue to remain a cause of concern for many people across the country. The case is quite rampant in the capital. Records with the National Referral Hospital show that more than 1,000 individuals were bitten by dogs in the last 6 months, and most of them were attacked by free-roaming dogs. The residents now want the relevant agencies to address the issue at the earliest. A pack of stray dogs barking and chasing strangers and cars is a common scene in some parts of Thimphu, and this happens especially during the morning and evening hours. ཁྱི་འདི་ཚུ་གིས་འདི་གཅིག་གིས་ཧབ་ཞིནམ་ལས་དེ་ལས་ག་ར་གིས་སྟབས་གཅིག་གུ་རུབ་སྟེ་གིས་སྦེ་འབདཝ་ད་ལུ་མི་མ་ཧེ་ཟེབ་ཅིག་སོ་བཏབ་ཚར་ཡི་ཟེར་ཞུ་ནི་ལགས། ཏེ་གེམ་ནང་ཁྱིམ་ནང་འབོ་འབདཝ་ད་ད་རོགས་ཅིག་གིས་སོ་བཏང་འོང་མནོ་སྟེ་ད་ང་བཅས་ནཱ་ཕྱི་ཁར་འོང་སྒུག་སྟེ་དེ་ལས་ལོག་འགྱོཝ་ད་སྐད་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་འདི་ཨ་རྟག་ར་ཨ་ནི་ནང་མི་འོང་མི་ཏེ་དང་ཞག་ཚར་གཅིག་ནཱ་ལས་འོངམ་ད་ལུ་རོགས་ཅིག་གིས་ཨ་རྒས་ཅིག་སོ་བཏབ་ས་མཐོང་ཡི་ལགས། དེ་ལས་ང་བཅས་མི་སྦོམ་ཚུ་ལས་ཨ་ནི་སྦེ་སོ་བཏབ་མི་འོང་མས་ལགས། ནཱ་ལུ་རོགས་ཅིག་ལེ་ཤ་འདུག། རོགས་ཅིག་ལ་ལུ་གིས་སོ་ཡང་བཏབ་མི་འདུག། ང་བཅས་འདི་ཚུ་ནཱ་སློབ་གྲྭ་ནང་འགྱོ་དགོ་པའི་ལམ་ཨ་ནཱ་ལས་ཨིན། ཨ་ནཱ་ལས་འགྱོཝ་ད་ལུ་རོགས་ཅིག་འདི་ཚུ་གིས་སོ་བཏབ་ནི་གི་ཉེན་ཁ་ལེ་ཤ་འདུག་ལགས། The capital reported more than 300 cases in April, the highest in the last 6 months. And the city saw about 170 cases this month alone. Of it, about 130 people were bitten by stray dogs. Such cases are expected to drop once the ongoing microchipping of pet dogs and sterilization of stray dogs is complete. So far, more than 3,000 stray dogs were sterilized and over 6,700 pet dogs were microchipped in Thimphu. Despite our efforts to control the dog population, I think you see increasing number of dog bite cases. So I think we have almost neutered like 95% of the free roaming dog population. So maybe 7 to 8 years down the line, so we will see that Bhutan will be free from a free roaming dog. According to the annual health bulletin, the country reported more than 6,000 dog bite cases each in 2020 and 2021. And the cases are not going to come down until there is an intervention. Kelzang Choden, BBS News. The dry weather and inadequate supply of irrigation water have left many farmers across the country worried. Many have not been able to transplant paddy on time. However, for farmers of Dakpe village in Zhemgang, it's a different tale. The farmers have been blessed with abundant irrigation water, but in absence of a proper irrigation canal, they are worried that excess water will damage their paddy transplantation. Paddy transplantation in Dakpe village is in full swing. Fields are puddled with water and farmers are happy with the timely paddy transplantation. They said with an abundant water supply, the paddy transplantation takes a few days to complete. ཆུ་ཐེབས་འབདཝ་ནི་དེ་གིས་ཨ་ཙི་རེ་བཅད་དགོ་པས་ཟེར་ཞུ་དོ། ཆུ་གི་ཐད་ཁར་འདི་ག་ནི་ཡང་མེད་ཟེར་ཞུ་དོ་ལགས། ཆུ་གི་འདི་དཀའ་ངལ་ག་ནི་ཡང་མེད་ཟེར་ཞུ་དོ་ལགས། དེ་འབདཝ་ད་ལུ་ཨ་ནི་ཆུ་གི་ཡུར་བ་ཟེར་ལེགས་ཤོམ་མེད་ནི་དེ་གིས་ཨ་ཙི་དཀའ་ངལ་ཐོནམ་མས་ལགས། ཆུ་འདི་ནཱ་ལངམ་མས་ལགས་ཆུ་འདི། There is no irrigation water problem here. We have a water source that caters to everything. However, with no proper irrigation canal, farmers said the excess water damages paddy transplantation. Rice grows well under water, but if the water levels are high and submerge the whole field, then the rice plant will be ruined. ཆབ་ཆབ་དང་ཆུ་འདྲེས་འོང་སྟེ་ཆུ་ཡུར་བ་ཆག་པ་དེ་འཇམ་འདི་ཚུ་ཨ་རི་ནང་ལས་སྐྱེས་པའི་ད་ཨ་ནི་གནམ་མེད་ས་མེད་དཀའ་ངལ་ཡོད་ཟེར། ཡུར་བ་ལེགས་ཤོམ་ར་གཞུང་གི་ཁ་ཐུག་ལས་དེ་རོགས་རམ་གནང་པ་ཅིན་བཀའ་དྲིན་ཆེ་ནི་སྦེ་ཞུ་ནི་ཨིན། The farmers are planning to request the Gewog administration for an irrigation canal. Some 17 households cultivate rice on more than 20 acres of land every year. For Pema Samdup in Zhemgang, Bhup Kiyim for BBS News. Should a quick afternoon nap be allowed in schools across the country? While there are not many studies done on the need for a formalized nap time in the Bhutanese education system, numerous international studies suggest that a short nap can help boost memory, productivity, and learning. Still, nap time for students is a new concept and not many schools practice it today. However, Bukey Primary School in Samtse has started the initiative in their school, and the results so far have been good and promising. It is lunch time at the Bukey Primary School. Students rush to the mess for their daily meal. Unlike in the past, they don't have to bring packed lunch anymore. One after another, children enjoy the free meal made available in the school. Once done with their lunch, students are back in their classroom. They continue their studies, but with many difficulties. Most young children find it very difficult to cope with the heat and tiredness. But Bukey Primary School has found a solution to this problem. With the recent introduction of napping session in the school, young children are now made to take a short nap for 40 minutes in the library room, which is designated as a sleeping room for now. ཁོང་འུ་སྡུག་ཐང་ཆད་དེ་ཁོང་ཨ་ནི་སྦེ། Since the learning process includes a lot of mental and physical exercise, young children would easily get tired by afternoon. They would fall asleep now and then. That's why we thought of introducing a napping period for younger children. So far, the new initiative has been a success and has helped all of us. ཏེ་ངལ་གསོ་བཅུག་ད་ལུ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། After the nap, students wash their faces and head back to their normal classroom setting. Teachers say the new initiative is proving to be a success as students are re-energized and perform well after the nap. ཧེ་མ་འབད་བ་ཅིན་ད་སློབ་ཕྲུག་ཨ་ལོ་ཚུ་ཁོང་ཆུང་ཀུ་སྦེ། Before, children used to fall asleep every time we start with the reading session in the afternoon. But now with the napping session, students come with the same energy that they would come with in the morning. ནཱ་ལས་སློབ་གྲྭ་དུས་ཚོད་ཚངམ་སྦེ་མ་འགྱོ་ཚུན་ཚོད་ད་ཨ་ནི་སྦེ་ར་སྡོད་ནི་ཡོད་ཟེར་ཞུ་ནི་ལགས། Likewise, parents have also been noticing the positive change lately. पहिला अब निकै हिँडेर आउँदाखेरि class. As a parent, we used to get a lot of complaints from teachers saying that our children fall asleep in the class every time. But with the introduction of napping hours, things have started to change. Since they have slept in the school, we still find our children active in the evening. They also stay up a little late in the evening to study and do their homeworks. 9, 10सम्म पढेर होमवर्कहरू गर्छ। Besides this, the new initiative is also expected to keep the children mentally and physically healthy throughout the day. Most of the day scholar students have to cross numerous small streams which can swell any time during this time of the year. For now, the program is introduced only for 21 students in class PP and 1. The school plans to roll out the initiative for other students soon. Established in 2012, Bukey Primary School is located on the way to Gomtu, about 11 kilometers away from Samtse town. For Pasang Dorji in Samtse, Kelzang Choden, BBS News. Green Tara Women's FC defeated United Ladies to become the champions of Thimphu Women's Open Championship yesterday. The experienced former national players and old friends dominated the entire match and scored four goals. Football is much more than just a game where you score a goal or win a match. It's a relationship where only love prevails. Love for the colors you wear, for that crest you touch right above your heart when you pray, and for those boots you lace up in the hope that your legs pump harder than your heart does. No wonder it is the most popular sport in the world and likewise in Bhutan. It is an event that brings together long-lost friends, families, and even rivals. During the match yesterday, Green Tara Women's FC scored two goals in the first half and added two more in the second half, easily sailing to victory. ས་གོ་སོ་སོ་སོ་ཡོདཔ་ལགས། རྫོང་ཁག་སོ་སོ་སོ་སྡོད་ས། དེ་ལས་ཁོང་འདི་ཚུ་ལུ་ཨ་ཙི་ཀོལ་ཅིག་རྐྱབ། All my old friends are away. Some of them live in Gelephu and some in Punakha. I called them if they wanted to play in this championship, and all of them told me that it was a very good idea, and I formed a team. We were confident that we will win, but just in case if things did not go our way, we thought of transitioning to a defensive approach. We never thought of losing though. ཌི་ཕེན་སིབ་སྦེ་རྩེད་ནི་སྦེ་མནོ་ཡི་པ་སླབ་ད་ལུ་ད་ང་བཅས་ཕམ་ནི་གི་མནོ་བསམ་ར་མ་དེ་ལགས། The team was formed some 18 years ago when a young group of girls came together to play a friendly match. Likewise, United Ladies are mostly college mates and friends from the College of Language and Culture Studies. After the volleyball championship last month, they decided to take part in the football championship as well and never hoped to reach the finals. We did not expect to reach the finals, so we are happy just getting to the finals. They have former national players and even club players, and we have none. Many of us are former players from Taktse College. Since they are very good, we thought we would concede even more goals than we did. We are happy with the goal margin. With the Kelmi Women's National League right around the corner, such an open championship is expected to keep the anticipating teams ready and also draw more women into the sport. Tshering Dendup, BBS News. Scientists have said that there is compelling evidence that Wuhan's Huanan seafood and wildlife market was at the epicenter of the COVID-19 outbreak. This is according to two peer-reviewed studies published yesterday in journal Science. The studies re-examine information from the initial outbreak in the Chinese city. One of the studies shows that the earliest known cases were clustered around Huanan seafood and wildlife market. The other study uses genetic information to track the timing of the outbreak. It suggests that there were two variants introduced into humans in November or early December 2019. According to BBC, together, researchers say that this evidence shows that coronavirus was present in live mammals that were sold at the Huanan market in late 2019. They say the virus was transmitted into people who were working or shopping there in two separate spillover events where a human contracted the virus from an animal. Scientists have said that they now have confirmations of animals susceptible to coronavirus being sold at the market in late 2019. Researchers found that large percentage of early patients with no known connection to the market, meaning who didn't work or shop there, did turn out to live near it. They said this supports the idea that the market was epicenter of the epidemic. They said sellers could have contracted the virus first and might have created a chain of infections among the community members in the surrounding area. A researcher said that he hoped the studies would correct the false record that the virus came from a lab in Wuhan. Samten Dolker, BBS News. A recap of the headlines. Four men sentenced for smuggling gold. Dog bite cases becoming rampant despite efforts to control population. And Bukey Primary School introduces afternoon nap time to improve learning. In weather forecast, the next three days will be mostly cloudy with light to moderate rain across the country, with a forecast of heavy rainfall in the south. Thunderstorms are likely over southern parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. The Ministry of Health, in collaboration with Tej Kohli and Ruit Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukha, ophthalmic technician, Wangdue Hospital at 77412204. The Department of Forests and Park Services notifies the surface collection and riverbed material dredging site measuring 22.24 acres at Shetikhari in Gelephu for export through an open auction. The auction will be conducted by the respective joint auction committees in line with provisions of the guidelines for open auction of sites for surface collection and riverbed material dredging for export 2021. The above site will be put for open auction on 4th of August 2022 at Sarpang Divisional Forest Office. For further details, interested bidders may visit the Department of Forests and Park Services or MOAF website. The Road Safety and Transport Authority informs the general public that towards enhancing quality of online services, the vehicle registration system, e-RALIS, is being upgraded to 2.0, which will come to effect from 1st of August 2022. To this effect, the system developer will be carrying out data migration and system testing from 29th of July 2022, 5 p.m. till 31st of July 2022 at 9 p.m. Therefore, the vehicle registry system and online payment services will not be available during this period. They regret for the inconvenience caused. The Druk Gyalpo's Relief Kidu has provided monthly income support for the last 27 months to a total of 58,667 people and has now come to an end as of June 2022. However, a one-time transitional monthly income support Kidu for beneficiaries from the tourism sector, given the sector's reopening in September 2022, and other distressed beneficiaries who still require this transitional support, such as former drying employees, will be granted Kidu for 3 months from July to September 2022. These beneficiaries are not required to reapply. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends M/S Nupkang Tsongkhang and M/S Sale Zone in Thimphu with immediate effect after finding prima facie case of corruption. Consequently, the above individual or business entity is prohibited from conducting or entering into any business directly or indirectly using the license herein after suspended till pending the outcome of the case. Non-compliance to the Commission's lawful demand constitutes an offence under 113(1)(c) of the Anti-Corruption Act of Bhutan 2011. The Bhutan Resorts Private Limited, Amankora, announces two vacancies in spa department, three in front office department, five in food and beverage service department, four in food and beverage production department, and seven vacancies in housekeeping department. Therefore, the interested candidates with class 12 passed certificates are requested to submit your applications to the HR department within 8th of August 2022 with copies of academic transcripts, citizenship identity card, medical certificate, security clearance, no objection certificate if employed, and duly filled Amankora application form. The Amankora application form can be collected from HRD Amankora in Thimphu. The shortlisted candidates will be contacted at later date for the interview. For further information, please call 02 331 333 during office hours. In preparation for reopening of tourism on 23rd of September 2022, the Tourism Council of Bhutan will be validating and assessing the readiness of service providers. All service providers will be assessed and only validated and certified business entities will be allowed to host tourists and conduct tourism business. Therefore, TCB notifies the following. Validation of hotels and tour operators. The validation of the hotels and tour operators will begin from 27th of July 2022. The Google Forms for submission of applications are available on www.tourism.gov.bt and will be opened until 3rd of August 2022. In view of the requirement for all guests to stay in TCB certified accommodations, the readiness assessment will be carried out only for 3-star and above hotels. The TCB will contact the hotels for on-site assessment to validate reflect the readiness of services. Please note that for both hotels and tour operators, only online applications received within the deadline will be considered for validation. No walk-in applications will be entertained. TCB will contact the tour operators for on-site assessment to validate the readiness of services where necessary. Two, validation of homestays. TCB will contact all homestays between 26th till 31st July 2022 to assess their readiness for operation and will subsequently conduct on-site assessments to validate their readiness. The TCB informs all service providers that the validation will not be a one-time exercise. All service providers may continue to upgrade your services and apply for validation as and when ready. A separate notification will be issued after 15th of October 2022. For queries and clarification, please contact TCB at info@tourism.gov.bt or hotline numbers 2300 for bmobile users and 2400 for TashiCell users between 9 a.m. to 8 p.m. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gembo Ludrup and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Dribuppa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Dribuppa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century. And the sacred white marble statue, crowned by the Buddha of Infinite Light, apparently stood here for about 1,200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing the milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚན་བྱས་པ་དེ་བཞེངས་པ་རེད་ཟེར། དེ་བཞུགས་ས་དེ་འདི་འདྲ་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phakpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་ཞོར་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས་ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་མགོ་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་འདུག་ཁོང་ཚོ་ད་རྒྱལ་བ་མགོ་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་མགོ་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་མགོ་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོདཔ་ཨིན། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོདཔ་ཨིན་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་འདི་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Zhabrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for 3 days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་གུ་རུ་རྟོགས་ལྡན་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Kardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Paro College of Education invites bids from eligible Bhutanese bidders for the operation of the college cafeteria at Nangka Choling campus. Tender documents must be submitted within 4th of August 2022 before 12 noon, and it will be opened on the same day at 3 p.m. Further information, please contact procurement section at 08272263 during office hours. The Mangdechhu Hydroelectric Project Authority notifies the general public that the MHPA will conduct its annual dam scouring on 28th of July 2022 from 6 a.m. onwards. During the period, there will be a constant release of water from the dam gates. Therefore, to avoid any untoward accidents to the people and the domestic animals, the general public is requested to refrain from going near the river banks downstream of MHPA dam or make an attempt to cross the river. The MHPA shall not be held responsible for any mishaps arising from non-adherence to this notification. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Street closures, all parts of social distancing efforts employed worldwide to contain and mitigate the devastation caused by the COVID-19 pandemic. So they told me I had to have antidepressant drugs. So I got antidepressant drugs. Love will be the only thing you can take with you when you die. The internet is no longer just a network of computers and servers. Now it's a network of things. The Howrah Bridge in Calcutta, India. It carries up to 100,000 pedestrians. Exclusively on BBS Channel 3. Learn something. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. You become what you learn. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. These are the headlines. Four men sentenced for smuggling gold. Dog bite cases becoming rampant despite efforts to control population. And Bukey Primary School introduces afternoon nap time to improve learning. Upholding the judgment passed by the Paro District Court, the High Court sentenced four men from Paro to prison terms ranging from 5 to 9 years. They were convicted of gold smuggling, solicitation, bribery, and abuse of function. The court passed the judgment last week. The smuggling racket was uncovered by the police in 2019. They were all arrested for their involvement in smuggling 31 kgs of gold. The High Court sentenced 40-year-old Rinchen Tsering to 5 years in prison for smuggling and solicitation. He was the mastermind who planned the racket. The investigation found out that he sent the other convicts to the border to bring in the gold. The court also convicted Gyem Dorji and Lhap Gyalson of smuggling and bribery. According to the judgment, they bribed Tencho Tsering of the Royal Bhutan Army when he intercepted them. Tencho Tsering was with the army officials at the border. The convicts threw away 3 kgs of gold and gave 5 kgs to Tencho to let them go. They took the rest and fled. While Lhap Gyalson was sentenced to 9 years in prison, Gyem Dorji will have to serve a reduced sentence of only 5 years for cooperating with the investigating team. Meanwhile, Tencho Tsering was sentenced to 9 years in prison for accepting the bribe and abuse of function. From the 5 kgs of gold he received from the convicts, he hid 2 kgs and handed over only 3 kgs to the army team. He also let the convicts go after receiving the bribe. The court also ordered the convicts to pay varying amounts to the government in accordance with the worth of gold they have already sold. They appealed to the High Court in January this year. Kinley Dem for BBS News. The Renew, a civil society organization, has been able to help women and girls under difficult circumstances through its livelihood and vocational skills development projects. Thanks to the Australian government, which is one of the key international donor partners of Renew, it provided more than 32 million ngultrum to the Renew to fund these projects. The Renew stands for Respect, Educate, Nurture and Empower Women. Echoing these words, the livelihood and vocational skills development programs focus on uplifting the livelihoods of women and girls. All these trainings are geared towards building their confidence, their self-esteem. Many of these women who have attended these trainings, they have never participated in such kind of trainings before. They have never even come to an office setting before. So the transformation is there in itself only. So by the end of the training, they're more confident. They know about how to set up businesses. We also give them financial literacy. Today, there are about 170 beneficiaries of these training programs, which were rolled out in August last year. One of them is 41-year-old Zangden. She said this and the several vocational programs in the past sowed the seeds of entrepreneurship in her. Today, she has a floral business. The Loden Foundation and the UNDP provided the financial support. Zangden makes artificial flowers using cloth pieces and recycled waste and turns them into handheld bouquets, hampers, and other decorative pieces. But her business was not rosy initially. It started progressing in February this year, with youth being her main customers. ཁོང་ལོ་དིན་དང་ཡུ་ཨེན་ཌི་པི་རི་ནིའུ་གིས་འབད་འབད་ཨ་ནི་ང་བཅས་པེཇ་འདི་ཤེར་འབད་འབདཝ་ད་ལུ་ཨ་ནཱ་ལས་ཁོང་གིས་ཨ་ཙི་ཊརསཊ་འདི་མེད་པ་ལགས་མས། ཁོང་གིས་ཨ་ནི་ཨ་ཙི་ཨོ་ཕིསི་ཚུ་ཨ་ནི་འབདཝ་ད་ལུ་དུས་ཅི་ལས་ཏེ་མངམ་ཕོ་ལོ་ཝརསི་མངམ་འགྱོ། དེ་ལས་ཨོར་ཌར་ཡང་ཨ་ནི་བཟུམ་དང་ཨ་ནི་ཀ་པལསི་ཌེ་ཨ་ནི་ཝེ་ལེན་ཊིན་ཌེ་དང་ནིའུ་ཡར་ཨ་ནི་བཟུམ་ནང་འདི་ཨ་ཙི་ཨ་ནི་སྦེ་ད་ཟླཝ་སྦེ་བཞག་པ་ཅིན་30,000ཨ་ནི་འགྱོཝ་མས་ལགས་མས། The Renew is also establishing networks between the service providers like police, health, local leaders and school counselors and women who are exposed to physical, emotional and sexual violence. Some 700 students also receive financial support to continue their education. Rendering a similar social help is the Women in Leadership Network, formed by nine members of the Bhutan Australia Alumni Association in 2019. When this improvised boat capsized, so nine men died. And so this, when I went to report on this incident in December 2014, I found out that these mothers, their mothers were struggling to raise the children and also to educate them. We crowdfunded and supported 12 beneficiaries. During the pandemic, we approached Australia Awards ki office here in Thimphu, and we availed a grant of more than 6,000 Australian dollar. So we bought gadgets. All these support programs on women's empowerment will supplement the country's efforts of achieving the fifth Sustainable Development Goal, and that is achieving gender equality and empowering all women and girls. Pema Lhaden, BBS News. Dog attacks on humans continue to remain a cause of concern for many people across the country. The case is quite rampant in the capital. Records with the National Referral Hospital show that more than 1,000 individuals were bitten by dogs in the last 6 months, and most of them were attacked by free-roaming dogs. The residents now want the relevant agencies to address the issue at the earliest. A pack of stray dogs barking and chasing strangers and cars is a common scene in some parts of Thimphu, and this happens especially during the morning and evening hours. ཁྱི་འདི་ཚུ་གིས་འདི་གཅིག་གིས་ཧབ་ཞིནམ་ལས་དེ་ལས་ག་ར་གིས་སྟབས་གཅིག་གུ་རུབ་སྟེ་གིས་འབདཝ་ད་ལུ་མི་མ་ཧེ་ཟེབ་ཅིག་སྲོག་བཏབ་ཚར་ཡི་ཟེར་ཞུ་ནི་ལགས། ཏེ་གེམ་ནང་ཁྱིམ་ནང་འབོ་འབདཝ་ད་ད་རོགས་ཅིག་གིས་སོ་བཏང་འོང་མནོ་སྟེ་ད་ང་བཅས་ནཱ་ཕྱི་ཁར་འོང་སྒུག་སྟེ་དེ་ལས་ལོག་འགྱོཝ་ད་སྐད་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་འདི་ཨ་རྟག་ར་ཨ་ནི་ནམ་ནི་འོང་མི་ཏེ་དང་ཞག་ཚར་གཅིག་ནཱ་ལས་འོངམ་ད་ལུ་རོགས་ཅིག་གིས་ཨ་རྒས་ཅིག་སོ་བཏབ་ས་མཐོང་ཡི་ལགས། དེ་ལས་ང་བཅས་མི་སྦོམ་ཚུ་ལས་ཨ་ནི་སོ་བཏབ་ནི་འོང་མས་ལགས། ནཱ་ལུ་རོགས་ཅིག་ལེ་ཤ་འདུག། རོགས་ཅིག་ལ་ལུ་གིས་སོ་ཡང་བཏབ་ནི་འདུག། ང་བཅས་འདི་ཚུ་ནཱ་སློབ་གྲྭ་ནང་འགྱོ་དགོ་པའི་ལམ་ཨ་ནཱ་ལས་ཨིན། ཨ་ནཱ་ལས་འགྱོཝ་ད་ལུ་རོགས་ཅིག་འདི་ཚུ་གིས་སོ་བཏབ་ནི་གི་ཉེན་ཁ་ལེ་ཤ་འདུག་ལགས། The capital reported more than 300 cases in April, the highest in the last 6 months. And the city saw about 170 cases this month alone. Of it, about 130 people were bitten by stray dogs. Such cases are expected to drop once the ongoing microchipping of pet dogs and sterilization of stray dogs is complete. So far, more than 3,000 stray dogs were sterilized and over 6,700 pet dogs were microchipped in Thimphu. Despite our efforts to control the dog population, I think you see increasing number of dog bite cases. So I think we have almost neutered like 95% of the free roaming dog population. So maybe 7 to 8 years down the line, so we will see that Bhutan will be free from a free roaming dog. According to the annual health bulletin, the country reported more than 6,000 dog bite cases each in 2020 and 2021. And the cases are not going to come down until there is an intervention. Kelzang Choden, BBS News. The dry weather and inadequate supply of irrigation water have left many farmers across the country worried. Many have not been able to transplant paddy on time. However, for farmers of Dakpe village in Zhemgang, it's a different tale. The farmers have been blessed with abundant irrigation water, but in absence of a proper irrigation canal, they are worried that excess water will damage their paddy transplantation. Paddy transplantation in Dakpe village is in full swing. Fields are puddled with water and farmers are happy with the timely paddy transplantation. They said with an abundant water supply, the paddy transplantation takes a few days to complete. ཆུ་ཐེབས་འབདཝ་ནི་དེ་གིས་ཨ་ཙི་རེ་བཅད་དགོ་པས་ཟེར་ཞུ་དོ། ཆུ་གི་ཐད་ཁར་འདི་ག་ནི་ཡང་མེད་ཟེར་ཞུ་དོ་ལགས། ཆུ་གི་འདི་དཀའ་ངལ་ག་ནི་ཡང་མེད་ཟེར་ཞུ་དོ་ལགས། དེ་འབདཝ་ད་ལུ་ཨ་ནི་ཆུ་གི་ཡུར་བ་ཅིག་ལེགས་ཤོམ་མེད་ནི་དེ་གིས་དཀའ་ངལ་ཐོན་མས་ལགས། ཆུ་འདི་ནཱ་ལངམ་མས་ལགས་ཆུ་འདི། There is no irrigation water problem here. We have a water source that caters to everything. However, with no proper irrigation canal, farmers said the excess water damages paddy transplantation. Rice grows well under water, but if the water levels are high and submerge the whole field, then the rice plant will be ruined. ཆརཔ་རྐྱབ་ད་ཆུ་འདྲེས་འོང་སྟེ་ཆུ་ཡུར་བ་ཆག་པ་ཏེ་བྱེམ་འདི་ཚུ་ཨ་རི་ནང་ལས་སྐྱེས་འབདཝ་ད་ཨ་ནི་གནམ་མེད་ས་མེད་དཀའ་ངལ་ཡོད་ཟེར། ཡུར་བ་ལེགས་ཤོམ་ར་གཞུང་གི་ཁ་ཐུག་ལས་ཏེ་རོགས་རམ་གནང་པ་ཅིན་བཀའ་དྲིན་ཆེ་ནི་མས་ཞུ་ནི་ཨིན་ལགས། The farmers are planning to request the Gewog administration for an irrigation canal. Some 17 households cultivate rice on more than 20 acres of land every year. For Pema Samdrup in Zhemgang, Pupkey for BBS News. Should a quick afternoon nap be allowed in schools across the country? While there are not many studies done on the need for a formalized nap time in the Bhutanese education system, numerous international studies suggest that a short nap can help boost memory, productivity, and learning. Still, nap time for students is a new concept and not many schools practice it today. However, Buke Primary School in Samtse has started the initiative in their school and the results so far have been good and promising. It is lunch time at the Buke Primary School. Students rush to the mess for their daily meal. Unlike in the past, they don't have to bring packed lunch anymore. One after another, children enjoy the free meal made available in the school. Once done with their lunch, students are back in their classroom. They continue their studies, but with many difficulties. Most young children find it very difficult to cope with the heat and tiredness. But Buke Primary School has found a solution to this problem. With the recent introduction of napping session in the school, young children are now made to take a short nap for 40 minutes in the library room, which is designated as a sleeping room for now. ཁོང་འུ་སྡུག་ཐང་ཆད་དེ་ཁོང་ཨ་ནི་སྦེ། Since the learning process includes a lot of mental and physical exercise, young children would easily get tired by afternoon. They would fall asleep now and then. That's why we thought of introducing a napping period for younger children. So far, the new initiative has been a success and has helped all of us. ཏེ་ངལ་གསོ་བཅུགཔ་ད་ལུ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། After the nap, students wash their faces and head back to their normal classroom setting. Teachers say the new initiative is proving to be a success as students are re-energized and perform well after the nap. ཧེ་མ་འབད་བ་ཅིན་ད་སློབ་ཕྲུག་ཨ་ལོ་ཚུ་ཁོང་ཆུང་ཀུ་སྦེ། Before, children used to fall asleep every time we start with the reading session in the afternoon. But now with the napping session, students come with the same energy that they would come with in the morning. ནཱ་ལས་སློབ་གྲྭ་དུས་ཚོད་ཚངམ་སྦེ་མ་འགྱོ་ཚུན་ཚོད་ད་ཨ་ནི་སྦེ་ར་སྡོད་ནི་ཡོད་ཟེར་ཞུ་ནི་ལགས། Likewise, parents have also been noticing the positive change lately. पहिला अब निकै हिँडेर आउँदाखेरि class. As a parent, we used to get a lot of complaints from teachers saying that our children fall asleep in the class every time. But with the introduction of napping hours, things have started to change. Since they have slept in the school, we still find our children active in the evening. They also stay up a little late in the evening to study and do their homeworks. 9, 10सम्म पढेर होमवर्कहरू गर्छ। Besides this, the new initiative is also expected to keep the children mentally and physically healthy throughout the day. Most of the day scholar students have to cross numerous small streams which can swell any time during this time of the year. For now, the program is introduced only for 21 students in class PP and 1. The school plans to roll out the initiative for other students soon. Established in 2012, Buke Primary School is located on the way to Gomtu, about 11 kilometers away from Samtse town. For Pasang Dorji in Samtse, Kelzang Choden, BBS News. Green Tara Women's FC defeated United Ladies to become the champions of Thimphu Women's Open Championship yesterday. The experienced former national players and old friends dominated the entire match and scored four goals. Football is much more than just a game where you score a goal or win a match. It's a relationship where only love prevails. Love for the colors you wear, for that crest you touch right above your heart when you pray, and for those boots you lace up in the hope that your legs pump harder than your heart does. No wonder it is the most popular sport in the world and likewise in Bhutan. It is an event that brings together long-lost friends, families, and even rivals. During the match yesterday, Green Tara Women's FC scored two goals in the first half and added two more in the second half, easily sailing to victory. ས་གོ་སོ་སོ་སོ་ཡོདཔ་ལགས། རྫོང་ཁག་སོ་སོ་སོ་སྡོད་ས། དེ་ལས་ཁོང་འདི་ཚུ་ལུ་ All my old friends are away. Some of them live in Gelephu and some in Punakha. I called them if they wanted to play in this championship, and all of them told me that it was a very good idea, and I formed a team. We were confident that we will win, but just in case if things did not go our way, we thought of transitioning to a defensive approach. We never thought of losing though. ཌིཕེནསིབ་སྦེ་རྩེད་ནི་སྦེ་མནོ་ཡི་པ་སླབ་ད་ལུ་ད་ང་བཅས་ཕམ་ནི་གི་མནོ་བསམ་ར་མ་འདི་ལགས། The team was formed some 18 years ago when a young group of girls came together to play a friendly match. Likewise, United Ladies are mostly college mates and friends from the College of Language and Culture Studies. After the volleyball championship last month, they decided to take part in the football championship as well and never hoped to reach the finals. ཐག་བཅད་འགྲན་བསྡུར་ནང་ལྷོད་ནི་འདི་གིས་ར་སེམས་དགའ་ཡི་ལགས། ང་བཅས་ཨ་ནཱ་ཐག་བཅད་འགྲན་བསྡུར་ནང་ལུ་ལྷོད་ནི་གི་རེ་བ་ཡང་མ་བསྐྱེད་ལགས། We did not expect to reach the finals, so we are happy just getting to the finals. They have former national players and even club players, and we have none. Many of us are former players from Taktse College. Since they are very good, we thought we would concede even more goals than we did. We are happy with the goal margin. ཨིན་རུང་ང་བཅས་ཨ་ནི་བཞི་ཙམ་ཅིག་ཟ་ནི་འདི་གིས་སེམས་དགའ་ཡི་ཟེར་ཞུ་ནི། With the Kelmi Women's National League right around the corner, such an open championship is expected to keep the anticipating teams ready and also draw more women into the sport. Tshering Dendup, BBS News. Scientists have said that there is compelling evidence that Wuhan's Huanan seafood and wildlife market was at the epicenter of the COVID-19 outbreak. This is according to two peer-reviewed studies published yesterday in journal Science. The studies re-examine information from the initial outbreak in the Chinese city. One of the studies shows that the earliest known cases were clustered around Huanan seafood and wildlife market. The other study uses genetic information to track the timing of the outbreak. It suggests that there were two variants introduced into humans in November or early December 2019. According to BBC, together, researchers say that this evidence shows that coronavirus was present in live mammals that were sold at the Huanan market in late 2019. They say the virus was transmitted into people who were working or shopping there in two separate spillover events where a human contracted the virus from an animal. Scientists have said that they now have confirmations of animals susceptible to coronavirus being sold at the market in late 2019. Researchers found that large percentage of early patients with no known connection to the market, meaning who didn't work or shop there, did turn out to live near it. They said this supports the idea that the market was epicenter of the epidemic. They said sellers could have contracted the virus first and might have created a chain of infections among the community members in the surrounding area. A researcher said that he hoped the studies would correct the false record that the virus came from a lab in Wuhan. Samten Dolkar, BBS News. A recap of the headlines. Four men sentenced for smuggling gold. Dog bite cases becoming rampant despite efforts to control population. And Bukey Primary School introduces afternoon nap time to improve learning. In weather forecast, the next 3 days will be mostly cloudy with light to moderate rain across the country, with a forecast of heavy rainfall in the south. Thunderstorms are likely over southern parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. The Paro College of Education invites bids from eligible Bhutanese bidders for the operation of the college cafeteria at Nangka Choling campus. Tender documents must be submitted within 4th of August 2022 before 12 noon, and it will be opened on the same day at 3 p.m. Further information, please contact procurement section at 08272263 during office hours. The Mangdechhu Hydroelectric Project Authority notifies the general public that the MHPA will conduct its annual dam scouring on 28th of July 2022 from 6 a.m. onwards. During the period, there will be a constant release of water from the dam gates. Therefore, to avoid any untoward accidents to the people and their domestic animals, the general public is requested to refrain from going near the river banks downstream of MHPA dam or make an attempt to cross the river. The MHPA shall not be held responsible for any mishaps arising from non-adherence to this notification. The Bhutan Telecom Limited informs that the Bhutan Telecom dealership is open to all business entities from 1st of September 2022. The dealership form is available on the website and the BT counters. Please submit the form within 31st of August 2022. For more information, please call 1600. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Street closures, all parts of social distancing efforts employed worldwide to contain and mitigate the devastation caused by the COVID-19 pandemic. So they told me I had to have antidepressant drugs. So I got antidepressant drugs. Love will be the only thing you can take with you when you die. The internet is no longer just a network of computers and servers. Now it's a network of things. The Howrah Bridge in Calcutta, India. It carries up to 100,000 pedestrians. Exclusively on BBS Channel 3. Learn something. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. You become what you learn. BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists.